རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་དགེ་ལེགས་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་ཞི་གཡོག་ལེགས་སྒྱུར་གྱི་ལས་རིམ་དང་འབྲེལ་ལྷན་ཁག་གི་གྱངས་ཁ་དེ་10་ལས་9་9་ཕབ་པའི་གི་ཤུལ་ལུ་ཏེ་ཧེ་མའི་གི་བརྡ་དོན་དང་བརྒྱུད་འབྲེལ་བློན་པོ་ཀརྨ་རྡོར་ལྡན་དབང་འདུས་ཀྱིས་ཏེ་ཁ་ཙ་ཁས་བླངས་ཀྱི་ཐོག་ལས་བློན་པོའི་གོ་གནས་ཀྱི་ཁ་ལས་ཏེ་དགོངསམ་ཞུ་སྟེ་ཡོདཔ་ཨིན་པས། དེ་ཡང་བློན་ཆེན་ཡིག་ཚང་ལས་ཏེ་གསལ་བསྒྲགས་ཅིག་བཏང་མི་དང་འཁྲིལ་ཏེ་ཨིན་པས། ཏེ་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་ནང་ལུ་ཡང་ཏེ་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གིས་ཁོའམ་མོ་ར་གི་ཏེ་ཡིག་ཚང་གི་གནས་ཡུན་མ་ཚང་བའི་ཧེ་མ་ཉུང་ཤོས་ཏེ་ཉིན་གྲངས་30་གི་སྔ་གོང་ལས་ཏེ་བློན་ཆེན་ལུ་དགོངས་ཞུའི་དོན་ལུ་ཏེ་ཞུ་ཡིག་ཡིག་ཐོག་ལུ་ཕུལ་ཏེ་སྦེ་ཏེ་དགོངས་ཞུ་འབད་ཆོགཔ་དང་ཏེ་དེ་བཟུམ་མའི་དགོངས་ཞུ་ངོས་འཛིན་ངོས་ལེན་མཛད་ནི་དེ་ཏེ་དབང་ཚད་དེ་ཡང་ཏེ་མི་དབང་རྒྱལཔོ་མཆོག་ལུ་ཡོད་ཟེར་བཀོད་དེ་ཡོདཔ་ཨིན། ཏེ་དེ་དང་གཅིག་ཁར་ལུ་དང་ཞག་སྤྱི་ཟླ་3་པའི་གི་ནང་ལུ་ལྡོག་ཕྱོགས་ཚོགས་པ་གིས་གཞུང་ལུ་ཞི་གཡོག་ལེགས་སྒྱུར་གྱི་ཏེ་བཅའ་ཁྲིམས་དང་རྩ་ཁྲིམས་ཆེན་མོ་གི་དགོངས་དོན་ཚུ་དང་འཁྲིལ་ཏེ་སྦེ་ཏེ་བློན་པོའི་གྱངས་ཁ་དེ་9་9་ལུ་ཕབ་དགོ་པའི་བཤད་དེ་ཡོདཔ་ཨིན། ཌེན་མཱརཀ་གི་མི་དབང་རྒྱལཔོ་མཆོག་གིས་ཏེ་འབྲུག་ལུ་ཌེན་མཱརཀ་གི་དོན་གཅོད་ཡོངས་ཁྱབ་དཔལ་ལྡན་རྡོ་རྗེ་ལུ་ཏེ་Order of Dannebrog་ཟེར་མི་གཟེངས་བསྟོད་དེ་གནང་ཡོདཔ་ཨིན་པས། ཏེ་གཟེངས་བསྟོད་དེ་གཞེས་ཧིང་སྤྱི་ཟླ་དང་པའི་གི་ནང་ལུ་གནང་ཡོདཔ་ཨིན་རུང་ཏེ་འཛམ་གླིང་ནང་འཁོད་ལུ་འགྲོ་འགྲུལ་བཀག་དམ་ཚུ་འབད་ཡོད་ནི་དེ་གིས་ཏེ་མི་ངོ་བོ་སྦེ་བྱིན་མ་ཚུགསཔ་ཨིན་པས། ཏེ་དེ་འབདཝ་ལས་གཟེངས་བསྟོད་དེ་ཁ་ཙ་ཐིམ་ཕུག་ལུ་སྦེ་འབྲུག་ལུ་ཌེན་མཱརཀ་གི་སྐུ་ཚབ་ཀྱིས་བྱིན་ཡོདཔ་ད་ཏེ་རྟེན་འབྲེལ་དེ་ཁར་ལུ་མི་དབང་རྒྱལ་པོའི་སྲསམོ་ཨ་ཞེ་སྐལ་བཟང་དབང་མཆོག་བྱོན་གནང་ནུག། ཏེ་གཟེངས་བསྟོད་དེ་ཡང་ཌེན་མཱརཀ་གིས་མཐའ་དོན་ལུ་ཏེ་ཕྱག་མ་བཏུབ་བཏུབ་སྦེ་ཞུ་ཡོད་པའི་གི་ངོས་འཛིན་ལུ་གནངམ་ཨིན་པས། ཏེ་འབྲུག་དང་ཌེན་མཱརཀ་གི་བར་ན་ལུ་དོན་གཅོད་ཀྱི་མཐུན་ལམ་དེ་སྤྱི་ལོ་1985་ལས་འགོ་བཙུགས་ཏེ་ཡོདཔ་ཨིན་པས། རྟགས་མ་དེ་ང་ལུ་གནང་མི་དེ་The Order of Dannebrog་ཟེར་མི་དེ་ལགས། ད་དེ་གནང་དགོ་མི་དོན་དག་དེ་ལགས། ལཱ་འདི་དང་འདི་འབད་འབདཝ་གི་རྟགས་མཚན་ཅིག་མེན་པར་འབད་ཞིནམ་ལས་སྨོ་ལགས། ལོ་མང་རབས་ཅིག་ཌེན་མཱརཀ་རྒྱལ་ཁབ་ཀྱི་གཟེངས་བསྟོད་དོན་གཅོད་ཡོངས་ཁྱབ་སྦེ་ཕྱག་ཞུ་ཞུཝ་འབད་ནི་དེ་གིས་ཨ་ནི་གི་རྟེན་གནངམ་ཨིན་པས་ཟེར་ཞུ་ནི་ལགས། ཏེ་ད་རིས་གནམ་མེད་ས་མེད་སེམས་དགའ་ཡི་ལགས། རྟགས་མ་དེ་ཐོབ་སྦེ་སྦེ། ཏེ་ལོ་མང་རབས་ཅིག་ཁོང་དང་གཅིག་ཁར་ལཱ་འབད་དེ་གིས་ཏེ་ད་རིས་རྟགས་མ་དེ་ཐོབ་སྦེ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། བུམ་ཐང་རྫོང་ཁག་འདི་ལམ་སྲོལ་དང་ཏེ་གནས་རྩ་ཅན་ཚུ་གིས་མ་དོ་བར་ཏེ་བཞེས་སྒོ་གི་རིགས་ཡང་མ་འདྲཝ་ལེ་ཤ་བཟོ་དོ་ཡོདཔ་ཨིན་པས། ཏེ་དེ་བཟུམ་སྦེ་ད་རུང་ར་རྫོང་ཁག་འདི་ནང་ལས་ཏེ་ཆས་གོས་ཚུ་ཡང་བཟོ་སྟེ་སྦེ་ཚོང་འབྲེལ་འཐབ་ཨིན་པས། ཏེ་ད་ལྟོ་གི་གནས་ཚུལ་ནང་ལུ་སྐྱེས་ལོ་76་ནང་འབད་མི་ཨཔ་ཅིག་གིས་ཏེ་ཆས་གོས་ཚུ་འཇམ་ཏོང་ཏོ་སྦེ་བཟོ་སྟེ་སྦེ་ཚོང་འབྲེལ་འཐབ་མི་འདི་གི་སྐོར་ལས་ཕུལ་གེ་ཟེར་ཞུ་ནི། བུམ་ཐང་ཆོས་འཁོར་རྒེད་འོག་གཏམ་ཞིང་ལས་སྐྱེས་ལོ་77་ལང་མི་ཚེ་དབང་རྡོ་རྗེ་གིས་ཆས་གོས་བཟོ་ནིའི་ལཱ་འབད་དེ་ལོ་ཁལ་ཡང་ལང་དོ་ཡོདཔ་ཨིན་མས། ཁོ་གིས་ཆས་གོས་བཟོ་ནི་དེ་ཁོ་ར་ལོ་17་དེ་ཅིག་ལངམ་ད་ཁོ་རའི་ཕམ་ཚུ་ལས་ལྷབ་ནུག། ངེ་གི་ཕམ་འདི་གསུང་གྲོས་ཀྱི་གཡག་འཚོ་མི་ཨིན་ལགས། གཡག་200་དེ་རེ་འོང་ལགས། ཨ་ནི་འདི་འཚོ་མི་ཨིན་ལགས། ཨ་ནི་གིས་ཏེ་ཕ་མའི་སྒང་ལས་ལཱ་ཨ་ནི་འབད་ནི་འདི་ཏེ་རང་ཨ་ནི་ཉམས་མྱོང་འདི་ཡོད་མི་འདི་འབད་བ་ཅིན་ཨ་ནི་དྲག་པས་ཟེར་ལགས། ད་ཚོང་རྐྱབ་པ་ཅིན་ནི་ཡི་གུ་ཤེས་དགོ་པས། རྩིས་ཤེས་དགོ་པས། ཏེ་ཨ་ནི་འདི་ཚུ་ཉིནམ་གཉིས་རེ་གི་ལཱ་འབད་ནི་འདི་གིས་བཏུབ་པས་མནོ་སྟེ་ལགས། ཏེ་ཚེ་དབང་གིས་ཉིནམ་ཨ་རྟག་ར་གཏམ་ཞིང་ཨོམ་བཟོ་སྦྱོར་འཕྲུལ་ཁང་ནང་ལས་ཨོམ་ལི་ཊར་60་དང་70་དེ་ཅིག་ཉོ་སྟེ་མར་དང་དཝ་སོ་སོ་སྦེ་བཏོནམ་ཨིན་མས། ཁོ་གིས་ཆོ་ག་འདི་ཡང་ཧེ་མ་བཟུམ་སྦེ་ར་ཐབས་ཤེས་ལག་ལེན་འཐབ་སྟེ་བཟོ་དོ་ཡོདཔ་སྦེ་བཤད་ཅི། དེ་ལས་ཟླཝ་ནང་ལས་ཟླ་ཚེས་བཏོན་མི་འདི་དུས་ཡུན་ཆུ་ཚོད་1་དེ་ཅིག་གི་རིང་རྡོ་སྦོམ་ཅིག་གི་འོག་ལུ་བཙུགས་ཏེ་ཨེབ་བཞགཔ་ཨིན་མས། དེ་གི་ཤུལ་ཆོ་ག་གི་ཚད་གཞི་ནང་གཏོགས་ཏེ་བཙོ་ཞིནམ་ལས་ཉིནམ་2་དང་3་དེ་ཅིག་སྐམ་བཞག་དོ་ཡོད་རུང་དགུན་ལུ་དུས་ཡུན་ཨ་ཙི་མང་སུ་འགོར་དོ་ཡོདཔ་སྦེ་བཤད་ཅི། ཏེ་ཚེ་དབང་གི་ལཱ་འདི་དེའི་ནངས་པ་ཡང་ཅོག་འཐདཔ་སྦེ་ར་འབད་དོ་ཡོདཔ་ཨིན་མས། རང་གི་ཅ་ལ་འདི་སྤུས་དག་ཏོག་ཏོ་དགོ་པས་ལགས། ཏེ་ཅ་ལ་འདི་སྤུས་དག་ཏོག་ཏོ་བཟོ་བ་ཅིན་ཁོ་ལུ་དཀའ་ངལ་ག་ནི་མིན་འདུག་ལགས། ཏེ་མི་ག་ར་གིས་ཟ་སྟེ་བལྟཝ་མས། མིག་ཏོ་གིས་བལྟཝ་མས། ཏེ་ཞིམ་པས་ཟེར། ཏེ་ནི་ག་དེ་སྦེ་བཟོ་དོ་ཟེར། ག་ཅི་བླུག་པས་ཟེར། བླུག་ནི་སྨན་ཅིག་བླུག་ནི་ཡོདཔ་པས་ཟེར་སླབ་མས། སྨན་ཡང་མེད་ག་ནི་ཡང་མེད་ལགས། ཏེ་ཁོ་ཁོ་ར་དང་པོ་གི་ལུགས་སྲོལ་སྦེ་དང་པོ་དང་པོ་གི་ལུགས་སྲོལ་འདི་སྦེ་ར་བཙོ་བ་ཅིན་ཁོ་ལུ་སྨན་ཡང་ག་ནི་བླུག་མི་དགོ་ལགས། ཏེ་ཁོ་གིས་ཆོ་ག་བཟོ་སྟེ་བཙོང་མི་དེ་གིས་ཟླཝ་རེ་ནང་འོང་འབབ་དངུལ་ཀྲམ་སྟོང་ཕྲག་20་དང་25་གི་བར་ན་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཨིན་རུང་ད་རིས་ནངས་པ་ཨོམ་གྱི་གོང་ཡར་འཛེགས་དོ་ཡོདཔ་ལས་ཁོ་གི་ཚོང་ལཱ་འདི་ཁེབ་ས་ཅིག་མེད་རུང་ཉོ་མི་མེད་པའི་དཀའ་ངལ་འདི་མིན་འདུག་ཟེར་ཨིན་མས། ད་རུང་ཁོ་གིས་ཆོ་ག་བཟོ་ཐངས་ཀྱི་སྐོར་ལས་མི་60་དེ་ཅིག་ལུ་སྟོན་བྱིན་ནུག། ཏེ་ཁོ་གིས་ཆོ་ག་ཚུ་ཡང་ལྕམ་མཁར་ཁྲོམ་དང་པེ་ལེ་ལ་དེ་ལས་ཐིམ་ཕུག་དང་ཉེ་འདབས་ཀྱི་ཁྲོམ་ཚུ་ནང་ལས་ཕར་བཙོང་མི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མ་འབད་བ་ཅིན་རྩེདམོ་རྩེ་སྟེ་ཏེ་ལྟོཝ་མི་ཐོབ་ཟེར་སླབ་དོ་ཡོད་རུང་ཏེ་ད་རིས་ནངས་པ་རྩེད་རིགས་ཚུ་ལས་བརྟེན་ཏེ་སྦེ་བཟའ་ཚང་སྐྱོང་ཚུགས་པའི་གི་དུས་ཚོད་གུ་ལུ་ལྷོད་དེ་ཡོདཔ་ཨིན། དེ་འབདཝ་ལས་ཏེ་ད་རིས་ནངས་པ་རྐང་རྩེད་ལུ་ཏེ་སྤྲོ་བ་བསྐྱེད་མི་གཞོན་སྐྱེས་ལེ་ཤ་ཐོན་དོ་ཡོདཔ་མ་ཚད་ཏེ་ཁོང་ཆ་ཁྱབ་ལུ་ཕམ་ཚུ་གིས་ཡང་རྒྱབ་སྐྱོར་ཚུ་ལེགས་ཤོམ་འབད་དོ་ཡོདཔ་ཨིན་པས། ཏེ་སྤ་རོ་ལུ་ན་གཞོན་100་ལྷགཔ་ཅིག་གིས་ཧུ་ཆུ་གི་རྩེད་ཐང་ནང་ལུ་རྐང་རྩེད་ཀྱི་སློབ་སྦྱོང་ལས་རིམ་ཅིག་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། སྐྱེས་ལོ་12་ལང་མི་སྨྲི་ཏི་རའི་གིས་པ་སྐྱེས་སྐྱེས་སྦེ་རྐང་རྩེད་ནང་ལུ་གཞི་རྟེན་རིག་རྩལ་མ་འདྲཝ་ཡོད་མི་ཚུ་སྟོནམ་ཨིན་མས། མོ་གིས་རིག་རྩལ་དེ་ཚུ་ཡང་ལོ་ལྷགཔ་ཅིག་གི་རིང་སྦྱོང་བརྡར་འབད་བའི་སྐབས་ལྷབ་ནུག། ད་རིས་མོ་རའི་བཟའ་ཚང་གིས་རྒྱབ་སྐྱོར་འབད་དེ་མོ་ར་དགའ་ཚོར་དང་དང་ན་ཡོད་པའི་རྐང་རྩེད་ལྷབ་སྟེ་དགའ་ཏོག་ཏོ་སྦེ་སྡོདཔ་ཨིན་མས། You should always follow your passion. ང་རའི་ཕམ་ཚུ་གིས་ང་རའི་རེ་བ་ཡོད་པའི་ལཱ་འདི་འབད་དགོཔ་མ་ཚད་དགའ་ཚོར་དང་དང་ན་བསྐྱེད་དགོ་ཟེར་སླབ་མས། ཏེ་རྐང་རྩེད་རྩེཝ་ད་ང་རའི་རེ་བ་འགྲུབ་དོ་བཟུམ་སྦེ་ཚོརཝ་མས། སྨྲི་ཏི་བཟུམ་སྦེ་སློབ་སྟོན་ལས་རིམ་ནང་གྲལ་ཁར་གཏོགས་མི་སྐྱེས་ལོ་5་ལས་18་ཀྱི་བར་ན་འབད་མི་ན་གཞོན་130་དེ་ཅིག་འདུག། སློབ་སྟོན་འདི་བདུན་ཕྲག་ངལ་གསོ་དང་གཞན་མི་ངལ་གསོ་ཚུ་གི་སྐབས་དུས་ཡུན་ཆུ་ཚོད་2་ཀྱི་རིང་འགོ་འདྲེན་འཐབ་ཨིན་མས། མེ་སི་ག་ལ་དེ་ལས་རོ་ནལ་ཌོ་ག་ལ་ང་ཨ་ནེམ་འབད་འབད་དེ་ལས་ང་ནཱ་བྷུ་ཊཱན་ནང་ལུ་ཀབ་འབག་འོང་ལགས། ཀབ་འདི་ཚུ་དེ་ལས་ང་གིས་ཨའི་དང་ཨ་པ་ལུ་གིཕཊ་འབག་འོང་ལགས། གིཕཊ་འདི་ཚུ་འབག་དེ་ལས་སི་ཀུལ་ལུ་ཡར་རྒྱས་བཏང་ལགས། ནཱ་གི་རྒྱལ་ཁབ་རྒྱ་ར་ཡར་རྒྱས་བཏང་སྦེ་ཡར་རྒྱས་བཏང་སྦེ་དེ་ལས་ཕུཊ་བོལ་གྱི་ཌིཝེ་ལོབ་བཏང་ཡི། So I can get better. ང་ར་རྐང་རྩེད་ཀྱི་རིག་རྩལ་ཡར་དྲག་གཏང་ཐབས་ལུ་སློབ་སྟོན་གྱི་ལས་རིམ་ནང་གྲལ་ཁར་གཏོགས་དོ། མཁས་རིག་ཅན་གྱི་རྐང་རྩེདཔ་ཅིག་འབད་ཚུགས་པ་ཅིན་འོང་འབབ་བཟོ་ཚུགས་ནི་མས། ང་རའི་ཕམ་ཚུ་གིས་ཡང་ང་ར་འབད་མི་ལཱ་འདི་ལུ་བརྩོན་ཤུགས་བསྐྱེད་དགོ་པས་སླབ་སྟེ། ཨ་ལུ་ཚུ་གིས་རྩེད་རིགས་ལུ་དང་ན་བསྐྱེད་ཐངས་ལུ་བལྟ་ཕམ་ཚུ་གི་མནོ་བསམ་བཏང་ཐངས་ཡང་འགྱུར་ཏེ་ཡོདཔ་ལས་ད་རིས་ཕམ་ཚུ་གིས་ཨ་ལུ་ཚུ་ལུ་རྩེད་རིགས་ལུ་ཡང་དང་ན་བསྐྱེད་དགོ་པའི་སེམས་ཤུགས་བྱིན་ས་མཐོངམ་ཨིན་མས། ད་ཁྱིམ་ནང་སྡོད་པ་ཅིན་ཁོང་གིས་ཕོན་བལྟཝ་མས། ཊི་ཝི་བལྟཝ་མས། དེ་ཕྱི་ཁ་ལུ་ཕར་བཤལ་འགྱོཝ་མས་སྨོ་ཟེར། ད་ག་ཅི་ལོ་ཀོ་ཅིང་ནང་བཙུགས་དཔེ་འབད་བ་ཅིན་ཕུཊ་བོལ་ཀོ་ཅིང་ག་ཅི་ཀོ་ཅིང་ནང་བཙུགས་ཏེ་འབད་བ་ཅིན་ཁོང་ནང་ལུ་ཨིན་གེཇ་འོང་མས་སྨོ་ཟེར། ཏེ་ཁོང་ར་གི་ཨིན་ཊ་རེསཊ་ཡང་གྲོ་འབདཝ་མས་སྨོ་ཟེར། ཨ་ནི་ཕུཊ་བོལ་གྱི་ཌིས་ཊེནསི་ང་བཅས་བྷུ་ཊཱན་ནང་འབད་བ་ཅིན་ཨ་ཙི་ཨ་ནི་འདུག་སྨོ་ཟེར། ཀམ་པེར་ཊུ་སྨོ་གེམ་སོ་སོ་གི་འབདཝ་ད་ཕུཊ་བོལ་ཨ་ཙི་མངམ་ཤོས་འདུག། ཨ་ནི་གིས་ཅིག་ཏེ་པ་ལཱས་སི་པོརཊ་གི་འབདཝ་ད་ལུ་སི་ཀོཔ་ལེ་ཤ་ཡོད་འདུག་ཟེར། ཨ་ནི་གིས་སཔ་པོརཊ་འབད་དོ། རོགས་སློབ་གྲྭ་གི་དུས་ཚོད་ཚང་སྦེ་ཕྱི་ཁར་ལྷོདཔ་ཅིག་ར་ཏེ་དེ་རེ་རོགས་དུས་ཚོད་འཕྲོ་བརླག་མ་བཏངམ་སྦེ་ད་ཨ་ནི་བཟུམ་མའི་གི་རྩེད་རིགས་ནང་ལུ་གནམ་མེད་ས་མེད་ཨ་ནི་སྦེ་ཨིན་ནི་སྦེ། ཏེ་གཉིས་ཟེརཝ་ད་ལུ་མ་འོངས་པ་ནང་ཁོང་ར་ལུ་ཡང་གནམ་མེད་ས་མེད་ཡོན་ཏན་སྦོམ་ལགས། ད་ང་བཅས་ར་ག་དེ་སྨོ་ཟེར་བ་ཅིན་ད་ཨ་ལུ་ཚུ་ད་དཔེ་ཆ་གནམ་མེད་ས་མེད་ཅིག་འགྱོ་མ་བཏུབ་དེ་འབད་རུང་མ་འོངས་པ་ནང་ལུ་ཏེ་རྩེད་རིགས་འདི་ཚུ་གིས་འབད་ཞིནམ་ད་ལུ་ཏེ་དང་པ་ཅིག་ཁོང་ར་ལུ་ཡང་ཕན་ཐོགས་སྦོམ་འདུག། གཉིས་པ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་ད་རྩེད་རིགས་ཀྱི་ཨ་ནི་ཡར་རྒྱས་འགྱོ་ནི་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ལགས། སློབ་སྟོན་ལས་རིམ་འདི་ཡང་སྤ་རོ་ཨེཕ་སི་ཟེར་མི་རྐང་རྩེད་སྡེ་ཚན་གྱིས་འཐུས་དུམ་གྲ་རེ་ལེན་ཞིནམ་ལས་བྱིནམ་ཨིན་མས། དེ་དང་གཅིག་ཁར་སྡེ་ཚན་འདི་གིས་རིག་རྩལ་ཡོད་པའི་རྐང་རྩེདཔ་ཚུ་ཤུལ་ལས་སྡེ་ཚན་འདི་ནང་བཙུགས་ནི་འོས་འབབ་ཡང་ཡོདཔ་ཨིན་མས། ཀ་ལབ་རན་འབདཝ་ད་ལགས། ཀ་ལབ་རན་འབདཝ་ད་ང་བཅས་ཀྱིས་དཀའ་ངལ་ཅིག་མཐོང་ཅི་ལགས། དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ང་བཅས་གྲཱསི་རུཊསི་དང་ཡུཐ་པོ་རོ་གརམ་འབད་བ་ཅིན་ང་བཅས་ཀྱི་སི་ནི་ཡར་ཊིམ་འདི་ཏེ་བཟོ་ནི་གནམ་མེད་ས་མེད་དཀའ་ངལ་འབྱུང་ནི་མས་ཟེར་ང་བཅས་ཧ་གོ་ཡི་ལགས། ཏེ་ཧ་གོ་ཞིནམ་ལས་དེ་ལས་ང་དང་ང་བཅས་ཊེཀ་ནི་ཀལ་ཊིམ་གཅིག་ཁར་སྡོད་སྦེ་ དེ་ལས་ང་བཅས་ཀྱི་ད་ཨིན་ཝེསི་ཊར་ཚུ་ང་བཅས་བོརཌ་ཨོཕ་ཌའི་རེག་ཊར་ཚུ་གཅིག་ཁར་འདུས་སྦེ་ཏེ་ང་བཅས་ཀྱིས་ཁ་སླབ་སྦེ་ལགས། ཏེ་གྲཱསི་རུཊསི་གི་པྲོ་གརམ་ཅིག་བཟོ་སྦེ་ཏེ་ལོ་ཧ་ལམ་ཅིག་རྒྱབ་ལས་ཏེ་ང་བཅས་ཀྱི་སི་ནི་ཡར་ཊིམ་ནང་ལུ་འོང་ཚུགས་ནི་མས་ཟེར་ལགས། ད་ཨ་ནི་གོ་སྐབས་ཅིག་ལེན་ཏེ་ཏེ་ང་བཅས་གྲཱསི་རུཊསི་པྲོ་གརམ་ནང་ལས་སི་ཊཱཊ་འབད་ཡི་ལགས། སྤ་རོ་ཨེཕ་སི་རྐང་རྩེད་སྡེ་ཚན་གྱིས་ན་གཞོན་ཚུ་ལུ་སློབ་སྟོན་བྱིན་ནི་འདི་སྤྱི་ལོ་2019ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ཏེ་ལྷོ་ཕྱོགས་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞན་མི་ལུང་ཕྱོགས་ཚུ་ནང་ལུ་ཡང་ཏེ་མང་སུ་ཅིག་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་གསུམ་པའི་ཚེས་10གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་རུང་ཡང་ཏེ་ཡར་ངོའི་དུས་བཟང་དང་བསྟུན་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་མཆོད་ཕོགཔ་ལས་བླ་མའི་སྐུ་མཆོད་བཟོ་ནི་དང་གསོལ་འདེབས་འཇིག་རྟེན་དབང་ཕྱུག་བསག་ནི་ཏེ་དེ་ལས་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ལས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དང་ཏེ་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་11དེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལ་གདོང་དང་ཏེ་ཞག་ངན་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་པའི་བསྟུན་གྲོས་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་བང་མཛོད་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་13གྱི་ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། གདམ་འཐུའི་ཚེས་གྲངས་དང་ས་གོ་ཚུའི་སྐོར་ལས་ཕྱིར་སེལ་གྲུབ་མི་ཚུ་ལུ་རྐྱངམ་ཅིག་བརྡ་བརྒྱུད་འབད་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17116998 དང་77165197གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་རྫོང་ཁག་ཚུ་ནང་ལུ་རྒན་ཤོས་ངོ་ཚབ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་https://corp.bll.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253ཀླད་ཀོར་91 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434 དང་ཐད་ཀར་ཨང་4ཀླད་ཀོར་33 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུག་ལྷག་ལུས་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་4ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷག་འཕྲོ་དང་གཅིག་ཁར་17635950ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་3པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆོད་དང་འབྲེལ་དགོན་སྡེ་འདི་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་5པ་ལས་6པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་3པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླཱསི་དེ་ལས་S23་ཨལ་ཊ꯭ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་བཞེས་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011135དང་776011135 ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20 སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9 སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་ཐོག་བརྩེགས་ཕུད་དྲུག་འབད་མི་ ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊས་ཨེཔ་ནང་ལས་ཕར་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་ཏེ་བདེན་པ་བཟོ་སྟེ་གི་སྦེ་ཏེ་ནཱ་ལུ་ཏེ་ང་བཅས་ར་ཏེ་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་ཏེ་ནཱ་ལུ་གསལ་བསྒྲགས་འདི་ཚུ་ཐོབ་སྟེ་གི་སྦེ་ཡོད་ཟེར་སླབ་འབདཝ་ད་ལུ་ཏེ་ད་རིས་ནངས་པ་ང་བཅས་ར་ཏེ་འབྲུག་པའི་གི་མི་སེར་ཆ་ཁྱབ་འདི་ནཱ་ལུ་ཏེ་ཏི་རུ་འདི་ཚུ་ཡང་ཏེ་བྱང་དུ་ཤོར་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་དེ་བཟུམ་སྦེ་གི་ཏེ་ང་བཅས་ར་ཏེ་གནས་སྟངས་ནང་ལུ་ཏེ་ང་བཅས་ར་མི་འདི་ཚུ་གི་ཁ་ཐུག་ལས་ག་གིས་ར་འབད་དེ་འབད་ཟེར་རུང་ཏེ་ང་བཅས་ར་ཏེ་དྲན་པ་ཐེབས་ཅིག་བསྐྱེད་དེ་གི་སྦེ་ཏེ་དེ་བཟུམ་སྦེ་གི་ཏེ་ང་བཅས་ར་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་ད་ལུ་དྲན་པ་ཅིག་ཐེབས་ཅིག་བཙུགས་ཏེ་གི་སྦེ་ཏེ་དེ་ཚུ་དེ་སྦེ་མ་པ་ལས་ཏེ་མི་འོང་མཁྱེན་ཞིནམ་ལས་ཚུར་ཏེ་ང་བཅས་ར་ཚུ་གི་ཁ་ཐུག་ལས་ཏེ་ཆུ་ཕྲན་མོ་བཱའིལ་འདི་ཚུ་ལག་ལེན་འཐབ་པའི་གི་སྐབས་ལུ་དེ་ཚུ་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དེ་བཟུམ་སྦེ་གི་ཏེ་ང་བཅས་ར་མགུ་སྐོར་དང་གཡོ་འཕྲུལ་གྱི་ནང་ལུ་མ་ཚུད་ནི་འདི་གི་དོན་ལས་ཏེ་ང་བཅས་ར་ད་རིས་ཏེ་སྤྱིར་བཏང་མི་སེར་འདི་ཚུ་ལུ་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་ནང་ལས་ཏེ་བརྡ་དོན་འཕྲུལ་རིག་འགོ་དཔོན་ལས་རོགསཔ་ཏེ་བསོད་ནམས་རྡོ་རྗེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས། ཏེ་ད་རིས་ནངས་པ་གི་གནས་སྟངས་ཅིག་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊས་ཨེཔ་ནང་ལས་ཕར་ཏེ་འདི་ནང་ལུ་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གི་སྦེ་འདི་ནང་ལུ་ཏེ་ཁ་རྗེ་རྒྱན་ཤོག་འདི་ཚུ་ཐོབ་ཅི་ཟེར་གསལ་བསྒྲགས་འདི་ཚུ་ཐོབ་ཅི་ཟེར་ཏེ་ཨ་ནི་བཟུམ་མའི་གི་ལེ་ཤ་ཅིག་བྱུང་འབདཝ་ད་ལུ་ད་ད་ལྟོ་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ལགས། དང་པ་ར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ནཱ་ལས་སྦེ་གི་གསུང་དོ་བཟུམ་སྦེ་ད་ང་བཅས་ཀྱི་འཛམ་གླིང་གཅིག་གྱུར་ལས་བརྟེན་ཏེ་གི་འབྲུག་པའི་མི་སེར་ཚུ་ཡང་མང་ཤོས་ར་ང་བཅས་ཡོངས་འབྲེལ་གྱི་ས་ཁོངས་འདི་ནང་འཛུལ། ད་བརྒྱུད་འཕྲིན་གྱི་རིམ་ལུགས་འདི་ཚུ་ཡང་ལག་ལེན་འཐབ་མི་མང་སུ་མང་སུ་ཐོན་འབདཝ་ད་ལུ་གཡོ་སྒྱུ་གི་ང་བཅས་གཡོ་འཕྲུལ་གྱི་འདི་ཚུ་ཡང་མང་སུ་མང་སུ་ཐོན་ཏེ་གི་ཡོད་ཟེར་ཞུ་གེ་ལགས། ལགས། ཏེ་ད་ད་རིས་ནངས་པ་ལུ་མ་གཞི་གི་རིམ་ལུགས་ཝཊས་ཨེཔ་རྐྱངམ་ཅིག་མེན་པར་ལགས། ལགས། ཕེསི་བུཀ་གི་ཕེསི་བུཀ་དེ་ལས་ཨིན་སི་ཊ་གརམ་རིམ་ལུགས་ཝི་ཅེཊ་ཚུ་ནང་ལས་ཕར་གཡོ་སྒྱུ་གི་འདི་ཚུ་ཐོན་ཐོན་ས་ར་ཡོད་ཟེར་ཞུ་གེ། ལགས། ཏེ་ད་ད་རིས་ནངས་པ་ལུ་ཁྱབ་ཆེ་ཤོས་ཅིག་མང་ཤོས་ར་ག་ཅི་ནང་བྱུང་དེས་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཝཊས་ཨེཔ་ནང་ར་བྱུང་དེས་ལགས། ལགས། ཏེ་ཝཊས་ཨེཔ་འདི་ཡང་ག་ཅི་ད་ད་ཚུན་ཚོད་ང་བཅས་ལུ་སྙན་ཞུ་ལྷོད་མི་གི་ད་ཐོ་འབད་རུང་དཔེ་སྦེ་ཞུ་བ་ཅིན་ད་ད་ཚུན་ཚོད་ག་ཅི་ར་བྱུང་སྟེ་ཡོད་ཟེར་བ་ཅིན་གཅིག་འདི་ནཱ་གིས་གསུང་དོ་བཟུམ་སྦེ་ར་ཁ་རྗེ་རྒྱན་ཤོག་གི་སྨོ་ལགས། ལགས། བཅའ་མར་གཏོགས་གཏོགསཔ་ར་མེན་པར་ནཱ་ཁ་རྗེ་རྒྱན་ཤོག་གི་གསོལ་རས་ཐོབ་ཅི་ནུག་ཟེར་ལགས། ལགས། ཏེ་དེ་ལས་གཅིག་འདི་ཆོག་ཐམ་བི་ཟ་གི་སྨོ་ལགས། ལགས། ནཱ་བི་ཟ་ནང་བཅའ་མར་གཏོགས་ནི་གི་བཅའ་མར་གཏོགས་ནི་གོ་སྐབས་ཡོད། ནཱ་གི་གསང་བའི་ཁ་གསལ་ཚུ་བཏང་གནང་ཟེར། དེ་ལས་དེ་དང་འཁྲིལ་ཏེ་སྦེ་དེ་ནང་ལུ་བཅའ་མར་གཏོགས་ནི་དོན་ལུ་མ་དངུལ་ཅིག་བཏང་དགོ་པས་ཟེར་ལགས། ལགས། དེ་ལས་ཆོག་ཐམ་གྱི་གཅིག་སྨོ་ལགས། དེ་ལས་གཅིག་འདི་ཁོང་གི་ལཱ་གཡོག་གི་གོ་སྐབས་སྨོ་ལགས། ལགས། ང་བཅས་གཅིག་འདི་ང་བཅས་ནད་ཡམས་འདི་ལས་བརྟེན་ཏེ་གི་སྦེ་ཁོང་གིས་སྦྱང་ཉན་འབད་མི་ཚུ་གིས་གོ་སྐབས་ལེགས་ཤོམ་ཅིག་ཐོབ་ནུག་ཟེར་ཞུ་གེ་ལགས། ལགས། ཁོང་གིས་ནད་ཡམས་འདི་ལས་བརྟེན་ཏེ་མི་མང་ཧེང་སེལ་བའི་ཅིག་གཡོག་གི་གོ་སྐབས་ཚུ་སྦྱངམ་ལས་བརྟེན་ཏེ་ཁོང་སྦྱང་ཉན་འབད་མི་ཚུ་སྨོ་ལགས་སི་ཀེ་མར་ཟེར་སླབ་མི་ཁོང་ཚུ་གིས་ཐབས་ཤེས་ག་དེ་སྦེ་འདུག་ཟེར་བ་ཅིན་ལགས། གཡོག་གི་གོ་སྐབས་ཡོད། ཏེ་ལགས། ཨ་ནཱ་ཅ་ལ་ཨ་ནི་སྦེ་ཚོང་འབྲེལ་འཐབ་ནི་གི་ཅ་ལ་ཨ་ནི་སྦེ་ཡོད། ནཱ་གིས་ཨ་ནི་བཙོང་ཚུགས་པ་ཅིན་ནཱ་ལུ་གཡོག་གི་གོ་སྐབས་བྱིན་གེ་ཟེར་ཨ་ནི་སྦེ། ཏེ་ཏི་རུ་འདི་རང་གིས་སྤྲོད་བཅུག་སྨོ་ལགས། ཅ་ལ་འདི་ཉོ། དེ་ལས་གཞན་ལུ་བཙོང་དགོ་པས། ཏེ་ཏི་རུ་འདི་སྤྲོད་ཚར་བའི་མཐའ་མ་ལུ་ཅ་ལ་ཚུ་ལྷོད་ནི་མེད། ཨ་ནི་བཟུམ་མའི་གི་གནས་སྟངས་འདི་ཚུ་བྱུང་སྟེ་འདུག་ཟེར་ཞུ་གེ་ལགས། ད་ཨ་ནི་བཟུམ་མའི་གི་གནས་སྟངས་འདི་ད་རེས་ཏེ་ང་བཅས་ར་ཏེ་ཝཊས་ཨེཔ་རྐྱངམ་ཅིག་མེན་པར་ད་ལྟོ་ནཱ་གིས་གསུང་དོ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ར་ཕེསི་བུཀ་གདོང་དེབ་ཨིན་སི་ཊ་གརམ་དེ་ལས་ཝི་ཅེཊ་ནང་ལས་ཕར་ལེ་ཤ་ས་གོ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ད་འབྲུག་པའི་གི་ང་བཅས་ར་མི་སེར་ཆ་ཁྱབ་ཡང་དེ་ནང་ལུ་ཏེ་ལ་ལུ་ཏི་རུ་འདི་ཚུ་ཡང་ཏེ་ཕར་དེ་བཟུམ་ད་ལྟོ་ད་དེ་བཟུམ་མའི་གི་ནང་ལུ་ཚུད་དེ་གི་སྦེ་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཚུད་དེ་གི་སྦེ་ཏི་རུ་བྱང་དུ་ཤོར་བའི་གི་ལོ་རྒྱུས་འདི་ཚུ་ཡང་འདུག། ད་ཨ་ནི་འབདཝ་ད་ལུ་ད་རེས་ལྷན་ཁག་ནང་ལུ་བཞུགས་མི་ཅིག་ནཱ་བུ་འབདཝ་ད་ལུ་ནཱ་བུ་འདི་ཚུ་གི་ཁ་ཐུག་ལས་ཏེ་བརྡ་དོན་དང་འབྲེལ་བའི་གི་འདི་ཚུ་ལྟ་རྟོག་འབད་འབདཝ་ད་ལུ་ཏེ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས་ད་ལྟོ། ང་བཅས་ད་ང་བཅས་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་འོག་ལས་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོད་པ་ལགས། ལགས། བི་ཊི་སརཊ་ཟེར་སླབ་ཨིན། བྷུ་ཊཱན་སརཊ་ཟེར་སླབ་ཨིན་ལགས། ང་བཅས་འདི་གཙོ་བོ་ར་ང་བཅས་ཡོངས་འབྲེལ་ཉེན་སྲུང་གི་ ལྟེ་བ་བཟུམ་ཅིག་སྦེ་སྨོ་ལགས། ཡོངས་འབྲེལ་ཉེན་སྲུང་གི་འབྲེལ་བ་གནས་སྟངས་འདི་ཚུ་དང་གཅིག་ཁར་འབྲེལ་བ་འཐབ་འབད་དེ་འབད་ལགས། ཏེ་དེ་དང་འཁྲིལ་བའི་ང་བཅས་གོ་བ་བརྡ་སྤྲོད་འདི་ལས་རིམ་ཡང་འབད་འབདཝ་ད་ལུ་ང་བཅས་ལུ་གནོན་ཤུགས་ལྷོདཔ་འབད་དེ་འབད་ལགས། ཏེ་དུས་ཚོད་ཅིག་ཁར་ལུ་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གནས་ཚུལ་གྱི་སྐབས་ལས་གོ་བ་བརྡ་སྤྲོད་ཚུ་ཕུལ་ལགས། དེ་ལས་རིམ་ལུ་ཕེསི་བུཀ་གི་ཁ་ཐུག་ལས་ང་བཅས་འབྲེལ་བ་ཡོད་པའི་གི་ལས་སྡེ་འབྲུག་བརྒྱུད་འཕྲིན་དང་དེ་ལས་ཁྲིམས་སྲུང་འགག་སྡེ་ཚུ་གིས་གོ་བ་བརྡ་སྤྲོད་སྤེལ་བཞིན་དུ་ར་འདུག་ལགས། སྤེལ་ཚར་བའི་མཐའ་མ་ལས་འཕྲལ་ཁམས་ཅིག་ཁར་ལུ་དོ་རུང་ང་བཅས་ལུ་གནོན་ཤུགས་ལྷོད་ཅི་ལགས། ལ་ལུ་གིས་ཁོང་གཡོ་སྒྱུ་གི་ཐོག་ལས་ཨ་ནཱ་ལུ་ཚུད་སོ་ནུག། ཁོང་གིས་ཏི་རུ་འདི་བཏང་ཚར་ཡི་ཟེར། ཏེ་ཨ་ནི་བཟུམ་གྱི་གནས་སྟངས་ལུ་བལྟ་བ་ཅིན་ཏེ་གདོང་ལེན་འདི་སྦོམ་ར་འདུག་ཟེར་ཞུ་གེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་ཨ་ནི་བཟུམ་སྦེ་གི་ས་གོ་ནང་ལས་ཕར་ཏེ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཏེ་ས་གོ་ཏེ་ང་བཅས་ར་ཝི་ཅེཊ་ཕེསི་བུཀ་ནང་ལས་ཕར་ཝཊས་ཨེཔ་ནང་ལས་ཕར་ཨིནསི་ཊ་གརམ་ནང་ལས་ཕར་ལེ་ཤ་ས་གོ་འདུག། ད་ང་བཅས་ར་འདི་ནང་ལུ་ཏེ་ཕར་རོགས་གཡོ་འཕྲུལ་དང་མགུ་སྐོར་རྐྱབ་མི་འདི་ཚུ་ཁ་ཐུག་ལས་འབདན་ཏེ་འདི་ཚུ་བཏང་བཏང་ས་ར་བཞག། ཏེ་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ད་རིས་ང་བཟུམ་ཅིག་སྦེ་འདི་ནང་ལུ་ཏེ་ཏི་རུ་འདི་ཏེ་བྱང་ཐོག་ཤོར་ཏེ་གི་སྦེ་འདི་ནང་ལུ་ཚུད་མགུ་སྐོར་ནང་ལུ་ཚུད་དེ་གི་སྦེ་ཏེ་ཏི་རུ་འདི་བྱང་ཐོག་ཤོར་དོ་ཅིག་འབད་བ་ཅིན་ད་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག། དེ་ལས་དང་པ་དང་པ་འདི་ར་ང་གིས་ཏི་རུ་ཏེ་རང་གིས་འདི་བཟུམ་སྦེ་གི་ཕར་ལས་འོང་པའི་སྐབས་ལུ་རང་གིས་ག་ལུ་ཡང་མི་འདྲེ་སྨོ་ལགས། ཏི་རུ་ཐོབ་ནི་འདུག་ཟེར་ང་བཅས་མནོ་བསམ་ཅིག་བཏང་སྟེ་གི་སྦེ་དེ་ལས་ཁོང་གིས་ག་སླབ་མི་འདི་རང་གིས་འབད་ཏི་རུ་འདི་ནང་འཐོན་ཤོར་ཚར་བ་ག་ལས་འབད་ཐབས་ཅིག་ག་དེ་ཡང་མིན་འདུག་ལགས། ཏེ་ཨིན་རུང་ད་ང་ར་བཟུམ་ཅིག་འདི་ནང་ལུ་ཏི་རུ་ཤོར་མི་ཅིག་འབད་བ་ཅིན་ཏེ་ང་གིས་དང་པ་དང་པ་ར་སྙན་ཞུ་ག་ལུ་འབད་དགོ་ག། དེ་ལས་ཏི་རུ་ཐོབ་ནི་གི་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ད་ཏི་རུ་ཐོབ་ནི་གི་ཐད་ཁར་འདི་གོ་སྐབས་འདི་མེད་ཟེར་ཞུ་གེ་ལགས། ལགས་ལགས། ཏེ་རོགས་ང་བཅས་འབྲེལ་བ་ཡོད་པའི་གི་སྨོ་ལགས། དཔེ་འབད་བ་ཅིན་གཡོ་སྒྱུ་འདི་ད་ལྟོ་ཕེསི་བུཀ་གི་ནང་ལས་སྦེ་བྱུང་བྱུངམ་འབད་བ་ཅིན་ང་བཅས་ཁོང་དང་འབྲེལ་བ་འཐབ་སྟེ་འབད་རུང་ལགས། ཁོང་གི་ཁ་ཐུག་ལས་ག་དེ་སྦེ་སླབ་མས་ཟེར་བ་ཅིན་ལགས། དེ་མི་རང་རང་སོ་སོའི་འགན་ཁུར་ཨིན་ཟེར། ལགས། སྨོ་ལགས། མི་རང་རང་སོ་སོའི་འགན་ཁུར་ཨིན། འཛོལ་བ་མི་རང་རང་སོ་སོ་ལུ་འབད་བ་ལུ་བརྟེན་ཏེ་ཁོང་གི་ཁ་ཐུག་ལས་ཆ་རོགས་འབད་ཚུགས་པར་ལཱ་ཁག་ཡོད་ཟེར་ཁོང་ར་གིས་ཨ་ནི་སྦེ་སླབ་མས་པ་ལགས། ལགས། ཏེ་ད་གཡོ་སྒྱུ་གི་ཐད་ཁར་ལུ་འདི་ཁྲིམས་དང་འཁྲིལ་བ་ཅིན་སྨོ་ལགས། ང་བཅས་ཁྲིམས་ཀྱི་ཐད་ཁར་འདི་ང་བཅས་སྡེ་ཚན་ལས་ཁྲིམས་ལུགས་དང་འཁྲིལཝ་ད་འདི་ང་བཅས་གནམ་མེད་ས་མེད་དབང་ཚད་མིན་འདུག་གི། ང་བཅས་འདི་བ་མི་བཟུམ་ཅིག་སྦེ་སྨོ་ལགས། ཨ་ནི་ང་བཅས་ཁ་ཐུག་ལས་སྙན་ཞུ་ལྷོད་མི་ཚུ་ང་བཅས་ཀྱིས་ཁྲིམས་སྲུང་འགག་སྡེ་ལུ་བཏང་དོ་ལགས། ལགས། ཏེ་ཞིབ་དཔྱད་དང་འབྲེལ་བ་ཡོད་པའི་འདི་ཚུ་ག་ར་ང་བཅས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་མཛད་དོ། ཏེ་ཁྲིམས་སྲུང་འགག་སྡེ་དང་འབྲེལ་བ་འཐབ་སྟེ་ཁོང་གིས་ད་ལྟོ་མང་ཤོས་ཅིག་ར་ཞིབ་དཔྱད་འབད་བའི་སྒང་ཡོད་ཟེར་ཨ་ནི་སྦེ་ཁོང་ཁ་ཐུག་ལས་ཨ་ནི་སྦེ་སླབ་མས་ལགས། ལགས། ཏེ་ད་ཨ་ནི་ང་བཅས་གཡོ་སྒྱུ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་འདི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་རོགས་ཡར་རྒྱས་འགྱོ་བའི་གི་རྒྱལ་ཁབ་སྨོ་ལགས། རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་བའི་རྒྱལ་ཁབ་འདི་ཚུ་ནང་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་གེ་ལགས། ལགས། ཏེ་ཁོང་གི་ཁ་ཐུག་ལས་འབད་རུང་ཐབས་ཤེས་དྲག་ཤོས་འདི་ག་ཅི་སྨོ་ཟེར་བ་ཅིན་མི་སེར་ཚུ་ག་ར་གིས་མཁྱེན་ནི་སྨོ་ལགས། ལགས། མི་སེར་ཚུ་གིས་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ད་ག་དེ་སྦེ་ར་འགྱོ་དེས་ག་ཟེར་ཁོང་གིས་ཐབས་ཤེས་ར་ཨིང་སྐད་ནང་འབད་བ་ཅིན་well informed public ཟེར་སླབ་མས་པ་ལགས། ཨ་ནི་དྲག་ཤོས་འདི་ར་ཨ་ནི་ཨིན་ཟེར་སླབ་མས། ལགས། ཏེ་དེ་ནི་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་ཚུ་ལགས། སྤེལ་ཏེ་སྤེལ་ད་ཞིནམ་ལས་ཨིན་མས་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཏི་རུ་འདི་ཚུ་ཤོར་ཚར་བའི་སྒང་ལས་འབད་ཐབས་ཅིག་ག་ནི་ཡང་མིན་འདུག། ད་ཨ་ནི་འབདཝ་ད་ལུ་གཙོ་བོ་ཁག་ཆེ་ཤོས་འདི་ར་ད་རིས་ཏེ་ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་ནཱ་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདྲཝ་ག་ཅི་ག་ཅི་བཟུམ་ར་ཏེ་ནཱ་བུ་གིས་གནང་དོ་ག་ཨ་ནི་ཅིག་ལགས། ད་མི་སྨོ་ལགས་རེ་རེ་གཉིས་གཉིས་ད་དཔེ་མི་རེ་རེ་གཉིས་གཉིས་ཚུ་ང་བཅས་ཨ་ནི་གཡོ་འཕྲུལ་ནང་ཚུད་ཚར་ཞིནམ་ལས་ཁོང་གིས་ང་བཅས་ལུ་སྙན་ཞུ་འབད་བའི་སྐབས་སུ་ལུ་ད་ཁོང་རྐྱངམ་གཅིག་གིས་མ་དོ་བར་ང་བཅས་འབྲུག་པའི་མི་སེར་གཞན་མི་འདི་ཚུ་ཡང་ག་ར་ལགས། ཉེན་ཁ་གི་ས་གོ་ནང་ཚུདཔ་མས་པ་ལགས། ལགས། ཏེ་ང་བཅས་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལུ་ཁོང་གི་སྙན་ཞུ་དང་འཁྲིལ་ཏེ་ང་བཅས་ཀྱིས་ཞིབ་དཔྱད་ཅིག་འབད་དེ་ཚུ་ག་དེ་སྦེ་བྱུང་ནུག་ག་བལྟ་ཞིནམ་ལས་ང་བཅས་ཨ་ནི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་ཚུ་གོ་བ་བརྡ་སྤྲོད་སྨོ་ལགས་སྤེལ་དོ་ཟེར་ཞུ་གེ། ལགས། ཏེ་གོ་བ་བརྡ་སྤྲོད་འདི་ང་བཅས་ཕེསི་བུཀ་པེཇ་ཡོད་ལགས། ང་བཅས་བི་ཊི་སེཊ་ཕེསི་བུཀ་པེཇ་ཟེར་ཡོད། ཏེ་དེ་ལས་ང་བཅས་ཀྱི་ཡོངས་འབྲེལ་གྱི་ཆ་གོ་ཡོད་ལགས། btsat.bt ཟེར། ཨ་ནི་ནང་ལས་ཕུལ་དོ་ཟེར་ཞུ་གེ་ལགས། ལགས། དེ་ལས་ང་བཅས་དོ་རུང་Cyber Security Group ཟེར་ང་བཅས་ཝཊས་ཨེཔ་ནང་སྡེ་ཚན་ཅིག་ཡོད་ལགས། ལགས། སྡེ་ཚན་འདི་ནང་ལུ་འབྲེལ་བ་ཡོད་པའི་གི་གཞུང་གི་འབྲེལ་བ་ཡོད་པའི་གཞུང་གི་མི་ངོམ་འདི་ཚུ་དང་དེ་ལས་གཞན་ཁ་གི་ལས་སྡེ་གཞན་ཁ་གི་མི་ངོམ་འདི་ཚུ་ཡོད་ལགས། ང་བཅས་ཨ་ནི་ཚུ་ལས་གོ་བ་བརྡ་སྤྲོད་སྤེལ་གནང་ཟེར་ང་བཅས་ཀྱིས་ཨ་ནི་ཚུ་ནང་བཏང་དོ་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། མ་པ་ད་ང་བཅས་ར་བརྒྱུད་འཕྲིན་མོ་བཱའིལ་འཐབ་མི་འདི་ཚུ་འདི་མང་ཤོས་ཅིག་གིས་ར་མ་པ་ད་ང་བཅས་ར་ཏེ་འདི་ཚུ་ཡི་གུ་འདི་ཚུ་ཡང་མཁྱེན། ཏེ་ཆོས་བལྟ་བལྟ་མི་འདི་ཚུ་ར་འོང་། ཨིན་རུང་ལ་ལུ་ང་བཅས་ཆོས་མ་བལྟ་མི་འདི་ཚུ་ཡང་ཏེ་བརྒྱུད་འཕྲིན་མོ་བཱའིལ་འདི་ནང་ལག་ལེན་འཐབ་མི་འདུག། ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་སྤྲོད་པའི་གི་ནམ་དུས་ལུ་ཁོང་འདི་ཚུ་ལུ་ཡང་ཏེ་གཡུས་ཚན་ནང་ལས་ཕར་ཡང་ ཏེ་ལྷོད་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་མཐོངམ་མས་ལགས། ཏེ་ཏི་རུ་དེ་བཟུམ་སྦེ་གི་ཏེ་གཡོ་འགྱུར་ནང་ལུ་ཏེ་གཡོ་འཕྲུལ་ནང་ལུ་ཚུད་ནི་གི་ཉེན་ཁ་འདི་ཏེ་སྤྱིར་བཏང་མི་སེར་ག་ར་ལུ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ཡང་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཡང་ཏེ་གོ་བ་བརྡ་སྤྲོད་ཀྱི་ལས་རིམ་རེ་དེ་སྦེ་མཛད་དོ་ག། ཡང་ཅིན་ཏེ་སོ་སོ་ང་བཅས་ར་ཡི་གུ་ད་འདི་ནང་ལུ་འབྲི་ཤེས་འབྲི་ལྷག་གི་ཤེས་ནི་ཡོད་མི་འདི་ཚུ་ལུ་རྐྱངམ་ཅིག་སྦེ་འབད་དོ་ག། ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ཨ་ནི་ང་བཅས་ཀྱི་ཝཊསི་ཨེཔ་གི་གཡོ་འཕྲུལ་འདི་ད་རེས་ནངས་པ་ལུ་གསརཔ་བྱུང་བྱུངམ་མེན་པ་ལགས། ལགས། ལོ་གཉིས་དེ་ཅིག་གི་ཧེ་མ་གནམ་མེད་ས་མེད་བྱུང་སྟེ་འདུག་ལགས། ཏེ་འདི་སྒང་ལུ་ང་བཅས་ཀྱིས་གློག་བརྙན་ཅིག་བཟོ་སྟེ་ཡོད་ལགས། གོ་བ་བརྡ་སྤྲོད་ཀྱི་ང་བཅས་ལགས། ཨིང་སྐད་ནང་ཨེ་ནི་མེ་ཤཱན་སླབ་མས་སྨོ་ལགས། ལགས། ཏེ་ང་བཅས་ཏེ་ཨེ་ནི་མེ་ཤཱན་འདི་ང་བཅས་ནཱ་འབྲུག་རྒྱང་བསྒྲགས་ཀྱི་ནང་ལས་གསར་བཏོན་འབད་དེ་ཡོད་ལགས། ཏེ་ཨེ་ནི་མེ་ཤཱན་འདི་གསར་བཏོན་འབད་དེ་ཡོད། ཏེ་ད་རུང་ང་བཅས་ད་རེས་ནངས་པ་ཡོངས་གྲགས་ལུ་ས་མོ་ཟེར་འདུག་སྨོ་ལགས། ལགས། ཁོང་གིས་ག་ཨ་ནི་ཅིག་ལས་རིམ་ཅིག་འགོ་འདྲེན་འཐབ་ནི་མས་པ་ལགས་ཇོ་ལགས། ལགས། དེ་ནང་ལུ་ང་བཅས་ཀྱིས་ཨ་ནི་གློག་བརྙན་འདི་དོ་རུང་ལོག་སྟེ་ཚར་གཅིག་སྟོན་ནི་སྦེ་དེ་ནང་འཆར་གཞི་འདི་ཚུ་ཡང་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ཡི་ལགས། ལགས་ལགས། ལགས་སོ། ད་ད་ལྟོ་ལས་རིམ་འདི་ང་བཅས་ག་ཅི་སྐོར་ལས་ཕུལ་དོ་སྨོ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊསི་ཨེཔ་དང་དེ་ལས་གཞན་ང་བཅས་ར་ཏེ་ཝི་ཅེཊ་ནང་ལས་ཕར་ཕེསི་བུཀ་ནང་ལས་ཕར་ཏེ་དར་ཁྱབ་འགྱོ་སྟེ་གིས་སྦེ་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གིས་སྦེ་ཏེ་རང་གི་ག་ནི་ཡང་འདི་ཚུ་ཏེ་འབད་འབདཝ་མེད་པའི་གི་གསལ་ར་ཐོབ་ཅི་ཟེར་སླབ་འོང་འབདཝ་ད་ལུ་ཏེ་ང་བཅས་ར་འབྲུག་པའི་གི་མི་སེར་ལ་ལུ་ཏེ་ད་རེས་ཏི་རུ་འདི་ཚུ་ཡང་བྱང་ཏོག་ཤོར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ང་བཅས་ར་གིས་དེ་བཟུམ་སྦེ་གི་ད་ཡིག་ཐོག་ལུ་སྦེ་ཏེ་ང་བཅས་ར་ཅུ་ཊེན་མོ་བཱའིལ་ནང་ལས་ཕར་འོང་པའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་བདེན་པ་འདི་ཚུ་བསྟན་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་ཧ་གོ་དགོཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ད་ལྟོ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཨིན་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་དེ་བཟུམ་སྦེ་གི་གཡོ་འཕྲུལ་དང་འདི་ཚུ་ཐོན་མི་ག་ར་ཅིག་ང་བཅས་ར་གིས་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ད་སའི་བར་སེ་ཀུ་རི་ཊི་ཟེར་དེ་སྦེ་སླབ་ཨིན་མས་ལགས། ད་གློག་རིག་ཨིན་ཊར་ནེཊ་དེ་ལག་ལེན་འཐབ་ས་གི་ས་གོ་ངོ་མ་ཅིག་འདི་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་ང་བཅས་ར་གི་ཉེན་སྲུང་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཅིག་དེ་ཅིག་ང་བཅས་ར་ཏེ་སའི་བར་སེ་ཀུ་རི་ཊི་ཟེར་མི་འདི་ར་ཏེ་ང་བཅས་ར་ཏེ་གློག་རིག་ཨིན་ཊར་ནེཊ་ལག་ལེན་འཐབ་ས་གི་ས་གོ་ཅིག་མས། འདི་ཚུ་ཡང་གོ་བ་ག་དེམ་ཅིག་ལུ་ལེན་ནི་ཨིན་ན་དེ་གི་ཉེན་སྲུང་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་སའི་བར་སེ་ཀུ་རི་ཊི་ཟེར་སྨོ་ལགས། ཨིང་སྐད་ནང་རྫོང་ཁ་ནང་སྦེ་ང་བཅས་ཡོངས་འབྲེལ་གྱི་ཉེན་སྲུང་མས་སྨོ་ལགས། སྲུང་སྐྱོབ། ཏེ་དེའི་སྐོར་ལས་དེ་ནང་ལུ་ལྷག་པ་ཅིན་འདི་གནམ་མེད་ས་མེད་གཏིང་ཟབ་དྲགས་སྦེ་ཡོད་པ་ལགས། ལགས། ཏེ་སི་ཀེམ་ཟེར་གཡོ་འཕྲུལ་འདི་ཟེར་དེ་ནང་ལུ་དེ་ནང་གསེས་ཀྱི་དབྱེ་བ་ཅིག་ཨིན་ལགས། ལགས། ད་ང་བཅས་ཡོངས་འབྲེལ་ཉེན་སྲུང་གི་སྐོར་ལས་འདི་མང་ཤོས་ཀྱིས་ད་མི་མཁྱེན་ཟེར་བ་ཅིན་འདི་ཨ་ཙི་རེ་མཁྱེན་མི་འདུག་པ་ལགས། ལགས། ཏེ་ད་མཁྱེན་པའི་ག་ཟེར་བ་ཅིན་ཞུན་དག་སྦེ་མཁྱེན། ལགས། གནམ་མེད་ས་མེད་མ་མཁྱེན་ནི་འདི་གིས་སྟབས་མ་བདེཝ་སྦོམ་ཅིག་ར་ཨ་ནི་འདུག་ཟེར་ཞུ་གེ་ལགས། ལགས། ཏེ་ག་ཅི་ཟེར་བ་ཅིན་ཨ་ཙི་ཙི་མཁྱེན་དེ་ལས་གོ་བ་འདི་ཚུ་ཡང་ད་ལོག་སྦེ་སྨོ་ལགས། དཔེ་འབད་བ་ཅིན་སི་ཀེམ་དང་ད་ཧེཀ་ཟེར་འདུག་སྨོ་ལགས། གཡོ་འཕྲུལ་གྱི་ཐོག་ལས་གསང་བའི་ཁ་གསལ་ཚུ་ཨར་སྐྱོན་འབད་ནི་ལགས། ལགས། ཨ་ནི་ཚུ་མི་ངོམ་མང་ཤོས་ཀྱིས་ར་ཨ་ནི་ཚུ་འཛོལ་མས་པ་ལགས། དཔེ་འབད་བ་ཅིན་ང་བཅས་ལུ་སྙན་ཞུ་ལྷོད་ནི་ཡོད་པ་ལགས། ཁོང་གིས་ད་ང་བཅས་ཝི་ཅེཊ་ཧེཀ་ཡར་སོ་ནུག་ཝཊསི་ཨེཔ་ཧེཀ་ཡར་སོ་ནུག་ཟེར། ད་མང་ཤོས་ར་ཨ་ནི་ཚུ་ཧེཀ་མེན་པ་ལགས། ཨིང་སྐད་ནང་འབད་དེ་རུང་སོ་ཤལ་ཨིན་ཇི་ནི་ཡ་རིང་ཟེར་སླབ་འབད་དེ་པ་ལགས། ལགས། ཁོང་གིས་བྱ་ངན་འབད་མི་ཚུ་གི་ཐབས་ཤེས་ཅིག་ཨིན་ལགས་ཨ་ནི་འདི། ལགས། ད་སོ་ཤལ་ཨིན་ཇི་ནི་ཡ་རིང་ཟེར་ང་བཅས་རྫོང་ཁ་ནང་ཧ་གོ་བ་ཅིན་འདི་ང་བཅས་ཨ་ནི་སེམས་ཁམས་རིག་པའི་གི་ལགས། སའི་ཀོ་ལོ་ཇི་ཀལ་མེ་ནི་པུ་ལེ་ཤཱན་ཟེར། ལགས། སེམས་ཁམས་རིག་པའི་གི་ཁ་ཐུག་ལས་ཁོང་གིས་ང་བཅས་མི་འདི་ཚུ་མགུ་སྐོར་ནང་བཙུགས་ཏེ་ལགས། ཁོང་གི་གསང་བའི་ཁ་གསལ་འདི་ཚུ་རོགས་ལུ་སྤྲོད་བཅུག་སྟེ་ལགས། དཔེ་འབད་བ་ཅིན་ང་བཅས་མི་ཚུ་གིས་འདི་གནམ་མེད་ས་མེད་གཞན་མི་གིས་རང་ལུ་ཨ་ནི་སྦེ་འབྲེལ་བ་འཐབ་འོངམ་ད་དོགས་པ་མི་ཟ་བས་པ་ལགས། ལགས། ད་ཨ་ནི་གནམ་མེད་ས་མེད་ཨ་ནི་སོ་ཤལ་ཨིན་ཇི་ནི་ཡ་རིང་ཐབས་ཤེས་འདི་ཕྱི་རྒྱལ་ཁབ་ལས་ཕར་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད་ལགས། ལགས། དོགས་པ་གནམ་མེད་ས་མེད་མ་ཟ་མི་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྨོ་ལགས། ཧེ་མ་ལས་ངོ་ཤེསཔ་བཟུམ་སྦེ་འབྲེལ་བ་འཐབ། རང་གི་ཁ་གསལ་ཚུ་ལེན། གསང་བའི་ཁ་གསལ་ཚུ་ལེན། ཏེ་ཨ་ནི་སྦེ་འབྲེལ་བ་འཐབ་ཅི་འཐབ་ཅི་ཏེ་རང་གི་གསང་ཡིག་དང་གསང་བའི་ཁ་གསལ་ཚུ་ག་ར་རོགས་ཀྱིས་ཨ་ནི་སྦེ་འབག་འགྱོ་བའི་གི་ཅིག་ཡོད་ཟེར་ཞུ་གེ་ལགས། ཏེ་ད་སྤྱིར་བཏང་གི་ཡོངས་འབྲེལ་ཉེན་སྲུང་གི་སྐོར་ལས་འབད་བ་ཅིན་འདི་སྨོ་ལགས། འཕྲུལ་རིག་གི་ཐད་ཁར་ལས་འབད་བ་ཅིན་འདི་ང་བཅས་ད་ག་ར་ང་བཅས་ར་བརྒྱུད་འཕྲིན་ལག་ལེན་མ་འཐབ་མི་འདི་ག་ཡང་མིན་འདུག་སྨོ་ལགས། ལགས། ལགས། ཏེ་ང་བཅས་བརྒྱུད་འཕྲིན་འདི་ཚུ་ནང་ལུ་ཏེ་ཏེ་ར་ང་བཅས་ཀྱི་རིམ་ལུགས་དང་དེ་ལས་ཁོང་ར་གི་བརྒྱུད་འཕྲིན་གྱི་ནང་ར་ང་བཅས་ཨཔ་ཌེཊ་ཟེར་ཐོན་ཡོད་པ་ལགས། ལགས། ཏེ་ཨ་ནི་འདི་ཨཔ་ཌེཊ་འདི་གནམ་མེད་ས་མེད་འབད་དགོཔ་ཁག་ཆེ་ཟེར་ཞུ་གེ་ལགས། ལགས། ད་ཨ་ནི་ཨཔ་ཌེཊ་འདི་སྐོར་ལས་དུམ་གྲ་ཅིག་ཞུ་ད་གེ་ང་ལགས། ཞུ་བ་ཅིན་ལགས། ད་ང་བཅས་ཨ་ནི་ཨཔ་ཌེཊ་འདི་ནང་གཙོ་བོ་ར་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་སེ་ཀུ་རི་ཊི་པེཆ་ཟེར་ལགས། ད་པེཆ་ཟེར་བ་ཅིན་ང་བཅས་རྫོང་ཁ་ནང་འབད་བ་ཅིན་འདི་ཧེམ་པ་བཏབ་ནི་བཟུམ་ཅིག་ལུ་གོཝ་མས་པ་ལགས། ལགས། ད་ཨ་ནི་འཕྲུལ་ཆས་དང་འཕྲུལ་རིག་ཚུ་འགྱུར་ཏེ་ར་དུས་དང་འགྱུར་འགྱུར་ར་འགྱོཝ་ད་ལུ་ཁོང་གི་ཉེན་ཁ་ཡོད་པའི་གི་ས་གོ་ཐོནམ་མས་པ་ལགས། ཨ་ནི་རིམ་ལུགས་དང་ང་བཅས་ཀྱི་བརྒྱུད་འཕྲིན་ཚུ་ནང་ཡོད་ལགས། དེ་རུང་ཁོང་དེ་བཟོ་མི་གི་ང་བཅས་མཁས་མཆོག་འདི་ཚུ་གིས་ཏེ་ཉེན་སྲུང་གི་ས་གོ་འདི་ཚུ་ང་བཅས་ཀྱིས་ཏེ་ཉེན་སྲུང་དང་ལྡནམ་སྦེ་བཟོ་སྦེ་ཁོང་གིས་ སེ་ཀུ་རི་ཊི་པེཆ་ཚུ་སྨོ་ལགས་ཨེཔ་ལའི་འབད་ཧེ་མ་བཏབ་དོ་བཟུམ་སྦེ་ཨ་ནི་ཚུ་ཨེཔ་ལའི་འབད་ར་ཨཔ་ཌེཊ་གསརཔ་གསརཔ་ཐོནམ་ད་ལུ་ང་བཅས་ཁ་ཐུག་ལས་ཨ་ནི་ཨཔ་ཌེཊ་ཚུ་ཐོནམ་ད་ཐོནམ་ད་ར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་ལགས། ཏེ་དེ་ལས་གཅིག་འདི་ང་བཅས་མི་ཚུ་མང་ཤོས་ཀྱིས་ར་མོ་བཱའིལ་ནང་ལས་འབདཝ་ད་ང་བཅས་རིམ་ལུགས་གུ་གཱལ་གྱི་ནང་ལས་ཨེཔ་ཚུ་སྨོ་ལགས་མོ་བཱའིལ་རིམ་ལུགས་འདི་ཚུ་འདི་ནང་ལས་ཌའུན་ལོཌ་འབདཝ་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་གེ་ལགས། ཏེ་ད་དཔེ་འབད་བ་ཅིན་ང་བཅས་ད་ལྟོ་ཁྱབ་ཆེ་ཤོས་ར་ཨེན་ཌོ་རོའིཌ་དང་ཨེ་པཱལ་ཟེར་འདུག་སྨོ་ལགས། ད་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་འབད་བ་ཅིན་འདི་གུ་གཱལ་པི་ལེ་སི་ཊོར་ཟེར་ཡོད་ལགས། ཏེ་ཨེ་པཱལ་གྱི་བརྒྱུད་འཕྲིན་ཚུ་འབད་བ་ཅིན་ཨེཔ་སི་ཊོར་ཟེར་ཡོད་ལགས། ཏེ་རིམ་ལུགས་འདི་ཚུ་ག་དེ་དྲག་དྲག་ཨ་ནི་ཚུ་ནང་ལས་ར་ཌའུན་ལོཌ་འབད་བ་ཅིན་ཨ་ནི་ར་དྲག་ཟེར་ཞུ་གེ་ལགས། ཏེ་ད་རུང་དེ་ནང་ལས་བརྒྱ་ཆ་ལས་བརྒྱ་ཆ་ཉེན་སྲུང་དང་ལྡན་པའི་ཡོདཔ་ཨིན་ན་ཟེར་བ་ཅིན་དེ་མི་བདེན་ལགས། ཏེ་དེ་ནང་ལས་ཁོང་གི་རིམ་ལུགས་རེ་རེ་གཉིས་འདི་སྨོ་ལགས་ཉེན་ཁ་ཡོད་པའི་རིམ་ལུགས་ཚུ་དེ་ནང་ཚུདཔ་མས་པ་ལགས། ཏེ་ང་བཅས་ཀྱིས་རིམ་ལུགས་འདི་ཚུ་ང་བཅས་ཌའུན་ལོཌ་མ་འབད་བའི་ཧེ་མ་དེ་ནང་ལུ་འགྱོ་ཞིན་ན་མར་འོག་ལས་ཚུར་ཨ་ནི་རི་བིའུ་ཟེར་བསྐྱར་ཞིབ་འབད་ནི་འདུག་པ་ལགས་མི་ཚུ་གིས། ཨ་ནི་རི་བིའུ་ཚུ་ག་དེ་སྦེ་འདུག་ག་ཟེར་ང་བཅས་ཁ་ཐུག་ལས་མི་རང་རང་སོ་སོའི་འགན་ཁུར་མས་པ་ལགས། ཨ་ནི་ཞིབ་དཔྱད་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ། དེ་ལས་ད་དཔེ་དང་འདྲཝ་སྦེ་ཞུ་གེ་ལགས། ད་དུས་ཚོད་ཅིག་ཁར་ལུ་ཨ་ནི་རོགས་ཁོང་ཕེསི་བུཀ་ལས་སྡེ་གི་ཁོང་གི་ཞིབ་འཚོལ་པ་མཁས་མཆོག་འདི་ཚུ་གིས་ཅིག་ག་ཅི་གསུངས་ཏེ་འདུག་ཟེར་བ་ཅིན་ལགས། ང་བཅས་ཕེསི་བུཀ་ནང་ལས་ཕར་བརྒྱུད་དེ་གིས་སྨོ་ལགས། གཞན་མི་འཆར་སྒོ་གཞན་མི་ཚུ་ནང་ལས་ཕར་འགྱོ་ནི་འདུག་པ་ལགས། ཨིང་སྐད་ནང་ཞུ་བ་ཅིན་sign in with Facebook ལོ་ཟེར་ཨ་ནི་སྦེ། ཨ་ནི་བཟུམ་འདི་ཚུ་ནང་ལུ་ང་བཅས་འདི་ཚུ་ནང་ལུ་བཅའ་མར་མ་གཏོགས་ཟེར་རུང་ཁོང་གིས་མཁས་མཆོག་ཚུ་གིས་ཨ་ནི་སྦེ་བསླབ་བྱ་གནང་སྟེ་འདུག་ལགས། ག་ཅི་ཟེར་བ་ཅིན་མང་ཤོས་ར་ཨ་ནི་གཡོ་སྒྱུ་ལས་འབྲེལ་བའི་གི་ཨིན་པས་ཟེར་མས་ལགས། ང་བཅས་ཀྱིས་sign in with Facebook ཟེར་རང་གི་ཕེསི་བུཀ་དེ་ལས་ཨི་མེལ་དང་དེ་ལས་རང་གི་གསང་བའི་གི་ཨ་ནི་ཚུ་ག་ར་བྱིན་ཞིན་ན་ཏེ་ཁོང་གིས་ཨ་ནི་ཚུ་ག་ར་འབགཔ་མས་ཟེར་མས་ལགས། ཏེ་ ལགས་སོ། འདི་ད་ལྟོ་མ་པ་ཏེ་ནཱ་གི་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་འདི་ནང་ལུ་ང་བཅས་ར་གིས་ག་དེ་སྦེ་ད་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ག་དེ་སྦེ་རང་གིས་འདི་ནང་ལུ་སྔོན་འགོག་དང་དེ་ལས་བཀག་ཐབས་འབད་ནི་ཨིན་ན། ཏེ་འདི་ཚུ་མང་ཤོས་ཅིག་གཡོ་འཕྲུལ་དང་གཡོ་སྒྱུ་ནང་ལུ་ཚུད་ནི་ཨིན་པ་ཅིན་འདི་ཚུ་ག་དེ་སྦེ་འོང་ནི་ཨིན་ན་ཏེ་མང་ཤོས་ཅིག་ར་ནཱ་གིས་གསུངས་གནང་ཡི་ཟེར་ཞུ་ནི་ལགས། ད་དེ་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ད་གཡོ་འཕྲུལ་ནང་ལུ་ཚུད་དེ་གིས་སྦེ་ཏེ་དང་པ་ཏེ་ཕར་ལས་ང་བཅས་ར་ཡིག་ཐོག་གི་ཐོག་ལས་སྦེ་བརྒྱུད་འཕྲིན་ནང་ལུ་འོང་བའི་གི་སྐབས་ལུ་ང་གིས་གསལ་ར་ཐོབ་ཅི་ཟེར། ཏེ་མཇུག་མཐའ་མཇུག་ནང་འཐེན་འབད་བའི་སྒང་ལས་ཏེ་ཏི་རུ་འདི་ཕར་བྱང་ཐོར་ཤོར་སྦེ་འབདཝ་ད་ལུ་འདི་ཚུ་ག་དེ་སྦེ་འབདཝ་སྨོ་ལགས། ཁོང་གིས་ག་དེ་སྦེ་ཟེརཝ་སྨོ་ལགས། ད་ནཱ་གིས་གསུངས་དོ་བཟུམ་སྦེ་འདི་ཚུ་མནོ་བསམ་བཏང་པ་ཅིན་འདི་ཨ་ཙི་ཅན་ཅིག་མིན་འདུག་སྨོ་ལགས། འབྲེལ་བ་ལེགས་ཤོམ་ཅིག། ལགས། ཏེ་ད་ག་དེ་སྦེ་འབདཝ་སྨོ་ཟེར་ང་བཅས་ཞིབ་འཚོལ་ཆུང་ཀུ་ཅིག་འབད་བལྟ་ཡི་པ་ལགས། ལགས། ཨ་ནི་འབད་བའི་སྐབས་ལུ་ག་དེ་འདུག་ཟེར་བ་ཅིན་ནཱ་གིས་གསོལ་རས་ཐོབ་ཅི་ནུག། ད་ཨ་ནི་གསོལ་རས་འདི་ནཱ་ལུ་ཐོན་ནི་གི་དོན་ལུ་སྦེ་ད་མཇུག་མཐའ་མཇུག་ར་ནཱ་གི་ཁ་ཐུག་ལས། ལགས། ཨ་ནི་གསོལ་རས་འདི་ཐོབ་ནི་གི་དོན་ལུ་ཏི་རུ་ཅིག་བཏང་དགོ་པས་ཟེར། ལགས། ཨ་ནི་སྦེ་ཕར་ཁ་ཐུག་ལུ། ལགས། ལགས། གཡོ་སྒྱུ་རྒྱག་ངན་འབད་མི་ཚུ་གིས་ཨ་ནི་སྦེ་སླབ་མས་པ་ལགས། ཏེ་ང་བཅས་ར་མི་འབད་རུང་དེ་ནང་ལུ་ཨ་ཙི་དོགས་པ་ཅིག་འདི་ཟ་དགོཔ་འདུག་པ་ལགས། ལགས། ཏེ་ཨིན་དེ་ར་འབད་རུང་ཕར་གྱི་མ་དངུལ་འདི་ཐོབ་མི་སྒང་ལས་ལགས། ཁོ་ཡང་ཨ་ཙི་མནོ་བསམ་བཏང་ནི་དེ་ལས་ཐོ་ཕོག་དོ་འོང་ནི་མས་ལགས། དེ་ལས་ལགས། དེ་འཕྲོ་ལས་ར་བཏངམ་མས་པ་ལགས། ལགས། ཏེ་ད་དཔེ་སྦེ་ཞུ་གེ་ལགས། ད་ནཱ་ཁ་ཙ་ཁ་ཉིནམ་ང་བཅས་ལུ་སྙན་ཞུ་འབད་མི་ཅིག་ག་དེ་སྦེ་གསུངས་དེས་ཟེར་བ་ཅིན་ལགས། དེ་ནང་ལུ་ཁོ་ལུ་གསོལ་རས་ཐོབ་ཅི་ཟེར་པར་ཅིག་བཏང་སྟེ་དེ་པར་དེ་ནང་ལུ་ང་བཅས་ར་གི་འབྲུག་པའི་གི་རྒྱལ་དར་དེ་ཡང་འདུག། རྒྱ་གར་གྱི་རྒྱལ་དར་དེ་ཡང་འདུག། དེ་ལས་ང་བཅས་ཀྱི་དངུལ་ཁང་འདི་ཚུ་གི་ལས་རྟགས་འདི་ཚུ་འདུག། ད་ཁོ་གིས་འདི་དེ་འདི་རྫུན་མ་འདི་མེན་པས། ཐད་རི་བ་རི་ར་ཨིན་པས་ཟེར་ཁོ་གིས་ཨ་ནི་སྦེ་མནོ་ཡི་ཟེར་སླབ་དེས་པ་ལགས། ལགས་ལགས། ཏེ་ཨ་ནི་བཟུམ་གྱི་གཡོ་སྒྱུ་འབད་མི་འདི་ཚུ་གིས་ད་ང་བཅས་ཀྱིས་ཧ་གོ་ཚུགས་པའི་ལཱ་ཁག་འདུག་པ་ལགས། ཁོང་ལགས། རྒྱག་ངན་འབད་མི་ཚུ་གིས་ད་ལྟོ་ཁོང་གིས་ཐབས་ཤེས་དང་གནས་སྐབས་འདི་ཚུ་གསརཔ་བཏོན་ཡི་ར་བརྒྱུད་བརྒྱུད་ར་འགྱོ་བའི་སྒང་ལས་འདི་གཙོ་བོ་ར་རང་མི་རང་རང་སོ་སོ་ལུ་ར་ར་ལས་དགོ་པས་ཟེར་ཞུ་གེ་ལགས། རང་ར་ར་རིགཔ་སྒྲིམ་སྦེ་བཞུགས་དགོ་པས་ཟེར་ཞུ་གེ། ལགས། ལགས། ད་ཅི་ནཱ་གིས་གསུངས་མི་ད་ཧེ་ཀིང་ལགས། ཧེཀ་ཟེར་མི་འདི་ལགས། ཏེ་ང་བཅས་ར་གི་སྐད་ནང་ལས་ཞུ་དོ་ཅིག་འབད་བ་ཅིན་འདི་ང་བཅས་ར་གློག་རིག་ནང་ལུ་ཏེ་གསང་བའི་གི་ཐོག་ལས་སྦེ་ཞུགས་ཏེ་གིས་སྦེ་ཏེ་རོགས་ཀྱི་ལས་རིམ་འདྲཝ་འདི་ཚུ་རྐུ་མི་འདི་ཚུ་ཨིནམ་བཟུམ་ཅིག་ཧ་གོ་ཡི་མས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་ལགས། ད་ཨ་ནི་བཟུམ་ཧེ་ཀིང་གི་ཐོག་ལས་གསང་བ་གི་ཐོག་ལས་རོགས་ཀྱི་རྐུ་མི་འདི་གི་ཉེན་ཁ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ཧེཀ་ཟེར་བ་ཅིན་འདི་སྨོ་ལགས། ཧེཀ་ཟེར་བ་ཅིན་འདི་གནམ་མེད་ས་མེད་ཨ་ནི་ལཱ་ཁག་ཅིག་ཨིན་ལགས། ཨ་ནི་ཧེཀ་འབད་མི་མི་འདི་ལུ་ཁྱད་ཆོས་ཚང་དགོཔ་ལེ་ཤ་ཡོད་ལགས། ལགས། ཏེ་དེ་ལས་ཁོ་ལས་ཕར་སོ་སོ་འདི་ལུ་ཧེཀ་འབད་ཚུགས་པར་ཁོ་ལས་འཕྲུལ་ཆས་དང་འཕྲུལ་རིག་དང་དེ་ལས་ཐབས་ཤེས་འདི་ཚུ་དཔེ་འབད་བ་ཅིན་ནེཊ་ཝརཀ་ཟེར་སླབ་མས་སྨོ་ལགས། ཨ་ནི་ཚུ་དགོ་པས་ལགས། ཨ་ནི་ད་ཧེཀ་གི་ཐད་ཁར་འདི་ང་བཅས་ནང་ལུ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་གེ་ལགས། ལགས། ཏེ་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ལགས། སོ་ཤལ་ཨིན་ཇི་ནི་ཡརིང་ཟེར་ང་བཅས་ནཱ་འབྲུག་ནང་འཁོད་འདི་མང་ཤོས་ཅིག་ཉེན་ཁ་འདི་ཨ་ནི་ར་འདུག་ཟེར་ཞུ་གེ་ལགས། ལགས། ང་བཅས་མི་ངོམ་ཚུ་གིས་མང་ཤོས་མཁྱེན་མི་མཁྱེན་མི་ཏེ་དོགས་པ་ཡང་མི་ཟ་ཡི། ཕར་ལུ་མི་འདི་ག་དེ་སྦེ་ཡོད་ག་ང་བཅས་དོགས་པ་ཡང་མི་ཟ་ཡི་པ་ལགས། ལགས། ཨ་ནི་འབདཝ་ད་ལུ་སོ་ཤལ་ཨིན་ཇི་ནི་ཡརིང་གི་ཐད་ཁར་ལས་རོགས་ཀྱིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། རང་གི་ཁ་གསལ་འདི་ཚུ་གཙོ་བོ་ར། ད་ཧེ་ཀིང་དང་དེ་གཉིས་ཀྱི་བར་ན་ཁྱད་པར་ག་དེ་སྨོ་ཟེར་བ་ཅིན་ཧེཀ་ཟེར་འབད་བའི་སྐབས་སུ་ལུ་ཧེཀ་འབད་མི་མི་འདི་གིས་ང་བཅས་ར་རྒྱག་ངན་འབད་མི་འདི་གིས་ མི་འདི་དང་གཅིག་ཁར་ལུ་འབྲེལ་བ་མི་འཐབ་ལགས་ལོགས་སུ་སྦེ། ལགས། ཁོང་གིས་རུང་ཁོང་ར་གསང་བའི་ཁ་ཐུག་ལས་སྦེ་འཕྲུལ་རིག་རྐྱངམ་ཅིག་ལག་ལེན་འཐབ་སྟེ་སྦེ་གསང་བའི་གི་ཁ་གསལ་ཚུ་ཨར་རྐུན་འབདཝ་སྦེ་ར་བ་ལགས། ལགས། ཏེ་ཨ་ནི་སོ་ཤལ་ཨིན་ཇི་ནི་ཡ་རིང་ཟེར་མི་འདི་འབད་བ་ཅིན་ལགས། མི་བྱ་ངན་འབད་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། དངོས་སུ་སྦེ་འབད་རུང་འདྲ་ནཱ་བརྒྱུད་འཕྲིན་གྱི་ཐོག་ལས་འབད་རུང་འདྲ་འབྲེལ་བ་འཐབ་ཞིནམ་སྦེ་ཏེ་ཁོང་གིས་སྨོ་ལགས། ཨ་ཙི་རེ་ཨ་ཙི་རེ་སྦེ་རང་གི་ཁ་གསལ་ཚུ་ཨ་ནི་སྦེ་ཨ་ནི་སྦེ་འབག་འགྱོ་ཡི་ཟེར་ཞུ་གེ་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ཁག་ཆེ་ཤོས་འདི་ར་ད་ང་བཅས་ར་གིས་ད་དེ་བཟུམ་སྦེ་གི་ད་ཁ་རྗེ་རྒྱན་ཤོག་ཐོབ་ནུག་ཟེར་ར་ཐོབ་ནུག་ཟེར་ཏེ་མཇུག་མཐའ་མཇུག་ནང་ལུ་ལྷོད་པའི་སྒང་ལས་ནཱ་གིས་གསུངས་དོ་བཟུམ་སྦེ་ད་ཅི་ལོག་སྟེ་ར་ང་བཅས་ར་གིས་ཏི་རུ་ཨ་ཙི་ཅིག་ད་འདི་ག་ར་གི་ཁ་རྗེ་རྒྱན་ཤོག་ཟེར་ར་ཐོབ་མི་འདི་ལོག་བྱིན་ནི་གི་དོན་ལས་ད་ལྟོ་ཚར་གཅིག་ཕར་ལུ་ཏི་རུ་མ་དངུལ་ཨ་ཙི་ཅིག་བཏང་དགོ་པས་ཟེར་སླབ་འབདཝ་ད་ལུ་ཏེ་ཚར་གཅིག་གུ་ནང་ལས་བཏང་མི་ནང་ཡང་ཅིན་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ་ར་ཏེ་འདི་ཚུ་རང་གི་དོ་རུང་ར་ཏེ་OTP་ཟེར་སྨོ་ལགས། ད་གསང་བའི་གི་ཐོག་ལས་སྦེ་འདི་ནང་ལུ་ཏེ་ཚར་གཅིག་ལག་ལེན་ཐུབ་པའི་གི་གསང་ཨང་ཨིན་མས་པ་ལགས། འདི་ཚུ་ཡང་ལོག་བཀལ་ཏེ་གི་སྦེ་དེ་བཟུམ་གྱི་ལོ་རྒྱུས་བྱུང་བྱུངམ་སྦེ་ལེ་ཤ་ཅིག་ར་གསུངམ་ཨིན་མས། འདི་ཚུ་དེ་སྦེ་བྱུངམ་ཨིན་ན་ལགས། ག་དེ་སྦེ་སྨོ། ད་ནི་OTP་གི་ཐད་ཁར་འདི་ཨིན་ལགས། OTP་འདི་མང་ཤོས་ར་ཁོང་གིས་ཨ་ནི་ལགས། ང་རང་གི་ག་ལོ་གསང་བའི་གི་ཨ་ནི་ཚུ་ཨར་རྐུན་འབད་མི་ཚུ་གིས་འདི་OTP་ལེན་པས་ད་པ་ལགས། རང་གི་ འདི་ལེན་ན་ལེན་འོང་ག་ལགས། ག་ཅི་གི་ཐད་ལས་འབད་རུང་འདི་ཁོང་གིས་འདི་ར་ལེན་ནི་གི་རྩིས་རྐྱབ་མི་འདི་ལགས། མཇུག་མཐའ་མཇུག་ག་དེ་སྦེ་ཨིན་ན། འདི་ནང་དོ་རུང་བྱ་ངན་འབད་མི་ཚུ་ཐབས་ཤེས་སོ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 ་འདུག་ལགས། ལགས། དབྱེ་བ་མ་འདྲཝ་མ་འདྲཝ་སྦེ་འདུག་པ་ལགས། ལགས། ད་ལ་ལུ་གིས་འདི་རང་གི་ཁ་གསལ་རྐྱངམ་ཅིག་ཨར་རྐུན་འབད་མི་དབྱེ་བ་ཅིག་འདུག་ལགས། ལགས། ཏེ་དེ་ལ་ལུ་གིས་དངུལ་འབྲེལ་སྨོ་ལགས། དངུལ་ཁང་གི་ཁ་གསལ་དང་དངུལ་འདི་ཚུ་ཨར་རྐུན་འབད་མི་གི་དབྱེ་བ་སོ་སོ་སྦེ་འདུག་ལགས། ལགས། ཏེ་ད་དངུལ་གྱི་ཐད་ཁར་ལས་འབད་བ་ཅིན་ལགས། ད་ད་ལྟོ་ཚུན་ཚོད་ག་ཅི་བྱུང་འདུག་ཟེར་བ་ཅིན་ང་བཅས་རའི་འབྲུག་པའི་གི་དངུལ་ཁང་ནང་ར་ཏི་རུ་ཨ་ནཱ་ར་བཏང་གནང་ཟེར་ལགས། ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་བྱུང་སྟེ་འདུག་པ་ལགས། ཏེ་ང་བཅས་ཨ་ནི་གི་ཐད་ཁར་འདི་ང་བཅས་དངུལ་ཁང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ལགས། ལགས། ད་དངུལ་ཁང་ཚུ་གི་ཁ་ཐུག་ལས་འབད་བ་ཅིན་ཁོང་ལམ་ལུགས་འདི་ག་དེ་སྨོ་དང་པ་ར་ཁྲིམས་སྲུང་འགག་སྡེ་ལུ་ར་སྙན་ཞུ་འབད་དགོ། ཁྲིམས་སྲུང་འགག་སྡེ་ལས་གནང་བ་མེདཔ་ཚུན་ཚོད་ཁོང་གིས་ཞིབ་དཔྱད་འབད་མི་ཚུགས་ཟེར་སླབ་མས་པ་ལགས། ལགས། ལགས། ཏེ་ཁྲིམས་སྲུང་འགག་སྡེ་གིས་ཁྲིམས་སྲུང་འགག་སྡེ་ལུ་གནང་བ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཞིནམ་ཁོང་གིས་དངུལ་ཁང་ཚུ་ལུ་གནང་བ་སྤྲོད་ཞིནམ་ལས་ལགས། དངུལ་ཁང་འདི་ཚུ་གིས་ཨ་ནི་དངུལ་རྩིས་ཁྲ་འདི་ཨ་ནི་ཕི་རིཛ་འབད་བའི་ཟེར་མས་ལགས། ལགས། ཁོང་གིས་ཨ་ནི་ལག་ལེན་འཐབ་མ་ཆོག་པའི་ཨ་ནི་སྦེ་བཞག་པའི་ཟེར་ཁོང་ཁ་ཐུག་ལས་ཨ་ནི་སྦེ་འབད་དོ་ཟེར་ཨིན་མས་ལགས། ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་བཟུམ་ཅིག་འབད་བ་ཅིན་མ་པ་མང་ཤོས་ཅིག་འདི་ནང་ལུ་ད་ཝཊསི་ཨེཔ་ནང་ར་ད་མི་འདི་ད་ཅི་ཝཊསི་ཨེཔ་ནང་ར་དེ་སྦེ་འགྱོ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཅིག་ང་བཅས་ར་གི་སི་ཀེམ་ཟེར་སླབ་ད་ལུ་ཏེ་གཡོ་འཕྲུལ་དང་མགུ་སྐོར་གྱི་ཏེ་ས་གོ་འདི་སོ་སོ་སོ་མ་འདྲཝ་ལེ་ཤ་སྦེ་ར་ཡོད་པས་ན་ལགས། འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག། དེ་ལས་ང་བཅས་ར་གི་འདི་བཟུམ་མའི་གི་མགུ་སྐོར་ནང་ཚུད་ནི་གི་ཉེན་ཁ་ལེ་ཤ་འདུག་པ་ལགས། འདི་ཚུ་ས་གོ་ག་ཅི་ག་ཅི་ར་ཨིན་ན། འདི་ཚུ་ལས་ང་བཅས་ཀྱིས་ག་དེ་སྦེ་བཀག་དམ་འབད་དེ་གི་སྦེ་འདི་ཚུ་ནང་ལུ་མ་ཚུད་ནི་གི་དོན་ལས་རང་གིས་ག་དེ་སྦེ་འབད་དགོ་ག་ཨ་ནི་ཅིག་ལགས། ད་ད་རིས་སྐབས་ཅིག་གི་གནས་སྟངས་ལུ་འབད་བ་ཅིན་འདི་ཁྱབ་ཆེ་ཤོས་ཅིག་ཝཊསི་ཨེཔ་ནང་ར་འདུག་པ་ལགས། ལགས། ད་དེ་གིས་མ་དོ་བར་ད་ང་བཅས་མི་སེར་ཚུ་ཡང་རིམ་ལུགས་མི་སྡེ་བརྡ་བརྒྱུད་ཀྱི་རིམ་ལུགས་ལག་ལེན་འཐབ་མི་ལགས། མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཏེ་གཡོ་སྒྱུ་གི་ཅིག་ག་ཏེ་འབྱུང་སྲིད་པས་ཟེར་ཞུ་གེ་ལགས། ང་བཅས་ཡོངས་འབྲེལ་གྱི་ས་གོ་ནང་འབད་བ་ལས་བརྟེན་ཏེ་གི་སྦེ། ལགས། ཏེ་ད་ཅིག་འདི་དྲིམ་བསྟེན་དགོཔ་ཅིག་ག་ཅི་འདུག་ཟེར་བ་ཅིན་ལགས། ང་བཅས་གཞུང་གི་ལས་སྡེ་ནང་ཕྱག་ལཱ་གནང་མི་ཚུ་འབད་རུང་འདྲ་ཡ་ལགས། ཡིག་ཚང་ཁག་ལས་ཕར་ཕྱག་ལཱ་གནང་མི་ཚུ་ལགས། གཙོ་བོ་ཅིག་ཨ་ནི་ང་བཅས་ཨི་མེལ་ཡོད་པ་ལགས། ཨི་མེལ། ལགས་ལགས། ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ཨི་མེལ་ཕི་ཤིང་ཟེར་སླབ་འབད་དོ་པ་ལགས། ལགས། ཕི་ཤིང་ཟེར་གཡོ་སྒྱུ་གི་ཐོག་ལས་ཨ་ནི་ཅིག་དབང་ཚད་ཡོད་པའི་གི་ལས་སྡེ་ཅིག་བཟོ་སྟེ་གི་སྦེ་ལགས། ལགས། ངོ་མ་ཅིག་ཨིནམ་བཟུམ་བཟོ་སྟེ། ལགས། ཏེ་ཕི་ཤིང་གི་དོ་རུང་ནང་གསེས་ལས་སི་པེར་ཕི་ཤིང་ཟེར་ཡོད་པ་ལགས། ལགས། ད་དེ་ཚུ་གཅིག་ཁར་ལུ་ང་བཅས་གནས་སྟངས་ཅིག་ག་ཅི་བྱུང་ཡི་ཟེར་བ་ཅིན་ལགས། ང་བཅས་འབྲུག་གཞུང་གི་གཞུང་གཡོགཔ་སྨོ་ལགས། ཨ་ནི་ཚུ་གི་ནང་འཁོད་ལུ་ང་བཅས་ཨི་མེལ་ཚུ་བཏང་ནི་འགོ་བཙུགས་ནུག་ལགས། ལགས། དབང་འཛིན་འདི་ཚུ་ཨིནམ་བཟོ་སྟེ་གི་ལགས། ལགས། ནཱ་གི་ཕར་ང་བཅས་གུ་གཱལ་ལས་ར་འོང་དོ་བཟུམ་སྦེ་ལགས། ནཱ་གི་ཨི་མེལ་གྱི་ཨ་ནི་གསང་ཡིག་འདི་མགྱོགས་པ་ར་སོར་དགོ་པས་ལོ་ཟེར་ཨ་ནི་སྦེ་ལགས། ད་ཉེན་བརྡ་ཕུལ་དོ་བཟུམ་སྦེ་ལགས། ལགས། ཏེ་ཨ་ནི་སོར་ནི་གི་དོན་ལུ་སྦེ་ནཱ་གི་ཨ་ནི་གུ་ཨེཔ་ནང་ཨ་ནི་འཆར་སྒོ་ཨ་ནཱ་བྱོན་གནང་ཟེར། ཏེ་འདི་ནང་ལུ་ཨེཔ་སྦེ་བྱོན་པ་ཅིན་ལགས། ཨ་ནི་འཆར་སྒོ་འདི་གིས་ཁོང་ར་གུ་གཱལ་གྱི་ཨ་ནཱ་མེན་མས་པ་ལགས། གུ་གཱལ་གྱི་ཨིང་སྐད་ནང་ཌོ་མེན་ཟེར་སླབ་པས་ལགས། ལགས། ཌོ་མེན་ནང་མེན་པར་གཞན་ཅིག་ནང་ར་ལྷོདཔ་མས་པ་ལགས། ཏེ་ལ་ལུ་གིས་འདི་ཨིན་ར་ཨིན་པས་མནོ་སྟེ་འབད་མི་འདུག་ལགས། ལགས། དེ་ནང་ལུ་འཛུལ་ཏེ་རང་གི་ཁ་གསལ་ཚུ་སྤྲོད་པའི་སྒང་ལས་ཏེ་ཉེན་ཁ་སྦོམ་འདུག་ཟེར་ཞུ་གེ་ལགས། ལགས། ཏེ་དཔེ་སྦེ་ཞུ་བ་ཅིན་ལགས། ཕྱི་རྒྱལ་གྱི་ལས་སྡེ་སྦོམ་འདུག་པ་ལགས། ཨུ་བར་ཟེར། ལགས། ཁོང་གིས་རྒྱལ་ཁབ་མང་རབས་ཅིག་ནང་ལུ་སྣུམ་འཁོར་གྱི་ཞབས་ཏོག་འདི་ཚུ་གནངམ་མས་པ་ལགས། ཏེ་ཨུ་བར་ཟེར་མི་ཚུ་ཡང་རོགས་ལས་སྡེ་སྦོམ་འབདཝ་ལས་ཁོང་གིས་འཕྲུལ་རིག་གི་ཁ་ཐུག་འཕྲུལ་ཆས་ཁ་ཐུག་ལས་ཏེ་ཁོང་གནམ་མེད་ས་མེད་ཡར་རྒྱས་འགྱོ་ཚར་སོང་མས་ལགས། ལགས། ཏེ་མི་ངོམ་གྱི་ཐད་ཁར་ལས་འབད་རུང་ཁོང་གིས་གནམ་མེད་ས་མེད་མཁས་མཆོག་འདི་ཚུ་འདུག་ལགས་ཁོང་གིས། ཨིན་དེ་ར་འབད་རུང་ཁོང་རའི་གི་མི་རེ་གཉིས་ཀྱིས་ལགས་གསང་བའི་ཁ་གསལ་ཚུ་བྱ་ངན་འབད་མི་ཚུ་ལུ་ཤོར་བ་ལས་བརྟེན་ཏེ་དེ་ཚུ་བྱ་ངན་འབད་མི་ཚུ་གིས་ཨ་ནི་ལས་ བརྟེན་ཏེ་གི་སྦེ་ཁོང་ལས་མ་དངུལ་མང་རབས་ཅིག་ར་ཨར་སྐྱིན་འབད་བའི་གི་གནས་ཚུལ་ཡང་བྱུང་ཡི་ཟེར་ཞུ་གེ་ལགས། ལགས། ད་ནཱ་ལུ་མཇུག་ར་ཏེ་ད་རིས་ད་ཨ་ནི་བཟུམ་མའི་གི་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ད་རིས་ང་བཅས་ར་གི་ཏེ་འབྲུག་པའི་མི་སེར་འབད་རུང་ལ་ལུ་འདི་ནང་ལུ་ཏི་རུ་འདི་ཚུ་བྱང་ཐོག་ཤོར་སྦེ་འབདཝ་ད་ལུ་ད་ནཱ་ལས་ཕར་ཡང་འདི་བཟུམ་མའི་གི་ད་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་ཚུད་ནི་གི་ཉེན་ཁ་འདི་སྦོམ་སྦེ་ར་འདུག་ལགས། ད་ཨ་ནི་འབདཝ་ད་ལུ་གཙོ་བོ་ང་བཅས་ར་མི་སེར་ཆ་ཁྱབ་ཀྱིས་མཁྱེན་དགོཔ་ཅིག་ག་ཅི་ག་འདི་བཟུམ་མའི་གི་ཏེ་ག་ནི་ཡང་ཏེ་ང་བཅས་ཀྱིས་འབད་འབདཝ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་སྦེ་འབདཝ་ད་ལུ་སྙན་ཞུ་ག་ཏེ་ལུ་འབད་དགོ་ག། འདི་ཚུ་རང་གིས་དྲནམ་བཏོན་ཏེ་གི་སྦེ་ག་ཅི་ག་ཅི་ར་འབད་དགོ་ག་མཇུག་ཅིག་ལགས། ད་གཙོ་བོ་ར་ད་ད་ཅི་ཞུ་དོ་བཟུམ་སྦེ་སྨོ་ལགས། མི་རང་རང་སོ་སོ་ལུ་ར་རག་ལས་དགོ་པས་ལགས། ད་རོགས་འབྲེལ་བ་ལས་སྡེ་སྦོམ་འདི་ཚུ་གི་ཁ་ཐུག་ལས་ཁོང་གིས་སླབ་མས་པ་ལགས། ད་ལས་སྡེ་གཅིག་གིས་མི་མང་ཡི་ཟེར་བའི་བརྒྱུད་འཕྲིན་འདི་ལྟ་ཚུགས་པ་ལྟ་རྟོག་འབད་ཚུགས་པ་ལཱ་ཁག་ཡོད། ཏེ་མི་རང་རང་སོ་སོ་གིས་རང་རང་སོ་སོ་གི་བརྒྱུད་འཕྲིན་འདི་ལྟ་རྟོག་འབད་བ་ཅིན་དེ་ར་དྲག་ཟེར་སླབ་མས་པ་ལགས། ཏེ་ད་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ཞུ་དགོཔ་ཡོད་ཟེར་བ་ཅིན་ད་ཨིང་སྐད་ནང་འབད་ན་གུཌ་སའི་བར་ཧའི་ཇིན་ཟེར་སླབ་མས་པ་ལགས། ཡོངས་འབྲེལ་གྱི་ས་གོ་ནང་རང་གི་འཕྲོད་བསྟེན་ཨ་ནི་བཟུམ་ཅིག་ལུ་གོ་ནི་མས་ལགས། ཏེ་དེ་གཙོ་བོ་ར་ག་དེ་སྦེ་བཞག་དགོཔ་སྨོ་ཟེར་བ་ཅིན་ད་རང་གི་གསང་བའི་གི་ད་ཌི་ཇི་ཊལ་ཕུཊ་པིརིནཊ་ཟེར་སླབ་མས་སྨོ་ལགས། གསང་བའི་རྐང་རྗེས་བཟུམ་ཅིག་ལུ་གོ་ནི་མས་ལགས། དེ་ད་ཁྱབ་ཆེ་ཤོས་ཅིག་ད་ག་ཏེ་ལྷོད་ཚར་སོང་ལགས། ད་རང་ཡོངས་འབྲེལ་གྱི་ས་གོ་འདི་ནང་ལུ་ད་ལག་ལེན་མ་འཐབ་མི་ག་ཡང་མིན་འདུག། ད་ག་ཏེ་ཡང་འགྱོ་འགྱོཝ་སྨོ་ལགས། ཨ་ནི་འཆར་སྒོ་འདི་ཚུ་ནང་ལུ་ད་ཌི་ཇི་ཊལ་ཕུཊ་པིརིནཊ་ལུ་ཡོད་པ་ལས་བརྟེན་ཏེ་གཙོ་བོ་ར་ད་རང་གི་གསང་ཡིག་སྨོ་ལགས། པཱསི་ཝརཌ་པོ་ལི་སི་ལགས། ཨ་ནི་པཱསི་ཝརཌ་འདི་ང་བཅས་ཀྱིས་འཆར་སྒོ་ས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 ོ་དང་ང་བཅས་ཞབས་ཏོག་སོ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 ་ལག་ལེན་འཐབ་པའི་སྐབས་སུ་གསང་ཡིག་གཅིག་མེན་པར་གསང་ཡིག་སོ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 ་སྦེ་བཞག་དགོཔ་འདི་གལ་ཆེ་ཟེར་ཞུ་གེ་ལགས། ད་གཅིག་སྦེ་བཞག་པ་ཅིན་ལགས། ཨ་ནི་གཅིག་འདི་བྱ་ངན་འབད་མི་ཚུ་གིས་ཐོབ་ཆི་བ་ཅིན་ཏེ་ང་བཅས་གཞན་མི་ཚུ་ག་ར་ཡང་ཉེན་ཁ་ནང་ཚུདཔ་མས་པ་ལགས། ཏེ་ད་རུང་ང་བཅས་ཀྱི་གསང་ཡིག་འདི་ལགས་པཱསི་ཝརཌ་འདི་བཞག་པའི་སྐབས་སུ་ལས་ལགས་ཡི་གུ་དང་དེ་ལས་གྱངས་ཁ་འདི་ཚུ་ག་ར་སླ་བསྲེ་ཀོ་བསྲེ་སྦེ་ལགས། ཉུང་ཤོས་ར་ང་བཅས་ཡི་གུ་བརྒྱད་དགོ་ལགས། ཨ་ནི་སྦེ་བཞག་པ་ཅིན་འདི་བྱ་ངན་འབད་མི་ཚུ་སྨོ་ད་ཅི་གསུངས་དོ་བཟུམ་སྦེ་ཕར་མོ་གིས་ཧ་གོ་ཚུགས་པར་ལཱ་ཁག་བཏང་ནི་གི་དོན་ལགས། འོང་ལགས། ད་འཇམ་ཏོང་ཏོ་སྦེ་ཨ་ནི་གསང་ཡིག་འདི་ཚུ་འཇམ་ཏོང་ཏོ་སྦེ་བཞག་འབད་བ་ཅིན་ལགས་བྱ་ངན་ད་ཧེ་ཀར་ཟེར་མི་འདི་ཨ་ནི་བཟུམ་གནས་སྟངས་ཅིག་ནང་ལུ་འབྱུངམ་མས་ལགས། ད་ཧེ་ཀར་ཚུ་གིས་ཁོང་གི་ཨ་ནི་ཀམ་པིའུ་ཊར་ཀོཌ་སྨོ་ལགས། ཨ་ནི་བྲི་ཞིནམ་ལས་འཇམ་ཏོང་ཏོ་ཡོད་མི་གསང་ཡིག་ཚུ་ཁོང་གིས་ཨ་ནཱ་ལས་ཨར་སྐྱིན་འབད་ཚུགས་པས་ལགས། ཏེ་ད་ད་རུང་རིམ་ལུགས་མ་འདྲཝ་འདི་ཚུ་ནང་ལུ་ཁོང་རའི་ཁྱད་ཆོས་འདུག་པ་ལགས། Two factor authentication ཟེར། Two factor authentication ཟེར་བ་ཅིན་འདི་རང་གི་འདི་ནང་ལུ་འཛུལ་ནིའི་དོན་ལུ་སྦེ་སྒོ་གཉིས་ཡོད་དོ་བཟུམ་ཅིག་ཨིན་ལགས། སྒོ་དང་པ་འདི་ནང་ལུ་འཛུལ་སོང་རུང་གཉིས་པ་འདི་ནང་ལུ་འཛུལ་མ་ཚུགས་པས་ལགས། ད་ཕེསི་བུཀ་བཟུམ་ཅིག་འབད་བ་ཅིན་རང་གི་བརྒྱུད་འཕྲིན་ཨང་འདི་དང་གཅིག་ཁར་ལུ་བརྒྱུད་དེ་སྦེ་བཞག་པ་ཅིན་ལགས་རང་གི་བརྒྱུད་འཕྲིན་ཨང་འདི་མེད་པ་ཅིན་ཁོང་གིས་ཕེསི་བུཀ་ནང་འཛུལ་མི་ཚུགས་པས་ལགས། ཏེ་two factor authentication ལགས་གཅིག། ཏེ་ད་གཙོ་བོ་གཙོ་བོ་འདི་ར་རང་མཁྱེན་དགོཔ་མས་ལགས། གཙོ་བོ་ར་རང་རང་སོ་སོ་གིས་རིགཔ་སྒྲིམ་སྦེ་བཞུགས་དགོཔ་འདི་ལགས། གནས་སྟངས་ག་བཟུམ་ཅིག་བྱུང་དོ་ག་ཟེར། དེ་ལས་ཉིན་ལྟར་བཞིན་དུ་ལུ་གནས་ཚུལ་འདི་ཚུ་གཟིགས་དགོཔ་གལ་ཆེ་ཟེར་ཞུ་གེ་ལགས། ད་དེ་ལས་སྨོ་ལགས་ད་འབྲུག་རྒྱལ་ཁབ་ནང་འཁོད་ལུ་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་གཞན་ཁ་ལས་ཕར་ག་བཟུམ་ར་བྱུང་དོ་ག་ཟེར་ལགས། འདི་ཚུ་མཁྱེན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊསི་ཨེཔ་དང་དེ་ལས་ཝི་ཅེཊ་ཕེསི་བུཀ་ཨིནསི་ཊ་གརམ་ནང་ལས་ཕར་ད་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་གཡོ་སྒྱུ་དང་དེ་ལས་ང་བཅས་ར་ཏེ་མགུ་སྐོར་འབད་དེ་གིས་སྦེ་ཏེ་འདི་ཚུ་ནང་ལུ་ཚུད་དེ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་བཟུམ་མའི་གི་ང་བཅས་ར་ཏེ་ཡིག་ཐོག་གུ་ཏེ་རང་གི་བརྒྱུད་འཕྲིན་ནང་ལུ་འོང་བའི་གི་སྐབས་ལུ་རང་གི་ཁ་ཐུག་ལས་འདི་མནོ་བསམ་ཅིག་བཏང་སྟེ་གིས་སྦེ་འདི་ཚུ་རང་གིས་ཏེ་གསལ་བསྒྲགས་ཐོབ་ཅི་ཟེར་སླབ་འབདཝ་ད་ལུ་ཏེ་འདི་ཚུ་ག་ནི་ཡང་འབད་འབདཝ་མེད་པའི་གི་གསལ་བསྒྲགས་ཐོབ་འབདཝ་ད་ལུ་རང་གིས་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་ཏེ་དྲན་པ་ཅིག་བསྟེན་ཏེ་གིས་སྦེ་ཏེ་འདི་བཟུམ་མའི་གི་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་མ་འཛུལ་ནི་གི་དོན་ལས་ད་རིས་ཐབས་ལམ་འདི་ཚུ་ག་ཅི་སྦེ་ཨིན་ན་ཏེ་ང་བཅས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་13གྱི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། གདམ་འཐུའི་ཚེས་གྲངས་དང་ས་གོ་ཚུའི་སྐོར་ལས་ཕྱིར་སེལ་གྲུབ་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17116998དང་77165197གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་རྫོང་ཁག་ཚུ་ནང་ལུ་རྒན་ཤོས་ངོ་ཚབ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་https://corp.bll.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་91 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུ་ལྷག་ལུས་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་4ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷག་འཕྲོ་དང་གཅིག་ཁར་1763550་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆོད་དང་འབྲེལ་དགོན་སྡེ་དེ་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊྲ་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་བཞེས་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011135དང་776011135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་གསུམ་པའི་ཚེས་10ལས་20 སྤྱི་ཟླ་བཞི་པའི་སྤྱི་ཚེས་30ལས་སྤྱི་ཟླ་ལྔ་པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་གི་ཚེས་9 སྤྱི་ཟླ་བཞི་པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་པས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་02-3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཞི་གཡོག་ལེགས་སྒྱུར་གྱི་ལས་རིམ་དང་འབྲེལ་ཏེ་ཧེ་མའི་བརྡ་དོན་དང་བརྒྱུད་འབྲེལ་བློན་པོ་ཀརྨ་རྡོར་གླིང་དབང་འདུས་ཀྱིས་ཁ་ཙ་ཁས་བླངས་ཀྱི་ཐོག་ལས་བློན་པོའི་གོ་གནས་ཁ་ལས་དགོངསམ་ཞུ་ཡོདཔ་ཨིན་པས། ད་རེས་ནངས་པ་རྐང་རྩེད་ལུ་བརྟེན་འོང་འབབ་ལེགས་ཤོམ་བཟོ་ཚུགས་དོ་ཡོདཔ་ལས་རྐང་རྩེད་ལུ་དང་འདོད་བསྐྱེད་མི་ན་གཞོན་ལེ་ཤ་ར་ཐོན་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོག་ལེགས་སྒྱུར་གྱི་ལས་རིམ་དང་འབྲེལ་ཏེ་ལྷན་ཁག་གི་གྱངས་ཁ་10ལས་9 གུ་ཕབ་པའི་གི་ཤུལ་ལུ་ལྷོད་མི་བརྡ་དོན་དང་བརྒྱུད་འབྲེལ་བློན་པོ་ཀརྨ་དོན་ལྡན་དབང་འདུས་ཀྱིས་ཁ་ཙ་ཁས་བླངས་ཀྱི་ཐོག་ལས་བློན་པོའི་གོ་གནས་ཁ་ལས་དགོངསམ་ཞུ་སྟེ་ཡོདཔ་ཨིན། ཏེ་དེ་བློན་ཆེན་ཡིག་ཚང་ནང་ལས་ཏེ་གསལ་བསྒྲགས་ཅིག་བཏང་མི་དང་འཁྲིལ་ཏེ་ཨིན་པས། ཏེ་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་ནང་ལུ་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གིས་ཁོའམ་མོ་རའི་ཡིག་ཚང་གི་ཏེ་གནས་ཡུན་མ་ཚང་པའི་ཧེ་མ་ཏེ་ཉུང་ཤོས་ཉིན་གྲངས་30གི་སྔ་གོང་ལས་བློན་ཆེན་ལུ་དགོངས་ཞུ་གི་དོན་ལུ་ཏེ་ཞུ་ཡིག་ཡིག་ཐོག་ལུ་ཕུལ་ཏེ་དགོངས་ཞུ་འབད་ཆོགཔ་དང་ཏེ་དེ་བཟུམ་མའི་གི་དགོངས་ཞུ་ངོས་ལེན་མཛད་ནིའི་དབང་ཚད་འབྲུག་རྒྱལཔོ་མཆོག་ལུ་ཡོད་ཟེར་བཀོད་དེ་འདུག། ཏེ་དེ་དང་གཅིག་ཁར་ལུ་མདང་ཞག་སྤྱི་ཟླ་གསུམ་པའི་གི་ནང་ལུ་ལྡོག་ཕྱོགས་ཚོགས་པ་གིས་གཞུང་ལུ་ཏེ་ཞི་གཡོག་ལེགས་སྒྱུར་གྱི་བཅའ་ཁྲིམས་དང་ཏེ་རྩ་ཁྲིམས་ཆེན་མོའི་གི་དགོངས་དོན་ཚུ་དང་འཁྲིལ་ཏེ་ཏེ་བློན་པོའི་གྱངས་ཁ་དེ་9 གུ་ཕབ་དགོཔ་སྦེ་བཤད་དེ་ཡོདཔ་ཨིན། ཌེན་མཱརཀ་གི་མི་དབང་རྒྱལཔོ་མཆོག་གིས་ཏེ་འབྲུག་ལུ་ཌེན་མཱརཀ་གི་དོན་གཅོད་ཡོངས་ཁྱབ་དཔལ་ལྡན་རྡོ་རྗེ་ལུ་Order of Dannebrog ཟེར་མི་གི་ཏེ་གཟེངས་བསྟོད་དེ་གནང་ཡོདཔ་ཨིན་པས། ཏེ་གཟེངས་བསྟོད་དེ་གཞེས་ཧིང་སྤྱི་ཟླ་དང་པའི་གི་ནང་ལུ་གནང་ཡོདཔ་ཨིན་རུང་ཏེ་འཛམ་གླིང་ནང་འཁོད་ལུ་འགྲོ་འགྲུལ་བཀག་དམ་འབད་ཡོད་ནི་དེ་གིས་ཏེ་མི་ངོ་སྦེ་བྱིན་མ་ཚུགསཔ་ཨིན་པས། དེ་འབདཝ་ལས་ཏེ་གཟེངས་བསྟོད་དེ་ཁ་ཙ་ཐིམ་ཕུག་ལུ་འབྲུག་ལུ་ཌེན་མཱརཀ་གི་སྐུ་ཚབ་ཀྱིས་བྱིན་ཡོདཔ་ད་ཏེ་རྟེན་འབྲེལ་དེ་ཁར་མི་དབང་རྒྱལ་པོའི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་བྱོན་གནང་ནུག། ཏེ་གཟེངས་བསྟོད་དེ་ཌེན་མཱརཀ་གི་མཐའ་དོན་ལུ་ཕྱག་མ་བཏུབ་བཏུབ་སྦེ་བཞུགས་ཡོད་པའི་ངོས་འཛིན་ལུ་གནངམ་ཨིན་པས། ཏེ་འབྲུག་དང་ཌེན་མཱརཀ་གི་བར་ན་གི་ཏེ་དོན་གཅོད་ཀྱི་མཐུན་ལམ་དེ་སྤྱི་ལོ་1985ལས་འགོ་བཙུགས་ཡོདཔ་ཨིན་པས། རྟགས་མ་དེ་ང་ལུ་གནང་མི་དེ་The Order of Dannebrog ཟེར་མི་དེ་ལགས། ད་དེ་གནང་དགོ་མི་དོན་དག་དེ་ལགས། ལཱ་འདི་དང་འདི་འབད་འབདཝ་གི་རྟགས་མཚན་ཅིག་མེན་པར་འབད་ཞིནམ་ལས་སྨོ་ལགས། ལོ་མང་ཙམ་ཅིག་ཌེན་མཱརཀ་རྒྱལ་ཁབ་ཀྱི་གཟེངས་བསྟོད་དོན་གཅོད་ཡོངས་ཁྱབ་སྦེ་ཕྱག་ཞུ་ཞུཝ་འབད་ནི་དེ་གིས་ཨ་ནི་གི་རྟེན་གནངམ་ཨིན་པས་ཟེར་ཞུ་ནི་ལགས། ཏེ་ད་རིས་གནམ་མེད་ས་མེད་སེམས་དགའ་ཡི་ལགས། རྟགས་མ་དེ་ཐོབ་སྦེ་སྦེ། ཏེ་ལོ་མང་ཙམ་ཅིག་ཁོང་དང་གཅིག་ཁར་ལཱ་འབད་དེ་གིས་ཏེ་ད་རིས་རྟགས་མ་དེ་ཐོབ་སྦེ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། བུམ་ཐང་རྫོང་ཁག་འདི་ལམ་སྲོལ་དང་ཏེ་གནས་རྩ་ཅན་ཚུ་གིས་མ་དོ་བར་ཏེ་བཞེས་སྒོ་གི་རིགས་ཡང་ལེ་ཤ་མ་འདྲཝ་ལེ་ཤ་བཟོ་དོ་ཡོདཔ་ཨིན་པས། ཏེ་ད་རུང་རྫོང་ཁག་འདི་ནང་ལས་ཆོ་ག་ཚུ་ཡང་བཟོ་སྟེ་སྦེ་ཚོང་འབྲེལ་འཐབ་དོ་ཡོདཔ་ཨིན་པས། ཏེ་ད་ལྟོ་གི་གནས་ཚུལ་ནང་ལུ་སྐྱེས་ལོ་70ནང་འབད་མི་ཨཔ་ཅིག་གིས་ཏེ་ཆོ་ག་ཚུ་འཇམ་ཏོང་ཏོ་སྦེ་བཟོ་སྟེ་ཚོང་འབྲེལ་འཐབ་མི་གི་སྐོར་ལས་ཕུལ་གེ་ཟེར་ཞུ་ནི་ཨིན། བུམ་ཐང་ཆོས་འཁོར་རྒེད་འོག་གཏམ་ཞིང་ལས་སྐྱེས་ལོ་77ལང་མི་ཚེ་དབང་རྡོ་རྗེ་གིས་ཆོ་ག་བཟོ་ནིའི་ལཱ་འབད་དེ་ལོ་20ལང་དོ་ཡོདཔ་ཨིན་མས། ཁོ་གིས་ཆོ་ག་བཟོ་ནི་དེ་ཁོ་ར་ལོ་17དེ་ཅིག་ལངམ་ད་ཁོ་རའི་ཕམ་ཚུ་ལས་ལྷབ་ནུག། ངེ་གི་ཕམ་འདི་གསུང་གྲོས་ཀྱི་གཡག་འཚོ་མི་ཨིན་ལགས། གཡག་200དེ་རེ་འོང་ལགས། ཨ་ནི་འདི་འཚོ་མི་ཨིན་ལགས། ཨ་ནི་གིས་ཏེ་ཕ་མའི་སྒང་ལས་ལཱ་ཨ་ནི་འབད་ནི་དེ་ཏེ་རང་ཨ་ནི་ཉམས་མྱོང་འདི་ཡོད་མི་དེ་འབད་བ་ཅིན་ཨ་ནི་དྲག་པས་ཟེར་ལགས། ད་ཚོང་རྐྱབ་པ་ཅིན་ནི་ཡི་གུ་ཤེས་དགོ་པས། རྩིས་ཤེས་དགོ་པས། ཏེ་ཨ་ནི་འདི་ཚུ་ཉིནམ་གཉིས་རེ་གི་ལཱ་འབད་ནི་དེ་གིས་བཏུབ་པས་མནོ་སྟེ་ལགས། ཏེ་ཚེ་དབང་གིས་ཉིནམ་ཨ་རྟག་ར་གཏམ་ཞིང་ཨོམ་བཟོ་སྦྱོར་འཕྲུལ་ཁང་ནང་ལས་ཨོམ་ལི་ཊར་60དང་70དེ་ཅིག་ཉོ་སྟེ་མར་དང་དཝ་སོ་སོ་སྦེ་བཏོནམ་ཨིན་མས། ཁོ་གིས་ཆོ་ག་དེ་ཡང་ཧེ་མ་བཟུམ་སྦེ་ར་ཐབ་ཤིང་ལག་ལེན་འཐབ་སྟེ་བཟོ་དོ་ཡོདཔ་སྦེ་བཤད་ཅི། དེ་ལས་དཝ་ནང་ལས་དར་ཚི་བཏོན་མི་དེ་དུས་ཡུན་ཆུ་ཚོད་1དེ་ཅིག་གི་རིང་རྡོ་སྦོམ་ཅིག་གི་འོག་ལུ་བཙུགས་ཏེ་ཨེབ་བཞགཔ་ཨིན་མས། དེ་གི་ཤུལ་ཆོ་ག་གི་ཚོས་གཞི་ནང་གཏོགས་ཏེ་བཙོ་ཞིནམ་ལས་ཉིནམ་གཉིས་དང་གསུམ་དེ་ཅིག་སྐམ་བཞག་དོ་ཡོད་རུང་རྒྱུན་ལུ་དུས་ཡུན་ཨ་ཙི་མང་སུ་འགོར་དོ་ཡོདཔ་སྦེ་བཤད་ཅི། ཏེ་ཚེ་དབང་གིས་ལཱ་དེ་དེའི་ནངས་པ་ཡང་ཅོག་འཐདཔ་སྦེ་ར་འབད་དོ་ཡོདཔ་ཨིན་མས། རང་གི་ཅ་ལ་དེ་སྤུས་དག་ཏོག་ཏོ་དགོ་པས་ལགས། ཏེ་ཅ་ལ་དེ་སྤུས་དག་ཏོག་ཏོ་བཟོ་བ་ཅིན་ཁོ་ལུ་དཀའ་ངལ་ག་ནི་མིན་འདུག་ལགས། ཏེ་མི་ག་ར་གིས་ཟ་སྟེ་བལྟཝ་མས། མིག་ཏོ་གིས་བལྟཝ་མས། ཏེ་ཞིམ་པས་ཟེར། ཏེ་ནི་ག་དེ་སྦེ་བཟོ་དོ་ཟེར། ག་ཅི་བླུག་པས་ཟེར། བླུག་ནི་སྨན་ཅིག་བླུག་ནི་ཡོད་པས་ཟེར་སླབ་མས། སྨན་ཡང་མེད་ག་ནི་ཡང་མེད་ལགས། ཏེ་ཁོ་ཁོ་ར་དང་པོ་གི་ལུགས་སྲོལ་སྦེ་དང་པོ་དང་པོ་གི་ལུགས་སྲོལ་འདི་སྦེ་ར་བཙོ་བ་ཅིན་ཁོ་ལུ་སྨན་ཡང་ག་ནི་བླུག་མི་དགོ་ལགས། ཏེ་ཁོ་གིས་ཆོ་ག་བཟོ་སྟེ་བཙོང་མི་དེ་གིས་ཟླཝ་རེ་ནང་འོང་འབབ་དངུལ་ཀྲམ་སྟོང་ཕྲག་20དང་25གི་བར་ན་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཨིན་རུང་ད་རིས་ནངས་པ་ཨོམ་གྱི་གོང་ཡར་འཛེགས་དོ་ཡོདཔ་ལས་ཁོ་གི་ཚོང་ལཱ་དེ་ཁེབ་ས་ཅིག་མེད་རུང་ཉོ་མི་མེད་པའི་དཀའ་ངལ་དེ་མིན་འདུག་ཟེར་ཨིན་མས། ད་རུང་ཁོ་གིས་ཆོ་ག་བཟོ་ཐངས་ཀྱི་སྐོར་ལས་མི་60དེ་ཅིག་ལུ་སྟོན་བྱིན་ནུག། ཏེ་ཁོ་གིས་ཆོ་ག་ཚུ་ཡང་ལྕམ་མཁར་ཁྲོམ་དང་པེ་ལེ་ལ་དེ་ལས་ཐིམ་ཕུག་དང་ཉེ་འདབས་ཀྱི་ཁྲོམ་ཚུ་ནང་ལས་ཕར་བཙོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་ན་ཧིང་ཟླཝ་གསུམ་གྱི་རིང་ཚེམ་རྐྱབ་ཐངས་ཀྱི་སྦྱོང་བརྡར་ཅིག་འགོ་འདྲེན་འཐབ་པའི་གི་ཤུལ་ལུ་ཏེ་ད་རེས་ངང་ལམ་ལུ་སྦྱོང་བརྡར་འབད་མི་ཨམ་སྲུ་སྡེ་ཚན་ཅིག་གིས་ཏེ་ཚེམ་རྐྱབ་ནི་གི་ཚོང་ལཱ་འགོ་བཙུགས་ཏེ་འབད་འདུག། ཏེ་ཁོང་ཨམ་སྲུ་ཚུ་གིས་སླབ་མི་ནང་ཁོང་གིས་ཏེ་ཚེམ་ཁང་འདི་བཙུགས་ཏེ་ཟླཝ་བདུན་དེ་ཅིག་ལང་སོ་ཡི་ཟེར་ཨིནམ་ད་ཏེ་ད་རེས་ཚོང་ལཱ་འདི་ལེགས་ཤོམ་སྦེ་ར་འགྱོ་དོ་ཟེར་བཤད་ཅི། ཁོང་ཨམ་སྲུ་ལྔ་ཆ་ར་ངང་ལམ་ལས་ཨིནམ་ད་ཁོང་གི་ཚེམ་ཁང་འདི་ཡང་ན་ཧིང་སྤྱི་ཟླ་10པའི་ནང་འགོ་བཙུགས་ནུག། ཏེ་ཚེམ་ཁང་འདི་སྒོ་མ་ཕྱེ་བའི་ཧེ་མ་ཁོང་ཆ་ཁྱབ་ཀྱིས་ཨམ་སྲུའི་གོ་ལ་དཀྱི་ར་དང་སྟོད་གོ་འོག་འཇུག་དེ་ལས་ཀུར་ཏ་དང་གཞན་མི་གོ་ལ་ཚུ་བཙེམ་ཐངས་ལྷབ་པའི་ཤུལ་ཚེམ་ཁང་འདི་འགོ་བཙུགས་ཡི་ཟེར་ཨིན་མས། གཞུང་གིས་ཟད་འགྲོ་བཏང་སྟེ་ང་བཅས་ལུ་སྦྱོང་བརྡར་བྱིན་པའི་ཤུལ་ང་བཅས་ཀྱིས་ཡང་གཞུང་གི་ཟད་འགྲོ་འདི་ཆུད་ཟོས་འགྱོ་མ་བཅུག་ནིའི་དོན་ལུ་སྡེ་ཚན་བཟོ་ནི་སྦེ་ཐག་བཅད། ཏེ་ད་རེས་ང་བཅས་ཀྱིས་སྡེ་ཚན་བཟོ་སྟེ་ལཱ་ཡང་འབད་དོ། ང་བཅས་ཀྱིས་ལེགས་ཤོམ་སྦེ་མནོ་བསམ་བཏང་བལྟཝ་ད་ཏེ་ད་འབད་མི་གིས་འབདཝ་མས་ལགས། ཏེ་མ་འབད་མི་གིས་ཨ་ནི་སྦེ་བཀོ་བཞག་ནི་ཡང་འདུག་ལགས། ཏེ་ཨ་ནི་འབདཝ་ད་ལུ་གཞུང་ལུ་ཨ་ནི་བཟུམ་སྐུ་བྱུང་བཀལཝ་ད་འདི་མི་བཏུབ་པས་ཟེར་སླབ་སྟེ། ཏེ་ཁོང་ཨམ་སྲུ་སྡེ་ཚན་འདི་ལུ་ཚེམ་གྱི་གཞི་རྟེན་སྦྱོང་བརྡར་རྐྱངམ་ཅིག་འབདཝ་ལས་ཁོང་གིས་གོ་དང་ཕྱི་ཁའི་གོ་ལ་ཚུ་བཙེམ་མི་ཤེས་དོ་ཡོདཔ་ཨིན་མས། Pant shirt ka dress khepe ni oto khepe he training lok sa. ད་ལས་ཕར་དོམ་དང་གན་རྒྱ་བཙེམ་ཐངས་ཀྱི་སྦྱོང་བརྡར་གནང་པ་ཅིན་བཀའ་དྲིན་ཆེ་ནི་མས། ང་བཅས་ཡང་གྲལ་ཁར་གཏོགས་ནི་གི་རེ་བ་ཡོད། Ni bili re lan shun chala onde gokap nang ne la ani བཀའ་དྲིན་ཆེ་ལན་ཞུ་ཅི་ལགས། ཏེ་ད་རེས་ཨམ་སྲུའི་སྡེ་ཚན་འདི་གིས་ཚེམ་ཁང་ནང་ལས་ཐོབ་མི་འོང་འབབ་འདི་གིས་མ་དོ་བར་ཁོང་གི་ཚོང་ལཱ་འདི་ཡུན་བརྟན་སྦེ་བཞག་ཐབས་ལུ་ན་གཞོན་གྲོས་ཚོགས་དང་འཚོ་བའི་གནས་སྟངས་ཀྱི་ལས་རིམ་བརྒྱུད་དེ་ཟླཝ་རེ་ནང་དངུལ་ཀྲམ་5000་བྱིན་དོ་ཡོདཔ་ཨིན་མས། ཧེ་མ་གཞི་བཙུགས་འབདཝ་ད་གནམ་མེད་ས་མེད་དཀའཝ་སྤྱད་མས་པ་ལགས། ཏེ་ཨ་ནི་དཀའཝ་མི་སྤྱད་ནི་གི་དོན་ལུ་ཏེ་ཨ་ནི་ལོ་གཅིག་གི་དོན་ལུ་ཨེསི་ཊེབ་ལིཤ་མེནཊ་སཔོརཊ་ཟེར་སླབ་སྦེ་ཡེལཔ་ཟེར་ YELP ཟེར་ཨ་ནི་གི་པྲོ་གརམ་གྱིས་འབད་སྦེ་ད་ལྟོ་ཟླཝ་རེ་རེ་ལུ་ང་བཅས་ཆ་རོགས་ལྔ་ཡོད་ལགས། ཏེ་ང་བཅས་ལྔ་ཆ་ར་ར་སྟོང་ཕྲག་ལྔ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 ་ཐོབ་ནི་ལགས། ཏེ་ད་རེས་ངང་ལམ་ཁྲོམ་ཁ་ལུ་ཚེམ་ཁང་ལྔ་ལྷགཔ་ཅིག་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་འབྲུག་རྒྱལ་སྒང་རྒེད་འོག་སྤ་ན་སྤྱི་འོག་གི་མི་སེར་ཚུ་ཏེ་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་གྱི་ཁ་ལུ་མི་ཤོར་ག་མནོ་གསུམ་གསུམ་ས་ར་ཏེ་ལོ་10ལྷགཔ་ཅིག་ཡར་སོཔ་ཨིན་པས། ཏེ་མི་སེར་ཚུ་གིས་འབད་བ་ཅིན་ཏེ་དེ་གི་དོན་དག་གཙོ་བོ་ར་སའི་ཇོ་བདག་མང་ཤོས་ཅིག་གིས་ཏེ་ཚལ་མ་ཚུ་མ་བསལ་བར་བཞག་ནི་དེ་གིས་ཨིན་པས་བཤད་ཅི། ཏེ་འབྲུག་རྒྱལ་སྒང་རྒེད་འོག་བདག་སྐྱོང་གིས་ཏེ་དཀའ་ངལ་འདི་སེལ་ནིའི་ཐབས་ཤེས་གཞན་ཚུ་བལྟ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་སྦོ་ལོགས་ཁ་ལས་ཕར་ལོ་ལེགས་ཅིག་ཏེ་སྟོངམ་སྦེ་བཞག་སྟེ་ཡོད་མི་ས་གཞི་ཚུ་ནང་སེམས་ཅན་ཚུ་འཁྱམས་སྡོདཔ་ལས་བཟའ་སྤྱོད་འབད་མི་ས་གཞི་ཚུ་ནང་གནོདཔ་བཀལཝ་མས་ཟེར་བཤད་ཅི། ཏེ་སའི་ཇོ་བདག་མང་ཤོས་ཅིག་ར་ཕྱི་རྒྱལ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་ཚུ་ནང་གཞིས་སྤོ་སྟེ་སོང་ཡོདཔ་ལས་གཡུས་ཁ་ལུ་ས་ཆ་དེ་ཚུ་ཕམ་རྒན་རྒས་ཚུ་གིས་བལྟ་དོ་ཡོདཔ་ཨིན་མས། མི་སེར་ཚུ་གིས་བྱ་དང་ཚལ་སེ་དེ་ལས་ཚལ་ལུ་དང་ཨ་ལན་ཅི་གི་ལཱ་ཚུ་འབད་དོ་ཡོདཔ་ཨིན་མས། ང་བཅས་ཁོང་ལཱ་མ་འབད་མི་དང་ང་བཅས་ལཱ་འབད་འབད་གནོད་པ་འདི་སྦོམ་ར་ཡོད་ང་བཅས་ལུ་འདི། ཏེ་ཀ་ཤ་དང་ཕགཔ་དེ་ལས་ཅ་ཨ་ནི་པུ་ར་འོང་མས་ལགས་ནཱ་ལུ་ཏེ་མ་པ་ཏེ་ག་ཡོད། ཏེ་མ་པ་ཕར་འབད་དགོ་མནོ་རུང་ཏེ་རྩ་བ་ར་ང་བཅས་ས་གཞུང་ས་ར་འབད་གཞུང་ས་འབད་གི་ཏེ་ང་བཅས་ས་ཡོད་མི་གུ་ཡང་དེ་གུ་ཡང་དོམ་དང་ཕགཔ་ཀ་ཤ་ཅ་གིས་ར་གནོདཔ་མས་ལགས་ང་བཅས་ནཱ་ལཱ་འབད་དགོ་མནོ་རུང་ར། མི་སེར་མང་ཤོས་ཅིག་གིས་ཞིང་གི་མཐའ་བསྐོར་ཏེ་འདྲ་མིན་ལྗང་ཁུ་ཚུ་བཀོ་དོ་ཡོད་རུང་དེ་ཚུ་ཟླཝ་དག་པ་ཅིག་ལས་བརྒལ་མི་ཐོབ་པས་ཟེར་བཤད་ཅི། དེ་གུ་འདྲ་མིན་དེ་ཚུ་གིས་བྱ་ཚུ་བཀག་མི་ཚུགས་པས་ཟེར་ཨིན་མས། ཁོང་ལ་ལུ་ཅིག་གིས་ལྕགས་ཀྱི་ར་བ་དང་ཤིང་གི་ར་བ་ཚུ་བཀོ་ཡོད་རུང་གླ་ཁྱེར་མ་ཚུགསཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ལོ་ཨ་རྟག་ར་ཐོག་བྱ་གསུམ་ལས་བྱ་གཅིག་ལས་བརྒལ་མི་ཐོབ་པས་ཟེར་བཤད་ཅི། ཉིནམ་རང་གི་ལཱ་འབད་ཕྱི་རུ་ནི་དེ་ཀ་ཤ་གིས་ནང་ན་གཟིགས་ག་ར་བཟའ་བཏང་། བློ་ཕམ་མས་དེ་ལས་འདི། ཁོང་འདི་ཚུ་གིས་ཨ་ཙི་ཅིག་ཚལ་མ་འདི་ཚུ་འཛོམས་བཞག་ལཱ་འབད་བ་ཅིན་ང་བཅས་ག་ར་ལུ་སྟབས་བདེ་ཏོག་ཏོ་འོང་ནི་མས་པ་ལགས། पहिला यहाँ कोपी मटरको खेती गरेको थियो। त्यो खेती चाहिँ ཧེ་མ་ང་གིས་ཀོ་པི་དང་སྲན་ཆུམ་གྱི་ལཱ་འབད་ཡི། ཨིན་རུང་རི་དྭགས་སེམས་ཅན་ཚུ་གིས་ནུབ་རེ་ནང་ཀོ་པི་18དང་19དེ་རེ་ཟ་འོང་མས། དེ་ལས་སྦོ་ལོགས་ཁ་ལུ་ཚལ་མ་སྤུངས་ཏེ་སྦེ་ཡོད་མི་སྒེར་གྱི་ས་ཆ་ཚུ་ནང་བྱི་དུ་དང་ཀ་ཤ་ཚུ་ཡོད། यता यो साइडमा पुरै, तर यो ल्यान्ड चाहिँ प्राइभेट ल्यान्ड्स पर्यो। फेन्सिङ त दुःखले पनि लगाएर ཤིང་ཚུ་ར་བ་བསྒོར་ཡོད་རུང་ཕན་མི་ཐོགས་པས། ད་ག་ཅི་འབདཝ་དྲག་ག་མ་ཤེས། नथामिँदो रहेछ। ཏེ་ཨ་ནི་ལུ་བཟློག་ཐབས་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་ང་བཅས་ལཱ་འབད་འབད་དེ་འབད་རུང་སེམས་ཅན་ཚུ་ཁ་བཏབ་ཨ་ནི་འབད་དོ་ལོ། ཨིན་རང་བཞིན་གྱིས་ར་རྩ་ཤི་དོ་མས་ཟེར་ཞུ་ནི་ལགས། ཟེར་བ་ཅིན་ཏེ་ལཱ་འབད་དེ་དོན་དག་ཅིག་ཁུངས་ཅིག་མིན་ནུག་ཟེར་ཞུ་ནི་ལགས། ད་ཨ་ནི་ས་རོགས་ཀྱིས་ཚལ་མ་མ་བཞག་པ་ཅིན་ག་ར་ལཱ་འབད་བ་ཅིན་ང་བཅས་ལུ་ཨ་ཙི་ཅིག་ཕན་ཐོགས་ནི་མས་ལགས། སྟབས་མ་བདེཝ་དེ་སྦེ་ཡོད་རུང་སྤྱི་འོག་ནང་གི་ཁྱིམ་གུང་པ་14གིས་ས་ཆ་ཨེ་ཀར་50ལྷགཔ་ཅིག་ནང་ཐོག་གི་ལཱ་ཚུ་འབདཝ་ཨིན་མས། ཏེ་ཁྱིམ་གུང་པ་40ལྷགཔ་ཅིག་གིས་ཁོང་རའི་ས་གཞི་ཚུ་སྟོངམ་སྦེ་བཞག་སྟེ་ལོ་10ལྷགཔ་ཅིག་ཡར་སོ་ནུག། དཀའ་ངལ་འདི་སེལ་ནིའི་དོན་ལས་རྒེད་འོག་བདག་སྐྱོང་གིས་སའི་ཇོ་བདག་ཚུ་ལུ་ཁོང་རའི་ཞིང་ཁར་ཚལ་མ་ཚུ་བསལ་དགོཔ་སྦེ་སླབ་ནུག། རོགས་ལ་ལུ་ས་གཞི་གི་རྒྱུ་ད་གཞུང་གཡོགཔ་ཨིན་མས་ཟེར་ཞུ་ནི་ལགས། ཏེ་ལ་ལུ་འདི་ར་ཚོང་འབྲེལ་འཐབ་སྦེ་ད་ཕར་དང་ཚུར་འདི་མེན་གཡུས་ཁར་མི་བཞུགས་པས་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་ད་མངམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ཁྱིམ་ནང་མངམ་ར་ཕམ་རྒན་རྒས་རྐྱངམ་ཅིག་མས་ལགས། ཞིང་སྤང་ལུསཔ་མས་ཟེར་ཞུ་ནི་ལགས། ཏེ་སྤང་འབད་རུང་ཡང་ད་ལ་ལུ་གིས་འདི་རོགས་ད་ལྟོ་མ་སེལཝ་མངམ་ལགས། ཚལ་མ་མ་སེལཝ་ནང་ན་ག་ར་ཤིང་འབྲས་ཡོད་ཟེར་ཞུ་ནི་ལགས། ཤིང་འབྲས་རྣམ་པ་སྣ་ཚོགས་ཚུ་འདི་ལགས། ད་ཨིང་སྐད་ནང་ཞུ་བ་ཅིན་ད་མི་ལི་ནེམ་ཊི་རི་གི་ཨ་ནི་འདུག་པ་ལགས། ལས་འགུལ་ཅིག་ད་ཨ་ནི་ད་བརྟེན་ཏེ་གིས་ད་མངམ་གིས་ར་ད་ལོག་ཤུལ་ལས་འདི་ད་ཞིང་སྤང་མེ་ཤ་དོ་རེ་བ་རེ་ཅིག་སྦོམ་སྦེ་ར་བསྐྱེད་དོ་ལགས། ཧེ་མ་ཚར་གཅིག་ང་བཅས་ཀྱི་ནཱ་རྒེད་འོག་ནང་འཁོད་ལས་ཕར་རུ་གཞུང་གི་ཁ་ཐུག་ལས་མི་སེར་ལུ་ཏེ་གྲོགས་རམ་གནང་སྟེ་གིས་སྦེ་ད་ཨ་ནི་གློག་མེ་གི་ད་ཨ་ནི་ཨི་ལེག་ཊི་ཤཱན་ཨ་ནི་ག་ཅི་ལོ་ཉིན་རེ་གློག་མེ་གི་སྦེ་ཨ་ནི་ཀ་རེནཊ་བཅད་ཚུགས་ཡི་ཟེར་ཞུ་ནི་ལགས། ཨིན་རུང་ད་སེམས་ཅན་ཨ་ནི་ག་ཅི་ལོ་སྤྱ་ལོ་འདི་ཁོ་གིས་མ་པ་ལས་ར་བཀག་ཐབས་མིན་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གནམ་དགུན་འདི་སེམས་ཅན་སྤྱ་འདི་ཚུ་གིས་ཏེ་ཁྱིམ་ནང་ལས་ཕར་ཡང་འཛུལ་སྦེ་སྦེ་ཨ་ནི་བཟུམ་སྦེ་ཏེ་གནོད་པ་ཡང་བཀལ་བར་འོངམ་མས་ཟེར་ཞུ་ནི་ལགས། ད་མ་པ་རི་ཁ་གི་སེམས་ཅན་གཞན་མི་ཨ་ནི་རི་ཕར་ལུ་ཨ་ནི་ཚུ་འདི་ད་རེངམ་ནེམ་འདི་འོངམ་མས་ལགས། ཨིན་རུང་ད་སེམས་ཅན་སྤྱ་བཟུམ་ཅིག་འདི་ཁོང་གིས་གནོད་པ་མེད་ཟེར་ཞུ་ནི་ལགས། ད་རེས་མི་སེར་ཆ་ཁྱབ་གཞུང་གི་ཁ་ཐུག་ལས་ཐབས་ཤེས་ཅིག་སྟོན་གནང་བའི་རེ་ཆེ་བསྐྱེད་ནི་དང་ཡང་ཅིན་ཁོང་རའི་ཁྱིམ་ཚང་ཚུ་ལོག་གཡུས་ཁར་འོང་ཞིནམ་ལས་ས་གཞི་ཚུ་བཟའ་སྤྱོད་འབད་བའི་རེ་བ་བསྐྱེད་ནི་ལས་བརྒལ་འབད་ཐབས་གཞན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤ་ན་ག་ལེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མ་འབད་བ་ཅིན་རྩེདམོ་རྩེ་སྟེ་ལྟོཝ་མི་ཐོབ་ཟེར་ཏེ་སླབ་དོ་ཡོད་རུང་ད་རེས་ནངས་པ་རྩེད་རིགས་ཚུ་ལས་བརྟེན་ཏེ་སྦེ་ཏེ་བཟའ་ཚང་སྐྱོང་ཚུགས་པའི་གི་དུས་ཚོད་ཁར་ལུ་ལྷོད་དེ་ཡོདཔ་ཨིན། དེ་འབདཝ་ལས་ཏེ་ད་རེས་ནངས་པ་རྐང་རྩེད་ལུ་སྤྲོ་བ་བསྐྱེད་མི་གི་ཏེ་གཞོན་སྐྱེས་ལེ་ཤ་ཐོན་དོ་ཡོདཔ་མ་ཚད་ཁོང་ཆ་ཁྱབ་ལུ་ཏེ་ཕམ་ཚུ་གིས་ཡང་རྒྱབ་སྐྱོར་ལེགས་ཤོམ་འབད་དོ་ཡོདཔ་ཨིན་པས། ཏེ་སྤ་རོ་ལུ་ན་གཞོན་100ལྷགཔ་ཅིག་གིས་ཏེ་འུ་ཆུ་གི་རྩེད་ཐང་ནང་ལུ་རྐང་རྩེད་ཀྱི་སློབ་སྟོན་ལས་རིམ་ཅིག་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་པས། སྐྱེས་ལོ་12ལང་མི་སྨྲི་ཏི་རའི་གིས་པ་སྐྱེས་སྐྱེས་སྦེ་རྐང་རྩེད་ནང་ལུ་གཞི་རྟེན་རིག་རྩལ་མ་འདྲཝ་ཡོད་མི་ཚུ་སྟོནམ་ཨིན་མས། མོ་གིས་རིག་རྩལ་དེ་ཚུ་ཡང་ལོ་ལྷགཔ་ཅིག་གི་རིང་སྦྱོང་བརྡར་འབད་བའི་སྐབས་ལྷབ་ནུག། ད་རེས་མོ་རའི་བཟའ་ཚང་གིས་རྒྱབ་སྐྱོར་འབད་དེ་མོ་ར་དགའ་ཚོར་དང་དང་ན་ཡོད་པའི་རྐང་རྩེད་ལྷབ་སྟེ་དགའ་ཏོག་ཏོ་སྦེ་སྡོདཔ་ཨིན་མས། You should always follow your ང་རའི་ཕམ་ཚུ་གིས་ང་རའི་རེ་བ་ཡོད་པའི་ལཱ་འདི་འབད་དགོཔ་མ་ཚད་དགའ་ཚོར་དང་དང་ན་བསྐྱེད་དགོ་ཟེར་སླབ་མས། ཏེ་རྐང་རྩེད་རྩེཝ་ད་ང་རའི་རེ་བ་འགྲུབ་དོ་བཟུམ་སྦེ་ཚོརཝ་མས། སྨྲི་ཏི་བཟུམ་སྦེ་སློབ་སྟོན་ལས་རིམ་ནང་གྲལ་ཁར་གཏོགས་མི་སྐྱེས་ལོ་5ལས་18ཀྱི་བར་ན་འབད་མི་ན་གཞོན་130དེ་ཅིག་འདུག། སློབ་སྟོན་འདི་བདུན་ཕྲག་ངལ་གསོ་དང་གཞན་མི་ངལ་གསོ་ཚུ་གི་སྐབས་དུས་ཡུན་ཆུ་ཚོད་2ཀྱི་རིང་འགོ་འདྲེན་འཐབ་ཨིན་མས། ང་ཨ་ནེམ་འབད་འབད་དེ་ལས་ང་ནཱ་བྷུ་ཊཱན་ནང་ལུ་ཀབ་འབག་འོང་ལགས། ཀབ་འདི་ཚུ། དེ་ལས་ང་གིས་ཨའི་རྒྱབ་ལས་གིཕཊ་འབག་འོང་ལགས། གིཕཊ་འདི་ཚུ་འབག་དེ་ལས་སྐུལ་ལས་ཡར་རྒྱས་བཏང་ལགས། ནཱ་གི་རྒྱལ་ཁབ་ག་ར་ཡར་རྒྱས་བཏང་སྦེ་ཡར་རྒྱས་བཏང་སྦེ་དེ་ལས་ཕུཊ་བོལ་གྱི་ཌིཝེ་ལོབ་བཏང་ཡི། So I can get better. ང་ར་རྐང་རྩེད་ཀྱི་རིག་རྩལ་ཡར་དྲག་གཏང་ཐབས་ལུ་སློབ་སྟོན་གྱི་ལས་རིམ་ནང་གྲལ་ཁར་གཏོགས་དོ། མཁས་རིག་ཅན་གྱི་རྐང་རྩེདཔ་ཅིག་འབད་ཚུགས་པ་ཅིན་འོང་འབབ་བཟོ་ཚུགས་ནི་མས། ང་རའི་ཕམ་ཚུ་གིས་ཡང་ང་ར་འབད་མི་ལཱ་འདི་ལུ་བརྩོན་ཤུགས་བསྐྱེད་དགོ་པས་སླབ་དེས། ཨ་ལུ་ཚུ་གིས་རྩེད་རིགས་ལུ་དང་ན་བསྐྱེད་ཐངས་ལུ་ད་ཕམ་ཚུ་གི་མནོ་བསམ་བཏང་ཐངས་ཡང་འགྱུར་ཏེ་ཡོདཔ་ལས་ད་རེས་ཕམ་ཚུ་གིས་ཨ་ལུ་ཚུ་ལུ་རྩེད་རིགས་ལུ་ཡང་དང་ན་བསྐྱེད་དགོ་པའི་སེམས་ཤུགས་བྱིན་ས་ཐོབཔ་ཨིན་མས། ད་ཁྱིམ་ནང་སྡོད་པ་ཅིན་ཁོང་གིས་ཕོན་བལྟཝ་མས། ཊི་ཝི་བལྟཝ་མས། དེ་ཕྱི་ཁ་ལུ་ཕར་བཤལ་འགྱོཝ་མས་སྨོ་ཟེར། ད་ག་ཅི་ལོ་ཀོ་ཅིང་ནང་བཙུགས་དཔེ་འབད་བ་ཅིན་ཕུཊ་བོལ་ཀོ་ཅིང་ག་ཅི་ཀོ་ཅིང་ནང་བཙུགས་ཏེ་འབད་བ་ཅིན་ཁོང་ནང་ལུ་ཨིན་གེཇ་འོང་མས་པ་ཟེར། ཏེ་ཁོང་ར་གི་ཨིན་ཊ་རེསཊ་ཡང་གོ་རོ་འབད་འོང་མས་པ་ཟེར། ཨ་ནི་ཕུཊ་བོལ་གྱི་ཌིས་ཊེནསི་ང་བཅས་བྷུ་ཊཱན་ནང་འབད་བ་ཅིན་ཨ་ཙི་ཨ་ནི་འདུག་པ་ཟེར། ཀམ་པེར་ཊུ་སྨོ་གེམ་སོ་སོ་གི་འབདཝ་ད་ཕུཊ་བོལ་ཨ་ཙི་མངམ་ཤུགས་འདུག། ཨ་ནི་གིས་ཅིག་ཏེ་པླཱས་སི་པོརཊ་གི་འབདཝ་ད་ལུ་སི་ཀོཔ་ལེ་ཤ་ཡོད་ནི་གིས་ཨ་ནི་གིས་སཔ་པོརཊ་འབད་དོ། རོགས་སློབ་གྲྭ་གི་དུས་ཚོད་ཚང་སྦེ་ཕྱི་ཁར་ལྷོདཔ་ཅིག་ར་ཏེ་དེ་རེ་རོགས་དུས་ཚོད་འཕྲོ་བརླག་མ་བཏངམ་སྦེ་ད་ཨ་ནི་བཟུམ་མའི་གི་རྩེད་རིགས་ནང་ལུ་གནམ་མེད་ས་མེད་ཨ་ནི་སྦེ་ཨིན་ནེམ་སྦེ། ཏེ་གཉིས་ཟེརཝ་ད་ལུ་མ་འོངས་པ་ནང་ཁོང་ར་ལུ་ཡང་གནམ་མེད་ས་མེད་ཡོན་ཏན་སྦོམ་ལགས། ད་ང་བཅས་ར་ག་དེ་སྨོ་ཟེར་བ་ཅིན་ད་ཨ་ལུ་ཚུ་ད་དཔེ་ཆ་གནམ་མེད་ས་མེད་ཅིག་འགྱོ་མ་བཏུབ་དེ་འབད་རུང་མ་འོངས་པ་ནང་ལུ་ཏེ་རྩེད་རིགས་འདི་ཚུ་གིས་འབད་ཞིནམ་ད་ལུ་ཏེ་དང་པ་ཅིག་ཁོང་ར་ལུ་ཡང་ཕན་ཐོགས་སྦོམ་འདུག། གཉིས་པ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་ད་རྩེད་རིགས་ཀྱི་ཨ་ནི་ཡར་རྒྱས་འགྱོ་ནི་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ལགས། སློབ་སྟོན་ལས་རིམ་འདི་ཡང་སྤ་རོ་ཨེཕ་སི་ཟེར་མི་རྐང་རྩེད་སྡེ་ཚན་གྱིས་འཐུས་དུམ་གྲ་རེ་ལེན་ཞིནམ་ལས་བྱིནམ་ཨིན་མས། དེ་དང་གཅིག་ཁར་སྡེ་ཚན་འདི་གིས་རིག་རྩལ་ཡོད་པའི་རྐང་རྩེདཔ་ཚུ་ཤུལ་ལས་སྡེ་ཚན་འདི་ནང་བཙུགས་ནིའི་འོས་འབབ་ཡང་ཡོདཔ་ཨིན་མས། ཀ་ལབ་རན་འབདཝ་ད་ལགས། ཀ་ལབ་རན་འབདཝ་ད་ང་བཅས་ཀྱི་དཀའ་ངལ་ཅིག་ མཐོང་ཅི་ལགས། དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ང་བཅས་གྲཱས་རུཊས་དང་ཡུཐ་པོ་རོ་གརམ་འབད་བ་ཅིན་ང་བཅས་ཀྱི་སི་ནི་ཡར་ཊིམ་འདི་ཏེ་བཟོ་ནི་གནམ་མེད་ས་མེད་དཀའ་ངལ་འབྱུང་ནི་མས་ཟེར་ང་བཅས་ཧ་གོ་ཡི་ལགས། ཏེ་ཧ་གོ་ཞིནམ་ལས་དེ་ལས་ང་དང་ང་བཅས་ཊེཀ་ནི་ཀལ་ཊིམ་གཅིག་ཁར་སྡོད་སྦེ་དེ་ལས་ང་བཅས་ཀྱི་ད་ཨིན་ཝེསི་ཊར་ཚུ་ང་བཅས་བོརཌ་ཨོཕ་ཌའི་རེཀ་ཊར་ཚུ་གཅིག་ཁར་སྡོད་སྦེ་ཏེ་ང་བཅས་ཀྱིས་ཁ་སླབ་སྦེ་ལགས། ཏེ་གྲཱས་རུཊས་ཀྱི་པོ་རོ་གརམ་ཅིག་བཟོ་སྦེ་ཏེ་ལོ་ཧ་ལམ་ཅིག་རྒྱབ་ལས་ཏེ་ང་བཅས་ཀྱི་སི་ནི་ཡར་ཊིམ་ནང་ལུ་འོང་ཚུགས་ནི་མས་ཟེར་ལགས། ད་ཨ་ནི་གོ་སྐབས་ཅིག་ལེན་སྦེ་ཏེ་ང་བཅས་གྲཱས་རུཊས་པོ་རོ་གརམ་ནང་ཨ་ནི་སྦེ་སི་ཊཱཊ་འབད་ཡི་ལགས། སྤ་རོ་ཨེཕ་སི་རྐང་རྩེད་སྡེ་ཚན་གྱིས་ན་གཞོན་ཚུ་ལུ་སློབ་སྟོན་བྱིན་ནི་འདི་སྤྱི་ལོ་2019ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཞི་གཡོག་ལེགས་སྒྱུར་གྱི་ལས་རིམ་དང་འབྲེལ་ཧེ་མའི་བརྡ་དོན་དང་བརྒྱུད་འབྲེལ་བློན་པོ་ཀརྨ་རྡོར་ལྡན་དབང་འདུས་ཀྱིས་ཁ་ཙ་ཁས་བླངས་ཀྱི་ཐོག་ལས་བློན་པོའི་གོ་གནས་ཁ་ལས་དགོངསམ་ཞུ་ཡོདཔ་ཨིན་པས། ད་རེས་ནངས་པ་རྐང་རྩེད་ལུ་བརྟེན་ཏེ་འོང་འབབ་ལེགས་ཤོམ་བཟོ་ཚུགས་དོ་ཡོདཔ་ལས་ཏེ་རྐང་རྩེད་ལུ་དང་འདོད་བསྐྱེད་མི་ན་གཞོན་ལེ་ཤ་ར་ཐོན་དོ་ཡོདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞན་མི་ལུང་ཕྱོགས་ཚུ་ནང་ལུ་ཡང་ཏེ་མང་སུ་ཅིག་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཨིནམ་མ་ཚད་ཏེ་གློག་ཡང་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་རང་ཟླ་གསུམ་པའི་ཚེས་10འདི་ཏེ་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་མཆོག་གི་སྐུ་མཆེད་ཀྱི་ཏེ་དུས་བཟང་ཁྱད་པར་ཅན་ཕོགཔ་ལས་བརྟེན་ཏེ་གིས་སྦེ་དུས་བཟང་དུས་ཀྱི་སྐོར་ལས་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23364540དང་ཀླད་ཀོར་23365235གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་13གྱི་ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། བདམས་ཐོན་ཚེས་གྲངས་དང་ས་གོ་ཚུའི་སྐོར་ལས་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བརྒྱུད་འབད་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17116998དང་77165197གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་རྫོང་ཁག་ཚུ་ནང་ལུ་རྒྱན་ཤོག་ངོ་ཚབ་འབད་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་https://corp.bll.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་525309་1གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་403་3ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུ་ལྷག་ལུས་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་4ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷ་གྲུ་དང་གཅིག་ཁར་1763550གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆེད་དང་འབྲེལ་དགོན་སྡེ་འདི་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླས་དེ་ལས་S23ཨལ་ཊ་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1765དང་776དང་7760115ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་གསུམ་པའི་ཚེས་10ལས་20་སྤྱི་ཟླ་བཞི་པའི་སྤྱི་ཚེས་30ལས་སྤྱི་ཟླ་ལྔ་པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་གི་ཚེས་9་སྤྱི་ཟླ་བཞི་པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་གི་ལས་རིམ་འདི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི། ད་དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་ཏེ་ཆོས་དང་འབྲེལ་བའི་གི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི། ད་ང་བཅས་རའི་གི་རྒྱལ་ཁབ་འདི་དང་པ་ཅིག་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་དགའ་བ་དང་སྐྱིད་པའི་གི་གཞི་རྩ་ཟེར་རུང་འདྲ་དགའ་བ་དང་སྐྱིད་པའི་གི་འབྱུང་གནས་ཟེར་རུང་སངས་རྒྱས་ཀྱི་བསྟན་པ་རིན་པོ་ཆེ་ལུ་ཐུགཔ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་རའི་གི་རྒྱལ་ཁབ་ནང་ལུ་ལོ་དུས་ཅི་སང་ཕོད་ཟེརཝ་མེད་པར་ཏེ་ང་བཅས་ར་དམ་པའི་ཆོས་དང་འབྲེལ་བའི་གི་དུས་བཟང་དང་དུས་ཆེན་ཚུ་བརྩི་སྲུང་ཞུ་ནི་ཡོད་མི་འདི་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི། ད་རེས་སྐབས་སུ་བབས་པའི་གི་དུས་བཟང་འདི་ཨིནམ་འདྲཝ་ཅིག་འབད་བ་ཅིན་ལོ་ལྟར་བཞིན་དུ་རང་ཟླ་གསུམ་པའི་གི་ཚེས་10འདི་ཏེ་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་ཞབས་དྲུང་སྐུ་མཆོད་ཟེར་ཡོངས་གྲགས་ལུ་དེ་སྦེ་ཞུ་བའི་ཞོར་ཏེ་ག་ར་གིས་བརྩི་སྲུང་ཞུ་མི་འདི་ཏེ་ང་གིས་ལོགས་སུ་ཞུ་དགོཔ་མེད་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ང་རའི་ལས་རིམ་གྱི་དོན་ཚན་འདི་ཞབས་དྲུང་སྐུ་མཆོད་གུ་གཞི་བཟུང་སྦེ་ཞོར་དྲི་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་ནི་ཨིན་ཟེར་ཞུ་ནི། གནད་དོན་འདི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ད་ང་ར་གིས་ནཱ་ཧང་ཏུ་མ་ད་རེས་སྐུ་མགྲོན་སྦེ་ཞུ་བཞིན་དུ་ནཱ་གི་ཞལ་གྱིས་བཞེས་པ་གིས་མ་ཚད་དོན་རྐང་བཙུགས་སྦེ་ང་བཅས་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་དུས་རབས་བརྒྱད་པའི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་བྱིན་གྱིས་བརླབས་གནང་ནུག་ཟེར་ཞུ་ནི། དེ་གི་ཤུལ་ལས་མཁས་གྲུབ་གཉིས་ལྡན་གྱི་བླ་ཆེན་མང་རབས་ཅིག་བྱོན་པ་གིས་མ་ཚད་རང་སོའི་རིང་ལུགས་འཛིན་མི་གི་གདན་ས་ཚུ་ཡང་ལེ་ཤ་ཅིག་ར་བཅགས་གནང་སྟེ་གི་སྦེ་འདུག་ཟེར། ཨིན་ཏེ་གི་སྦེ་འབད་རུང་ཏེ་ལྷོ་མོན་ཁ་བཞི་དབང་ལུ་བསྡུ་བའི་གི་ལོ་རྒྱུས་ཆེམ་ཅིག་མིན་འདུག་ཟེར་ལགས། ཨིན་ཏེ་གི་སྦེ་འབད་རུང་སྤྱི་ལོ་དུས་རབས་བཟུམ་ཅིག་འབད་བ་ཅིན་དུས་རབས་17པའི་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དཔལ་ལྡན་འབྲུག་པ་རིན་པོ་ཆེ་ཞབས་སྐྱབས་མགོན་ངག་དབང་རྣམ་རྒྱལ་གྱིས་ཆིབས་ཁ་ལྷོ་ལུ་བསྒྱུར་གནང་། ལྷོ་མོན་ཁ་བཞི་དབང་ལུ་བསྡུ། ཆོས་སྲིད་ཟུང་འབྲེལ་གྱི་བསྟན་པ་བཙུགས་མི་འདི་ག་ཅི་ཏེ་ཡ་མཚན་ཆེ་བའི་གཞི་ཅིག་ཨིན་པས་ར་ཤེསཔ་ཨིན་པས་ཟེར། ད་དེ་སྦེ་ཡ་མཚན་ཆེ་དགོ་པའི་གི་རྒྱབ་ཁུངས་ཅིག་ནཱ་མཁན་ཆེན་གྱི་ཁ་ཐུག་ལས་སྦེ་གསལ་གནང་ཟེར་ཞུ་ནི་ལགས། ལགས་སོ། ད་དང་པ་ར་རྒྱང་མཐོང་དང་པ་གཟིགས་བཞུགས་མི་ད་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ད་དེ་གི་ནང་ལས་ད་ད་རེས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་གནམ་མེད་ས་མེད་ཀྱི་ཁག་ཆེ་དྲགས་དུས་ཆེན་རྩ་ཆེ་བའི་ནང་ལས་ཆེ་དྲགས་ཅིག་ཏེ་ང་བཅས་ར་གི་རང་ཟླ་གསུམ་པའི་གི་ཚེས་8་དང་10་འདི་ཏེ་གཙོ་བོ་ཞབས་དྲུང་རིན་པོ་ཆེ་ཐུགས་དམ་ཏིང་ངེ་འཛིན་ལུ་བཞུགས་པའི་གི་དུས་ཆེན་ཁྱད་པར་ཅན་ཅིག་ཨིན། ཏེ་ནི་ནང་ལུ་ད་གསལ་ཞུ་འབད་ནི་གི་ཕུལ་ནི་གི་དོན་ལས་ཏེ་ང་ར་ནཱ་ལུ་གོ་སྐབས་གནང་མི་སློབ་དཔོན་རྡོ་རྗེ་ཕུན་ཚོགས་ཁྱོད་ར་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་དེ་དང་གཅིག་ཁར་ཏེ་ད་ལྟོ་ང་བཅས་ར་གི་ད་ནཱ་ལས་དྲི་བ་གསུངས་དོ་བཟུམ་སྦེ་ར་ཏེ་ཞབས་དྲུང་རིན་པོ་ཆེ་འདི་ཏེ་འབྲུག་རྒྱལ་ཁབ་ནང་བྱོན་ལྷོ་ཁ་བཞི་དབང་དུ་བསྡུ་འབད་མི་གི་མཛད་པ་འདི་གཞན་ལས་ཅིག་ཡ་མཚན་ཆེ་ཏོག་ཏོ་ཅིག་ཨིན་པས། ཏེ་ནི་གི་རྒྱུ་མཚན་ཅིག་ནཱ་ལས་ཏེ་ཨ་ཙི་ཅིག་ཞུ་དགོཔ་ཨིན་པས། ད་དེ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ང་བཅས་ར་རྒྱུ་མཚན་དོན་གྱིས་མ་ཤེས་ན་ཡིད་མི་ཆེས་པའི་སྐྱོན་དུ་འགྱུར་ཟེར་གསུངས་དོ་བཟུམ་སྦེ་ད་དེ་གི་རྒྱུ་མཚན་ཅིག་དང་ཏེ་ཤེས་ནི་མེད་པ་ཅིན་ཡ་མཚན་ཆེ་ཟེར་ཅིག་གི་ཏེ་ཆེ་དོན་དག་མིན་འདུག་པ་ལགས། ད་ཨ་ནི་འབདཝ་ད་ད་དང་པ་ར་ང་བཅས་ར་གི་ཞབས་དྲུང་རིན་པོ་ཆེ་ཟེར་མི་འདི་ཏེ་ག་དེམ་ཅིག་ལུ་བཞག་ནི་སྨོ་ཟེར་བ་ཅིན་ངོ་བོ་འདི་ཡེ་ནས་མངོན་པར་རྫོགས་པར་སངས་རྒྱས་པའི་གི་སངས་རྒྱས་ཨིན། དེ་འབད་རུང་རྣམ་པ་ལུ་ས་བཅུའི་བྱང་ཆུབ་སེམས་དཔའི་གི་ཚུལ་བཟུང་མི་ཏེ་འཕགས་མཆོག་ཕྱག་ན་པདྨོ་སྤྱན་རས་གཟིགས་ཏེ་བསམ་བཞིན་དུ་མིའི་གཟུགས་ལ་ཞུགས་ཞུགས་པའི་གི་སྐྱེས་བུ་དམ་པ་ཅིག་ཨིན་ཟེར་ཞུ་ནི་ལགས། འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཨིན། ད་དེ་ཚུ་ལུ་ཨིན་པའི་གི་རྒྱུ་མཚན་ཏེ་བཀའ་མདོ་གི་དེ་ཚུ་ནང་ལས་གཏེར་ལུང་དེ་ཚུ་ནང་ལས་ལུང་ལེ་ཤ་འདུག་ལགས། ད་ཨ་ནི་དེ་བཟུམ་གྱི་བླ་མ་འདི་ཏེ་སྐྱེས་བུ་དམ་པ་འདི་ང་བཅས་ར་གི་འཛམ་བུ་གླིང་ནང་ལུ་ཏེ་ནམ་བྱོན་འདུག་ཟེར་བ་ཅིན་ད་ང་བཅས་ར་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་ཏེ་སྟོན་པའི་གི་འདས་ལོ་འབདཝ་འདྲཝ་ཅིག་འབད་བ་ཅིན་2651 ཨིན་མས་ལགས། 2651 ཨིན་ལོ་འབད་བ་ཅིན་1564 ཏེ་ནཱ་94 ད་རབ་བྱུང་10པའི་གི་ཏེ་དེ་ལས་ནཱ་ལུ་ཟླཝ་དང་པའི་གི་ཏེ་ཚེས་ལུ་འཁྲུངས་ནུག་ལགས། ཆུ་སྟོད་ཟླ་བའི་གི་ཚེས་ལུ་ཏེ་ཡབ་ཟླ་བའི་མཐུ་ཆེན་མི་ཕམ་བསྟན་པའི་ཉི་མ་དང་ཡུམ་བསོད་ནམས་དཔལ་གྱི་བུ་ཁྲིད་ཟེར། ཏེ་ཁོང་གཉིས་ཀྱི་སྲས་ལུ་ངོ་མཚར་བའི་ལྟས་དུ་མ་དང་བཅས་ཏེ་སྦེ་འཁྲུངས། འཁྲུངས་པའི་སྒང་ལས་ཆོས་ཉིད་རྣམ་དག་གི་རང་སྒྲ་སྒྲོག་སྟེ་སྦེ་ཨ་ཞེས་པའི་གི་ཏེ་སྒྲ་རང་སྒྲ་སྒྲོག་སྟེ་སྦེ་བྱོན་བྱོནམ་ཨིན་ཟེར་ཨིན་མས་ལགས། ད་ཨ་ནི་བཟུམ་གྱི་སྐྱེས་བུ་དམ་པ་ཅིག་ཏེ་ང་བཅས་ར་གི་ཡར་ཏེ་དང་པ་འཁྲུངས་པའི་སྐབས་སུ་ར་ལུང་ལུ་འཁྲུངས་འཁྲུངསམ་ཨིན་མས་ལགས། ཏེ་ཡར་ལས་འཁྲུངས། ཏེ་ཡར་འཁྲུངས་བཞུགས་ཏེ་འབད་ས་འཁྲུངས་ས་ཡར་ཨིན་ཏེ་འབད་ས་ཅིག་རུང་ཏེ་ཁོ་ར་ད་ང་བཅས་ར་གི་དཔལ་ཡེ་ཤེས་ཀྱི་མགོན་པོ་དེ་ཚུ་གིས་ཏེ་སངས་རྒྱས་ཀྱི་མཛད་པ་འཕྲིན་ལས་དུས་ལ་བབ་པའི་སྒང་ལས་ཏེ་ག་དེ་སྦེ་ཨིན་རུང་བཞུགས་མི་སྟེར་བས་ལགས། ཏེ་ཁོང་གིས་བསྐུལ། ཕྱི་ལྟར་དུ་འབད་བ་ཅིན་ང་བཅས་ར་སྒྲུབ་པ་ཕར་ཕྱོགས་པ་དང་ཟེར་དེ་སྦེ་སླབ་མས། སྒྲུབ་པ་ཕར་ཕྱོགས་དང་ཚུར་ཕྱོགས་མ་མཐུན་པའི་གི་ཚུལ་བཟུམ་ཅིག་སྦེ་དོན་ངོ་མ་ལུ་ཏེ་སེམས་ཅན་གྱི་དོན་འདི་མཐའ་རྒྱས་སུ་འགྱུར་ནི་གི་དོན་ཡར་བོད་ལུ་ཏེ་ཞབས་དྲུང་དཔག་བསམ་དབང་པོ་གིས་ཏེ་དེ་ལས་གདུལ་བྱ་འདི་ཚུ་བསྐྱངས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ལྷོ་ཁ་བཞི་འདི་ཞབས་དྲུང་རིན་པོ་ཆེ་གིས་དབང་དུ་བསྡུ་ནི་གི་རྟེན་འབྲེལ་ལུ་སྦེ་ཏེ་དེ་ལས་སྒྲུབ་པ་རྣམས་མ་མཐུན་པའི་ཚུལ་བཟུམ་ཅིག་སྦེ་འབད་ཞིནམ་ལས་དེ་ལས་ང་བཅས་ཀྱི་ཏེ་བླ་མ་ངག་དབང་རྣམ་རྒྱལ་མཆོག་ཨིན་ལོ་འབད་བ་ཅིན་1616ལུ་ཏེ་ནཱ་ཆིབས་ཁ་ལྷོ་ལུ་བསྒྱུར་ཏེ་སྦེ་ཡར་ཏེ་ལ་ཡ་ཝ་ཀེ་ལ་ལས་སྦེ་བརྒྱུད་དེ་སྦེ་ཏེ་ནཱ་བྱོན་ནི་གི་འགོ་བཙུགས་གནང་འདུག་ལགས། ཏེ་བྱོནམ་ད་ལུ་ཞབས་དྲུང་རིན་པོ་ཆེ་ཁོ་ར་ཡར་བོད་ལུ་བཞུགས་པའི་སྒང་ལས་ར་མཚན་ལམ་ནང་ལུ་ཏེ་ང་བཅས་ར་སྤང་རི་ཟམ་པ་འདི་གཟིགས། ལགས། ཏེ་གཟིགས་ནུག། ལོག་ནཱ་བྱོནམ་འབདཝ་ད་ལུ་སྤང་རི་ཟམ་པ་འདི་མཚན་ལམ་ནང་གཟིགས་མི་འདི་ཅོག་ར་གཅིག་སྦེ་གཟིགས་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ཚུ་རུ་ཆོས་སྐྱོང་ཡེ་ཤེས་མགོན་པོ་གིས་ཕུལ་ནི་ལས་ཨིན་པས། དེ་གིས་མ་ཚད་གཅིག་པུ་ཡང་བོད་གངས་ཅན་གྱི་ལྗོངས་ནང་ལུ་ཏེ་འབྲས་ཟེར་ང་བཅས་འབད་བ་ཅིན་ཆུམ་ཟེར་མི་འདི་མ་པ་ལས་ར་མི་ཚོགས་པས། ལགས། ཨིན་རུང་ཏེ་ཞབས་དྲུང་རིན་པོ་ཆེ་གི་སྐུ་མདུན་ལུ་ཏེ་ཕྱི་རུ་ག་གིས་སྐྱེལ་ཡི་ཟེར་མེད་པར་ཏེ་ཨ་ནི་སྦེ་མེ་ཏོག་དང་དེ་ལས་འབྲས་ལ་སོགས་པ་ཕུལ་ལོ་རྒྱུས། མ་ཚད་ཁོ་ར་བཞེས་བཞེསཔ་ག་ཏེ་མེད་པའི་གི་ཏེ་ནཱ་རྒྱ་གི་འོག་དང་ཚེམ་གྱི་བར་ན་ལས་ཏེ་ལྟོ་ཐོན་ཏེ་སྦེ་ཨ་ནི་སྦེ་འབད་ལོ་རྒྱུས། ཏེ་ཨ་ཚུ་ག་ར་ང་བཅས་ར་གི་འབྲུག་རྒྱལ་ཁབ་འདི་ཁོ་དབང་དུ་བསྡུ་ཁོ་གི་གདུལ་བྱ་ཨིན་པའི་གི་རྟགས་མཚན་ཨིན་པས་ལགས། ཏེ་ཨ་ནི་སྦེ་བྱོན་འབད་ཞིནམ་ལས་ནཱ་འབྲུག་རྒྱལ་ཁབ་ནང་བྱོན། ཏེ་ནཱ་བྱོན་ནཱ་ལས་སྦེ་རིམ་པ་བཞིན་དུ་ད་ང་བཅས་ཀྱི་ཞབས་དྲུང་རིན་པོ་ཆེ་ཁོ་རའི་གི་ཏེ་དགུང་ལོ་ཨིནམ་འདྲཝ་ཅིག་འབད་བ་ཅིན་དགུང་ལོ་42ནང་47ལུ་ཕོག་ནི་མས་ལགས། 42ལུ་ཡར་མར་བྱོན་འདུག། ཏེ་དབྱིན་ལོ་ཟེར་རུང་ཕྱི་ལོ་ཟེར་སླབ་རུང་ད་1620ལུ་ཏེ་ཨིན་པས་ལགས། རབ་བྱུང་འབད་བ་ཅིན་རབ་བྱུང་10པའི་གི་ལྕགས་སྤྲེལ་ནང་ལུ་ཏེ་ལྕགས་རི་གི་རྫོང་འདི་བཞེངས། ཏེ་དེ་ནང་ལུ་གྲྭ་ཚང་མི་དགེ་སློང་30འབད་མི་ཅིག་བཙུགས་སྦེ་ཨ་ནཱ་ལས་འགོ་བཙུགས་ཏེ་སྦེ་ང་བཅས་ཀྱི་བསྟན་རྩ་དགེ་འདུན་གྱི་སྡེ་འདི་ཨ་ནཱ་ལས་བཙུགས་གནང་འདུག། ཏེ་དེ་བཙུགསཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་དེ་གི་སྐབས་དེ་ནང་ལུ་བླ་མ་ཁག་ལྔ་པ་ལ་སོགས་པའི་གི་ཏེ་དེ་ལས་ད་དགྲ་ཡི་ཕྱོགས་ཟེར་སླབ་རུང་བཏུབ་པས། མ་རུངས་པ་ཏེ་ལེ་ཤ་ཅིག་འོང་སྟེ་འབད་རུང་དེ་ཚུ་ག་ར་ཏེ་དེ་ལས་བླ་མ་ངག་དབང་རྣམ་རྒྱལ་ཁོ་རའི་གི་ཏེ་མཐུ་སྟོབས་ཀྱིས་སྦེ་ཚར་བཅད། རིམ་པ་བཞིན་དུ་ཏེ་དེ་ལས་ཚར་བཅད་དང་རྗེས་འཛིན་གྱི་སྒོ་ནས་སྦེ་གདུལ་བྱ་ལ་ལུ་ཅིག་རྗེས་སུ་འཛིན། ལ་ལུ་མ་རུངས་པ་རྣམས་ཚར་བཅད་སྦེ་ཏེ་ཆོས་སྲིད་གཉིས་ཀྱི་སྲོལ་འདི་ཏེ་ཨ་ནཱ་ལས་དང་པ་ལྕགས་རི་ལས་བཙུགས་གནང་འདུག་ཟེར་ཞུ་ནི་ལགས། དེ་ལས་རིམ་པ་བཞིན་དུ་ལྕགས་རི་གི་རྫོང་འདི་བཞེངས་ཚར་སྦེ་ཏེ་ཡར་ལུ་ང་བཅས་ཀྱི་གྲྭ་ཚང་འདི་སྤེལ་བཅུག། དེ་ལས་རིམ་པ་བཞིན་དུ་ཏེ་ནངས་པ་ད་རིས་བཟུམ་སྦེ་ཏེ་གྲྭ་རྒྱས་ང་བཅས་འབད་བ་ཅིན་རིམ་པ་བཞིན་དུ་གྲྭ་རྒྱས་པའི་སྒོ་ལས་ད་ཞབས་དྲུང་རིན་པོ་ཆེ་ཁོ་རའི་གི་དགུང་ལོ་འབད་བ་ཅིན་44ཨིན་པས། དབྱིན་ལོ་འབད་བ་ཅིན་1637ཨིན་པས། ཏེ་ཨ་ནེམ་ལུ་ཏེ་རབ་བྱུང་11པའི་གི་ནང་ལུ་སྤུ་ན་རྫོང་བཞེངས་ཏེ་སྦེ་ཏེ་དེ་ལས་ཆབ་སྲིད་འདི་སྔར་ལས་ཀྱང་དར་ཞིང་རྒྱས་བཅུག། ཏེ་ཨ་ནཱ་ལས་འགོ་བཙུགས་ཏེ་དེ་ལས་བསྟན་རྩ་དགེ་འདུན་གྱི་སྡེ་འདི་གོང་འཕེལ་གནམ་མེད་ས་མེད་སོང་། ཏེ་ནཱ་ང་བཅས་ཀྱི་འབངས་མི་སེར་འདི་ཚུ་ཡང་ག་ར་བདེ་བ་ལུ་བཀོད་སྦེ་ཏེ་མི་སེར་འདི་ཚུ་གིས་བླ་མ་ལུ་གནམ་མེད་ས་མེད་དད་པ་སྐྱེས་འབད་ཞིནམ་ལས་ཏེ་ལྷོ་ཁ་བཞི་འདི་ཚུ་རིམ་པ་བཞིན་དུ་དབང་དུ་བསྡུ་སྦེ་ད་ཨ་ནཱ་ལས་ཏེ་ང་བཅས་ར་དགའ་བའི་ཉིམ་ཤར་ཟེར་སྐྱིད་པའི་བྲོ་འཁྲབ་ཟེར་སླབ་རུང་ཏེ་ཨ་ནི་འགོ་བཙུགས་ཏེ་སྦེ་རིམ་པ་བཞིན་དུ་ཏེ་བྱུང་བྱུངམ་ཨིན་མས། དེ་འབད་ནི་འདི་གིས་ད་གཞན་ལས་ཀྱང་ཁྱད་དུ་འཕགས་པའི་རྒྱུ་མཚན་ཅིག་ཏེ་མདོར་བསྡུས་ཅིག་ཞུ་བ་ཅིན་ཏེ་ད་ལྟོ་ཨ་ནེམ་ཅིག། ལགས་སོ་ལགས། སྐུ་འཁྲུངས་པའི་གི་འཁྲུངས་ཐངས་ལས་འགོ་བཙུགས་ང་བཅས་ར་གི་རྒྱལ་ཁབ་ནང་ག་དེ་སྦེ་བྱོན་གནང་ཡི་ག། བྱོན་ཞིནམ་ལས་ཚུར་མཛད་པ་དང་འཕྲིན་ལས་ཚུ་དར་ཞིང་ག་དེ་སྦེ་ར་རྒྱས་གནང་ཡི་ག། མ་བཏུབ་བཏུབ་སྦེ་གསན་གནང་ཡི། བཀའ་དྲིན་ཆེ་ཟེར་ལགས། ད་ང་བཅས་ར་གི་གོང་མ་རང་གི་གོང་མ་འབད་རུང་རང་གི་བླ་མ་འབད་རུང་བཀའ་དྲིན་རྗེས་སུ་དྲན་དགོཔ་འདྲཝ་ཅིག་འབད་བ་ཅིན་ཁོང་གི་མཛད་བྱ་འདི་ཚུ་ཁག་ཆེ་ཟེར་ལགས། དེ་གི་ནང་ལས་ཁག་ཆེ་ཤོས་ཅིག་འདི་དཔལ་ལྡན་འབྲུག་པ་རིན་པོ་ཆེ་ང་བཅས་ར་གི་རྒྱལ་ཁབ་ནང་མ་བྱོན་པའི་གི་ཧེ་མ་ལུ་ང་བཅས་ར་གི་རྒྱལ་ཁབ་ནང་གཡུས་ཚན་དང་གཡུས་ཚན་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་ཟིང་འཁྲུག་ཚུ་རྒྱུན་ཆད་མེད་པར་འབྱུང་ནི་དེ་གིས་འགྲོ་བ་མི་དང་སེམས་ཅན་ཚུ་ལུ་བདེ་བ་སྡུག་བསྔལ་མ་གཏོགས་བདེ་བ་དང་དགའ་སྐྱིད་ཟེར་མི་ཚུ་མ་པ་ལས་མེད་པའི་གི་ལོ་རྒྱུས་སྦེ་དེ་སྦེ་བཤད་ས་ཅིག་འདུག་ཟེར། དེ་བདེན་རྫུན་གྱི་དབྱེ་བ་ཅིག་ནང་ལས་སྦེ་གསུངས་གནང་ཟེར་ལགས། ལགས་སོ། བཀའ་དྲིན་ཆེ། ད་དྲི་བ་གནམ་མེད་ས་མེད་ད་ལེགས་ཤོམ་སྦེ་གསུངས་གནང་ཡི་ལགས། ད་ང་བཅས་ཀྱིས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ཞབས་དྲུང་རིན་པོ་ཆེ་མ་བྱོན་མི་ཧེ་མ་ཏེ་བྱོན་ནི་འདི་དུས་རབས་བརྒྱད་པའི་ནང་ལུ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་བྱོན་ནུག་ལགས། དེ་ལས་དེའི་བསྟུན་ཤུལ་ལས་འགོ་བཙུགས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱོན་ཚེ་བསྟུན་ཤུལ་ནང་མ་སྔགས་གསར་མ་དང་རྙིང་མ་གི་ཏེ་སྐྱེས་ཆེན་དམ་པ་འདི་མང་རབས་ཅིག་བྱོན་འདུག་ལགས། ལགས། དེ་ལས་ང་བཅས་ནཱ་ལས་འབདན་ཏེ་ཕ་ཇོ་འགྲོ་བའི་མགོན་པོ་ཏེ་ཕ་ཇོ་འབྲུག་སྒོམ་ཞིག་པོ་ཟེར་ཞུ་མི་ཏེ་ཁོ་ཡང་བྱོན། དེ་ལས་ཆོས་རྗེ་འབྲུག་པ་ཀུན་ལེགས་ལ་སོགས་པའི་བྱོན། ང་བཅས་མ་སྔགས་རྙིང་མ་ནང་འབད་རུང་ཏེ་གཏེར་སྟོན་པདྨ་གླིང་པ་ལ་སོགས་པའི་སྐྱེས་ཆེན་མང་རབས་ཅིག་བྱོན་འདུག་པ་ལགས། ད་བྱོན་མི་སྐབས་སུ་དེ་ཚུ་གིས་ཏེ་འདྲེ་སྲིན་གདུག་པ་ཅན་འདི་དེ་ཚུ་གི་སྐབས་སུ་ལེ་ཤ་ཅིག་ཚར་བཅད་དམ་ལ་བཏགས་གནང་འདུག་ལགས། ཏེ་དེ་གི་ནང་ལས་ཀྱང་ཨོ་རྒྱན་གུ་རུ་རིན་པོ་ཆེ་ཚུ་འཇིགས་མེད་ད་སྔགས་འཆང་རྡོ་རྗེ་འཛིན་པ་ཨིན། ཞབས་དྲུང་རིན་པོ་ཆེ་ཁོ་རའི་ནཱ་འབྲུག་ལུ་བྱོན་པའི་དགོ་པའི་ལུང་བསྟན་ལ་སོགས་པ་འདི་ཚུ་མང་ཆེ་བ་གུ་རུ་རིན་པོ་ཆེ་གིས་གནང་གནངམ་ཨིན་ལགས། ཏེ་ཨིན་རུང་གུ་རུ་རིན་པོ་ཆེ་བྱོན་པའི་སྐབས་འདི་ལུ་དཔལ་ལྡན་འབྲུག་པ་ཟེར་གྱི་ཆབ་སྲིད་འདི་ཡུད་ཅིག་ཏུ་ཡང་མ་སོང་པས། དེ་ལས་ད་ལྟོ་བཟུམ་སྦེ་རྒྱལ་ཁབ་དེ་ཅིག་མ་འགྱོ་མི་འདི་གུ་རུ་རིན་པོ་ཆེ་ལུ་མཐུ་དང་ནུས་པ་མེད་པ་འདི་ག་ལས་འོང་པ་ལགས། ཨིན་རུང་ང་བཅས་ཀྱི་གདུལ་བྱ་དང་གདུལ་བྱེད་གཉིས་ཀྱི་ཐབས་རྟེན་འབྲེལ་གཅིག་ཁར་འགྲིག་དགོ་པས་ལགས། ཏེ་གདུལ་བྱ་གི་སྟོན་པ་འདི་ལུ་ནུས་པ་དེ་ཅིག་ཡོད་དེ་འབད་རུང་གདུལ་བྱ་འདི་དེའི་སྐབས་སུ་ཁོ་གི་གདུལ་བྱ་འདི་དུས་ལ་མ་བབ་བཟུམ་ཅིག་འབད་བ་ཅིན་ཏེ་དེ་གིས་དེ་ཅིག་མཛད་མི་ཚུགས། ཏེ་ཨ་ནི་བཟུམ་འབད་ནི་འདི་གུ་རུ་རིན་པོ་ཆེ་བྱོན་ཏེ་གུ་རུ་རིན་པོ་ཆེ་གིས་ད་གཏེར་བདག་ཤེལ་གྱི་དཀར་པོ་ལ་སོགས་པའི་གི་འདྲེ་སྲིན་གདུག་པ་ཅན་ལེ་ཤ་དམ་ལ་བཏགས། ཏེ་ང་བཅས་ཀྱི་ནཱ་ད་ས་རྡོ་རི་བྲག་མཚོ་ལ་སོགས་པ་འདི་ཚུ་ནང་ཆོས་ནོར་ཟབ་གཏེར་མ་ཧུད་ཟེར་ཅིག་གཏེར་དུ་སྦས་སྦས་སྦེ་ཏེ་ཆོས་ལྡན་གྱི་ཡུལ་ཅིག་སྦས་ཡུལ་དུ་བྱིན་གྱིས་བརླབས་གནང་། ཨིན་རུང་ཏེ་དེའི་སྐབས་སུ་འབྲུག་པ་ཟེར་གྱི་མིང་འདི་ར་མིན་འདུག་ལགས། ད་ཞབས་ནཱ་གུ་རུ་རིན་པོ་ཆེ་ཁོ་ར་ཏེ་ཕར་ལྷོ་ནཱ་ཕར་བུམ་ཐང་གི་ཕྱོགས་སུ་ལུ་ཏེ་ང་བཅས་ར་གདུལ་བྱ་མ་རུངས་པ་འདི་ཚུ་དད་པའི་ས་ལ་བཀོད་ནི་གི་དོན་ལུ་བྱག་གུ་ལུ་སྐུ་རྗེས་འདི་ཚུ་རང་བྱོན་སྦེ་བཞག་པའི་སྐབས་སུ་ཨ་ནི་ཚུ་གིས་གསུངས་འདི་ཚུ་ག་ཅི་གསུངས་འདུག་ཟེར་བ་ཅིན་གུ་རུ་རིན་པོ་ཆེ་ཁོ་རའི་གསུང་ནང་ལས་ར་ལྷོ་ཕྱོགས་མོན་ཁའི་བྲག་ལ་སྐུ་རྗེས་བཞག་ཟེར་ལྷོ་མོན་པ་ཟེར་བཞག་འདུག་པ་ལགས། འབྲུག་པ་ཟེར་མི་འདི་མ་བཏགས་ཡི། ད་ཞབས་དྲུང་རིན་པོ་ཆེ་ནཱ་བྱོན་འབད་ཚར་ཞིནམ་ལས་དེ་ལས་ཏེ་ཡར་མར་ཡང་ཆོས་རྗེ་འགྲོ་བའི་མགོན་གཙང་པ་རྒྱ་རས་ཀྱིས་ཏེ་འབྲུག་སེ་བ་བྱང་ཆུབ་གླིང་ལུ་འབྲུག་མ་ཕེབས་གོང་ནམ་མཁའ་ལུ་འཕུར་འབད་མི་འདི་གཟིགས་པའི་རྟེན་འབྲེལ་ལས་བརྟེན་ཏེ་ ཆོས་འདི་ལུ་འབྲུག་པ་ཟེར། འབྲུག་པ་བཀའ་བརྒྱུད་ཀྱི་ཆོས་ཟེར། མི་ལུ་འབྲུག་པ་ཟེར་གྱི་མིང་འདི་ཨ་ནི་ལས་བཏགས་ནུག། ད་ཨ་ནི་ཞབས་དྲུང་རིན་པོ་ཆེ་ནཱ་བྱོན་ཚར་ཞིནམ་ལས་ད་ཆོས་རྗེ་འགྲོ་བའི་མགོན་གཙང་པ་རྒྱ་རས་ལས་བརྒྱུད་པའི་གི་ཏེ་ང་བཅས་ར་གི་གདམས་ངག་འདི་ཚུ་གདམས་ངག་སྡོང་པོ་སུམ་སྒྲིལ་ལ་སོགས་པ་འདི་ཚུ་རིམ་པ་བཞིན་དུ་ཏེ་ནཱ་དར་ཁྱབ་གནང་འབད་ཞིནམ་ལས་ད་མི་ལུ་འབྲུག་པ་ཟེར། དེ་ལས་ཆོས་ལུ་འབྲུག་པའི་གི་ཏེ་འབྲུག་པ་བཀའ་བརྒྱུད་ཟེར་གྱི་ཏེ་རྩ་བའི་ཆོས་རྩ་ཆོས་བཟུམ་ཅིག་གཞུང་ཆོས་ལྟར་གནང་བ་ཅིན་གཞུང་ཆོས་བཟུམ་ཅིག་ཏེ་ཨ་ནི་བཙུགས་གནང་གནངམ་ཨིན་པས་ལགས། ཏེ་ཨ་ནི་འབད་ཞིནམ་ལས་འགོ་བཙུགས་ཏེ་ང་བཅས་ར་གི་ཆོས་སྲིད་གདུགས་དཀར་གཅིག་གི་འོག་ལུ་ཏེ་ག་ར་གནམ་མེད་ས་མེད་དགའ་སྐྱིད་ངང་ལུ་ཤར། སྔོན་མ་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ལུང་པ་རེ་ལུ་ཏེ་རྒྱལཔོ་རེ་ཟེར། ཆོས་ལུགས་རེ་བླམ་རེ་ཟེར། དེ་ལས་ཏེ་བླ་མ་རེ་ལུ་ཆོས་ལུགས་རེ་ཟེར། ཏེ་ཨ་ནི་སྦེ་འབད་ནི་འདི་གིས་ཆོསཔ་དང་ཆོསཔ་ནང་ཕན་ཚུན་མ་མཐུན། སྲིད་ཀྱི་ཧོངས་ལས་ཏེ་དེ་ལས་ཏེ་ལུངམ་རེ་ནང་ལུ་ཏེ་དཔོན་རེ་སྦེ་ཁ་ཐོར་སྦེ་འབད་སྦེ་ཏེ་ཨ་ནི་ཚུ་ག་ཡང་མ་མཐུན་པར་ཏེ་ཨ་ནི་སྦེ་སྡོད་ནུག་པ་ལགས། ཟིང་འཁྲུག་གནམ་མེད་ས་མེད་བྱུང་སྡོད་ནུག། ཏེ་ཨ་ནི་ག་ར་རུང་ད་ཞབས་དྲུང་རིན་པོ་ཆེ་ཁོ་ར་བྱོན་པའི་སྒང་ལས་ཏེ་རུང་གཏེར་ལུང་འདི་ཚུ་ནང་ལས་གསུངས་འདུག། ཁོ་ཡི་བདུད་རྣམས་འཇོམས་པ་པོ། བདུད་འཇོམས་རྡོ་རྗེ་ཞེས་བྱ་བ་ཟེར་གསུངས། གསང་སྔགས་བསྟན་པའི་བདག་པོ་འབྱུང་ཟེར་ཏེ་ཨ་ནི་སྦེ་གསུངས་བཞག་ནུག། ཏེ་ཨ་ནི་གུ་རུ་རིན་པོ་ཆེ་གི་ལུང་བསྟན་ནང་ཡང་དེ་སྦེ་གསུངས་བཞག། དེ་མ་ཚད་སྤུ་ན་རྫོང་ཆགས་པའི་གི་ལུང་བསྟན་བཟུམ་ཅིག་འབད་རུང་ཏེ་ཆུ་གཉིས་བར་དུ་འབྲུག་པའི་སྲོག་རྫོང་ཆགས་ཟེར། འབྲུག་པའི་གི་སྲོག་རྫོང་འདི་ཏེ་ཆུ་གཉིས་ཏེ་ཕར་ཕོ་ཆུ་དང་མོ་ཆུ་གཉིས་འཛོམས་པའི་གི་སྦུག་ན་ལུ་ཏེ་ཨ་ནི་ཆགས་འོང་། ཏེ་ཆགས་ཚར་ཞིནམ་ལས་ཏེ་འབྲུག་པའི་གི་སྲོག་གཉིས་པའི་ཟེར་སྲོག་རྫོང་ཨིན་ཟེར་གསུངས་བཞག་འབད་ནི་འདི་གིས་དེ་ལས་འགོ་བཙུགས་ཏེ་ཆོས་འདི་འབྲུག་པའི་ཆོས་ཟེར་མི་འདི་གིས་སྦེ་དར་སོང་། དེ་ལས་ང་བཅས་ཆོས་པ་ནང་ཕན་ཚུན་བླ་མ་འདི་ཚུ་ག་ར་དེ་གུ་དར། དེ་ལས་རིམ་པ་བཞིན་དུ་ཏེ་དེ་ལས་རྒྱལ་ཁྲིམས་གསེར་གྱི་གཉའ་ཤིང་དང་ཆོས་ཁྲིམས་དར་གྱི་མདུད་པ་ཟེར་མི་ཚུ་ཏེ་དེ་ལས་ཞབས་དྲུང་རིན་པོ་ཆེ་ཁོ་ར་གིས་སྡེ་སྲིད་དབུ་མཛད་ཆེན་པོ་དང་དྲུང་དམ་ཆོས་རྒྱལ་མཚན་གཉིས་ལུ་བཀའ་གནང་གནང་ལས་འབད་སྦེ་རིམ་པ་བཞིན་དུ་ཆོས་ཀྱི་ཧོངས་ལས་ཡང་ཏེ་མཁན་ཆེན་པད་དཀར་འབྱུང་གནས་ཏེ་མཁན་ཕྲན་དང་པོ་གསོལ། དེ་ལས་སྲིད་ཀྱི་ཧོངས་ལས་ཏེ་དེ་ལས་སྡེ་སྲིད་དང་པོ་ཏེ་བསྐོས་གནང་སྦེ་འབད་ཞིནམ་ལས་འགོ་བཙུགས་ཏེ་དེ་ལས་ང་བཅས་ཀྱི་ནང་ལུ་ཏེ་ཟིང་འཁྲུག་འདི་ལགས། ལུང་པ་དང་རེ་ནང་དཔོན་ཟེར་མི་འདི་མིན་འདུག། ཆོས་བླ་མ་རེ་ལུ་ཆོས་ལུགས་རེ་ཟེར་མི་འདི་མེད་པར་ག་ཨིན་ར་ཏེ་ཆོས་འབྲུག་པ་བཀའ་བརྒྱུད་ཀྱི་ཆོས་ཅིག་ཏེ་དེ་ལས་སྡེ་སྲིད་འདི་གིས་བསྐྱངས་སྦེ་ཨ་ནི་སྦེ་དར་འགྱོ་ནི་འདི་གིས་ཏེ་དེ་ལས་འགོ་བཙུགས་ཏེ་ང་བཅས་ནང་ལུ་དགའ་ཏོག་ཏོ་འགྱོ་འགྱོཝ་ཨིན་པས་ཟེར། ལགས་ལགས། ད་ལྟོ་གི་འཕྲོ་ནེམ་འདི་གིས་སྦེ་ར་ང་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཞབས་དྲུང་རིན་པོ་ཆེ་གི་མཛད་བྱ་བསམ་གྱིས་མི་ཁྱབ་པ་ཧ་ལས་སི་སི་ལེ་ཤ་ཡོད་པའི་གི་ནང་ལས་གཅིག་འདི་ཆོས་སྲིད་ཟུང་འབྲེལ་གྱི་བསྟན་པ་འགོ་བཙུགས་གནང་མི་འདི་ཨིན་པས། ཏེ་ད་རེས་ཀྱི་བར་ན་ཡང་ཡིད་ཆེས་དེ་སྦེ་ར་བསྐྱེདཔ་ཨིན་པས་ཟེར་ལགས། ཨ་ནི་འབདཝ་ད་ཞབས་དྲུང་རིན་པོ་ཆེ་གིས་འདི་སྒང་འགོ་ཐོག་དང་པ་ང་བཅས་ར་གི་ཆོས་སྲིད་ཟུང་འབྲེལ་གྱི་བསྟན་པ་འདི་འགོ་བཙུགས་གནངམ་ད་ལུ་འགོ་བཙུགས་གནང་ཐངས་ཅིག་དུམ་གྲ་ཅིག་གསུང་གནང་ཟེར་ལགས། ད་ཨ་ནི་ཆོས་སྲིད་གཉིས་ཀྱི་འགོ་བཙུགས་གནང་མི་གནང་ཐངས་འདི་ད་ཅི་ཞུ་དོ་བཟུམ་སྦེ་གཙོ་བོ་འདི་ཏེ་ཞབས་དྲུང་རིན་པོ་ཆེ་ཁོ་ར་དགུང་ལོ་87་ལུ་ད་ཡར་ལྕགས་རི་གི་རྫོང་འདི་བཞེངས་ཞིནམ་ལས་ཏེ་ཆོས་འདི་འགོ་འདི་དང་པ་ར་ཨ་ནཱ་ལས་བཙུགས་གནང་འདུག་པ་ལགས། ད་ཆོས་དེ་ལས་ཏེ་དེ་ཚེ་སྟབས་གཅིག་ཏུ་ར་ཏེ་ཆོས་སྲིད་གཉིས་བཙུགས་པའི་ལོ་རྒྱུས་མིན་འདུག། དེ་ལས་འབྲུག་གི་འབྲུག་གི་སྦེ་ཏེ་དེ་ལས་སྡེ་སྲིད་དབུ་མཛད་ཆེན་པོ་འདི་ཏེ་སྡེ་སྲིད་བསྟན་འཛིན་འབྲུག་རྒྱལ་ཟེར་ཞུ་དང་པོ་བསྐོས། དེ་ལས་དྲུང་དམ་ཆོས་ཀྱི་སྦེ་ཞུ་གཙོ་བོ་འདི་ཏེ་ནཱ་མར་ད་ཆོས་ཀྱི་ཧོངས་ལས་བྱོན་མ་པ་ཆོས་ཀྱི་ཧོངས་ལས་ཀྱི་ཆོས་སྲིད་དང་པོ་འདི་མཁན་ཆེན་པད་དཀར་འབྱུང་གནས་བསྐོས་གནང་འདུག་ལགས། ཏེ་ཨ་ནཱ་ལས་ཆོས་སྲིད་གཉིས་ཟུང་འབྲེལ་སྦེ་སྤུ་ན་རྫོང་ནང་ལས་དར་ཏེ་ཏེ་འགྱོ་འགྱོཝ་ཨིན་པས་ལགས། ཏེ་ཨ་ནི་འགོ་དང་པ་བཙུགསཔ་ད་ལུ་ད་ད་ཅི་འབདཝ་འདྲཝ་ཅིག་འབད་བ་ཅིན་ལུང་པ་རེ་ནང་ལུ་ཏེ་དེ་ལས་དཔོན་རེ་ཟེར་ཏེ་སྲིད་འདི་གཅིག་གིས་སླབ་གཅིག་གིས་ཉན་མ་བཏུབ་པར་ཨ་ནི་སྦེ་སྡོད་ནུག་པ་ལགས། དེ་བཟུམ་སྦེ་ཆོས་འདི་ཏེ་བླམ་རེ་ཆོས་ལུགས་རེ་སྦེ་སྡོད་པའི་སྒང་ལས་ཏེ་ང་བཅས་ནཱ་ཆོས་ལུགས་འདྲ་མི་འདྲ་ཁ་ཐོར་ཁ་ཐོར་སྦེ་ཆུང་ཀུ་ཆུང་ཀུ་སྦེ་ཡར་སོང་སྟེ་མི་ལེ་ཤ་འདུག་པ་ལགས། ཆོས་ལུགས་འདྲ་མི་འདྲ་འདུག། ཏེ་ཨ་ནི་ཚུ་ག་ར་ལོག་སྟེ་ཅིག་ཡུག་གཅིག་སྦེ་ཆོས་སྲིད་གདུགས་དཀར་གཅིག་གི་འོག་ལུ་སྦེ་ཟེར་བ་ད་ཆོས་སྲིད་གདུགས་དཀར་ཟེར་མི་འདི་དཔེ་སྦེ་ཨིན་མས་པ་ལགས། གདུགས་ཟེར་བ་ཅིན་ང་བཅས་ནཱ་ཉི་གདུགས་བཟུམ་སྦེ་ད་ཆོས་དང་སྲིད་འདི་ཉི་གདུགས་བཟུམ་སྦེ་ཨ་ནི་གི་གྲིབ་བསིལ་གྱི་འོག་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ག་ར་བདེ་ཏོག་ཏོ་སྦེ་ཏེ་སྡོད་ནི་གི་གོ་སྐབས་ཅིག་ཨ་ནི་ལས་ཤར་ཏེ་ཏེ་འབད་ནི་འདི་གིས་ད་ལྟོ་ཆོས་སྲིད་གཉིས་ཀྱི་ལམ་སྲོལ་འདི་ཏེ་ཨ་ནི་སྦེ་དར་ནུག་ཟེར་ཞུ་མི་འདི་འདི་ཨིན་པས་ལགས། ད་ཞབས་དྲུང་རིན་པོ་ཆེ་གིས་ང་བཅས་ཆོས་སྲིད་ཀྱི་བསྟན་པ་འདི་སྐྱོང་གནངམ་ད་ལུ་ད་ཅི་ཞུ་དོ་བཟུམ་སྦེ་ཨིན། མཛད་བྱ་བསམ་གྱིས་མི་ཁྱབ་པ་ལེ་ཤ་ཡོད་པའི་གི་ནང་ལས་གཅིག་འདི་ད་རེས་ནངས་པ་གནམ་མེད་ས་མེད་སྙན་གྲགས་ཅན་ཡོངས་གྲགས་ཅན་སྦེ་འགྱོ་འགྱོ་མི་གཅིག་འདི་ང་བཅས་ར་ཕྱག་ཐམ་ངག་16་འདི་ཨིན་པས་ཟེར་ལགས། ཕྱག་ཐམ་ངག་16་མའི་གི་བཅུད་དོན་ཅིག་དུམ་གྲ་ཅིག་གསུང་གནང་ཟེར། ལགས། ད་ཕྱག་ཐམ་ངག་16་ཟེར་མི་འདི་ད་སྤྱིར་བཏང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་བླམ་ཆོསཔ་ཅིག་གིས་ཏེ་ད་ང་ར་ཨིན་ང་ར་དྲག་ང་ར་མཁས་ཟེར་སླབ་པ་ཅིན་ཆོས་དང་མ་མཐུནམ་བཟུམ་ཅིག་ཨིན་ལགས། ཏེ་ཨིན་དེ་གིས་འབད་ས་ཅིག་རུང་ང་བཅས་ར་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་འདི་ལུ་ཏེ་ཞི་རྒྱས་དབང་དྲག་ཟེར་བཞི་འདུག་པ་ལགས། ད་ཞི་བ་སྦེ་འབད་བའི་གི་སྐབས་ཅིག་རྒྱས་པ་སྦེ་འབད་ནི་གི་སྐབས་དབང་སྦེ་འབད་རུང་བཏུབ་པའི་གི་དེ་ལས་དྲག་པོའི་སྒོ་ནས་མཛད་དགོ་པའི་གི་ཅིག་ལེ་ཤ་ཡོདཔ་ད་ལུ་ད་ཨ་ནི་སྐབས་སུ་ལུ་ཞབས་དྲུང་རིན་པོ་ཆེ་གིས་ཏེ་ང་བཅས་ར་ནཱ་ད་ལྷོ་ཁ་བཞི་ཟེར་ཤར་གདུང་བསམ་ཁ་ལྷོ་དཔག་བསམ་ཁ་ནུབ་ཟླ་ལི་ཁ་བྱང་སྟག་རྩེ་ཁ་ཟེར་སླབ་མས། ད་ཨ་ནི་ལྷོ་ཁ་བཞི་དེ་ག་ར་དབང་དུ་བསྡུ་སྟེ་འབད་རུང་དེ་ནང་ལས་ང་བཅས་ར་འབད་བ་ཅིན་མ་རུངས་པ་ཨ་ཙི་རེ་ཐོན། དེ་ལས་རྒྱ་ལས་རྒྱ་མ་བོད་ལས་བོད་མ་ཟེར་ཏེ་ཨ་ནི་ཆ་ཁྱབ་འདི་ཐོནམ་འབདཝ་ད་ལུ་དེ་ཚུ་ག་ར་ཏེ་ཞབས་དྲུང་རིན་པོ་ཆེ་ཁོ་ར་གིས་ཏེ་གདོང་གུ་ལུ་ཐོན། རྒྱབ་ལས་ཆོས་སྐྱོང་ཡེ་ཤེས་མགོན་པོ་ལ་སོགས་པའི་ཆོས་སྐྱོང་འདི་ཚུ་གིས་ཏེ་སྡོང་གྲོགས་མཛད་སྦེ་སྦེ་ཏེ་ང་བཅས་ཀྱི་ནང་མ་ཅིག་ད་ཕྱིའི་དགྲ་འདི་ཚུ་ག་ར་ལས་རྣམ་པར་རྒྱལ་སྦེ་སྦེ་ཏེ་འོངམ་ད་ལུ་ད་ང་བཅས་ར་ཅིག་དཔའ་ཉམས་བཟུམ་ཅིག་སྦེ་ཏེ་སྟོན་དོ་ཨིན་པས། ཏེ་ཞབས་དྲུང་རིན་པོ་ཆེ་གི་ང་16ཟེར་མི་འདི་ཏེ་ག་ཅི་ལོ། ཞབས་དྲུང་རིན་པོ་ཆེ་གི་ཐུགས་དམ་ང་16ཟེར་ང་ང་ཟེར་མི་འདི་16ཡོད་པས་ལགས། ཏེ་ང་ང་ཟེར་མི་འདི་16ད་ལུགས་གཉིས་འཁོར་ལོས་སྒྱུར་བ་ང་། ང་ནི་ཀུན་གྱི་སྐྱབས་སུ་བཟང་ཟེར། ཏེ་ལུགས་གཉིས་འདི་ཆོས་སྲིད་དང་ལུགས་རྒྱལ་སྲིད་མས་པ། ཨ་ནི་གཉིས་ཏེ་ལུགས་གཉིས་འཁོར་ལོས་སྒྱུར་གྱི་ཏེ་མི་ང་ཨིན་ཟེར། ཏེ་ང་འདི་དེ་འབད་ནི་འདི་ད་ང་ནཱ་ལས་ཕར་ཏེ་ཆོས་ལུ་བརྟེན་ཏེ་སྦེ་འོང་མི་འབད་རུང་སྲིད་ལུ་བརྟེན་ཏེ་འོང་སྟེ་འབད་ས་ཅི་རུང་དེ་ཚུ་ག་ར་གི་སྐྱབས་འདི་ང་གིས་བཏུབ་ཟེར། ད་ང་ནི་ཀུན་གྱི་སྐྱབས་སུ་བཟང་ཟེར། ཏེ་ཨ་ནི་བཟུམ་སྦེ་གསུངས་གསུངསམ་ཨིན་པས་ལགས། དཔལ་ལྡན་འབྲུག་པའི་བསྟན་འཛིན་ང་། ང་ནི་ག་ཅི་ལོ་རིག་གནས་ཀུན་ལ་མཁས་ལོ། ང་ནི་གྲུབ་པ་རྫུན་རྣམས་བཅོམ་ལོ། རྩོམ་པའི་དབྱངས་ཅན་གྲུབ་པ་ང་། ང་ནི་རིག་གནས་ཀུན་ལ་མཁས་ལོ་ཟེར། ཏེ་ད་ཞབས་དྲུང་རིན་པོ་ཆེ་ང་ང་ཟེར་མི་འདི་12འདི་གིས་མདོར་བསྡུ་བ་ཅིན་ང་བཅས་འབད་བ་ཅིན་ད་ཞབས་དྲུང་རིན་པོ་ཆེ་ཁོ་རའི་གི་རྟོགས་བྱ་ཐམས་ཅད་རྟོགས། སྤང་བྱ་ཐམས་ཅད་སྤངས་ཚར་བའི་སྤངས་རྟོགས་ཀྱི་ཡོན་ཏན་ཕུན་སུམ་ཚོགས་པ་དང་ལྡན་པ་ཅིག་ང་ཨིན་ཟེར། དེ་འབད་ནི་འདི་གིས་ང་གིས་སླབ་མི་འདི་ཁྱེད་ཀྱིས་ཉན་པ་ལུ་མ་བཏུབ་ག་ནི་མེད། ང་གིས་འབད་མི་འདི་ཁྱེད་ཀྱིས་དེ་བསྟུན་ཞིནམ་ད་འབད་ད་པ་ཅིན་ཁྱེད་མ་བཏུབ་ག་ནི་མི་འགྱོ། ཨ་ནི་ལུགས་སྲོལ་བཟང་པོ་ཨིན། དེ་ལྟར་དུ་འབད་ད་པ་ཅིན་ཁྱེད་མེད་ས་རྩ་ལས་ར་མི་འགྱོ་ཟེར། ད་ང་བཅས་འབད་བ་ཅིན་དཔའ་ཉམས་ཀྱི་ཐོག་ལས་སྦེ་ཏེ་གསུངས་གསུངསམ་ཨིན་པས། ད་ང་གིས་ཕྱིའི་དགྲ་འདི་ཚུ་ལས་ག་ར་བཅོམ་ད་ཡི། ད་ནཱ་འབད་ས་ཅིག་ནང་གི་ཕྱི་ནང་གི་ཡོན་ཏན་འདི་ཚུ་ང་གིས་མ་མཁྱེནམ་ག་ནི་མེད། ག་ར་མཁྱེན། ང་ལྷ་མོ་དབྱངས་ཅན་མ་དང་ཞལ་དངོས་སུ་མཇལ་རྒྱུ་གི་སྐྱེས་བུ་ཨིན། རྩོམ་པའི་དབྱངས་ཅན་གྲུབ་པ་ང་། ང་ནི་རིག་གནས་ཀུན་ལ་མཁས་ཟེར། མཐའ་བྲལ་ལྟ་བའི་བདག་པོ་ང་། ང་འདི་མི་ལྟར་འགྱུར་བ་སུ་ཟེར། ངེའི་གདོང་ཁར་མ་འདྲོག་མི་ག་ཡོདཔ་སྨོ། མ་འཚེར་མི་ག་ཡོདཔ་སྨོ་ཟེར། ཏེ་ཨ་ནི་བཟུམ་སྦེ་གསུངས་སྦེ་སྦེ་མདོར་བསྡུ་བ་ཅིན་ད་ང་གིས་སྤང་བྱ་ཐམས་ཅད་སྤངས། རྟོགས་བྱ་ཐམས་ཅད་རྟོགས་ཚར་ཡི་ཟེར། མི་འཇིགས་པའི་སྒྲ་ལགས། ང་བཅས་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་ལུ་ཏེ་སེང་གེ་གི་སྒྲ་ཆེན་པོ་བཞི་ཟེར་མི་འཇིགས་པའི་སྒྲ་བཞི་ཟེར་བསྒྲགས་ནི་ཡོདཔ། ད་ཨ་ནི་བཟུམ་སྦེ་ར་ཞབས་དྲུང་རིན་པོ་ཆེ་གིས་ཏེ་དེ་སྐབས་དེ་ནང་ལུ་ཏེ་ཁོ་ཡང་དེ་ནང་ད་ང་བཅས་འབད་བ་ཅིན་ངོ་རྒོལ་རྐྱབ་མི་ལེ་ཤ་འདུག་པ་ལགས། ཏེ་ཨ་ནི་ཚུ་གི་གདོང་ཁ་ལས་ད་དཔའ་ཉམས་ཅིག་སྦེ་ཏེ་ཨིན་ནི་འདི་དོན་གྱི་གནས་ཚུལ་འདི་དེ་སྦེ་ར་ཨིན་པ་ལགས། ཨ་ནི་གསུངས་གསུངསམ་མས། ལགས་ལགས། ད་ད་རེས་ང་བཅས་ར་གི་རྒྱལ་ཁབ་ཀྱི་ཧེ་མ་ཞབས་དྲུང་རིན་པོ་ཆེ་གི་ངོ་སྒང་ལས་སྐུ་ཐོག་ལས་ཚུར་ར་ཏེ་ཆོས་སྲིད་ཟུང་འབྲེལ་གྱི་བསྟན་པ་བཙུགས་གནང་པ་གིས་མ་ཚད་ད་རེས་ཀྱི་བར་ན་ཡང་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཟེར་བའི་གི་མཚན་སྙན་པའི་གི་གྲགས་པ་འདི་དེ་སྦེ་ར་ཡོད་ཟེར་ལགས། དེ་གིས་མ་ཚད་ད་ཅི་ནཱ་ལས་གསལ་གནང་དོ་བཟུམ་སྦེ་ང་བཅས་ར་གི་རྒྱལ་ཁབ་ཀྱི་མིང་ལུ་འབྲུག་རྒྱལ་ཁབ་ཟེར་མི་ལུ་འབྲུག་པ་ཟེར་གྱི་མཚན་སྙན་པའི་གི་གྲགས་པ་ཡང་འཛམ་གླིང་ཀུན་ལུ་ཁྱབ་སྟེ་གི་སྦེ་ཡོད་ཟེར། དེ་གི་ནང་ལས་སྐྱབས་མགོན་ཁོ་ར་གི་ཐུགས་རྗེ་བྱིན་རླབས་ཟེར་བའི་ད་རེས་རྗེ་བཙུན་གྱི་རྒྱལ་པོ་བྱང་ཆུབ་སེམས་དཔའ་རིམ་བྱོན་ཚུ་གི་མཁྱེན་རྒྱ་དང་དབུ་ཁྲིད་བཟང་པོའི་བཀའ་དྲིན་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་རང་དབང་དང་དགའ་སྐྱིད་འདི་ཏེ་ཧེ་མ་བ་ལྷག་སྦེ་ཡོད་ཟེར་བའི་གི་ཏེ་ལོ་རྒྱུས་འདི་དེ་སྦེ་ར་བཤདཔ་ཨིན་པས་ཟེར། ད་རེས་རང་དབང་དང་དགའ་སྐྱིད་ཅིག་ག་དེ་སྦེ་ར་ཡོདཔ་སྦེ་གཟིགསཔ་མས་ག། དེ་དུམ་གྲ་ཅིག་ད་རང་དབང་དང་དགའ་སྐྱིད་འདི་ཏེ་ང་བཅས་ར་ནཱ་ལུ་རྒྱལ་ཁབ་འདི་རོགས་གཞན་གྱི་རྒྱལ་ཁབ་དང་ཕྱད་པ་ཅིན་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་གིས་མིན་འདུག་ལགས། ཨིན་དེ་འབད་ས་ཅིག་རུང་ཏེ་དང་པ་ར་ད་ཅི་ཞུ་དོ་བཟུམ་སྦེ་ར་ཨོ་རྒྱན་གུ་རུ་རིན་པོ་ཆེ་གིས་སྦེ་ཡུལ་དུ་བྱིན་གྱིས་བརླབས་གནང་། དེ་ལས་ནཱ་མར་ནཱ་སྔགས་གསར་རྙིང་གི་སྐྱེས་བུ་ལེ་ཤ་ཅིག་བྱོན། དེ་ཚུ་གིས་ཏེ་ག་ར་གིས་ཐུགས་སྨོན་རྒྱ་ཆེན་པོ་གནང་བྱིན་གྱིས་བརླབས། དེ་གི་ནང་ལས་ཏེ་ཤུལ་མ་ལུ་ཞབས་དྲུང་རིན་པོ་ཆེ་ཁོ་ར་བྱོནམ་ད་ལུ་ལྷོ་ཁ་བཞི་དབང་དུ་བསྡུ་སྟེ་སྦེ་ཏེ་ཆོས་སྲིད་གདུགས་དཀར་གཅིག་གི་འོག་ལུ་བཙུགས་ཞིནམ་ལས་ག་དེམ་ཅིག་དགའ་ཏོག་ཏོ་དང་སྐྱིད་ཏོག་ཏོ་འདུག། ཏེ་ཨ་ནི་སྦེ་ཡོད་སྡོད་སྡོད་ཅིག་བར་ན་ཏེ་ད་རུང་མ་པ་ང་བཅས་ར་གི་ད་གདུལ་བྱ་གི་སྐལ་བ་དང་བསོད་ནམས་དམན་ཟེར་སླབ་ས་ཅིག་རུང་ཏེ་དེ་ལས་ད་རུང་ནཱ་རྒྱལ་ཁབ་ནང་ལུ་ལུང་པ་ནང་ལུ་ཨ་ཙི་རེ་ཏེ་སྡེ་པ་འདི་ཚུ་བར་ན་ཁོ་འཁྲུག་ཟིང་ཨ་ཙི་རེ་བྱུང་སྟེ་སྡོད་ནུག། ཏེ་ཨ་ནི་སྦེ་བྱུང་སྡོདཔ་ཅིག་བར་ན་ར་ད་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ལུང་བསྟན་ནང་ལས་ར་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་བསྣན། རྒྱལ་སྲིད་ཆོས་བཞིན་སྐྱོང་བའི་ང་སྤྲུལ་བྱོན་ཟེར་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་སྤྲུལ་པ་སྦེ་བྱོན་ནི་སྦེ་གསུངས་ཏེ་ཏེ་མི་དབང་འབྲུག་རྒྱལ་དང་པོ་གོང་ས་ཨོ་རྒྱན་དབང་ཕྱུག་མཆོག་བྱོན་གནང་། དེ་ལས་རིམ་པ་ད་གོང་ས་ཨོ་རྒྱན་དབང་ཕྱུག་དེ་ལུང་བསྟན་དང་བསྟུན་ཏེ་སྦེ་ང་བཅས་ར་གི་ལྷ་སྡེ་མི་སྡེ་ད་ཆོས་ཀྱི་ཏེ་ཆོས་ཀྱི་འབད་མི་གི་ཆོས་ཀྱི་ཧོངས་ལས་སྲིད་འབད་མི་གི་ཧོངས་ལས་ད་རེས་བཟུམ་སྦེ་རྫོང་ཁག་ཁལ་གཅིག་ལོ་ཟེར་ཏེ་མེདཔ་འོང་པས་ལགས། དེ་སྒང་རྫོང་ཁག་དེ་སྦེ་མིན་འདུག། ཨིན་རུང་རྫོང་ཁག་ལས་ཏེ་ལེ་ཤ་ཅིག་འདུག། དེ་བཟུམ་སྦེ་ཆོས་ཏེ་ཞབས་དྲུང་རིན་པོ་ཆེ་བཙུགས་གནང་སྟེ་སྦེ་ནཱ་གྲྭ་ཚང་ལེ་ཤ་ཅིག་འདུག། དེ་ཚུ་ག་ར་གིས་ང་བཅས་རང་རང་སོ་སོ་གི་ཁས་བླངས་དམ་བཅའ་ཕུལ། ཏེ་རུང་རང་རང་སོ་སོ་གི་ཕྱག་ཐམ་རྐྱབ། དེ་གུ་ང་བཅས་ད་རེས་ནངས་པ་ཅིག་ཡི་ཏེ་གན་རྒྱ་ཨིན་པས། གན་རྒྱ་དེ་ཚུ་བཟོ་སྦེ་སྦེ་གོང་ས་ཨོ་རྒྱན་དབང་ཕྱུག་མཆོག་ཏེ་ལྷ་སྡེ་མི་སྡེ་གི་གཙུག་ཏུ་བཀུར་ཏེ་ང་བཅས་ར་གི་ནཱ་འབྲུག་རྒྱལ་ཁབ་ཀྱི་གསེར་ཁྲི་ལུ་འགོ་དང་པ་བྱོན་པ་ལས་འགོ་བཙུགས་ཏེ་དེ་ལས་འདི་ད་ཨ་ནི་བཟུམ་གྱི་བྱ་བ་རྩ་བ་ཉིད་ནས་མ་ཐོན་པས་ཟེར་ཞུ་ནི། དེ་ལས་འདི་ཧེང་སྐལ་ར་ཏེ་ང་བཅས་ར་གི་རྒྱལ་ཁབ་འདི་ད་ཕ་སྡོད་ས་བུ་སྡོད་ནི་ཡོད་པས་ར། ཏེ་མ་ཚད་གཅིག་པོ་གིས་ང་བཅས་ར་འབྲུག་པ་གི་ཁྱད་ཆོས་ནང་ལུ་ ཏེ་ཕ་ཡི་བུ་བཟང་ཟེར་སླབ་སྲོལ་ཅིག་འདུག། ཨ་ནི་བཟུམ་སྦེ་ཏེ་མི་དབང་འབྲུག་རྒྱལ་ད་ལྟོ་ལྔ་པ་ཚུན་ཚོད་བྱོན་མི་ཆ་ཁྱབ་སྦེ་སྔ་མ་སྔ་མ་ཆ་ཁྱབ་ཀྱིས་ཏེ་ཝའི་དེ་གིས་མཛད་པ་ཨ་ནི་སྦེ་མཛད་ཅི་སྨ་རེ། དེ་བཟུམ་མི་མཛད་མནོ་བ་ཅིན་དེ་ལས་དེའི་ཤུལ་གྱི་སྲས་དེ་གིས་མཛད། དེ་ལས་དེའི་ཤུལ་མ་གི་སྲས་དེ་རྔམ་སྦེ་མཛད་དེ་སྦེ་ད་ལྟོ་ང་བཅས་ཀྱི་མི་དབང་འབྲུག་རྒྱལ་ལྔ་པ་ཚུན་ཚོད་བར་ན་ཁོ་གི་ཏེ་ཡ་མ་ཡབ་རྗེ་དམ་པ་ཆ་ཁྱབ་དང་ད་ལྟོ་སྲས་ཁོ་རའི་གི་ཏེ་སྐུ་ཐོག་ལུ་བྱོན་མི་ཚུ་གི་མཛད་པ་མནོ་བསམ་བཏང་བལྟ་བ་ཅིན་ད་ང་བཅས་ཀྱི་བློ་ཡུལ་ལས་མི་ཤོང་པས་པ་ལགས། དེ་བཟུམ་གྱི་མཛད་པ་ག་དེ་སྦེ་མཛད་ཅི་ག་མནོ། རྒྱལ་ཁབ་ཆུང་ཀུ་ཅིག་ནང་གི་ཏེ་རྒྱལཔོ་ཅིག་གིས་ཨ་ནི་སྦེ་ག་དེ་སྦེ་མཛད་ཅི་ག་མནོ་ཟེར་ཟེར་སྦེ་མཛད་གནང་ནུག། ད་ཨ་ནི་ལས་བརྟེན་ནས་ང་བཅས་འབྲུག་རྒྱལ་ཁབ་འདི་ད་ལྟོ་འདི་ང་བཅས་ཀྱི་ད་རྒྱལ་ཁབ་དེ་བཟུམ་གྱི་བདེ་ཏོག་ཏོ་དང་དགའ་ཏོག་ཏོ་དང་སྐྱིད་ཏོག་ཏོ་འདི་འཇིག་རྟེན་འཛམ་བུ་གླིང་ནང་མི་ཡུལ་ནང་ཕར་བཞག་ལྷ་ཡུལ་ནང་ཡང་ག་དེ་སྦེ་འོང་ག་མནོ་ཟེར་ཟེར་སྦེ་ཏེ་ཡོད་ཟེར་ཞུ་ནི། དེ་འབད་ནི་འདི་རང་དབང་དང་རྒྱལ་ཁབ་འདི་ད་ང་བཅས་ཀྱིས་ནཱ་བདེན་པའི་ཞུ་རྩ་ལས་མེད། ག་ར་གིས་མཁྱེན་ས་ཨིན། འབྲུག་རྒྱལ་ཁབ་བཟུམ་གྱི་དགའ་སྐྱིད་ཅིག་འདི་འཛམ་གླིང་ག་ཏེ་ལས་མི་འོང་ཟེར་ཨིན་ལགས། ད་ཨ་ནི་འབད་ནི་འདི་ཏེ་རང་དབང་འདི་ཡོདཔ་འདི་མིག་གིས་མཐོང་ས་ཨིན་སྨོ་ཤིག་ལགས། ང་བཅས་ར་ནང་གི་ཏེ་དགའ་སྐྱིད་འདི་ཨ་ནི་བཟུམ་ཅིག་ཆོས་འདི་རང་ཆོས་འབད་མི་འབད་ས་ཅིག་རུང་རང་ག་དགའཝ་སྦེ་ཏེ་འབད་ནི་ཡོདཔ་ཨིན་མས་ཟེར། དེ་གི་འཚོ་བའི་མཐུན་རྐྱེན་འདི་ཚུ་ཡང་ག་ར་རུང་ཡང་མངའ་བདག་རིན་པོ་ཆེ་ཁོ་རའི་གི་ཐུགས་འགན་ཉག་གཅིག་ལས་བརྟེན་ཏེ་སྦེ་ཞབས་ལས་གནང་འབད་ནི་འདི་གིས་དགའ་སྐྱིད་གནམ་མེད་ས་མེད་ཡོད་ཟེར། ལགས་སོ་ལགས། གོངམ་བཀའ་དྲིན་ཅན་འདི་གིས་ད་རེས་ང་བཅས་ར་དགའ་སྐྱིད་ཀྱི་ངང་ལུ་སྡོདཔ་ཨིན་པས་ཟེར་ལགས། ད་ནཱ་ལས་ཕར་ཡང་ད་རེས་བ་ལྷག་པའི་གི་དགའ་བ་དང་སྐྱིད་པ་འདི་འབྱུང་དགོཔ་འདྲཝ་ཅིག་འབད་བ་ཅིན་ཁོང་གི་མཛད་བྱ་ཚུ་སེམས་ཁར་དྲན་ཏེ་གིས་སྦེ་ང་བཅས་ར་གི་ཁ་ཐུག་ལས་བཀའ་དྲིན་རྗེས་སུ་དྲན་ནི་འདི་ཨིན་པས་ཟེར། ད་རེས་སྐབས་སུ་བབ་པའི་གི་གནད་དོན་ནང་ཨིནམ་བཟུམ་ཅིག་འབད་བ་ཅིན་ལོ་ལྟར་བཞིན་དུ་རང་ཟླ་གསུམ་པའི་གི་ཚེས་10་འདི་ཞབས་དྲུང་སྐུ་མཆོད་ཨིན་པས་ཟེར། ཞབས་དྲུང་སྐུ་མཆོད་བཟུང་དགོ་པའི་གི་ཁུངས་དང་དགོས་པ་ཅིག་འདི་ཅིག་གསན་གནང་ཟེར་ལགས། ལགས། ད་ཨ་ནི་ཞབས་དྲུང་སྐུ་མཆོད་འདི་བཟུངམ་ད་ལུ་ད་རུང་འདི་ནང་ལུ་ང་རའི་གི་དོགས་སེལ་ཅིག་ད་རེ་རེ་གཉིས་ག་ར་གི་སེམས་ཁར་ཡང་མི་འོང་ལགས། ཏེ་ང་བཅས་ར་ད་མི་རྣམ་པ་སྣ་ཚོགས་འབད་དགོ་ལགས། ལ་ལུ་ཅིག་གི་སེམས་ཁར་འོང་ཞབས་དྲུང་སྐུ་མཆོད་འདི་དེ་ཚུན་ཚོད་ཅིག་རྒྱས་དགོཔ་ཡོད་ག་ཟེར་མནོ་བསམ་གཏང་མི་ཐོནམ་མས་ལགས། ཞབས་དྲུང་སྐུ་མཆོད་འདི་ག་ཅི་འདུག་ང་བཅས་ར་ནཱ་འབྲུག་རྒྱལ་ཁབ་ནང་ད་འདི་འབྲུག་པའི་མི་ངོམ་ཅིག་མེན་ཟེར་མནོ་དོ་བཟུམ་མནོ་མི་འདུག་པ་ལགས། ཏེ་ཨ་ནི་འདི་ཨ་ཙི་ཙི་ང་བཅས་ར་གི་རྒྱུད་ལུ་གོ་བ་འཛོལཝ་མས་ཟེར་མནོཝ་མས་ལགས། ལགས། ད་འབྲུག་ཟེར་མི་འདི་ར་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་འབྲུག་དམར་པོའི་སྒོ་སེ་བ་བྱང་ཆུབ་གླིང་ལུ་ཕུར་བུ་གཟིགས་ས་ལས་བརྟེན་ཏེ་འབྲུག་ཟེར་བཏགས་དོ་མས། དེ་ལས་གཙང་པ་རྒྱ་རས་ཀྱི་སྐུ་ཕྲེང་རིམ་པ་བཞིན་དུ་བྱོནམ་ད་ལུ་ཏེ་ཞབས་དྲུང་རིན་པོ་ཆེ་འདི་ཨིན་པས་ལགས་ནཱ་མ། རྒྱལ་དབང་ཀུན་དགའ་དཔལ་འབྱོར་ལུ་གོང་མ་ཆོས་ཀྱི་གྲགས་ཀུན་མཁྱེན་པདྨ་དཀར་པོ་དེ་ལས་སྦེ་ཞབས་དྲུང་རིན་པོ་ཆེ་བྱོན་བྱོནམ་མས། ད་ཨ་ནི་འབདཝ་ད་འབྲུག་ཟེར་བཟོ་གནང་མི་འདི་ར་མིང་དང་པ་ཐོབ་མི་འདི་མིང་འདི་ར་འབྲུག་འབྲུག་པ་མེན་པ་ཅིན་ཏེ་འབྲུག་ཟེར་མི་འདི་འཚོལ་མི་ཐོབ་ནི་མས་པ་ལགས། ཨ་ནི་འབདཝ་ད་ལུ་ད་ལྟོ་འབྲུག་པའི་མི་ཁུངས་ངོ་མ་ཅིག་ཨིན་པས་པ་ལགས། འབྲུག་པའི་མི་ཁུངས་ངོ་མ་ཨིན་པས། དེ་ལས་ད་ཅི་ཞུ་དོ་བཟུམ་སྦེ་ཏེ་གོང་ཧིང་ཏེ་ང་བཅས་ར་ནཱ་ལུ་བཀའ་དྲིན་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་བསམ་གྱིས་མི་ཁྱབ་པས་ལགས། ད་ཀུན་མཁྱེན་པདྨ་དཀར་པོ་གསུང་དོ་བཟུམ་སྦེ་བཀའ་དྲིན་ལན་ལོན་བདག་ལ་ཐུག་མེད་ཀྱང་། ལུས་ངག་ཡིད་གསུམ་གང་གིས་འབངས་གྱུར་ནས། ཚུལ་གནས་ཐོས་བསམ་སྒོམ་ལ་འབད་པ་ཡིས། ཁྱོད་ཀྱི་བསྟན་པ་འཛིན་སྐྱོང་སྤེལ་བར་ཤོག་ཟེར་གསུང་དོ་བཟུམ་སྦེ་ད་ལུས་ངག་ཡིད་གསུམ་ཁོ་གིས་བསྟན་པའི་སྒོ་རུ་ཞུགས་ཏེ་སྦེ་གཞི་ཚུལ་ཁྲིམས་ལུ་གནས། ལམ་ཐོས་བསམ་སྒོམ་གསུམ་འབད་དེ་བསྟན་པ་ལུ་ང་བཅས་ཀྱིས་ག་དེམ་ཅིག་ཕྱག་ཕྱི་ཞབས་སུ་ཞུ་ཚུགས་པ་ཅིག་ཞུ་ནི་མ་གཏོགས་ཅིག་གཞན་ང་བཅས་ཀྱིས་དེ་ལུ་བཀའ་དྲིན་ལན་ལོན་ཚུགས་པའི་གི་ལཱ་མིན་འདུག་ལགས། ཏེ་དེ་འབད་ནི་འདི་གིས་ང་བཅས་ར་ནཱ་སྔོན་མ་ལས་ར་ག་ར་གིས་ཞབས་དྲུང་སྐུ་མཆོད་འདི་ད་ལྟོ་གདན་ས་ཕན་ཚུན་གཙོ་བོ་གདན་ས་སྤུ་ན་ཁ་དང་ཏེ་ཐིམ་ཕུག་ད་དེ་གིས་གཙོས་པའི་གི་རྫོང་ཁག་20་ནང་ཏེ་གྲྭ་ཚང་མང་ཤོས་ཟེར་ཅིག་ཆོས་སྡེ་མང་ཤོས་ཟེར་ཅིག་ག་ར་གིས་ཏེ་མཁྱེན་པས། ཏེ་དེ་གི་བརྩི་སྲུང་ཞུ་དོ་ལགས། ད་ཞུ་དགོ་པའི་དོན་དག་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ཚོགས་ཕུལ་མཆོདཔ་དཀར་མེ་ཕུལཝ་ད་ལུ་ལ་ལུ་ཅིག་གིས་ཡར་ཞབས་དྲུང་རིན་པོ་ཆེ་ཟེར་ག་ཅི་ལྟོ་གི་ཞུ་སྟེ་ནཱ་ཕུལཝ་འདྲས་མནོ་དོ། དེ་སྦེ་རྩ་ལས་མེན་ལགས། ཁོང་ལུ་འདི་མ་ཕུལ་རུང་འགལ་བ་ག་ཡང་མེད་ལགས། ཁོང་འདི་ད་རུང་ཏེ་ད་ཅི་ཞུ་དོ་བཟུམ་ངོ་བོ་ལུ་སངས་རྒྱས་ཨིན་པས། རྣམ་པ་བྱང་ཆུབ་སེམས་དཔའ་ཨིན་པས། དེ་འབད་ནི་འདི་གིས་ཁོང་ལུ་ཁ་སྐོམ་ནི་ལྟོཝ་བཀྱེས་ནི་ཟེར་མི་བཟུམ་ཨ་ནི་བཟུམ་མའི་རྣམ་གཞག་ག་ནི་ཡང་མེད་ལགས། ང་བཅས་ཀྱིས་ཕུལ་རུང་འདྲ་མ་ཕུལ་རུང་འདྲ། ད་ཕུལ་དགོ་མི་དོན་དག་འདི་ང་བཅས་ར་ཚོགས་བསགས་པའི་གི་ཆེད་དུ་ལགས། ཆོས་ནང་ལུ་འབད་རུང་མཆོད་པ་ཐམས་ཅད་ཡོངས་སྤངས་ནས། བླ་མ་མཆོད་པ་དག་ལ་བརྩོན་ཟེར། དེ་ཉིད་དཔེར་ན་ཀུན་མཁྱེན་གྱི། ཡེ་ཤེས་མཆོག་ནི་ཐོབ་པར་འགྱུར་ཟེར་གསུངས་འདུག་པ། ཏེ་ཨ་ནི་འབད་ནི་འདི་གིས་མཆོདཔ་ཕུལ་ནི་སྦྱིན་པ་བཏང་ནི་ལེ་ཤ་ར་ཡོད། དེ་གི་ནང་ལས་བླ་མའི་གི་བ་སྤུ་གཅིག་ལུ་མཆོད་པ་ཅིན་ནི་བསོད་ནམས་གཞན་ལས་ཀྱང་བརྒྱ་འགྱུར་སྟོང་འགྱུར་གྱིས་ཆེ་ཟེར། ལགས། ཏེ་ག་ཅི་སྦེ་ཟེར་བ་ཅིན་ང་བཅས་ར་བཀའ་དྲིན་དྲན་ཤེས་པ་ཅིན་ལེགས་ཤོམ་འདུག་མེན་ན་ལགས། འཇིག་རྟེན་ནང་འབད་རུང་ར་ད་ལྟོ་མིག་གིས་མཐོང་ས་དཔེ་ཅིག་སླབ་པ་ཅིན་བུ་ཚ་ལ་ལུ་ཅིག་རུང་ཕམ་ལུ་གནམ་མེད་ས་མེད་བརྩི་བཀུར་ཆ་བཞག་འབད་མི་འདི་ཚུ་ལོ་ཁོང་ར་མར་ལས་ཡར་རྒས་འགྱོཝ་ད་ལུ་རང་གི་བུ་ཚུ་གིས་གནམ་མེད་ས་མེད་ལེགས་ཤོམ་འབདཝ་ད་ཨེ་ཏེ་ལུ་དེ་སྔ་རུང་ཁོང་ཕམ་ལུ་མ་འདྲཝ་ཅིག་འབད་ནི་ཡོདཔ་ཏེ་ཟེར། ལ་ལུ་ཅིག་ནང་ད་བུ་ཚ་གིས་ངོ་ལོག་རྐྱབ། བུ་ཚ་གིས་ཕམ་བརྡུང་རྒྱུ། ཏེ་ཨ་ནི་འབད་མི་ཚུ་ནི་ཨེ་འབད་འོང་ཏེ་དེ་སྔ་ཁོང་གིས་ཏེ་ཨ་པ་དང་ཨའི་འདི་ཏེ་ལེགས་ཤོམ་ཅིག་མ་འབད་བ་ཏེ་ཟེར། ཏེ་ཨ་ནི་འབདཝ་ད་ལུ་བཀའ་དྲིན་ལན་ལོན་འདི་བཀའ་དྲིན་འདི་ང་བཅས་ཀྱིས་དྲན་ཤེས་བྱས་པ་ཤེས་དྲིན་དུ་གཟོ་ཤེས་པ་ཅིན་ཏེ་རྒྱུ་འབྲས་བསླུ་བ་རྩ་ལས་མི་སྲིད་ལགས། ཏེ་ཨ་ནི་འབད་ནི་འདི་བླ་མ་འདི་ཅིག་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་བཀའ་དྲིན་བླ་ན་མེད་པ་ཅིག་མས། འགྲན་ཟླ་དང་བྲལ་བ་ཅིག་མས། དེ་ལུ་ང་བཅས་ཀྱིས་ཏེ་ཨ་ནི་གི་མཆོད་སྐུ་མདུན་ལུ་མཆོདཔ་ཕུལ། ཚོགས་ཕུལ་དཀར་མེ་ཕུལ། དེ་གི་སྐུ་མདུན་ལས་ང་བཅས་ར་གི་བསྐྱེད་རྫོགས་ཀྱི་ལྟ་བའི་གདེང་དང་ལྡན་པའི་སྒོ་ནས་སྦེ་ཏེ་དེ་ལས་ཆོ་ག་འདི་ཚུ་འདྲ་མི་འདྲ་ད་ལ་ལུ་ཅིག་ནང་བླ་མཆོདཔ་གནང་། ལ་ལུ་ཅིག་ནང་བདེ་མཆོག་གནང་། ལ་ལུ་ཅིག་ནང་ཞབས་དྲུང་དག་སྣང་གནང་། ལ་ལུ་ཅིག་ནང་ཚེ་དཔག་མེད་ལ་སོགས་པའི་ཆོ་ག་འདྲ་མི་འདྲ་གནང་ལགས། ཏེ་ཨ་ནི་ཚུ་ག་ར་དེ་སྦེ་ཕུལཝ་ད་ལུ་ཏེ་ཟག་མེད་དབྱིངས་ན་བཞུགས་མི་སངས་རྒྱས་འདི་ཚུ་ག་ར་ཏེ་ཐུགས་མཉེས་སྦེ་དེ་གི་བྱིན་རླབས་འདི་ང་བཅས་ཆ་ཁྱབ་ཀྱིས་འཇུག་པའི་སྒང་ལས་ཏེ་ང་བཅས་ཆ་ཁྱབ་སྦེ་རང་གི་ཚེ་སྔོན་གྱི་ལས་དང་སྡིག་སྒྲིབ་ཡོད་རུང་དེ་ཚུ་ཡང་དག་ནི་མ་གཏོགས་མ་ཚད་རྒྱལ་ཁམས་ནང་ལུ་ཏེ་ཆར་ཆུ་དུས་སུ་བབས། ལོ་ཕྱུགས་རྟག་ཏུ་ལེགས། ནད་ཡམས་མུ་གེ་འཁྲུག་རྩོད་འདི་དམག་འཁྲུག་འདི་ཚུ་ཞི། ཧང་ཡང་ཏེ་ཞི། བླ་མ་ལུ་ཏེ་དེ་ལས་མཆོདཔ་ཕུལཝ་ད་ལུ་ང་བཅས་ར་གཞན་བླ་མ་ལས་ཀྱང་ཏེ་ཆོས་སྐྱོང་འདི་ཚུ་ཐུགས་དགྱེས་དོ་ཡོདཔ་མས་ལགས་ཁོང་། ཏེ་ཁོང་ཐུགས་དགྱེས་པ་ཅིན་ཁོང་གིས་ང་བཅས་ར་གི་གྲོགས་རམ་དང་འདི་ཚུ་ཡང་མཛད། འབད་འབད་ནི་འདི་གིས་ནམ་ར་འབད་ས་ཅི་རུང་ང་བཅས་བླ་མའི་སྐུ་མཆོད་ཡོད་ཟེར་ཏེ་བཟུང་དགོ་མི་ནི་འདི་ཨིན། དེ་ནང་ལས་ད་ལྟོ་ཞུ་དོ་བཟུམ་ཞབས་དྲུང་རིན་པོ་ཆེ་གི་སྐུ་མཆོད་འདི་ཏེ་ལྟ་བུ་ན་བུ་ཨ་ནི་ཁར་ང་བཅས་ར་གི་རང་ཟླ་གསུམ་པའི་གི་ཚེས་ཏེ་དེ་ལས་ད་10་འདི་དུས་ཚོད་ངོ་མ་འདི་སྨོ་ལགས། ཨིན་ནི་ང་བཅས་ནང་བཞིན་གྲྭ་ས་འདི་ཚུ་ནང་པ་ད་ཚེས་8་ལས་ར་འགོ་བཙུགས་པས་ལགས། ཚེས་8་9་10་སྦེ་འགོ་བཙུགས་པས། ཏེ་ཨ་ནི་ཞབས་དྲུང་རིན་པོ་ཆེ་ཁོ་ར་ཏེ་ད་ཕྱི་ལྟར་དུ་འབད་བ་ཅིན་ཤགཔ་ཨིན་པས། ནང་ལྟར་དུ་འབད་བ་ཅིན་ཐུགས་དམ་རྡོ་རྗེ་ལྟ་བུའི་ཏིང་ངེ་འཛིན་ལུ་བཞུགས་ཏེ་སྦེ་ད་ཞབས་དྲུང་རིན་པོ་ཆེ་ཁོ་ར་གི་དགུང་གྲངས་58་ལགས། དགུང་ལོ་58། དབྱིན་ལོ་འབདཝ་ད་ཅིག་1651། རབ་བྱུང་10་པའི་གི་ལྕགས་ཡོས་ཏེ་ཨ་ནི་ཧོར་ཟླ་གསུམ་པའི་གི་ཚེས་10་ཏེ་ནངས་པ་ཨིན་པས། ཨ་ནི་ལུ་ཏེ་ཐུགས་དམ་ཏིང་ངེ་འཛིན་ལུ་བཞུགས་ནུག་པ་ལགས། ཏེ་ཨ་ནི་བཞུགས་པའི་གི་རྗེས་སུ་དྲན་ནི་གི་དོན་ལས་ཨིན་པས་ལགས། ཅིག་ལས་འབདན་ཕྱི་ལྟར་དུ་འབད་བ་ཅིན་ཤགཔ་ཨིན་ཟེར་གྱི་དུས་ཚོད། ནང་ལྟར་དུ་འབདན་རྡོ་རྗེ་ལྟ་བུའི་ཏིང་ངེ་འཛིན་ཐུགས་དམ་ཏིང་ངེ་འཛིན་ལུ་བཞུགས་ཏེ་སྦེ་ཟུང་འཇུག་གི་ཏེ་དེ་ལས་སྐུ་བརྙེས་པའི་གི་དོན་དག་ཨིན་པས་ལགས། ཨ་ནི་ང་བཅས་ག་ར་གིས་ཤེས། ཏེ་ཨ་ནི་ཁོང་སངས་རྒྱས་པའི་གི་དུས་ཚོད་ཐུགས་དམ་ལུ་བཞུགས་པའི་གི་དུས་ཚོད་འདི་ཚུ་ང་བཅས་ར་གིས་ག་ཅི་འབད་ཚུགས་རུང་དགེ་བ་འབད་ས་ཅི་རུང་ང་བཅས་ར་སྟོབས་ཆེ་བས་ལགས། སྡིག་པ་འབད་རུང་སྡིག་པ་ཆེ་ལགས། དགེ་བ་འབད་རུང་སྟོབས་ཆེ། ཏེ་རང་གི་ཨ་ནི་གི་དོན་ལས་ཨིན། ཏེ་ད་ཅི་ཞུ་དོ་བཟུམ་སྦེ་རང་ལུ་ཚོགས་བསགས་སྒྲིབ་སྦྱང་རྒྱལ་ཁམས་ནང་ལུ་ཞི་བདེ་འབྱུང་ནི་གི་དོན་ལས་ཏེ་ཞུ་དགོ་ཨིན་པས། ལགས་ལགས། ད་དཔལ་ལྡན་བླ་མའི་གི་བཀའ་དྲིན་རྗེས་སུ་དྲན་ཏེ་གི་སྦེ་སྐུ་མཆོད་འདི་བཟུངམ་འདྲཝ་ཅིག་འབད་བ་ཅིན་དགེ་བ་སྟོབས་ཆེ་ཟེར་ནཱ་ལས་གསུངས་གནང་དེས་ལགས། ད་དགེ་བ་སྟོབས་ཆེཝ་འདྲཝ་ཅིག་འབད་བ་ཅིན་ང་བཅས་ར་གིས་སྨོན་ལམ་བཏབ་ཐངས་ཀྱི་རིམ་པ་ཅིག་ཡང་ཁག་ཆེ་ནི་མས་ཟེར། བཅུད་བསྡུ་སུ་ཅིག་སྦེ་སྨོན་ལམ་བཏབ་ཐངས་ཀྱི་རིམ་པ་ཅིག་གསུངས་གནང་ཟེར། སྨོན་ལམ་བཏབ་ཐངས་འབད་རུང་ད་མ་གཞི་འདི་ང་ར་གིས་བཏབ་མི་ཤེས་པས། ད་ད་རུང་ལུ་ཞུ་བ། ད་སྨོན་ལམ་ཟེར་མི་འདི་ཕར་རྒྱས་པ་ཅིན་ད་ལྟོ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཆོས་གསུངས་པའི་གི་ནང་ལས་ཆོས་ལེ་ཤ་ཡོད་པའི་ནང་ལས་ཆོས་ཀྱི་རྒྱལཔོ་གཙོ་བོ་ཁོང་ལྔ་འབད་མི་ཅིག་གསུངས་བཞག་ནུག་པ། ད་བཤགས་པ་ཕུལ་དགོ་པ་ཅིན་ཏེ་ཨ་ནི་ཨིན་ཟེར། དེ་ལས་ང་བཅས་ར་གིས་ཁྲུས་བྱེད་དགོ་པ་ཅིན་ཨ་ནི་ཨིན་ཟེར་ཏེ་གསུངས་ཏེ་སྦེ་ད་བདུད་བཞི་རྣམ་འཇོམས་ཟེར། ཁྲུས་ཀྱི་ཐོག་ལས་འབད་བ་ཅིན་བདུད་བཞི་རྣམ་འཇོམས་ཁྲུས་ཀྱི་མདོ་ཟེར། དེ་ལས་བཤགས་པ་འབད་དགོ་པ་ཅིན་བྱང་ཆུབ་ལྟུང་བཤགས་བཤགས་པའི་མདོ་ཟེར། དེ་ལས་ཏེ་འདའ་དཀའ་ཡེ་ཤེས་ལྟ་བའི་མདོ་ཟེར། སྒོམ་པའི་མདོ་ཟེར། ཤེས་རབ་སྙིང་པོ་ལྟ་བའི་མདོ་ཟེར་ཁོང་བཞི། ཏེ་དེ་ལས་བཟང་པོ་སྤྱོད་པ་སྨོན་ལམ་གྱི་མདོ་ཟེར། སྨོན་ལམ་གྱི་རྒྱལཔོ་འདི་ར་བཟང་སྤྱོད་སྨོན་ལམ་འདི་མས་ལགས། ཏེ་ཨ་ནི་བཟང་སྤྱོད་སྨོན་ལམ་འདི་ང་བཅས་ར་གིས་བཏང་ཚུགསཔ་བཟུམ་ཅིག་འབད་བ་ཅིན་ད་སྨོན་ལམ་གཞན་ག་ནི་བཏབ་མི་དགོ། དེ་ནང་འཐུས་པས་ཟེར་ཞུ་ནི། ཏེ་དེ་ལས་ཅིག་འདི་ང་ད་ལྟོ་སྔོན་མ་ལས་ཏེ་དེ་སྦེ་ར་ཞུ་དོ། ད་མ་ཤེས་མི་ཆ་ཁྱབ་ལུ་ད་ཡར་ག་དེ་སྦེ་རྒྱང་མཐོང་ནང་ལས་ཁོང་གིས་དེ་སྦེ་ཏེ་གསལ་བཤད་འབད་དེ་འབད་རུང་ང་བཅས་ཧ་མི་གོ་ཟེར་ལ་ལུ་དེ་སྦེ་མནོཝ་མས་པ་ལགས། ཏེ་ང་ཨ་ནི་ལུ་གསུང་ཅིག་ཨ་རྟག་བཏང་མི་ལགས། སྔོན་མ་ཡར་ལྷ་ས་ཇོ་བོའི་སྐུ་མདུན་ལུ་ཏེ་མི་ཅིག་གིས་སྨོན་ལམ་བཏབ་བཏབ་པས་ཟེར་མས་པ་ལགས། ད་ནཱ་ད་ང་བཟུམ་སྦེ་འབདཝ་ད་ལུ་ད་དཔེ་འབད་བ་ཅིན་ང་སྨོན་ལམ་བཏབ་བཏབ་མས་ལགས། ད་ང་བླམ་ཆོསཔ་ཅིག་མས་སྨོ་ཤིག་ལགས། ང་གིས་ནཱ་ཏེ་བཟང་ཇོ་བོའི་སྐུ་མདུན་ལུ་ཏེ་སྨོན་ལམ་རྣམ་པར་དག་པ་ཅིག་བཏབ། ཏེ་བཏབ་ནུག། ཏེ་ནཱ་གིས་ཏེ་ང་སྨོན་ལམ་བཏབ་ས་ནང་ཏེ་གཟིགས་སྦེ་སྦེ། ཏེ་བརྟུལ་ཞུགས་ངེའི་བརྟུལ་ཞུགས་གནངམ་ད་ད་ང་ཁོ་བཟུམ་སྦེ་སྨོན་ལམ་འདི་ང་བཏབ་མི་ཤེས། ད་ད་ཅི་ངེའི་ཧེ་མ་བཏབ་མི་འདི་ཅོག་ར་འཐདཔ་སྦེ་ངེའི་སྨོན་ལམ་འདི་ཨ་ནི་འཐུས་བཅུག་སོངམ་ད་ལུ་ད་རུང་སྨོན་ལམ་འདི་ཨ་ནི་མ་ཤེས་མི་འདི་འཐུས་ཡར་སོང་པས་ཟེར་མས་པ། ཏེ་ཁོ་ར་ཏེ་ཧིང་ལས་ར་མ་ཤེས་རུང་ཨ་ནི་སྦེ་འདུག་སྨོ། ཏེ་ཨ་ནི་འབད་ནི་འདི་གིས་ད་རང་སྨོན་ལམ་བཏབ་མ་ཤེས་རུང་ད་རོགས་ཀྱིས་བཏབ་དོ་བཟུམ་སྦེ་ཟེར་གནང་ད་པ་ཅིན་ཤེས་མི་ཚུ་གིས་བཏབ་དོ་བཟུམ་སྦེ་ད་ངེའི་འདི་ཨ་ནི་སྦེ་འགྱོ་བཅུག་ཟེར། ད་ཚིག་ནང་འབད་བ་ཅིན་གསུངས་ནུག་ལགས། ཕྱོགས་དུས་རྒྱལ་བ་སྲས་བཅས་ཐམས་ཅད་དང་། ཁྱད་པར་དཔལ་ལྡན་འབྲུག་པ་ཡབ་སྲས་ཀྱིས། བསྟན་འགྲོའི་དོན་དུ་སྨོན་ལམ་གང་བཏབ་པ། དེ་དག་ཐམས་ཅད་བདག་གིས་འགྲུབ་པར་ཤོག་ཟེར་ཚིག་དེ་བཞི་གིས་མིན་འདུག། རྒྱལ་བ་སྲས་དང་བཅས་པ་ལྷག་པར་དུ་དཔལ་ལྡན་འབྲུག་པ་རིན་པོ་ཆེ་དང་བླ་མ་བརྒྱུད་པ་དང་བཅས་པ་འདི་ཚུ་གིས་སྨོན་ལམ་ག་དེ་སྦེ་བཏབ་དོ་ག། ཨ་ནི་བཟུམ་ཅིག་ངེའི་སྨོན་ལམ་འདི་འཐུས་བཅུག་ཟེར་ཚིག་དེ་བཞི་ནང་འཐུས་ཨ་ནེམ་ཅིག་ར་ཨིན་ལགས། ལགས་སོ། ཏེ་ད་བཏབ་ཤེས་མི་གིས་འདི་རྒྱས་ཤིང་རྒྱས་པ་བཏང་སྨོ་ཤིག་ལགས། ད་ཏེ་ང་བཅས་ར་ཅིག་ད་ག་ཅི་བཏབ་ནི་སྨོ་ཟེར་བ་ཅིན་ང་བཅས་རང་ད་ལྟོ་གི་ཚེ་ད་རེས་ཏེ་མི་ལུས་རིན་པོ་ཆེ་ཐོབ་སྟེ་ཡོད། ཏེ་ང་བཅས་ཀྱིས་ཤེས་ཤེས་ད་ལྟོ་མི་ལུས་ཐོབ་པའི་སྐབས་འདི་ནང་ཨིན་པས་པ་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱིས་ད་ལྟོ་མི་ལུས་རིན་པོ་ཆེ་ཐོབ་སྟེ་ཡོད་རུང་ཏེ་ད་རང་གིས་དམ་པའི་ཆོས་ཀྱི་སྒོར་ཞུགས་མ་ཚུགས་པས་ཟེར། ད་མི་ནགཔ་ཅིག་གིས་བལྟ་བ་ཅིན་ད་ཚེ་ནི་ཤུལ་མ་བཟུམ་ཅིག་འབད་རུང་ཏེ་དེ་ལས་སྐྱེས་པ་ཕོ་ལུས་ཐོབ། དམ་པའི་ཆོས་དང་མཇལ། ཏེ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་། དེ་ནང་ལུ་ང་གིས་བསྟན་པ་འདི་ལུ་འཆད་རྩོད་རྩོམ་གསུམ་ཐོས་བསམ་སྒོམ་གསུམ་མཁྱེན་བརྩེ་ནུས་གསུམ་ག་ཅི་ཐད་ལས་འབད་རུང་ཏེ་བསྟན་པ་འཛིན་སྐྱོང་སྤེལ་བའི་གི་སྐྱེས་བུ་འགྲན་ཟླ་དང་བྲལ་བ་ཅིག་འོང་བཅུག་ཟེར་སྨོན་ལམ་བཏབ་དགོ་ཟེར་མི་འདི་ང་ཞུ། ཏེ་སྔོན་མ་ཡང་ཞུ་ཡི་ལགས། ད་རུང་མ་མཁྱེན། སྔོན་མ་ང་ཞུ་དོ་མ་གོ་མི་འོང་། ང་བཅས་ར་ད་རེས་ ཆོས་ཀྱི་སྒོ་རུ་ཞུགས་ཏེ་འབད་རུང་ཏེ་མཐར་ཕྱིན་མ་ཚུགསཔ་ཅིག་ལས་ད་དགེ་སློང་འབད་རུང་ཨ་ཙི་རེ་གྲྭ་ལོག་འགྱོ་ནུག་སྨོ་ལགས། ཏེ་འབད་མི་འདི་སྐྱེ་བ་ཕོ་ལུས་ཐོབ། དམ་པའི་ཆོས་དང་མཇལ་བཅུག་ཟེར་མི་ཅིག་བཏབ་སྦེ་བཞག་བཞག་པའི་གི་སྨོན་ལམ་ཨིན་ཟེར་མས། སྨོན་ལམ་མཐའ་རྫོགས་མ་ཚུགས་པར། ད་ཨ་ནི་སྐྱེ་བ་ཕོ་ལུས་ཐོབ། དམ་པའི་ཆོས་དང་མཇལ་བཅུག་ཟེར་མི་རྐྱངམ་ཅིག་མེན་པར་ཆོས་འདི་མཐར་ཕྱིན་ཏེ་སྦེ་ཏེ་བསྟན་པ་དང་སེམས་ཅན་གྱི་དོན་ལུ་ང་གིས་ཆོས་འདི་ཕན་སེམས་ཅན་ག་ར་ལུ་ཕན་ཐོགས་བཅུག། མཐར་ཐུག་ང་བཅས་ར་གི་རྩ་བའི་ཕ་མ་རྣམ་གཉིས་ཀྱིས་གཙོས་པའི་རང་གཞན་སེམས་ཅན་ཐམས་ཅད་ཏེ་གནས་སྐབས་མངོན་པར་མཐོ་བ་ལྷ་དང་མིའི་གོ་འཕང་ཐོབ། མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་བཅུག་ཟེར་གྱི་སྨོན་ལམ་ཅིག་ཏེ་ཨ་ནི་བཏབ་དགོཔ་འདི་གལ་ཆེ་དྲགས་ཨིན་ཟེར་ཨ་ནི་སྦེ་ཞུ་ནི། ལགས་སོ། བཀའ་དྲིན་ཆེ་ལགས། དུས་ཚོད་གང་མིན་འདུག། ནཱ་ལས་རིམ་པ་སྒྲིག་སྟེ་སྦེ་ར་གསུང་གནང་སྟེ་བཀའ་དྲིན་ཆེ་ཟེར་ལགས། དོན་རྐང་བཙུགས་སྦེ་ནཱ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ལགས། ལས་རིམ་གཟིགས་མི་ཚུ་འབད་རུང་ནངས་པ་གི་ཉིནམ་འདི་ང་བཅས་ར་གོང་མ་གོང་མའི་གི་བཀའ་དྲིན་སེམས་ལུ་དྲན་ཏེ་གི་སྦེ་ཕྱག་དང་མཆོད་པ་ཕུལ་ནི་གི་ཉིནམ་ཅིག་ཨིནམ་ལས་ག་ར་འབད་རུང་དགེ་བའི་ལཱ་ལུ་བརྩོན་ཏེ་གི་སྦེ་གོང་མའི་བཀའ་དྲིན་སེམས་ལུ་དྲན་གེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལས་རིམ་གཟིགས་གནང་མི་ལུ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་13གྱི་ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། བདམས་ཐོན་ཚེས་གྲངས་དང་ས་གོ་ཚུའི་སྐོར་ལས་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བརྒྱུད་འབད་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17116998དང་77165197གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་རྫོང་ཁག་ཚུ་ནང་ལུ་རྒན་ཤོས་ངོ་ཚབ་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་མས། རེ་འདུན་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་https://corp.bll.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253ཀླད་ཀོར་91གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུ་ལྷག་ལུས་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་4ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷ་གྲུ་དང་གཅིག་ཁར་1763595ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆོད་དང་འབྲེལ་དགོན་སྡེ་དེ་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱི་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བོ་ལོག་ཅེན་དང་ཌི་ཇི་ཊལ་ཨེ་སེཊ་མའི་ནིང་པྲོ་ཇེཀཊ་ཟེར་མི་འདི་འཕྲུལ་རིག་བརྒྱུད་དེ་སྦེ་མ་རྩ་གཞི་བཙུགས་འབད་མི་ཚུ་གི་ཤུལ་ལས་ཏེ་རྒྱལ་ཁབ་ནང་ལུ་དངུལ་གྱི་འོང་འབབ་ལེགས་ཤོམ་བཟོ་ཚུགས་པའི་རེ་བ་འདུག། ཞི་གཡོག་ལེགས་སྒྱུར་གྱི་ལས་རིམ་དང་འབྲེལ་ཏེ་ཧེ་མའི་བརྡ་དོན་དང་བརྒྱུད་སྤྲོད་བློན་པོ་ཀརྨ་རྡོར་གདན་དབང་འདུས་ཀྱིས་ཁ་ཙ་ཁས་བླངས་ཀྱི་ཐོག་ལས་བློན་པོའི་གོ་གནས་ཁ་ལས་དགོངསམ་ཞུ་ཡོདཔ་ཨིན་པས། ད་རེས་ནངས་པ་རྐང་རྩེད་ལུ་བརྟེན་ཏེ་འོང་འབབ་ལེགས་ཤོམ་བཟོ་ཚུགས་དོ་ཡོདཔ་ལས་ཏེ་རྐང་རྩེད་ལུ་དང་འདོད་བསྐྱེད་མི་ན་གཞོན་ལེ་ཤ་ཐོན་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཏེ་རྒྱལ་ཡོངས་ཀྱི་རྒྱུ་ནོར་འཛིན་སྐྱོང་འཐབ་མི་འབྲུག་མི་སེར་རྒྱུ་ནོར་གཞི་བཟུང་དང་འཁྲིལཝ་ད་ཏེ་བོ་ལོག་ཅེན་དང་ཌི་ཇི་ཊལ་ཨེ་སེཊ་མའི་ནིང་པྲོ་ཇེཀཊ་ཟེར་མི་འདི་འཕྲུལ་རིག་བརྒྱུད་དེ་སྦེ་མ་རྩ་གཞི་བཙུགས་འབད་མི་འདི་གི་ཤུལ་ལས་ཏེ་རྒྱལ་ཁབ་ནང་ལུ་དངུལ་གྱི་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ཡོདཔ་ཨིན་པས། ཏེ་བོ་ལོག་ཅེན་ཟེར་མི་འཕྲུལ་རིག་འདི་ཡང་དངུལ་གྱི་ཐོ་བཀོད་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས་པའི་རྩིས་དེབ་ཅིག་ཨིན་པས། ཏེ་འཕྲུལ་རིག་འདི་ཚུ་ལས་བརྟེན་ཏེ་སྦེ་བིཊ་ཀོའིན་དང་ཨི་ཐི་རི་ཡམ་ཟེར་མི་འདི་དངུལ་ཚུ་བཟོ་ཚུགས་ནི་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གིས་བཀོད་མི་ནང་འཛམ་གླིང་གི་ས་གནས་ཁག་ཚུ་ནང་མ་རྩ་གཞི་བཙུགས་འབད་དེ་ཡོད་མི་ཚུ་ཁོང་གི་ལས་སྡེ་གིས་ར་འཛིན་སྐྱོང་འཐབ་སྟེ་ཡོདཔ་ཨིན་མས། ད་རུང་ལས་སྡེ་དེ་གིས་ད་རེས་ནངས་པ་བོ་ལོག་ཅེན་དང་ཌི་ཇི་ཊལ་ཨའི་ཌེན་ཊི་ཊི་བཟུམ་གྱི་འཕྲུལ་རིག་བརྒྱུད་དེ་མ་རྩ་གཞི་བཙུགས་འབད་དོ་ཡོདཔ་སྦེ་བཀོད་ནུག། དེ་སྦེ་མ་རྩ་གཞི་བཙུགས་གསརཔ་འབད་དགོ་མི་དེ་ཡང་ཤུལ་ལས་རྒྱལ་ཁབ་ནང་ཡུན་བརྟན་དཔལ་འབྱོར་གོང་འཕེལ་ཡར་དྲག་གཏང་ནི་ནང་ལྷན་ཐབས་འབད་ཚུགས་པའི་རེ་བ་ལུ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དེབ་དཱ་ཧལ་གྱིས་སླབ་མི་ནང་འབྲུག་རྒྱལ་ཁབ་ཀྱིས་མ་རྩ་གཞི་བཙུགས་འབད་ནི་གི་འོས་འབབ་སྦོམ་སྦེ་ཡོད་མི་དང་བསྟུན་མ་རྩ་གཞི་བཙུགས་ཡང་དུས་ཚོད་ཁར་འབད་ཚུགས་ཏེ་ཡོདཔ་ལས་ད་རེས་ལས་འགུལ་འདི་གི་གནས་སྟངས་འདི་ལེགས་ཤོམ་སྦེ་ཡོད་ཟེར་བཀོད་ཅི། ལས་འགུལ་འདི་ལུ་མི་ཚུ་གིས་ནུས་ཤུགས་མངམ་སྦེ་ལག་ལེན་འཐབ་དོ་ཡོདཔ་ལས་རང་བཞིན་གནས་སྟངས་ལུ་གནོདཔ་མས་ཟེར་ཁ་བཏང་དོ་ཡོདཔ་ཨིན། ཨིན་དེ་ར་འབད་རུང་འབྲུག་མི་སེར་རྒྱུ་ནོར་གཞི་བཟུང་གི་ཁ་ཐུག་ལས་འབད་བ་ཅིན་འབྲུག་རྒྱལ་ཁབ་ནང་ཡོད་པའི་ལས་འགུལ་ཚུ་བརྒྱ་ཆ་ལས་བརྒྱ་ཆ་ར་རང་བཞིན་དང་ལྡན་པའི་གི་གློག་མེ་འདི་ཚུ་ལག་ལེན་འཐབ་དོ་ཟེར་ཨིན་མས། འདི་དང་གཅིག་ཁར་འཕྲལ་ཁམས་ཅིག་ཁར་རྒྱལ་སྤྱིའི་གནས་ཚུལ་ཚུ་ནང་ལས་ཕར་འབྲུག་མི་སེར་རྒྱུ་ནོར་གཞི་བཟུང་གིས་མ་རྩ་གཞི་བཙུགས་འབད་མི་འདི་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཀོད་དེ་འདུག། ཨིན་རུང་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་གྱིས་འབད་བ་ཅིན་དངུལ་བཏབ་ནི་དང་དུས་ཚོད་ཀྱི་སྟབས་མ་བདེཝ་དུམ་གྲ་རེ་ཐོན་ཏེ་ཡོདཔ་ཨིན་དེ་ར་འབད་རུང་ད་ལྟོ་སྟབས་མ་བདེཝ་འདི་ཚུ་ག་ར་སེལ་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོག་ལེགས་སྒྱུར་གྱི་ལས་རིམ་དང་འབྲེལ་ཏེ་ལྷན་ཁག་གི་གྱངས་ཁ་འདི་10ལས་9་9་ཕབ་པའི་གི་ཤུལ་ལུ་ཧེ་མའི་བརྡ་དོན་དང་བརྒྱུད་འབྲེལ་བློན་པོ་ཀརྨ་རྡོར་གདན་དབང་འདུས་ཀྱིས་ཁ་ཙ་ཁས་བླངས་ཀྱི་ཐོག་ལས་བློན་པོའི་གོ་གནས་ཁ་ལས་དགོངསམ་ཞུ་སྟེ་ཡོདཔ་ཨིན། དེ་ཏེ་བློན་ཆེན་ཡིག་ཚང་གི་ནང་ལས་གསལ་བསྒྲགས་ཅིག་བཏང་མི་དང་འཁྲིལ་ཏེ་ཨིན་པས། ཏེ་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་ནང་ལུ་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གིས་ཁོངམ་མོ་རའི་ཡིག་ཚང་གི་ཏེ་གནས་ཡུན་མ་ཚང་པའི་གི་ཧེ་མ་ཉུང་ཤོས་ཏེ་ཉིན་གྲངས་30གི་སྔ་གོང་ལས་བློན་ཆེན་ལུ་དགོངས་ཞུ་གི་དོན་ལུ་ཞུ་ཡིག་ཏེ་ཡིག་ཐོག་ལུ་ཕུལ་ཏེ་སྦེ་དགོངས་ཞུ་འབད་ཆོགཔ་དང་ཏེ་དེ་བཟུམ་མའི་དགོངས་ཞུ་ངོས་ལེན་མཛད་ནི་གི་དབང་ཚད་འབྲུག་རྒྱལཔོ་མཆོག་ལུ་ཡོད་ཟེར་བཀོད་དེ་འདུག། དེ་དང་གཅིག་ཁར་ལུ་ཏེ་མདང་ཞག་སྤྱི་ཟླ་གསུམ་པའི་གི་ནང་ལུ་ལྡོག་ཕྱོགས་ཚོགས་པ་གིས་གཞུང་ལུ་ཞི་གཡོག་ལེགས་སྒྱུར་གྱི་ཏེ་བཅའ་ཁྲིམས་དང་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་སྦེ་ཏེ་བློན་པོའི་གི་གྱངས་ཁ་འདི་9་9་ཕབ་དགོ་པའི་བཤད་དེ་ཡོདཔ་ཨིན། ཌེན་མཱརཀ་གི་ཏེ་མི་དབང་རྒྱལམོ་མཆོག་གིས་འབྲུག་ལུ་ཌེན་མཱརཀ་གི་དོན་གཅོད་ཡོངས་ཁྱབ་དཔལ་ལྡན་རྡོ་རྗེ་ལུ་ཏེ་Order of Dannebrog ཟེར་མི་གཟེངས་བསྟོད་འདི་གནང་ཡོདཔ་ཨིན་པས། ཏེ་གཟེངས་བསྟོད་འདི་ཡང་ཏེ་གཞེས་ཧིང་སྤྱི་ཟླ་དང་པའི་གི་ནང་ལུ་ར་གནང་ཡོདཔ་ཨིན་རུང་ཏེ་འཛམ་གླིང་ནང་ལུ་འགྲོ་འགྲུལ་བཀག་དམ་ལུ་བརྟེན་ཏེ་སྦེ་ཏེ་མི་ངོ་བོ་སྦེ་བྱིན་མ་ཚུགསཔ་ཨིན་པས། དེ་འབདཝ་ལས་ཏེ་གཟེངས་བསྟོད་འདི་ཁ་ཙ་ཐིམ་ཕུག་ལུ་འབྲུག་ལུ་ཌེན་མཱརཀ་གི་སྐུ་ཚབ་ཀྱིས་བྱིན་ཡོདཔ་ད་ཏེ་རྟེན་འབྲེལ་འདི་ཁར་མི་དབང་རྒྱལ་པོའི་སྲསམོ་ཨ་ཞེ་སྐལ་བཟང་དབང་ཕྱུག་མཆོག་ཡང་བྱོན་ནུག། ཏེ་གཟེངས་བསྟོད་འདི་ཡང་ཌེན་མཱརཀ་གིས་མཐའ་དོན་ལུ་ཕྱག་མ་བཏུབ་བཏུབ་སྦེ་ཞུ་ཡོད་པའི་ངོས་འཛིན་ལུ་གནངམ་ཨིན་པས། ཏེ་འབྲུག་དང་ཌེན་མཱརཀ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་སྤྱི་ལོ་1985ལས་འགོ་བཙུགས་ཡོདཔ་ཨིན་མས། རྟགས་མ་འདི་ང་ལུ་གནང་མི་འདི་The Order of Dannebrog ཟེར་མི་འདི་ལགས། ད་འདི་གནང་དགོ་མི་དོན་དག་འདི་ལགས། ལཱ་འདི་དང་འདི་འབད་འབདཝ་གི་རྟགས་མཚན་ཅིག་མེན་པར་འབད་ཞིནམ་ལས་སྨོ་ལགས། ལོ་མང་ཤོས་ཅིག་ཌེན་མཱརཀ་རྒྱལ་ཁབ་ཀྱི་གཟེངས་བསྟོད་དོན་གཅོད་ཡོངས་ཁྱབ་སྦེ་ཕྱག་ཞུ་ཞུཝ་འབད་ནི་འདི་གིས་ཨ་ནི་གི་རྟེན་གནངམ་ཨིན་པས་ཟེར་ཞུ་ནི་ལགས། ཏེ་ད་རིས་གནམ་མེད་ས་མེད་སེམས་དགའ་ཡི་ལགས། རྟགས་མ་འདི་ཐོབ་སྦེ་སྦེ་ཏེ་ལོ་མང་ཤོས་ཅིག་ཁོང་དང་གཅིག་ཁར་ལཱ་འབད་དེ་གིས་ཏེ་ད་རིས་རྟགས་མ་འདི་ཐོབ་སྦེ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། བུམ་ཐང་རྫོང་ཁག་ནང་ལུ་ལམ་སྲོལ་དང་གནས་རྩ་ཅན་ཚུ་གིས་མ་དོ་བར་ཏེ་བཞེས་སྒོ་གི་རིགས་ཡང་མ་འདྲཝ་ལེ་ཤ་བཟོ་དོ་ཡོདཔ་ཨིན་པས། ཏེ་ད་རུང་རྫོང་ཁག་འདི་ནང་ལས་ཆོ་ག་ཚུ་ཡང་བཟོ་སྟེ་སྦེ་ཚོང་འབྲེལ་འཐབ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་སྐྱེས་ལོ་78ནང་འབད་མི་ཨཔ་ཅིག་གིས་ཆུ་སྒོ་ཚུ་ཏེ་འཇམ་ཏོང་ཏོ་སྦེ་བཟོ་སྟེ་ཚོང་འབྲེལ་འཐབ་མི་གི་སྐོར་ལས་ཕུལ་གེ་ཟེར་ཞུ་ནི། བུམ་ཐང་ཆོས་འཁོར་རྒེད་འོག་གཏམ་ཞིང་ལས་སྐྱེས་ལོ་77ལང་མི་ཚེ་དབང་རྡོ་རྗེ་གིས་ཆུ་སྒོ་བཟོ་ནིའི་ལཱ་འབད་དེ་ལོ་20ལང་དོ་ཡོདཔ་ཨིན་མས། ཁོ་གིས་ཆུ་སྒོ་བཟོ་ནི་དེ་ཁོ་ར་ལོ་17དེ་ཅིག་ལངམ་ད་ཁོ་རའི་ཕམ་ཚུ་ལས་ལྷབ་ནུག། ངེ་གི་ཕམ་འདི་གསུང་གྲོས་ཀྱི་གཡག་འཚོ་མི་ཨིན་ལགས། གཡག་200དེ་རེ་འོང་ལགས། ཨ་ནི་འདི་འཚོ་མི་ཨིན་ལགས། ཨ་ནི་གིས་ཏེ་ཕ་མའི་སྒང་ལས་ལཱ་ཨ་ནི་འབད་ནི་འདི་ཏེ་རང་ཨ་ནི་ཉམས་མྱོང་འདི་ཡོད་མི་འདི་འབད་བ་ཅིན་ཨ་ནི་དྲག་པས་ཟེར་ལགས། ད་ཚོང་རྐྱབ་པ་ཅིན་ནི་ཡི་གུ་ཤེས་དགོ་པས། རྩིས་ཤེས་དགོ་པས། ཏེ་ཨ་ནི་འདི་ཚུ་ཉིནམ་གཉིས་རེ་གི་ལཱ་འབད་ནི་འདི་གིས་བཏུབ་པས་མནོ་སྟེ་ལགས། ཏེ་ཚེ་དབང་གིས་ཉིནམ་ཨ་རྟག་ར་གཏམ་ཞིང་ཨོམ་བཟོ་སྦྱོར་འཕྲུལ་ཁང་ནང་ལས་ཨོམ་ལི་ཊར་60དང་70དེ་ཅིག་ཉོ་སྟེ་མར་དང་དཝ་སོ་སོ་སྦེ་བཏོནམ་ཨིན་མས། ཁོ་གིས་ཆུ་སྒོ་དེ་ཡང་ཧེ་མ་བཟུམ་སྦེ་ར་ཐབས་ཤིང་ལག་ལེན་འཐབ་སྟེ་བཟོ་དོ་ཡོདཔ་སྦེ་བཤད་ཅི། དེ་ལས་དཝ་ནང་ལས་དར་ཚི་བཏོན་མི་དེ་དུས་ཡུན་ཆུ་ཚོད་1དེ་ཅིག་གི་རིང་རྡོ་སྦོམ་ཅིག་གི་འོག་ལུ་བཙུགས་ཏེ་ཨེབ་བཞགཔ་ཨིན་མས། དེ་གི་ཤུལ་ཆུ་སྒོ་གི་ཚོས་གཞི་ནང་གཏོགས་ཏེ་བཙོ་ཞིནམ་ལས་ཉིནམ་གཉིས་དང་གསུམ་དེ་ཅིག་སྐམ་བཞག་དོ་ཡོད་རུང་དགུན་ལུ་དུས་ཡུན་ཨ་ཙི་མང་སུ་འགོར་དོ་ཡོདཔ་སྦེ་བཤད་ཅི། ཏེ་ཚེ་དབང་གིས་ལཱ་དེ་དེའི་ནངས་པ་ཡང་ཅོག་འཐདཔ་སྦེ་ར་འབད་དོ་ཡོདཔ་ཨིན་མས། རང་གི་ཅ་ལ་འདི་སྤུས་དག་ཏོག་ཏོ་དགོ་པས་ལགས། ཏེ་ཅ་ལ་འདི་སྤུས་དག་ཏོག་ཏོ་བཟོ་བ་ཅིན་ཁོ་ལུ་དཀའ་ངལ་ག་ནི་མིན་འདུག་ལགས། ཏེ་མི་ག་ར་གིས་ཟ་སྟེ་བལྟཝ་མས། མིག་ཏོ་གིས་བལྟཝ་མས། ཏེ་ཞིམ་པས་ཟེར། ཏེ་ནི་ག་དེ་སྦེ་བཟོ་དོ་ཟེར། ག་ཅི་བླུག་པས་ཟེར། བླུག་ནི་སྨན་ཅིག་བླུག་ནི་ཡོདཔ་འདྲས་ཟེར་སླབ་མས། སྨན་ཡང་མེད་ག་ནི་ཡང་མེད་ལགས། ཏེ་ཁོ་ཁོ་ར་དང་པོ་གི་ལུགས་སྲོལ་སྦེ་དང་པོ་དང་པོ་གི་ལུགས་སྲོལ་འདི་སྦེ་ར་བཙོ་བ་ཅིན་ཁོ་ལུ་སྨན་ཡང་ག་ནི་བླུག་མི་དགོ་ལགས། ཏེ་ཁོ་གིས་ཆུ་སྒོ་བཟོ་སྟེ་བཙོང་མི་དེ་གིས་ཟླཝ་རེ་ནང་འོང་འབབ་དངུལ་ཀྲམ་20000དང་25གི་བར་ན་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཨིན་རུང་ད་རེས་ནངས་པ་ཨོམ་གྱི་གོང་ཡར་འཛེགས་དོ་ཡོདཔ་ལས་ཁོ་གི་ཚོང་ལཱ་དེ་ཁེ་སང་ཅིག་མེད་རུང་ཉོ་མི་མེད་པའི་དཀའ་ངལ་དེ་མིན་འདུག་ཟེར་ཨིན་མས། ད་རུང་ཁོ་གིས་ཆུ་སྒོ་བཟོ་ཐངས་ཀྱི་སྐོར་ལས་མི་60དེ་ཅིག་ལུ་སྟོན་བྱིན་ནུག། ཏེ་ཁོ་གིས་ཆུ་སྒོ་ཚུ་ཡང་ལྕམ་མཁར་ཁྲོམ་དང་པེ་ལེ་ལ་དེ་ལས་ཐིམ་ཕུག་དང་ཉེ་འདབས་ཀྱི་ཁྲོམ་ཚུ་ནང་ལས་ཕར་བཙོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་ན་ཧིང་ཟླཝ་གསུམ་གྱི་རིང་ཚེམ་རྐྱབ་འཐག་གི་ཏེ་སྦྱོང་བརྡར་ཅིག་འགོ་འདྲེན་འཐབ་པའི་གི་ཤུལ་ལུ་ད་རེས་ངང་ལམ་ལུ་སྦྱོང་བརྡར་འབད་མི་ཨམ་སྲུ་སྡེ་ཚན་གཅིག་གིས་ཏེ་ཚེམ་རྐྱབ་སྟེ་སྦེ་ཏེ་ཚོང་ལཱ་ཅིག་འགོ་བཙུགས་ཏེ་འདུག། ཏེ་ཁོང་ཨམ་སྲུ་ཚུ་གིས་སླབ་མི་ནང་ཁོང་གིས་ཚེམ་ཁང་འདི་བཙུགས་ཏེ་ཟླཝ་བདུན་དེ་ཅིག་ལང་སོང་ཡི་ཟེར་ཨིནམ་ད་ཏེ་ད་རེས་ཚོང་ལཱ་འདི་ལེགས་ཤོམ་འགྱོ་དོ་ཟེར་བཤད་ཅི། ཁོང་ཨམ་སྲུ་ལྔ་ཆ་ར་ངང་ལམ་ལས་ཨིནམ་ད་ཁོང་གི་ཚེམ་ཁང་འདི་ཡང་ན་ཧིང་སྤྱི་ཟླ་10པའི་ནང་འགོ་བཙུགས་ནུག། ཏེ་ཚེམ་ཁང་འདི་སྒོ་མ་ཕྱེ་བའི་ཧེ་མ་ཁོང་ཆ་ཁྱབ་ཀྱིས་ཨམ་སྲུའི་གོ་ལ་དཀྱི་ར་དང་སྟོད་གོ་འོག་འཇུག་དེ་ལས་སྐུ་ཐག་དང་གཞན་མི་གོ་ལ་ཚུ་བཙེམ་ཐངས་ལྷབ་པའི་ཤུལ་ཚེམ་ཁང་འདི་འགོ་བཙུགས་ཡི་ཟེར་ཨིན་མས། གཞུང་གིས་ཟད་འགྲོ་བཏང་སྟེ་ང་བཅས་ལུ་སྦྱོང་བརྡར་བྱིན་པའི་ཤུལ་ང་བཅས་ཀྱིས་ཡང་གཞུང་གི་ཟད་འགྲོ་འདི་ཆུད་ཟོས་འགྱོ་མ་བཅུག་ནིའི་དོན་ལུ་སྡེ་ཚན་བཟོ་ནི་སྦེ་ཐག་བཅད། ཏེ་ད་རེས་ང་བཅས་ཀྱིས་སྡེ་ཚན་བཟོ་སྟེ་ལཱ་ཡང་འབད་དོ། ང་བཅས་ཀྱིས་ལེགས་ཤོམ་སྦེ་མནོ་བསམ་བཏང་བལྟཝ་ད་ཏེ་ད་འབད་མི་གིས་འབདཝ་མས་ལགས། ཏེ་མ་འབད་མི་གིས་ཨ་ནི་སྦེ་བཀོ་བཞག་ནི་ཡང་འདུག་ལགས། ཏེ་ཨ་ནི་འབདཝ་ད་ལུ་གཞུང་ལུ་ཨ་ནི་བཟུམ་སྐུ་བྱུང་བཀལཝ་ད་འདི་མི་བཏུབ་པས་ཟེར་སླབ་སྟེ། ཏེ་ཁོང་ཨམ་སྲུ་སྡེ་ཚན་འདི་ལུ་ཚེམ་གྱི་གཞི་རྟེན་སྦྱོང་བརྡར་རྐྱངམ་ཅིག་འབདཝ་ལས་ཁོང་གིས་སྒོ་དང་ཕྱི་ཁའི་གོ་ལ་ཚུ་བཙེམ་མི་ཤེས་དོ་ཡོདཔ་ཨིན་མས། पैंट शर्ट का ड्रेस खेपे, नि ओथु खेपे हे ट्रेनिंग लोग। ད་ལས་ཕར་དོམ་དང་གན་རྒྱ་བཙེམ་ཐངས་ཀྱི་སྦྱོང་བརྡར་གནང་པ་ཅིན་བཀའ་དྲིན་ཆེ་ནི་མས། ང་བཅས་ཡང་གྲལ་ཁར་གཏོགས་ནི་གི་རེ་བ་ཡོད། ཏེ་ད་རེས་ཨམ་སྲུའི་སྡེ་ཚན་འདི་གིས་ཚེམ་ཁང་ནང་ལས་ཐོབ་མི་འོང་འབབ་འདི་གིས་མ་དོ་བར་ཁོང་གི་ཚོང་ལཱ་འདི་ཡུན་བརྟན་སྦེ་བཞག་ཐབས་ལུ་ན་གཞོན་གྲོས་ཚོགས་དང་འཚོ་བའི་གནས་སྟངས་ཀྱི་ལས་རིམ་བརྒྱུད་དེ་ཟླཝ་རེ་ནང་དངུལ་ཀྲམ་5000བྱིན་དོ་ཡོདཔ་ཨིན་མས། ཧེ་མ་གཞི་བཙུགས་འབདཝ་ད་གནམ་མེད་ས་མེད་དཀའཝ་སྤྱད་མས་པ་ལགས། ཏེ་ཨ་ནི་དཀའཝ་མི་སྤྱད་ནི་གི་དོན་ལུ་ཏེ་ཨ་ནི་ལོ་གཅིག་གི་དོན་ལུ་ཨེསི་ཊེབ་ལིཤ་མེནཊ་སཔོརཊ་ཟེར་སླབ་སྦེ་ཡེལཔ་ཟེར་ YELP ཟེར་ཨ་ནི་གི་པྲོ་གརམ་གིས་འབད་སྦེ་ད་ལྟོ་ཟླཝ་རེ་རེ་ལུ་ང་བཅས་ཆ་རོགས་ལྔ་ཡོད་ལགས། ཏེ་ང་བཅས་ལྔ་ཆ་ར་ར་5000 5000 5000ཐོབ་ནི་ལགས། ཏེ་ད་རེས་ངང་ལམ་ཁྲོམ་ཁ་ལུ་ཚེམ་ཁང་ལྔ་ལྷགཔ་ཅིག་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཧེ་མ་འབད་བ་ཅིན་རྩེདམོ་རྩེ་སྟེ་སྦེ་ཏེ་ལྟོ་མི་ཐོབ་ཟེར་སླབ་དོ་ཡོད་རུང་ཏེ་ད་རེས་ནངས་པ་རྩེད་རིགས་ཚུ་ལས་བརྟེན་ཏེ་སྦེ་ཏེ་བཟའ་ཚང་སྐྱོང་ཚུགས་པའི་གི་དུས་ཚོད་གུ་ལས་ལྷོད་དེ་ཡོདཔ་ཨིན། ཏེ་དེ་འབདཝ་ལས་ད་རེས་ནངས་པ་རྐང་རྩེད་ལུ་ སྤྲོ་བ་བསྐྱེད་མི་ཏེ་གཞོན་སྐྱེས་ཡང་ལེ་ཤ་ར་ཐོན་དོ་ཡོདཔ་མ་ཚད་ཏེ་ཁོང་གི་ཕམ་ཚུ་གིས་ཡང་ཁོང་ལུ་རྒྱབ་སྐྱོར་ལེགས་ཤོམ་འབད་དོ་ཡོདཔ་ཨིན་པས། ཏེ་ད་རིས་སྤ་རོ་ལུ་ན་གཞོན་100ལྷགཔ་ཅིག་གིས་ཏེ་ཝུ་ཆུ་གི་རྩེད་ཐང་ནང་ལུ་རྐང་རྩེད་ཀྱི་སློབ་སྟོན་ལས་རིམ་ཅིག་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་པས། སྐྱེས་ལོ་12ལང་མི་སི་མྲི་ཏི་རའི་གིས་པ་སྐྱེས་སྐྱེས་སྦེ་རྐང་རྩེད་ནང་ལུ་གཞི་རྟེན་རིག་རྩལ་མ་འདྲཝ་ཡོད་མི་ཚུ་སྟོནམ་ཨིན་མས། མོ་གིས་རིག་རྩལ་དེ་ཚུ་ཡང་ལོ་ལྷགཔ་ཅིག་གི་རིང་སྦྱོང་བརྡར་འབད་བའི་སྐབས་ལྷབ་ནུག། ད་རིས་མོ་རའི་བཟའ་ཚང་གིས་རྒྱབ་སྐྱོར་འབད་དེ་མོ་ར་དགའ་ཚོར་དང་དང་ན་ཡོད་པའི་རྐང་རྩེད་ལྷབ་སྟེ་དགའ་ཏོག་ཏོ་སྦེ་སྡོདཔ་ཨིན་མས། You should always follow your ང་རའི་ཕམ་ཚུ་གིས་ང་རའི་རེ་བ་ཡོད་པའི་ལཱ་འདི་འབད་དགོཔ་མ་ཚད་དགའ་ཚོར་དང་དང་ན་བསྐྱེད་དགོ་ཟེར་སླབ་མས། ཏེ་རྐང་རྩེད་རྩེཝ་ད་ང་རའི་རེ་བ་འགྲུབ་དོ་བཟུམ་སྦེ་ཚོར་མས། སི་མྲི་ཏི་བཟུམ་སྦེ་སློབ་སྟོན་ལས་རིམ་ནང་གྲལ་ཁར་གཏོགས་མི་སྐྱེས་ལོ་5ལས་18ཀྱི་བར་ན་འབད་མི་ན་གཞོན་130དེ་ཅིག་འདུག། སློབ་སྟོན་འདི་བདུན་ཕྲག་ངལ་གསོ་དང་གཞན་མི་ངལ་གསོ་ཚུ་གི་སྐབས་དུས་ཡུན་ཆུ་ཚོད་2ཀྱི་རིང་འགོ་འདྲེན་འཐབ་ཨིན་མས། མེ་སི་ལོ་ལ་དེ་ལས་རོ་ནལ་ཌོ་ག་ལ་ང་ཨ་ནེམ་འབད་འབད་དེ་ལས་ང་ནཱ་བྷུ་ཊཱན་ནང་ལུ་ཀབ་འབག་འོང་ལགས། ཀབ་འདི་ཚུ་དེ་ལས་ང་གིས་ཨའི་དང་ཨ་པ་ལུ་གིཕཊ་འབག་འོང་ལགས། གིཕཊ་འདི་ཚུ་འབག་དེ་ལས་སི་ཀུལ་ལུ་ཡར་རྒྱས་བཏང་ལགས། ནཱ་གི་རྒྱལ་ཁབ་རྒྱ་ར་ཡར་རྒྱས་བཏང་སྦེ་ཡར་རྒྱས་བཏང་སྦེ་དེ་ལས་ཕུཊ་བོལ་གྱི་ཌིཝེ་ལོབ་བཏང་ཡི། So I can get better. ང་ར་རྐང་རྩེད་ཀྱི་རིག་རྩལ་ཡར་དྲག་གཏང་ཐབས་ལུ་སློབ་སྟོན་གྱི་ལས་རིམ་ནང་གྲལ་ཁར་གཏོགས་དོ། མཁས་རིག་ཅན་གྱི་རྐང་རྩེདཔ་ཅིག་འབད་ཚུགས་པ་ཅིན་འོང་འབབ་བཟོ་ཚུགས་ནི་མས། ང་རའི་ཕམ་ཚུ་གིས་ཡང་ང་ར་འབད་མི་ལཱ་འདི་ལུ་བརྩོན་ཤུགས་བསྐྱེད་དགོ་པས་སླབ་དེས། ཨ་ལུ་ཚུ་གིས་རྩེད་རིགས་ལུ་དང་ན་བསྐྱེད་ཐངས་ལུ་ད་ཕམ་ཚུ་གི་མནོ་བསམ་བཏང་ཐངས་ཡང་འགྱུར་ཏེ་ཡོདཔ་ལས་ད་རིས་ཕམ་ཚུ་གིས་ཨ་ལུ་ཚུ་ལུ་རྩེད་རིགས་ལུ་ཡང་དང་ན་བསྐྱེད་དགོ་པའི་སེམས་ཤུགས་བྱིན་ས་མཐོངམ་ཨིན་མས། ད་ཁྱིམ་ནང་སྡོད་པ་ཅིན་ཁོང་གིས་ཕོན་བལྟཝ་མས། ཊི་ཝི་བལྟཝ་མས། དེ་ཕྱི་ཁ་ལུ་ཕར་བཤལ་འགྱོཝ་མས་སྨོ་ཟེར། ད་ག་ཅི་ལོ་ཀོ་ཅིང་ནང་བཙུགས་དཔེ་འབད་བ་ཅིན་ཕུཊ་བོལ་ཀོ་ཅིང་ག་ཅི་ཀོ་ཅིང་ནང་བཙུགས་ཏེ་འབད་བ་ཅིན་ཁོང་ནང་ལུ་ཨིན་གེཇ་འོང་མས་པ་ཟེར། ཏེ་ཁོང་ར་གི་ཨིན་ཊ་རེསཊ་ཡང་གྲོ་འབདཝ་མས་པ་ཟེར། ཨ་ནི་ཕུཊ་བོལ་གྱི་ཌིས་ཊེནསི་ང་བཅས་བྷུ་ཊཱན་ནང་འབད་བ་ཅིན་ཨ་ཙི་ཨ་ནི་འདུག་པ་ཟེར། ཀམ་པེར་ཊུ་སྨོ་གེམ་སོ་སོ་གི་འབདཝ་ད་ཕུཊ་བོལ་ཨ་ཙི་མངམ་ཤོས་འདུག། ཨ་ནི་གིས་ཅིག་ཏེ་པ་ལཱསི་སི་པོརཊ་གི་འབདཝ་ད་ལུ་སི་ཀོཔ་ལེ་ཤ་ཡོད་ནི་གིས་ཟེར་ཨ་ནི་གིས་སཔ་པོརཊ་འབད་དོ། རོགས་སློབ་གྲྭ་གི་དུས་ཚོད་ཚང་སྦེ་ཕྱི་ཁར་ལྷོདཔ་ཅིག་ར་ཏེ་དེ་རེ་རོགས་དུས་ཚོད་འཕྲོ་བརླག་མ་བཏངམ་སྦེ་ད་ཨ་ནི་བཟུམ་མའི་གི་རྩེད་རིགས་ནང་ལུ་གནམ་མེད་ས་མེད་ཨ་ནི་སྦེ་ཨིན། ཨ་ནེམ་སྦེ་ཏེ་གཉིས་ཟེརཝ་ད་ལུ་མ་འོངས་པ་ནང་ཁོང་ར་ལུ་ཡང་གནམ་མེད་ས་མེད་ཡོན་ཏན་སྦོམ་ལགས། ད་ང་བཅས་ར་ག་དེ་སྦེ་ཟེར་བ་ཅིན་ད་ཨ་ལུ་ཚུ་ད་དཔེ་ཆ་གནམ་མེད་ས་མེད་ཅིག་འགྱོ་མ་བཏུབ་དེ་འབད་རུང་མ་འོངས་པ་ནང་ལུ་ཏེ་རྩེད་རིགས་འདི་ཚུ་གིས་འབད་ཞིནམ་ད་ལུ་ཏེ་དང་པ་ཅིག་ཁོང་ར་ལུ་ཡང་ཕན་ཐོགས་སྦོམ་འདུག། གཉིས་པ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་ད་རྩེད་རིགས་ཀྱི་ཨ་ནི་ཡར་རྒྱས་འགྱོ་ནི་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ལགས། སློབ་སྟོན་ལས་རིམ་འདི་ཡང་སྤ་རོ་ཨེཕ་སི་ཟེར་མི་རྐང་རྩེད་སྡེ་ཚན་གྱིས་འཐུས་དུམ་གྲ་རེ་ལེན་ཞིནམ་ལས་བྱིནམ་ཨིན་མས། དེ་དང་གཅིག་ཁར་སྡེ་ཚན་འདི་གིས་རིག་རྩལ་ཡོད་པའི་རྐང་རྩེདཔ་ཚུ་ཤུལ་ལས་སྡེ་ཚན་འདི་ནང་བཙུགས་ནི་འོས་འབབ་ཡང་ཡོདཔ་ཨིན་མས། ཀ་ལབ་རཱན་འབདཝ་ད་ལགས། ཀ་ལབ་རཱན་འབདཝ་ད་ང་བཅས་ཀྱིས་དཀའ་ངལ་ཅིག་མཐོང་ཅི་ལགས། དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ང་བཅས་གྲཱསི་རུཊསི་དང་ཡུཐ་པོ་རོ་གརམ་འབད་བ་ཅིན་ང་བཅས་ཀྱི་སི་ནི་ཡར་ཊིམ་འདི་ཏེ་བཟོ་ནི་གནམ་མེད་ས་མེད་དཀའ་ངལ་འབྱུང་ནི་མས་ཟེར་ང་བཅས་ཧ་གོ་ཡི་ལགས། ཏེ་ཧ་གོ་ཞིནམ་ལས་དེ་ལས་ང་དང་ང་བཅས་ཊེཀ་ནི་ཀལ་ཊིམ་གཅིག་ཁར་སྡོད་སྦེ་དེ་ལས་ང་བཅས་ཀྱི་ད་ཨིན་ཝེསི་ཊར་ཚུ་ང་བཅས་བོརཌ་ཨོཕ་ཌའི་རེཀ་ཊར་ཚུ་གཅིག་ཁར་སྡོད་སྦེ་ཏེ་ང་བཅས་ཀྱིས་ཁ་སླབ་སྦེ་ལགས། ཏེ་གྲཱསི་རུཊསི་གི་པོ་རོ་གརམ་ཅིག་བཟོ་སྦེ་ཏེ་ལོ་ཧ་ལམ་ཅིག་རྒྱབ་ལས་ཏེ་ང་བཅས་ཀྱི་སི་ནི་ཡར་ཊིམ་ནང་ལུ་འོང་ཚུགས་ནི་མས་ཟེར་ལགས། ད་ཨ་ནི་གོ་སྐབས་ཅིག་ལེན་ཏེ་ང་བཅས་གྲཱསི་རུཊསི་པོ་རོ་གརམ་ནང་ལས་སི་ཊཱཊ་འབད་ཡི་ལགས། སྤ་རོ་ཨེཕ་སི་རྐང་རྩེད་སྡེ་ཚན་གྱིས་ན་གཞོན་ཚུ་ལུ་སློབ་སྟོན་བྱིན་ནི་འདི་སྤྱི་ལོ་2019ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་འབྲུག་རྗེས་སྒང་རྒེད་འོག་སྤང་ནག་སྤྱི་འོག་གི་མི་སེར་ཚུ་ཏེ་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་སྲུང་ས་ལོ་10ལྷགཔ་ཅིག་སོང་ནུག། ཏེ་མི་སེར་ཚུ་གིས་འབད་བ་ཅིན་དེ་གི་དོན་དག་གཙོ་བོ་ར་ཏེ་སའི་ཇོ་བདག་མང་ཤོས་ཅིག་གིས་ཚལ་མ་ཚུ་ཏེ་མ་བསལ་བར་བཞག་ནི་དེ་གིས་ཨིན་པས་བཤད་ཅི། ཏེ་འབྲུག་རྗེས་སྒང་རྒེད་འོག་བདག་སྐྱོང་གིས་དཀའ་ངལ་འདི་སེལ་ནི་གི་ཐབས་ཤེས་གཞན་ཚུ་བལྟ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མི་ནང་སྦོ་ལོགས་ཁ་ལས་ཕར་ལོ་ལས་བཅད་དེ་སྟོངམ་སྦེ་བཞག་སྟེ་ཡོད་མི་ས་གཞི་ཚུ་ནང་སེམས་ཅན་ཚུ་འཁྱམས་སྡོདཔ་ལས་བཟའ་སྤྱོད་འབད་མི་ས་གཞི་ཚུ་ནང་གནོདཔ་བཀལཝ་མས་ཟེར་བཤད་ཅི། ཏེ་སའི་ཇོ་བདག་མང་ཤོས་ཅིག་ར་ཕྱི་རྒྱལ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་ཚུ་ནང་གཞིས་སྤོ་སྟེ་སོང་ཡོདཔ་ལས་གཡུས་ཁ་ལུ་ས་ཆ་དེ་ཚུ་ཕམ་རྒན་རྒས་ཚུ་གིས་བལྟ་དོ་ཡོདཔ་ཨིན་མས། མི་སེར་ཚུ་གིས་བྱ་དང་ཚོད་བསྲེ་དེ་ལས་ཚལ་ལུ་དང་ཨ་ལན་ཅི་གི་ལཱ་ཚུ་འབད་དོ་ཡོདཔ་ཨིན་མས། ང་བཅས་ཁོང་ལཱ་མ་འབད་མི་དང་ང་བཅས་ལཱ་འབད་འབདཝ་གནོད་པ་དེ་སྦོམ་ར་ཡོད་ང་བཅས་ལུ་དེ། ཏེ་ཀ་ཤ་དང་ཕགཔ་དེ་ལས་ཅ་ཨ་ནི་པུ་ར་འོང་མས་ལགས་ནཱ་ལུ་ཏེ་མ་པ་ཏེ་ག་ཅི་ར། ཏེ་མ་པ་ཕར་འབད་དགོ་མནོ་རུང་ཏེ་རྩ་བ་ར་ང་བཅས་ས་གཞུང་ས་ར་འབད་རུང་གཞུང་ས་པེག་གི་ཏེ་ང་བཅས་ས་ཡོད་མི་གུ་ཡང་དེ་གུ་ཡང་དོམ་དང་ཕགཔ་ཀ་ཤ་ཅ་གིས་ར་གནོདཔ་མས་ལགས་ང་བཅས་ནཱ་ལཱ་འབད་དགོ་མནོ་རུང་ར། མི་སེར་མང་ཤོས་ཅིག་གིས་ཞིང་གི་མཐའ་བསྐོར་ཏེ་འདྲ་མིན་ལྗང་ཁུ་ཚུ་བཀོ་དོ་ཡོད་རུང་དེ་ཚུ་ཟླཝ་དག་པ་ཅིག་ལས་བརྒལ་མི་ཐོབ་པས་ཟེར་བཤད་ཅི། དེ་གུ་འདྲ་མིན་དེ་ཚུ་གིས་བྱ་ཚུ་བཀག་མི་ཚུགས་པས་ཟེར་ཨིན་མས། ཁོང་ལ་ལུ་ཅིག་གིས་ལྕགས་ཀྱི་ར་བ་དང་ཤིང་གི་ར་བ་ཚུ་བཀོ་ཡོད་རུང་གླ་ཁྱེར་མ་ཚུགསཔ་ཨིན་མས། མི་སེར་ཚུ་གིས་སླབ་མི་ནང་ལོ་ཨ་རྟག་ར་ཐོག་བྱ་གསུམ་ལས་བྱ་གཅིག་ལས་བརྒལ་མི་ཐོབ་པས་ཟེར་བཤད་ཅི། ཉིནམ་རང་གི་ལཱ་འབད་ཕྱི་རུ་ནི་དེ་བཀའ་ཤག་གིས་ནང་ན་གཟིགས་ག་ར་བཟའ་བཏང་། བློ་ཕམ་མས། དེ་ལས་ཏེ་ཁོང་འདི་ཚུ་གིས་ཨ་ཙི་ཅིག་ཚལ་མ་འདི་ཚུ་བཟུམ་བཞག་ལཱ་འབད་བ་ཅིན་ང་བཅས་ག་ར་ལུ་སྟབས་བདེ་ཏོག་ཏོ་འོང་ནི་མས་པ་ལགས། पहिला यहाँ कोपी मटर यो खेती गरेको थियो। त्यो खेती चाहिँ ཧེ་མ་ང་གིས་ཀོ་པི་དང་སྲན་ཆུམ་གྱི་ལཱ་འབད་ཡི། ཨིན་རུང་རི་དྭགས་སེམས་ཅན་ཚུ་གིས་ནུབ་རི་ནང་ཀོ་པི་18་ནས་རི་སོང་མས། དེ་ལས་སྦོ་ལོགས་ཁ་ལུ་ཚལ་མ་སྤུངས་ཏེ་སྦེ་ཡོད་མི་སྒེར་གྱི་ས་ཆ་ཚུ་ནང་བྱི་དུག་དང་ཀ་ཤ་ཚུ་ཡོད། यता यो साइडमा पुरै, तर यो ल्यान्ड चाहिँ प्राइभेट ल्यान्ड्स पर्यो। फेन्सिङ त दुःखले पनि लगायो। ཞིང་ཚུ་ར་བ་བསྒོར་ཡོད་རུང་ཕན་མི་ཐོགས་པས། ད་ག་ཅི་འབདཝ་དྲག་ག་མ་ཤེས། नथामिँदो रहेछ। ཨ་ནི་ལུ་བཟློག་ཐབས་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་ང་བཅས་ལཱ་འབད་འབད་དེ་འབད་རུང་སེམས་ཅན་ཚུ་ཁ་བཏབ་ཨ་ནི་འབདཝ་ད་ལུ་ཨིན་རང་བཞིན་གྱིས་ར་རྩ་ཤི་དོ་མས་ཟེར་ཞུ་ནི་ལགས། ཟེར་བ་ཅིན་ཏེ་ལཱ་འབད་དེ་དོན་དག་ཅིག་ཁུངས་ཅིག་མིན་ནུག་ཟེར་ཞུ་ནི་ལགས། ད་ཨ་ནི་ས་རོགས་ཀྱིས་ཚལ་མ་མ་བཞག་པ་ཅིན་ག་ར་ལཱ་འབད་བ་ཅིན་ང་བཅས་ལུ་ཨ་ཙི་ཅིག་ཕན་ཐོགས་ནི་མས་ལགས། སྟབས་མ་བདེཝ་དེ་སྦེ་ཡོད་རུང་སྤྱི་འོག་ནང་གི་ཁྱིམ་གུང་པ་14་གིས་ས་ཆ་ཨེ་ཀར་50་ལྷགཔ་ཅིག་ནང་ཐོག་གི་ལཱ་ཚུ་འབདཝ་ཨིན་མས། ཏེ་ཁྱིམ་གུང་པ་40་ལྷགཔ་ཅིག་གིས་ཁོང་རའི་ས་གཞི་ཚུ་སྟོངམ་སྦེ་བཞག་སྟེ་ལོ་10་ལྷགཔ་ཅིག་ཡར་སོ་ནུག། དཀའ་ངལ་འདི་སེལ་ནིའི་དོན་ལས་རྒེད་འོག་བདག་སྐྱོང་གིས་སའི་ཇོ་བདག་ཚུ་ལུ་ཁོང་རའི་ཞིང་ཁར་ཚལ་མ་ཚུ་བསལ་དགོཔ་སྦེ་སླབ་ནུག། རོགས་ལ་ལུ་ས་གཞི་གི་རྒྱུ་ད་གཞུང་གཡོགཔ་ཨིན་མས་ཟེར་ཞུ་ནི་ལགས། ཏེ་ལ་ལུ་འདི་ར་ཚོང་འབྲེལ་འཐབ་སྦེ་ད་ཕར་དང་ཚུར་འདི་མས་གཡུས་ཁར་མི་བཞུགས་པས་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་ད་མངམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ཁྱིམ་ནང་མངམ་ར་ཕམ་རྒན་རྒས་རྐྱངམ་ཅིག་མས་ལགས། ཞིང་སྤང་ལིབ་མས་ཟེར་ཞུ་ནི་ལགས། ཏེ་སྤང་འབད་རུང་ཡང་ད་ལ་ལུ་གིས་འདི་རུང་ད་ལྟོ་མ་སེལཝ་མངམ་ལགས། ཚལ་མ་མ་སེལཝ་ནང་ན་ག་ར་ཤིང་འདི་ཡོད་ཟེར་ཞུ་ནི་ལགས། ཤིང་འདི་རྣམ་པ་སྣ་ཚོགས་ཚུ་འདི་ལགས། ད་ཨིང་སྐད་ནང་ཞུ་བ་ཅིན་ད་མི་ལི་ནམ་ཊི་རི་གི་ཨ་ནི་འདུག་པ་ལགས། ལས་འགུལ་ཅིག་ད་ཨ་ནི་ད་བརྟེན་ཏེ་གིས་ད་མངམ་གིས་ར་ད་ལོག་ཤུལ་ལས་འདི་ད་སྤང་ཞིང་སྤང་མེ་ཤ་དོ་འོང་རེ་བ་རེ་ཆེ་སྦོམ་སྦེ་ར་བསྐྱེད་དོ་ལགས། ཧེ་མ་ཚར་གཅིག་ང་བཅས་ཀྱི་ནཱ་རྒེད་འོག་ནང་འཁོད་ལས་ཕར་རུ་གཞུང་གི་ཁ་ཐུག་ལས་མི་སེར་ལུ་ཏེ་གྲོགས་རམ་གནང་སྟེ་གིས་སྦེ་ད་ཨ་ནི་གློག་མེ་གི་ད་ཨ་ནི་ཨི་ལེག་ཊི་ཤཱན་ཨ་ནི་ག་ཅི་ལོ་ཉིན་རེ་གློག་མེ་གིས་སྦེ་ཨ་ནི་ཀ་རེནཊ་བཅད་ཚུགས་ཡི་ཟེར་ཞུ་ནི་ལགས། ཨིན་རུང་ད་སེམས་ཅན་ཨ་ནི་ག་ཅི་ལོ་བྱ་ལོ་འདི་ཁོ་གིས་མ་པ་ལས་ར་བཀག་ཐབས་མིན་འདུག་ལགས། ད་ཨ་ནི་འབདཝ་ད་ལུ་ཏེ་གནམ་དགུན་འདི་སེམས་ཅན་བྱ་འདི་ཚུ་གིས་ཏེ་ཁྱིམ་ནང་ལས་ཕར་ཡང་འཛུལ་སྦེ་ཨ་ནི་བཟུམ་སྦེ་ཏེ་གནོད་པ་ཡང་བཀལ་བར་འོང་མས་ཟེར་ཞུ་ནི་ལགས། ད་མ་པ་རི་ཁ་གི་སེམས་ཅན་གཞན་མི་ཨ་ནི་རི་ཕར་ལུ་ཨ་ནི་ཚུ་འདི་ད་རེམ་ནེམ་འདི་འོང་མས་ལགས། ཨིན་རུང་ད་སེམས་ཅན་བྱ་བཟུམ་ཅིག་འདི་ཁོང་གིས་གནོད་པ་མེད་ཟེར་ཞུ་ནི་ལགས། ད་རེས་མི་སེར་ཆ་ཁྱབ་གཞུང་གི་ཁ་ཐུག་ལས་ཐབས་ཤེས་ཅིག་སྟོན་གནང་བའི་རེ་ཆེ་བསྐྱེད་ནི་དང་ཡང་ཅིན་ཁོང་རའི་ཁྱིམ་ཚང་ཚུ་ལོག་གཡུས་ཁར་འོང་ཞིནམ་ལས་ས་གཞི་ཚུ་བཟའ་སྤྱོད་འབད་བའི་རེ་བ་བསྐྱེད་ནི་ལས་བརྒལ་འབད་ཐབས་གཞན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤ་ན་ག་ལེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བོ་ལོག་ཅེན་དང་ཌི་ཇི་ཊལ་ཨེ་སེཊ་མའི་ནིང་པྲོ་ཇེཀཊ་ཟེར་མི་འདི་འཕྲུལ་རིག་བརྒྱུད་དེ་སྦེ་མ་རྩ་གཞི་བཙུགས་འབད་མི་འདི་གིས་ཤུལ་ལས་རྒྱལ་ཁབ་ནང་ལུ་དངུལ་གྱི་འོང་འབབ་ལེགས་ཤོམ་བཟོ་ཚུགས་པའི་རེ་བ་འདུག། ཞི་གཡོག་ལེགས་སྒྱུར་གྱི་ལས་རིམ་དང་འབྲེལ་ཧེ་མའི་བརྡ་དོན་དང་བརྒྱུད་འབྲེལ་བློན་པོ་ཀརྨ་དོན་གྲུབ་དབང་འདུས་ཀྱིས་ཁ་ཙ་ཁས་བླངས་ཀྱི་ཐོག་ལས་བློན་པོའི་གོ་གནས་ཁ་ལས་དགོངསམ་ཞུ་ཡོདཔ་ཨིན་པས། ད་རེས་ནངས་པ་རྐང་རྩེད་ལུ་བརྟེན་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ལས་ཏེ་རྐང་རྩེད་ལུ་དང་འདོད་བསྐྱེད་མི་ན་གཞོན་ལེ་ཤ་ཐོན་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཏེ་སྦེ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་གཞན་མི་ལུང་ཕྱོགས་ཚུ་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་སྦེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་གསུམ་པའི་ཚེས་10་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་རུང་ཏེ་ཡར་ངོའི་དུས་གཟའ་དང་བསྟུན་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཏེ་སྐུ་མཆོད་ཕོགཔ་ལས་བླ་མའི་སྐུ་མཆོད་བཟུང་ནི་དང་གསོལ་འདེབས་འཇིག་རྟེན་དབང་ཕྱུག་བསག་ནི་ཏེ་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ལམ་ཐག་རིང་སར་འགྲོ་འགྲུལ་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོ་གི་བརྒྱུད་ལམ་འདི་དུས་འཁོར་ལས་ ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་3་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3་པའི་ཚེས་11་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་དབྱིབས་ལག་སྟོང་དང་ཏེ་ཞག་ངན་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་དེ་ལས་བང་མཛོད་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཞིང་ཁར་སོན་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་བཞིན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt་གི་ཐོག་ལས་སྤྱི་ཟླ་5་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt་ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་དང་ཀླད་ཀོར་2336523་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་13་གི་ཉིནམ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་གནང་ཟེར་མས། གདམ་འཐུའི་ཚེས་གྲངས་དང་ས་གོ་ཚུའི་སྐོར་ལས་ཕྱིར་སེལ་གྲུབ་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17116998་དང་77165197་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་རྫོང་ཁག་ཚུ་ནང་ལུ་རྒན་ཤོས་ངོ་ཚབ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5་པའི་སྤྱི་ཚེས་5་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་https://corp.bll.bt་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་91་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་5་པའི་སྤྱི་ཚེས་10་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434་དང་ཐད་ཀར་ཨང་4་ཀླད་ཀོར་33་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུ་ལྷག་ལུས་ཚུ་སྤྱི་ཟླ་5་པའི་སྤྱི་ཚེས་29་གི་དྲོ་པ་ཆུ་ཚོད་10་ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་5་པའི་སྤྱི་ཚེས་4་ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷ་གྲུ་དང་གཅིག་ཁར་1763595་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་3་པའི་ཚེས་9་ལས་15་ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆེད་དང་འབྲེལ་དགོན་སྡེ་དེ་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་5་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་3་པའི་ཚེས་8་ལས་15་ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8་ལས་10་ཚུན་ཞབས་དྲུང་སྐུ་མཆོད་ཚེས་12་ལས་14་ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16་ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760113དང་776011135 ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20 སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་ཁྲི་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9 སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་ང་དང་དེ་ལས་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་ཡོད། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་5པའི་ནང་ལྷུན་རྩེ་ལུ་སྦེ་སྐྱབས་རྗེ་ཁོ་རའི་བཀའ་འབུམ་འདི་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། ཟླཝ་ལྔ་དེ་ཅིག་གི་ཧེ་མ་གསར་སྤང་དང་དབང་འདུས་ཕོ་བྲང་ལུ་གསོལ་མཛོད་ཁང་གཉིས་རྐྱབ་སྟེ་ཡོད་རུང་ད་རེས་དེ་ཚུ་གཡོག་བཀོལ་མི་མེད་པར་ལུས་ཏེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བདུན་ཕྲག་གཅིག་གི་རིང་ལུ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་གི་ཤུལ་ལུ་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་ལོག་ཐིམ་ཕུག་ལུ་ཕེབས་གནང་ཡི། ཏེ་མི་དབང་མཆོག་གིས་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་དེ་ཡང་སྤྱི་ཟླ་འདི་གི་སྤྱི་ཚེས་15ལས་འགོ་བཙུགས་ཏེ་ཡོདཔ་ཨིན་མས། གཟིགས་སྐོར་གྱི་སྐབས་མི་དབང་མཆོག་གིས་སྤུ་ན་ཁ་དང་རྩི་རང་གསར་སྤང་དང་དགེ་ལེགས་ཕུག་བསམ་གྲུབ་ལྗོངས་མཁར་དང་བསམ་རྩེ་དེ་ལས་ཕུན་ཚོགས་གླིང་ལུ་བྱོན་ཏེ་མི་སྡེའི་ངོ་ཚབ་ཚུ་དང་ལས་ཚན་ཁག་གི་འགོ་དཔོན་ཞི་གཡོགཔ་དང་མི་སྡེའི་འགོ་ཁྲིདཔ་དེ་ལས་སྒེར་སྡེ་ཚུ་ལུ་མཇལ་འཕྲད་གནང་ནུག། ད་རུང་གཟིགས་སྐོར་དང་འབྲེལ་མི་དབང་མངའ་ཞབས་མཆོག་གིས་བདེ་སྲུང་གི་སྦྱོང་བརྡར་ཤོག་ཐེངས་57པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་བདེ་སྲུངཔ་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན། ཏེ་བདེ་སྲུང་གི་སྦྱོང་བརྡར་ཤོག་ཐེངས་57པ་དེ་ཡང་བདེ་བ་ཐང་དང་སྟོད་འབྲུག་བཀྲ་ཤིས་ཆོས་གླིང་དང་འཇིགས་མེད་གླིང་དེ་ལས་བཀྲ་ཤིས་དགའ་ཚལ་ལུ་འགོ་འདྲེན་འཐབ་དོ་ཡོདཔ་ཨིན། ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་1159ཡོདཔ་ལས་སྦྱོང་བརྡར་དེ་མཇུག་བསྡུ་བའི་བསྒང་ལས་བདེ་སྲུངཔ་གི་གྱངས་ཁ་དེ་88935ལུ་ལྷོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་རྒྱ་མཚོ་གླིང་ལུ་རྒྱལ་སྲུང་གི་ལྟེ་བ་རྐྱབ་པའི་བསྒང་ཡོད་ས་ལུ་བྱོན་ཞིནམ་ལས་ རྒྱལ་སྲུང་གི་དོན་ལུ་བདེ་སྲུང་ཟེར་མི་ལས་རིམ་ནང་གྲལ་ཁར་གཏོགས་མི་ཚུ་བརྩིས་ཏེ་ས་གོ་དེ་ནང་ལཱ་འབད་མི་ཚུ་དང་ཕྱད་གནང་ནུག། ཏེ་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་ཡི་ཕྱག་ཞུ་སྟེ་བློན་ཆེན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་ལྔ་པའི་སྤྱི་ཚེས་3ལས་འགོ་བཙུགས་ཏེ་ལྷུན་རྩེ་ཨའུ་ཚོ་སློབ་གྲྭ་ལྟེ་བའི་ནང་ལུ་སྦེ་སྐྱབས་རྗེ་ཁོ་རའི་བཀའ་འབུམ་པོ་ཏི་11ཡོད་མི་དེ་དབང་ལུང་ཁྲིད་གསུམ་དང་བཅས་སྦེ་གནང་ནི་ཨིན་མས། ཏེ་སྐྱབས་རྗེ་མཆོག་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་དེ་བཟུམ་གྱི་དབང་ལུང་ཁྲིད་གསུམ་གནང་མི་དེ་ད་རེས་འགོ་དང་པ་འོང་ནི་ཨིནམ་ད་དབང་ལུང་ཁྲིད་གསུམ་དེ་ཡང་བདུན་ཕྲག་གཉིས་ལྷགཔ་ཅིག་གི་རིང་ལུ་གནང་ནི་གི་ལས་རིམ་འདུག། ཏེ་ད་རེས་ལས་རིམ་འགོ་འདྲེན་འཐབ་མི་ཚུ་གིས་ཨའུ་ཚོ་སློབ་གྲྭ་ལྟེ་བའི་ནང་ལུ་གྲ་སྒྲིག་ཚུ་འབད་བའི་བསྒང་ར་ཡོདཔ་ཨིན་མས། དབང་ལུང་ཁྲིད་གསུམ་དེ་ཡང་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་བདག་སྐྱོང་དང་རབ་སྡེ་ཚུ་གིས་སྐྱབས་རྗེ་མཆོག་ལུ་གསོལཝ་བཏབ་བཞིན་དུ་གནང་ནི་ཨིན་མས། ཏེ་དེ་དང་གཅིག་ཁར་ཤུལ་མའི་ལོ་ཚུ་ནང་དེ་བཟུམ་གྱི་ལས་རིམ་དེ་གཞན་མི་རྫོང་ཁག་ཚུ་ནང་ལུ་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ཧེ་མའི་བཙག་འཐུ་ཚུ་ནང་ལུ་བཟུམ་སྦེ་ར་ཚོགས་རྒྱན་བཙུགས་མི་ཚུ་གིས་འདེམས་ངོ་གསརཔ་ཚུ་གདམ་ཁ་རྐྱབ་ནུག། ཏེ་དེ་ཡང་དུས་ཅི་ཧེ་མའི་རྒྱལ་ཡོངས་ཚོགས་སྡེའི་འཐུས་མི་11གིས་ལོག་སྟེ་ར་བཙག་འཐུ་ནང་ལུ་གྲལ་ཁར་གཏོགས་ས་ལས་འཐུས་མི་གཉིས་མ་གཏོགས་གཞན་མི་ཚུ་ལོག་སྟེ་བཙག་འཐུ་གྲུབ་མ་ཚུགས་པས། ཏེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་གྲུབ་འབྲས་འདི་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཧེ་མའི་གཟའ་སྤེནམ་གི་ཚེ་གསལ་བསྒྲགས་འབད་དེ་ཡོདཔ་ཨིན། བུམ་ཐང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་བཙག་འཐུ་གྲུབ་མི་དེ་དཀོན་མཆོག་ཚེ་རིང་ཨིནམ་ད་ཁོ་གིས་ཚོགས་རྒྱན་ཡོངས་བསྡོམས་4381ཐོབ་ནུག། སྐྱེས་ལོ་40ལང་མི་དཀོན་མཆོག་ཚེ་རིང་གིས་བཙག་འཐུ་ནང་ལུ་གྲལ་ཁར་མ་གཏོགས་པའི་ཧེ་མ་ས་གནས་གཞུང་སྐྱོང་ལས་ཁུངས་ནང་ལུ་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཧེ་མའི་རྒྱལ་ཡོངས་ཚོགས་སྡེའི་འཐུས་མི་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་མི་ཅིག་ཆུ་ཁ་ལས་སྐྱེས་ལོ་42ལང་མི་སངས་རྒྱས་རྡོ་རྗེ་ཨིནམ་ད་ཁོ་གིས་ཚོགས་རྒྱན་ཡོངས་བསྡོམས་7958ཐོབ་ཡོདཔ་ཨིན་མས། དེ་ལས་དར་དཀར་ན་རྫོང་ཁག་གི་སྐྱེས་ལོ་40ལང་མི་བིརེན་དྲ་ཅི་མོ་རའི་འདི་གདམ་ཁ་རྐྱབ་ནུག། ཁོ་གིས་ཚོགས་རྒྱན་ཡོངས་བསྡོམས་7143ཐོབ་ཡོདཔ་ད་ཁོ་གིས་ཧེ་མའི་བཙག་འཐུ་ཚུ་ནང་ལུ་ཡང་གྲལ་ཁར་གཏོགས་ཡོདཔ་ཨིན་མས། ད་རུང་ཁོ་གིས་འབྲུག་རྐང་རྩེད་ཚོགས་པ་ནང་ལུ་ཡང་ཕྱག་ཞུ་སྟེ་ནུག། དེ་བཟུམ་སྦེ་མགར་ས་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་བཙག་འཐུ་གྲུབ་མི་དེ་སྐྱེས་ལོ་48ལང་མི་ཚེ་རིང་ཨིནམ་ད་ཁོ་གིས་ཚོགས་རྒྱན་ཡོངས་བསྡོམས་986ཐོབ་ཡོདཔ་ཨིན་མས། ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་དང་བཟོ་རིག་13ནང་ལུ་ཕྱག་ཞུ་ཡོདཔ་ཨིན་མས། ཧཱ་རྫོང་ཁག་ནང་ལས་ཚོགས་རྒྱན་2690ཐོབ་སྟེ་སྦེ་སྐྱེས་ལོ་45ལང་མི་དར་གོ་ཚེ་རིང་ལགས་ཀྱིས་བཙག་འཐུ་གྲུབ་ནུག། ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་གྲྭའི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་ལྷུན་རྩེ་རྫོང་ཁག་གི་འདེམས་ངོ་སྐལ་བཟང་ལྷུན་གྲུབ་ཀྱིས་ཚོགས་རྒྱན་4600ཐོབ་སྟེ་སྦེ་བཙག་འཐུ་གྲུབ་ཡོདཔ་ད་སྐྱེས་ལོ་48ལང་མི་སྐལ་བཟང་གིས་ཞི་གཡོགཔ་སྦེ་ཕྱག་ཞུ་ནུག། མོང་སྒར་རྫོང་ཁག་གི་ཚེ་རིང་དབང་ཆེན་གདམ་ཁ་རྐྱབ་སྟེ་ཡོདཔ་ད་སྐྱེས་ལོ་42ལང་མི་ཚེ་རིང་དབང་ཆེན་གྱིས་ཚོགས་རྒྱན་ཡོངས་བསྡོམས་6066ཐོབ་ཡོདཔ་ཨིན་མས། ཁོ་གིས་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་སློབ་དཔོན་སྦེ་སྡོད་ནུག། ཏེ་ཧེ་མའི་རྒྱལ་ཡོངས་ཚོགས་འདུ་གི་འཐུས་མི་ལོག་སྟེ་ར་བཙག་འཐུ་གྲུབ་མི་ཅིག་སྤ་རོ་ལས་སྐྱེས་ལོ་53ལང་མི་ཨོ་རྒྱན་ཚེ་རིང་ཨིན་མས། ཁོ་གིས་ཚོགས་རྒྱན་3547ཐོབ་ཡོདཔ་ཨིན་མས། དེ་ལས་པདྨ་དགའ་ཚལ་ལས་འཇམ་དབྱངས་རྣམ་རྒྱལ་གྱིས་ཚོགས་རྒྱན་7149ཐོབ་སྟེ་སྦེ་བཙག་འཐུ་གྲུབ་ཡོདཔ་ད་སྐྱེས་ལོ་34ལང་མི་འཇམ་དབྱངས་ཀྱིས་སྒོ་ནོར་འགོ་དཔོན་སྦེ་ཕྱག་ཞུ་ནུག། སྤུ་ན་ཁ་རྫོང་ཁག་གི་རྣམ་རྒྱལ་རྡོ་རྗེ་གདམ་ཁ་རྐྱབ་ཡོདཔ་ད་ཁོ་གིས་ཚོགས་རྒྱན་3316ཐོབ་ཡོདཔ་ཨིན་མས། སྐྱེས་ལོ་41ལང་མི་རྣམ་རྒྱལ་གྱིས་ཧེ་མའི་བཙག་འཐུ་ཚུ་ནང་ལུ་ཡང་ཚར་གཉིས་ར་གྲལ་ཁར་གཏོགས་ཡོདཔ་མ་ཚད་སྒེར་གྱི་ལས་སྡེ་ནང་ལུ་ཡང་ལཱ་འབད་དེ་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་སྐྱེས་ལོ་37ལང་མི་ཚོགས་རྒྱན་5639ཐོབ་སྟེ་སྦེ་བཙག་འཐུ་གྲུབ་ནུག། ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་ཞི་གཡོག་ནང་ལུ་ཕྱག་ཞུ་ཡོདཔ་ཨིན་མས། ཏེ་སྐྱེས་ལོ་43ལང་མི་བཀྲ་ཤིས་དོན་གྲུབ་ཀྱིས་ཚོགས་རྒྱན་7161ཐོབ་སྟེ་སྦེ་བསམ་རྩེ་རྫོང་ཁག་གི་གདམ་ཁ་རྐྱབ་ཡོདཔ་ཨིན་མས། ཁོ་གིས་སློབ་དཔོན་དང་སྒེར་གྱི་ལས་སྡེ་ནང་ལུ་ལཱ་འབད་ཡོདཔ་ཨིན་མས། དེ་ལས་གསར་སྤང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་སྐྱེས་ལོ་38ལང་མི་པདྨ་བཀྲ་ཤིས་བཙག་འཐུ་གྲུབ་ཡོདཔ་ད་ཁོ་གིས་ཚོགས་རྒྱན་བསྡོམས་5253ཐོབ་ཡོདཔ་ཨིན་མས། ཏེ་ཁོ་གིས་ཁོ་རའི་སྒེར་གྱི་ཁྲིམས་སྡེ་ཡོད་ས་ནང་ལཱ་འབད་དེ་སྦེ་སྡོད་ནུག། དེ་བཟུམ་སྦེ་ཐིམ་ཕུག་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་ཐོབ་མི་དེ་སྐྱེས་ལོ་43ལང་མི་ལེགས་སྐྱིད་ཚེ་རིང་ཨིནམ་ད་ཁོ་གིས་ཚོགས་རྒྱན་4102ཐོབ་སྟེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་དཔོན་སྦེ་ཕྱག་ཞུ་སྡོད་ནུག། དེ་ལས་བཀྲ་ཤིས་སྒང་རྫོང་ཁག་གི་བསོད་ནམས་སྟོབས་རྒྱས་གདམ་ཁ་རྐྱབ་ཡོདཔ་ད་ཁོ་གིས་ཚོགས་རྒྱན་12958ཐོབ་ཡོདཔ་ཨིན་མས། ཏེ་སྐྱེས་ལོ་43ལང་མི་བསོད་ནམས་སྟོབས་རྒྱས་ཀྱིས་འབྲུག་རྒྱང་བསྒྲགས་ནང་ལུ་ཕྱག་ཞུ་སྡོད་ནུག། དེ་ལས་བཀྲ་ཤིས་གཡང་རྩེ་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་ཐོབ་མི་བསོད་ནམས་བསྟན་འཛིན་འདི་རྫོང་ཁག་དེ་ནང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་ནུག། སྐྱེས་ལོ་36ལང་མི་བསོད་ནམས་ཀྱིས་ཧེ་མའི་བཙག་འཐུ་ཚུ་ནང་ལུ་གྲལ་ཁར་གཏོགས་ཡོདཔ་མ་ཚད་སྒེར་གྱི་ལས་སྡེ་ནང་ལུ་ཡང་ལཱ་འབད་དེ་སྦེ་སྡོད་ནུག། ཏེ་ཀྲོང་གསར་རྫོང་ཁག་ནང་ལས་རིག་འཛིན་རྣམ་རྒྱལ་ཚོགས་རྒྱན་མཐོ་ཤོས་ཐོབ་སྟེ་བཙག་འཐུ་གྲུབ་ཡོདཔ་ད་དེ་ཡང་སྐྱེས་ལོ་45ལང་མི་རིག་འཛིན་གྱིས་ཚོགས་རྒྱན་ཡོངས་བསྡོམས་3109ཐོབ་ཡོདཔ་ཨིན་མས། ཏེ་ཁོ་གིས་བཙག་འཐུ་ནང་དོ་འགྲན་མ་འབད་བའི་ཧེ་མ་སློབ་གྲྭའི་དབུ་འཛིན་སྦེ་ཕྱག་ཞུ་ནུག། རྩི་རང་ལས་སྐྱེས་ལོ་42ལང་མི་ཉི་མ་དབང་འདུས་ཀྱིས་ཚོགས་རྒྱན་5359ཐོབ་སྟེ་བཙག་འཐུ་གྲུབ་ཡོདཔ་ད་ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་རྫོང་ཁག་གི་ཕུརཔ་རྡོ་རྗེ་གདམ་ཁ་རྐྱབ་སྟེ་ཡོདཔ་ད་སྐྱེས་ལོ་40ལང་མི་ཕུརཔ་རྡོ་རྗེ་གིས་ཚོགས་རྒྱན་4143ཐོབ་ཡོདཔ་ཨིན་མས། ཏེ་ཁོ་གིས་འབྲུག་རྒྱང་བསྒྲགས་ལས་འཛིན་ནང་ལུ་ལས་རིམ་བཟོ་མི་སྦེ་ཕྱག་ཞུ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཀྱི་བཙག་འཐུ་ནང་བཙག་འཐུ་གྲུབ་མི་ཨམ་སྲུ་གཅིག་ལས་བརྒལ་མེདཔ་ད་དེ་ཡང་གཞལམ་སྒང་རྫོང་ཁག་ནང་ལས་སྐྱེས་ལོ་39ལང་མི་ཚེ་རིང་མཚོ་མོ་ཨིན་མས། མོ་གིས་ཚོགས་རྒྱན་3170ཐོབ་ཡོདཔ་ད་ད་རེས་ཀྱི་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། གཞལམ་སྒང་ལུ་སྐྱེས་ལོ་39ལང་མི་ཚེ་རིང་མཚོ་མོ་གིས་སྙིང་རུས་དང་བརྩོན་འགྲུས་བསྐྱེད་དེ་སྦེ་གཞན་མི་འདེམས་ངོ་ཕོ་སྐྱེས་བཞི་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་བཀོད་སྒྲིག་ཚུ་འབད་བར་སོང་ནུག། ཏེ་མོ་གིས་བརྩོན་ཤུགས་བསྐྱེད་མི་དེ་འཕྲོ་བརླག་མ་འགྱོ་བར་ཡོདཔ་ད་དེ་ཡང་ད་རེས་མོ་ར་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། ཚེ་རིང་མཚོ་མོ་འདི་སོ་ནམ་ཐང་གཡུས་ཚན་ནང་ལས་ཨིནམ་ད་ཨ་ལུ་གཉིས་ཀྱི་ཨའི་ཨིན་མི་ཚེ་རིང་འདི་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་འདེམས་ངོ་ཨམ་སྲུ་འདི་མོ་ར་རྐྱངམ་ཅིག་སྡོད་ནུག། ཏེ་མོ་གིས་ཚོགས་རྒྱན་3000ལྷགཔ་ཅིག་ཐོབ་སྟེ་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། ང་གིས་ངོ་སྤྲོད་འདི་ཚུ་ལེགས་ཤོམ་སྦེ་འབད་འབད་དེ་སྦེ་ཚརཝ་ད་ལུ་ཏེ་དེ་ལས་མཇུག་ལུ་ཁོང་ཨམ་སྲུ་སྡེ་ཚན་ཅིག་ང་འབད་སར་འོང་སྦེ་ཁོང་གིས་ག་ཅི་སླབ་དེས་ཟེར་བ་ཅིན་ཡ་བླ་མ་མེ་ཌམ་ང་གིས་ཏེ་ཁྱོད་ཀྱིས་ཨ་ནི་བཟུམ་སྦེ་སླབ་འོང་ཟེར་མནོ་ར་མ་མནོ། དམ་ཅིག་ཁྱོད་གཟུགས་ཡང་གནམ་མེད་ས་མེད་ཆུང་ཀུ་ཅིག་ཨིན་པས་ཟེར། ཏེ་ཁྱོད་ལུ་སྤོབས་པ་ཡང་མི་འོང་ཟེར། ཨ་ནི་བཟུམ་སྦེ་སླབ་ཚུགས་པའི་སྒང་ལས་ཏེ་ང་བཅས་ཨམ་སྲུ་བུ་ཚུ་གནམ་མེད་ས་མེད་ངལ་རངས་མས། ང་བཅས་ཧོང་ཏོ་ལས་རྒྱབ་སྐྱོར་ཁག་པོ་རི་པོ་ཡོད། ཁྱོད་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ཁོང་གཞན་མི་ལུ་བློ་སྟོབས་ཅིག་ཐོབ་ནི་མས་ཟེར། ཝནསི་བཙག་འཐུ་ནང་བཅའ་མར་གཏོགས་ཚར་ཞིནམ་ལས་ག་ཅི་འབད་དགོ་པས་ཟེར་བ་ཅིན་100%རང་གི་ཧོང་ཏོ་ལས་བྱིན་དགོཔ་འདི་ཁག་ཆེ་ཟེར་ལགས། མོ་གིས་སླབ་མི་ནང་ད་རེས་མི་ཚུ་གིས་མོ་ལུ་རྒྱབ་སྐྱོར་འབད་མི་འདི་མོ་རའི་ཁས་བླངས་གསལ་བསྒྲགས་ཚུ་འོས་འབབ་དང་ལྡན་པའི་ཁར་གྲུབ་ཚུགས་པའི་གནས་སྟངས་ནང་འབད་ནི་དེ་གིས་ཨིནམ་འོང་ཟེར་བཤད་ཅི། ཏེ་ཚེ་རིང་དང་འཁྲིལཝ་ད་མོ་གི་ཁས་བླངས་ཚུ་གི་གྲས་ལས་རྫོང་ཁག་འདི་ནང་སྐྱེ་ལྡན་གནས་སྟངས་དང་བསྟུན་པའི་ལྟ་བཤལཔ་ཡར་དྲག་གཏང་ནི་ནང་གཙོ་རིམ་བཟུང་འོང་ཟེར་ཨིན་མས། སྲིད་བྱུས་ཧོང་ཏོ་ལས་ད་ང་བཅས་ལྟ་བཤལ་འདི་ག་དེ་སྦེ་གོང་འཕེལ་བཏང་ན་འདི་ལེགས་ཤོམ་སྦེ་གྲོས་བསྟུན་འབད་ཞིནམ་ལས་ཏེ་ད་ང་བཅས་པན་སྦང་ཏེ་དེ་ལས་མཁན་རིན་རྣམ་གསུམ་གཞལམ་སྒང་རྫོང་ཁག་ལུ་ད་ཨི་ཀོ་ཊུ་རི་ཛམ་འདི་ད་གོང་འཕེལ་བཏང་ནི་གི་དུས་ཚོད་རན་ར་རན། ད་འདི་ཚུ་ང་བཅས་ཀྱི་འགན་ཁུར་ཨིན་པས། ཏེ་འདི་ཕྱག་ད་རེས་འབད་རེ་འབད་ར་ཞུ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གཞལམ་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་མི་ཨམ་སྲུ་གཉིས་པམ་འདི་ཚེ་རིང་མཚོ་མོ་ཨིན་མས། དེ་དང་གཅིག་ཁར་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་བཙག་འཐུའི་སྐབས་མི་ངོམ་11591གིས་ཚོགས་རྒྱན་བཙུགས་པར་འོང་ནུག། ཏེ་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཨམ་སྲུ་འདེམས་ངོ་ལྔ་གིས་དོ་འགྲན་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ག་ར་གི་དགོངས་ཞུའི་ལོ་ཚད་འདི་ཡར་སེང་འབད་དེ་ཡོདཔ་ཨིན། ཏེ་ཧེ་མའི་བདུན་ཕྲག་ནང་ལྷན་ཚོགས་ཀྱིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དེ་སྦེ་ཐག་བཅད་མི་འདི་ཡང་ད་རེས་ནངས་པ་མིའི་ཚེ་ཚད་འདི་ལོ་70ལྷགཔ་ཅིག་ལུ་ཡར་སེང་འབད་མི་གུ་གཞི་བཞག་སྟེ་ཨིནམ་སྦེ་བཀོད་ནུག། ཏེ་དགོངས་ཞུའི་ལོ་ཚད་ཡར་སེང་མཇུག་འདི་ར་ལོ་20ལྷགཔ་ཅིག་གི་ཧེ་མ་འབད་དེ་ཡོདཔ་ཨིན་མས། འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་འཁྲིལཝ་ད་བཀོད་ཁྱབ་དང་ཁྱད་ཆོས་ཀྱི་སྡེ་རིམ་ནང་འབད་མི་ཞི་གཡོགཔ་ཚུ་སྐྱེས་ལོ་60ལངམ་ད་དགོངསམ་ཞུ་དགོཔ་སྦེ་ཨིན་མས། དེ་ལས་ཁྱད་རིག་དང་འཛིན་སྐྱོང་གི་སྡེ་རིམ་ནང་ཚུད་མི་སྐྱེས་ལོ་58ལངམ་ད་དགོངསམ་ཞུ་དགོཔ་དང་ལྟ་སྐྱོང་དང་རྒྱབ་སྐྱོར་གྱི་སྡེ་རིམ་འོག་ལུ་དབྱེ་ཁག་ཀ་པ་ནང་ཚུད་མི་ལྟ་སྐྱོངཔ་གོངམ་བཞི་པ་ལས་དང་པ་ཚུན་སྐྱེས་ལོ་58ལུ་དང་དེའི་འོག་ལས་དབྱེ་ཁག་ཁ་པའི་ནང་ཚུད་མི་ལྟ་སྐྱོངཔ་ལྔ་པ་ལས་དང་པ་ཚུན་འབད་མི་དང་ལག་ལེན་གྱི་སྡེ་རིམ་ནང་ཚུད་མི་ཚུ་སྐྱེས་ལོ་56ལུ་དགོངསམ་ཞུ་དགོཔ་སྦེ་ཡོདཔ་ཨིན། ཨིན་རུང་ད་རེས་བཅའ་ཡིག་དང་སྒྲིག་གཞི་འཕྲི་སྣོན་འབད་མི་དང་འཁྲིལཝ་ད་བཀོད་ཁྱབ་དང་ཁྱད་ཆོས་ཀྱི་སྡེ་རིམ་ནང་འབད་མི་ཞི་གཡོགཔ་ཚུ་གི་དགོངས་ཞུའི་ལོ་ཚད་འདི་ལོ་གསུམ་གྱི་ཡར་སེང་འབད་དེ་སྐྱེས་ལོ་63གུ་བཀལ་ནུག། དེ་ལས་ཁྱད་རིག་དང་འཛིན་སྐྱོང་གི་སྡེ་རིམ་ནང་ཚུད་མི་ཚུ་ལོ་གཉིས་ཀྱི་ཡར་སེང་འབད་དེ་སྐྱེས་ལོ་60ལངམ་ད་དགོངསམ་ཞུ་དགོཔ་སྦེ་ཨིན་མས། དེ་བཟུམ་སྦེ་ལྟ་སྐྱོང་དང་རྒྱབ་སྐྱོར་དེ་ལས་ལག་ལེན་གྱི་སྡེ་རིམ་ནང་ཚུད་མི་ཚུ་ཨིན་པ་ཅིན་དགོངས་ཞུའི་ལོ་ཚད་འདི་ལོ་རེ་རེ་གིས་ཡར་སེང་འབད་ནུག། ཏེ་ཞི་གཡོགཔ་ཚུ་གི་དགོངས་ཞུའི་ལོ་ཚད་ཡར་སེང་འབད་ནི་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཞལ་འཛོམས་ཐེངས་179པའི་སྐབས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སློབ་ཕྲུག་མང་ཤོས་ཅིག་ར་སེམས་ཁམས་དང་འབྲེལ་བའི་གི་གནད་དོན་ལུ་བརྟེན་ཁོང་གི་ཤེས་ཡོན་དང་གཞན་ལཱ་ག་ཅི་ཨིན་རུང་ཐོ་ཕོག་དོ་ཡོདཔ་ཨིན་མས། ཏེ་དེ་ཁར་སློབ་གྲྭ་ཚུ་ནང་ལས་ཕར་སློབ་སྟོན་པ་ལངམ་སྦེ་མེདཔ་ལས་སྟབས་མ་བདེཝ་འདི་ཧེང་སྐལ་ར་ཡོདཔ་སྦེ་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་སློབ་སྟོན་པ་བསྡོམས་175ཡོད་རུང་ན་ཧིང་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་27དགོངསམ་ཞུ་སྟེ་ཡོདཔ་ཨིན་མས། ཐིམ་ཕུག་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་ཕྲུག་གི་གྱངས་ཁ་1200ལྷགཔ་ཅིག་ཡོད་རུང་ད་རེས་སློབ་གྲྭ་དེ་ནང་སློབ་ཕྲུག་ཚུ་ལུ་ལམ་སྟོན་དང་བསླབ་བྱ་བྱིན་མི་བསླབ་སྟོན་པ་གཉིས་ལས་བརྒལ་མེདཔ་ཨིན་མས། ཁོང་གཉིསཔོ་དེ་ཡང་ན་ཧིང་དགོངས་ཞུ་འབད་ནུག། ཨིན་རུང་ད་རུང་དུས་ཅི་སློབ་གྲྭ་དེ་ནང་བསླབ་སྟོན་པ་གཅིག་ལྷོད་དེ་ཡོད་རུང་སློབ་གྲྭའི་བདག་སྐྱོང་གིས་སླབ་མི་ནང་སློབ་ཕྲུག་གི་གྱངས་ཁ་མངམ་ཡོདཔ་ལས་བསླབ་སྟོན་པ་གཅིག་གིས་ཞབས་ཏོག་བྱིན་ནི་དེ་ལཱ་ཁག་འདུག་ཟེར་བཤད་ཅི། ཏེ་བསླབ་སྟོན་པ་དེ་གིས་ཟླཝ་གཅིག་ནང་ལུ་སློབ་ཕྲུག་20ལྷགཔ་ཅིག་ལུ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ང་བཅས་དབྱངས་ཅན་ཕུག་སློབ་གྲྭ་ཆེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀའུན་སི་ལརསི་འདི་ཏེ་ཧེ་མ་འབད་བ་ཅིན་གཉིས་དེ་ཅིག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དུས་ཅི་འབད་བ་ཅིན་ང་བཅས་ཀྱིས་གསརཔ་སྦེ་ཚབ་སྦེ་གཅིག་རྐྱངམ་ཅིག་ཐོབ་ཅི་ཟེར། ཏེ་ད་རེས་ནངས་པ་མང་ཤོས་ཅིག་ར་ང་བཅས་སེམས་ཁམས་ཀྱི་ནད་གཞི་འདུག། ཏེ་རྒྱབ་སྐྱོར་དགོ་མི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ལས་ཕར་ང་བཅས་སློབ་གྲྭ་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ལུ་འདི་ཚུ་ལུ་ད་ག་དེ་སྦེ་ཐད་ཀར་དུ་ཏེ་རྒྱབ་སྐྱོར་ག་དེ་སྦེ་འབད་ཚུགས་ག་ཟེར་ཏེ་ང་བཅས་གནམ་མེད་ས་མེད་ཚ་གྱང་ལང་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་བསླབ་སྟོན་པ་བཀྲ་ཤིས་ནོར་བུ་གིས་ཡང་ཁོ་ར་གཅིག་གིས་སློབ་ཕྲུག་ཚུ་ལུ་ཞབས་ཏོག་བྱིན་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། Me being only the one in this school, actually, I have a tough time to སློབ་གྲྭ་འདི་ནང་སློབ་སྟོན་པ་ང་ར་གཅིག་ལས་བརྒལ་མེདཔ་ལས་གནམ་མེད་ས་མེད་ལཱ་ཁག་བཏངམ་མས། ཏེ་སློབ་ཕྲུག་1200ལྷགཔ་ཅིག་ཡོདཔ་ལས་ག་ར་ལུ་ཞབས་ཏོག་བྱིན་ཚུགས་པར་ལཱ་ཁག་འདུག། In order to cater our services to those students, it's very difficult. ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་དུས་ཅི་ར་བསླབ་སྟོན་པ་15དགོངས་ཞུ་འབད་ཡོདཔ་མ་ཚད་ད་རུང་གསུམ་གྱིས་དགོངས་ཞུའི་ཡི་གུ་ཚུ་བཙུགས་ཏེ་ཡོད་ཟེར་ཨིན་མས། ཏེ་སློབ་ཕྲུག་ག་ར་ལུ་སེམས་ཁམས་འཕྲོད་བསྟེན་འདི་ཚ་གྱང་ཆེ་བའི་གནད་དོན་ཅིག་འབདཝ་ལས་རྒྱལ་ཁབ་ཀྱི་སློབ་གྲྭ་ཚུ་ནང་ལས་ཕར་བསླབ་སྟོན་པ་ལངམ་སྦེ་བཙུགས་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན་མས། ཨིན་རུང་ད་རེས་ལྷན་ཁག་གིས་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་ཚུ་བཏང་མ་ཚུགས་པར་འདུག། དེ་གིས་སྦེ་བསླབ་སྟོན་པ་མེད་མི་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་སྦེ་སློབ་དཔོན་ཚུ་ངོས་འཛིན་འབད་དེ་ཡོདཔ་ཨིན་མས། ཏེ་ད་རེས་བསླབ་སྟོན་པའི་འགན་ཁུར་འབག་མི་སློབ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་དཔེ་ཆ་སྟོན་ནི་དང་གཅིག་ཁར་བསླབ་སྟོན་ཡང་འབད་དགོཔ་ལས་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་བཤད་ཅི། The current scenario in the counselors in the ད་ལྟོ་གི་གནས་སྟངས་ནང་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་སྦེ་སོ་སོ་སྦེ་བཏང་བཏངམ་ཅིག་མ་མཐོང་། ཨིན་རུང་ང་གིས་བལྟཝ་ད་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་ཚུ་དགོཔ་ཁག་ཆེཝ་སྦེ་ར་མཐོང་ཅི། Need counselors the most, like full-fledged counselors. ཏེ་ལྷན་ཁག་གི་འགོ་དཔོན་ཚུ་དང་འཁྲིལཝ་ད་འགོ་དང་པ་བསླབ་སྟོན་པ་ཚུ་བཙུགསཔ་ད་སློབ་གྲྭ་ཆེ་བ་ཚུ་ནང་ལས་ཕར་སེམས་ཁམས་དང་འབྲེལ་བའི་བསླབ་སྟོན་པ་ཚུ་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། དེ་དང་བསྟུན་ལྷན་ཁག་གིས་བསླབ་སྟོན་པ་ཚུ་སློབ་གྲྭ་དེ་ཚུ་ནང་ལས་ཕར་བཏང་ཡི་ཟེར་བཤད་ཅི། ཨིན་རུང་ད་རེས་འགོ་དཔོན་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་བསླབ་སྟོན་པ་མངམ་སྦེ་བཙུགས་དགོ་པའི་སྐོར་ལས་ལོ་རྒྱུས་ཚུ་སླབ་པའི་བསྒང་ར་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སློབ་གྲྭ་500དེ་ཅིག་ཡོདཔ་ཨིན་མས། The Ministry of Education and Skills Development is in discussion. ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་བསླབ་སྟོན་པ་མངམ་བཙུགས་ནི་དང་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་བསླབ་སྟོན་པའི་སྦྱོང་བརྡར་ནང་མི་ཡར་སེང་འབད་དེ་བཙུགས་དགོ་པའི་སྐོར་ལས་བསྟུན་གྲོས་ཚུ་འབད་དོ། དེ་ཡང་སློབ་གྲྭ་ཆེ་བ་ཚུ་ནང་ཕོ་སྐྱེས་དང་ཨམ་སྲུ་གི་བསླབ་སྟོན་པ་རེ་བཙུགས་ནི་དང་དེ་བཟུམ་སྦེ་སློབ་གྲྭ་ཆུང་བ་ཚུ་ནང་རེ་རེ་དགོཔ་སྦེ་སླབ་དོ། དེ་དང་གཅིག་ཁར་བརྡ་དོན་འཕྲུལ་རིག་གི་སློབ་དཔོན་བཙུགས་ནི་དང་ཁོང་གི་སྦྱོང་བརྡར་ཚུ་གི་སྐོར་ལས་ཐབས་ལམ་ཚུ་བལྟ་དོ། And also trying to place counselors in the primary schools. ཏེ་བསམ་རྩེ་མཐོ་རིམ་སློབ་གྲྭ་དང་འཁྲིལཝ་ད་ལོ་རེ་ནང་བསླབ་སྟོན་པ་35ལུ་སྦྱོང་བརྡར་གྱི་གོ་སྐབས་ཡོད་རུང་ཞུ་ཡིག་བཙུགས་མི་དེ་ཅིག་ར་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་ལྷོ་ཕྱོགས་རྫོང་ཁག་དྲུག་ནང་ཚལ་སྣེ་འགྲན་རྒོལ་གྱི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་དབྱེ་ཞིབ་ཅིག་འབད་བའི་སྐབས་ད་རེས་གནམ་བྱཱར་རན་དོ་ཡོད་མི་དང་བསྟུན་འགྲན་རྒོལ་ཐོན་ནི་གི་ཉེན་ཁ་ཆེ་སུ་ཡོདཔ་སྦེ་མཐོང་ནུག། ཏེ་དབྱེ་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཧེ་མ་འབད་བ་ཅིན་ཚལ་སྣེ་འགྲན་རྒོལ་དེ་སྤྱི་ཟླ་ལྔ་པ་སྐོར་ཆ་ལུ་ཐོན་དོ་ཡོདཔ་སྦེ་ཨིན་རུང་དུས་ཅི་སྤྱི་ཟླ་བཞི་པའི་སྤྱི་ཚེས་14གི་ནང་འཁོད་ལུ་ར་ཚལ་སྣེ་ཐོབ་མི་40ལྷགཔ་ཅིག་སྙན་ཞུ་འབད་ཡོདཔ་ཨིན་མས། ཏེ་དེ་འབདཝ་ལས་གསོ་བའི་ལྷན་ཁག་གིས་མི་མང་ལུ་ནད་གཞི་དེ་ཁྱབ་སྤེལ་འགྱོ་ནི་ལས་བཀག་ནི་གི་དོན་ལུ་ཐབས་ཤེས་ཚུ་བཏོན་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། འབྲུག་ལུ་ཚལ་སྣེ་འགྲན་རྒོལ་གྱི་གནས་སྟངས་སྐྱོ་ཤོས་ར་སྤྱི་ལོ་2019ལུ་ནད་གཞི་ཐོབ་མི་སྟོང་ཕྲག་ལྔ་དེ་ཅིག་དང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་གཉིས་བརྩིས་ཏེ་མི་དྲུག་ལུ་ཤི་རྐྱེན་བྱུང་ཡོད་མི་དེ་ཨིན་མས། ཏེ་ཚལ་སྣེ་འགྲན་རྒོལ་གྱི་སྤྱིར་བཏང་རྟགས་མཚན་ཚུ་ཡང་གྲོད་པ་རྐྱབ་ནི་དང་མགུ་ཏོ་ན་ནི་ཚ་དང་ཚིག་ཏོ་ན་ནི་དང་གཟུགས་ཁར་སྤོ་རོ་ཐོན་ནི་ཚུ་ཨིན་མས། མཚན་ནད་ཌེང་གི་འདི་ཚབས་ཆེན་ལུ་འགྱུར་བ་ཅིན་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་སྨན་ཁང་ནང་སྦེ་སྨན་བཅོས་འབད་དགོ་དོ་ཡོདཔ་ཨིན་མས། ཏེ་སྤྱི་ཟླ་བཞི་པའི་བདུན་ཕྲག་གཉིས་པ་ཚུན་ཚོད་གསར་སྤང་དང་ཆུ་ཁ་བསམ་གྲུབ་ལྗོངས་མཁར་དང་བསམ་རྩེ་གི་ས་གནས་སྒོམ་དྲུག་པདྨ་དགའ་ཚལ་དང་གཞལམ་སྒང་ཚུ་ལས་ནད་གཞི་ཐོབ་མི་40སྙན་ཞུ་འབད་ནུག། སྤྱི་ལོ་2019གི་སྙན་ཞུ་ནང་ལུ་མི་མང་གི་ཧོངས་ལས་རྒྱབ་སྐྱོར་མེདཔ་མ་ཚད་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་གྲོགས་རམ་ལངམ་སྦེ་མིན་ནུག་ཟེར་བཀོད་ནུག། ད་རུང་སྙན་ཞུ་དེ་ནང་ལྷོ་ཕྱོགས་ཁ་ཐུག་སྡོད་མི་ཚུ་གིས་ཁོང་རའི་ཁྱིམ་གྱི་མཐའ་འཁོར་ལུ་ཧོད་དང་སྣུམ་འཁོར་གྱི་འཁོར་ལོ་སྟོངམ་ཚུ་ནང་ཆུ་འཁྱིད་དེ་བཞག་ནུག་ཟེར་ཨིན་མས། དེ་ཁར་ནད་གཞི་ཁྱབ་སྤེལ་འགྱོ་མི་གི་དོན་དག་གཞན་ཡང་སི་རེ་ཚུ་ལག་ལེན་མ་འཐབ་མི་དང་ཁེངས་བྱ་ལགཔ་རིངམ་ཚུ་མ་གྱོན་མི་དེ་ལས་མེ་ཏོག་གི་རྫམ་ཚུ་ནང་ཆུ་འཁྱིད་དེ་བཞག་མི་ཚུ་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་གིས་མཚན་ནད་དེ་ཁྱབ་སྤེལ་འགྱོ་ནི་ལས་བཀག་ནི་ནང་ལུ་མི་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ང་བཅས་ར་གི་ཁྱིམ་གྱི་མཐའ་འཁོར་འདི་ཚུ་ཧིང་སངས་ས་ཆུའི་ཧོད་ནང་ལུ་ད་ཆུ་འདི་དགོཔ་འདྲཝ་ཅིག་འབད་བ་ཅིན་ད་འདི་ཁབ་ཏོ་བཀབ་སྟེ་གི་སྦེ་ཏེ་ལེགས་ཤོམ་སྦེ་བཞག་དགོཔ་དང་ཏེ་མེ་ཏོག་གི་ཧོད་འདི་འབད་བ་ཅིན་ཏེ་ཨ་ནཱ་ལུ་ཆུ་འདི་ལྟེམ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 ་སྦེ་བཞག་ནི་མི་འོང་ཟེར་ཞུ་ནི་ལགས། གཙོ་བོ་ར་ད་སྣུམ་འཁོར་འགྱོ་ས་དང་བཟོ་གྲྭ་ཁྲི་ཁ་ནང་ལས་ཕར་ད་ཆུ་གི་ད་ཧོད་དང་སྣུམ་འཁོར་གྱི་འཁོར་ལོ་འདི་ཚུ་ནང་ལུ་ཆུ་བསགས་ཏེ་ཡོད་པ་ཅིན་ད་ཨ་ནི་འདི་ཚུ་བཀོ་སྟེ་གི་སྦེ་ཡང་ཆུ་ཤོག་གིས་སྦེ་བཀབ་སྟེ་གི་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་གུ་ལྷན་ཁག་གིས་ལྷོ་ཕྱོགས་རྫོང་ཁག་ཚུ་ནང་འགྱོ་མི་ཚུ་གིས་དྲན་པ་ཐོབ་སྟེ་གནང་ཟེར་བཤདཔ་ཨིན་མས། ད་རུང་ལྷན་ཁག་གིས་ཁྲོམ་སྡེ་ཚུ་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་ཁོང་རའི་ས་གནས་ནང་ལས་ཕར་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་དགོ་པའི་ཨུ་ཚུགས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་སེང་གེ་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་བྱེམ་ས་བཞག་མི་ཚུ་བདུན་ཕྲག་དག་པ་ཅིག་ནང་རྫོགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ལས་འཛིན་གྱི་འགོ་དཔོན་ཚུ་གིས་བཤད་མི་ནང་སྤུ་ན་གཙང་ཆུ་ནང་ལུ་ཡང་བྱེམ་ཆགས་ཆགསཔ་ཨ་ཙི་ཅིག་ལས་མེདཔ་ལས་ཤུལ་མའི་ཟླཝ་ཕྱེད་ལས་དབང་འདུས་ཕོ་བྲང་ལས་བྱེམ་བཀྲམ་སྤེལ་འདི་ལེ་ཤ་གིས་མར་ཕབ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། མཚོ་ཁ་ནང་གཡུས་ཚན་ནང་ཡོད་པའི་གི་བྱེམ་གྱི་མཛོད་འདི་སྟོངམ་སྦེ་ཡོདཔ་ད་ཨ་རྟག་འབད་བ་ཅིན་ཉིནམ་རེ་ནང་ལུ་དབང་འདུས་ཕོ་བྲང་ལས་བྱེམ་ཊཱག་200དེ་རེ་བཀྲམ་དོ་ཡོདཔ་ཨིན་མས། མཚོ་ཁ་ནང་གི་བྱེམ་གྱི་མཛོད་ནང་ལུ་བྱེམ་ཚུ་རྫོགས་དོ་ཡོདཔ་ད་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤར་ཕྱོགས་ཡན་ལག་ཡིག་ཚང་དང་འཁྲིལཝ་ད་མཚོ་ཁ་ནང་ལུ་སྤུ་ན་གཙང་ཆུ་ནང་ལས་བྱེམ་བཏོན་ནི་ཡང་བཞག་ཡི་ཟེར་ཨིན་མས། ད་རུང་ཡན་ལག་ཡིག་ཚང་འདི་གིས་ཡོངས་འབྲེལ་ནང་སྦེ་བྱེམ་མངགས་མི་ཚུ་ཡང་མི་ལེན་དོ་ཡོདཔ་ཨིན་མས། ཏེ་ན་ཧིང་ཆུ་གནམ་མེད་ས་མེད་མ་འགྲིགཔ་ལས་བརྟེན་ཏེ་བྱེམ་འདི་གནམ་མེད་ས་མེད་མ་ཆགས་པས་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་མ་ལངམ་འདི་ངེས་ཏིག་ར་ཨིན་ལགས། ང་བཅས་ཀྱིས་འབད་བ་ཅིན་ད་མི་དེ་ཅིག་གི་ནང་འཁོད་ནང་རྐྱངམ་ཅིག་ཏེ་ང་བཅས་ནཱ་ལུ་སི་ཊོག་ཟེར་ཨ་ནི་མཛོད་ཁང་ནང་བཞག་མི་གི་བྱེམ་འདི་ཚུ་ཏེ་ཨ་ནེམ་ཅིག་ཚུན་ཚོད་ལུ་འཐུས་ཚུགས་ཟེར་མནོཝ་མས་ལགས། ཡིག་ཚང་འདི་གིས་བྱེམ་ཚུ་དབྱེ་ཁག་གསུམ་སྦེ་བཀྲམ་དོ་ཡོདཔ་ད་དེ་ཚུ་ཡང་དང་པ་ར་ཆུ་ནང་ལས་ཕྲང་ཕྲང་ས་བསྐྱལ་དོ་ཡོདཔ་ད་གཉིས་པ་འདི་མཛོད་ཁང་ནང་ལས་དེ་ལས་གསུམ་པ་འདི་བྱེམ་བརྐོ་ས་ལས་ཨིན་མས། ཏེ་མཛོད་ཁང་ནང་གི་བྱེམ་འདི་རྫོགསཔ་ད་རྐྱངམ་ཅིག་བྱེམ་བརྐོ་ས་ལས་བཀྲམ་ཨིན་མས། ཏེ་ཤུལ་མའི་ཟླཝ་ལས་འབདཝ་ད་ལུ་ང་བཅས་ཀྱིས་ཨ་ནི་གི་འདི་ཡོདཔ་ཅིག་60་70དེ་ཅིག་འབདཝ་ལས་ང་བཅས་ཀྱིས་བཀྲམ་སྤེལ་འབད་མི་ཚུགས་ཟེར་སླབ་ནི་ལགས། ནུབ་ཕྱོགས་ཁ་ཐུག་ལུ་ད་རེས་བྱེམ་ལེན་ས་གི་ས་གོ་ཕུན་ཚོགས་གླིང་དང་དར་དཀར་ན་ལྷ་མོ་རྫིང་ཁ་ཚུ་ཡོདཔ་ཨིན་རུང་བྱེམ་བསྐྱལ་མི་ཊཱག་གི་དེད་གཡོགཔ་ཚུ་གིས་སླབ་མི་ནང་ལུ་ས་གོ་འདི་ཚུ་ནང་ལས་ལེན་པ་ཅིན་བྱེམ་གྱི་གོང་འདི་ལོག་ལྟབ་སྦེ་འཛིན་འོང་ཟེར་བཤད་ཅི། ཐོན་ས་གོ་ཅིག་མར་ཕུན་ཚོགས་གླིང་ལས་ཨིན། ཏེ་མར་ལས་ཡར་བསྐྱལ་ང་ལས་ཉིནམ་གསུམ་དེ་ཅིག་ནང་འཁོད་ནང་བྱེམ་ཏིག་ཅིག་ལས་བརྒལ་ཐོན་པ་མི་ལྷོད་པས། ཨ་ནི་སྦེ་ང་ལས་མར་ལས་ཡར་ད་ཏེ་དུས་ཚོད་འདི་ཏེ་ཉིནམ་གྱངས་ཁ་འདི་མང་སུ་འགོར་ལས་ལགས། ཏེ་ཨ་ཙི་ཡར་མང་སུ་འགྱོཝ་མས། མང་སུ་འགྱོ་དོ་ཏེ་ཕར་བྱེམ་དགོ་མི་གི་བྱེམ་རྐྱབ་མི་སྦྱིན་བདག་ཚུ་གིས་ཏེ་བྱེམ་བསྐྱལ་མི་ཚུ་གིས་གནམ་མེད་ས་མེད་གོང་ཡར་སོངམ་མས། དེ་ནང་ལུ་གནམ་མེད་ས་མེད་ཏེ་ག་དེ་སྦེ་ཨིན་ན་ཟེར་ཨེན་ཨེར་སི་ཨེལ་ལུ་དྲི་བ་འདི་བཀོད་པའི་སྒང་ལས་ཏེ་ག་ར་སྟབས་བདེཝ་མ་བདེཝ་ལེ་ཤ་ཐོན་སྦེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་བྱེམ་འདི་ད་ང་བཅས་ད་ལྟོ་ཟླཝ་ལྔ་པ་ཅིག་ཟླ་ངོ་གསུམ་དེ་ཅིག་སྦེ་སྡོད་ནུག་སྨོ་ལགས། ཟླཝ་གསུམ་པ་སྦེ་སྡོད་ནུག། ཏེ་ཨ་ནི་ནང་ལས་ར་བྱེམ་མ་ཐོབ་པའི་དཀའ་ངལ་འདུག། ཏེ་ད་ནངས་པ་གནངས་ཚེ་ལས་འདི་ཏེ་བྱེམ་ཏུན་800,000 དགོ་དགོ་མ་སླབ་པར་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཏེ་ད་ཐག་རིང་ས་ཕུན་ཚོགས་གླིང་ལས་འཚོལཝ་འདྲཝ་ཀལ་ཁོ་ལ་ལས་འཚོལཝ་འདྲཝ་སྦེ་ཏེ་བྱེམ་འདི་ཨ་ནི་སྦེ་ར་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། མི་ཚུ་གིས་ད་རེས་ནངས་པ་བྱེམ་ཚུ་ཁྲིམས་འགལ་སྦེ་ནག་ཚོང་འཐབ་དོ་ཡོད་པའི་གི་སྐོར་ལས་ཚ་གྱང་ཚུ་ཡང་བཤད་དེ་ཡོདཔ་ཨིན། རང་བཞིན་ཐོན་སྐྱེད་གོང་འཕེལ་ཡིག་ཚང་གིས་རིན་ཆེན་སྒང་གཡུས་ཀྱི་འོག་ལུ་སྤུ་ན་གཙང་ཆུ་ནང་བྱེམ་བཏོན་ནི་གི་འཕྲུལ་ཆས་དྲུག་བཙུགས་ཏེ་ཡོདཔ་ད་ད་རུང་མགྱོགས་པ་ར་འཕྲུལ་ཆས་གཉིས་ཐེབས་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་བཅོ་ལྔ་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། ཟླཝ་ལྔ་དེ་ཅིག་གི་ཧེ་མ་གསར་སྤང་དང་དབང་འདུས་ཕོ་བྲང་ལུ་བསིལ་མཛོད་ཁང་གཉིས་རྐྱབ་སྟེ་སྦེ་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་རུང་ད་རེས་དེ་ཚུ་གཡོག་བཀོལ་མི་མེད་པར་ལུས་ཏེ་ཡོདཔ་ཨིན་མས། ཏེ་བསིལ་མཛོད་ཁང་གཉིསཔོ་འདི་རྐྱབ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་94ལྷགཔ་ཅིག་བཏང་ནུག། མི་ཚུ་གིས་འབད་བ་ཅིན་དེ་བཟུམ་མའི་གི་མཐུན་རྐྱེན་ཡོད་པའི་གི་སྐོར་ལས་ཤེས་ར་མ་ཤེས་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་མཐུན་རྐྱེན་དེ་ཚུ་ཤིང་འབྲས་དང་ཚོད་བསྲེ་ཚུ་མེད་པའི་གི་དུས་ཚོད་ཁར་སྒོ་འབྱེད་འབད་ནུག་ཟེར་ཨིན་མས། ཨིན་རུང་རྫོང་ཁག་གཉིས་ཆ་ར་གི་ནང་ལས་འགོ་དཔོན་ཚུ་གིས་འཕྲལ་ཁམས་ཅིག་ཁ་ལས་མི་ཚུ་ལུ་གོ་བརྡ་སྤེལ་ཏེ་སྦེ་ཡོདཔ་ཨིན་མས། ཨ་ནི་འདི་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་བསམ་གཏན་གླིང་རྒེད་འོག་ནང་ཡོད་པའི་གསོལ་མཛོད་ཁང་འདི་ཨིན། མཐུན་རྐྱེན་འདི་དངུལ་ཀྲམ་ས་ཡ་38འགྲོ་སོང་བཏང་སྟེ་རྐྱབ་ནུག། མ་གཞི་མཐུན་རྐྱེན་འདི་གནམ་བྱཱར་མི་སེར་ཚུ་གི་ཚོད་བསྲེ་དང་ཤིང་འབྲས་སྒོ་ནོར་གྱི་ཐོན་སྐྱེད་ཐེབས་ཐེབས་མི་ཚུ་བསགས་བཞག་ཞིནམ་ལས་གནམ་དགུན་སློབ་གྲྭ་དང་སྤེལ་ཁང་ཚུ་ནང་ལས་ཕར་བཀྲམ་ནི་སྦེ་རྐྱབ་ཡོད་རུང་ད་རེས་སྟོངམ་སྦེ་ར་ཡོདཔ་ཨིན་མས། ཨིན་རུང་འབྲུག་བཟའ་སྤྱོད་ལས་འཛིན་དང་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཡིག་ཚང་ནང་ལས་འགོ་དཔོན་ཚུ་དང་འཁྲིལ་བ་ཅིན་མཐུན་རྐྱེན་འདི་སྟོངམ་སྦེ་ར་མི་ལུས་པར་འོང་ཟེར་བཤད་ཅི། ཁོང་ཆ་ཁྱབ་ཀྱིས་མི་སེར་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་པ་དེ་ལས་ཚོད་བསྲེ་ཚོང་འབྲེལ་འཐབ་མི་ཚུ་དང་གཅིག་ཁར་འཕྲལ་ཁམས་ཅིག་ཁར་ཕྱད་ཞིནམ་ལས་མཐུན་རྐྱེན་འདི་ལག་ལེན་འཐབ་དགོ་པའི་བཤད་དེ་བྱིན་ནུག། ཕྱི་ཁ་ལས་ཌའི་རེཀཊ་ཨེ་པཱལ་ལུ་བཞག་པ་ཅིན་རོགས་བཞག་གེ་ཟེར་འོང་དེ་ལགས། ཝང་སི་སི་ནང་གི་ང་བཅས་ཨེཕ་སི་བི་གི་ཡང་མི་ཤོང་པས། ནཱ་ལུ་ཨ་ཙི་ཅིག་ཁེ་ཕན་ཅིག་55པར་སེནཊ་ཌི་ཕ་རེནསི་ཡོད་པ་ཅིན་ནཱ་བཞག་གེ་ཟེར་ང་ལུ་པོ་པོ་ཟལ་འོང་ཡི་ཞུ་ནི། ཨིན་ང་ཁ་མ་བཟེད། དང་པ་ང་ར་གི་གསར་སྤང་རྫོང་ཁག་ལུ་ཏེ་ངོ་སྤྲོད་འབད་དགོ། བརྡ་ལན་འབད་དགོ། ལམ་ལུགས་འབད་དགོ། དེ་ལས་བརྒྱུད་པ་ཅིན་ཅིག་རང་ནེགསིཊ་ཉེ་འདབས་ཀྱི་རྫོང་ཁག་ནང་འགྱོ་འོང་། མི་སེར་ཚུ་གིས་ད་ལས་ཕར་གསོལ་མཛོད་ཁང་འདི་ཨེ་པཱལ་དང་ཀེ་བ་དེ་ལས་གཞན་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ས་སྦེ་ལག་ལེན་འཐབ་ནི་མནོ་བསམ་ཡོདཔ་ཨིན་མས། ནང་ཀོལ་སི་ཊོ་རེཇ་ལི་འགྱོཝ་ད་ཨེ་པཱལ་གྱི་སི་ཛན་ཨོཕ་འགྱོ་ཡི། དེ་ལས་ཨེ་པཱལ་ཨོཕ་འགྱོ་པོ་ཊེ་ཊོ་གི་སི་ཛན་ལས་མར་འོང་། ཨ་ནི་ག་ར་ང་བཅས་བདའ་མ་ཟུན་པས། ད་ལྟོ་འདི་དིས་ཡར་འདི་2023ནང་འདི་ང་བཅས་ཨེ་པཱལ་འབད་རུང་པོ་ཊེ་ཊོ་འབད་རུང་ག་ཅི་འབད་རུང་ཨ་ནི་བཙུགས་ནི་གི་རེ་ཌི་སྦེ། ད་ལྟོ་ད་ལས་ཕར་འདི་ང་བཅས་ནཱ་བཙུགས་སྦེ་བཏགས་སྦེ་དེ་ལས་ང་བཅས་ལུ་ཁེ་ཕན་པ་ང་བཅས་ཀྱིས་ཕར་ནཱ་ཨ་ནི་ག་ཅི་ལོ་རེནཊ་སྤྲོད་སྦེ་ང་བཅས་ལུ་ཁེ་སང་ཡོད་པ་ཅིན་ང་བཅས་འདི་ལྟ་བུ་ན་བུ་ར་ད་ཅིན་ཨ་ནི་ལག་ལེན་འཐབ་སྦེ་སྡོད་འོང་ལགས། གྲུབ་ནུག་ཟེར་ང་བཅས་ཀྱིས་ལེགས་ཤོམ་སྦེ་ཧ་མ་གོ། ཏེ་ད་རིས་ང་བཅས་ཀྱིས་ནཱ་མི་ཊིང་ནང་བཅའ་མར་གཏོགས་ཏེ་གིས་སྦེ་ཉན་བལྟཝ་ད་འདི་ཏེ་སོང་གི་ང་བཅས་མི་མང་སྨོ་ལགས། ང་བཅས་འབྲུག་པའི་མི་གསར་སྤང་རྫོང་ཁག་གི་མི་འདི་ནང་ཐོན་ནི་ལས་གུརུབསི་ཨེནཌ་ཀོ་ཨོ་པ་རེ་ཊིབསི་གི་དོན་ལས་འདི་ཏེ་གནམ་མེད་ས་མེད་ཨ་ནི་རེཊ་འབད་རུང་ག་ཅི་འབད་རུང་ཨ་ཙི་རེ་ཁྱད་པར་བཞག་སྨོ། ཨ་ནི་སྦེ་ང་བཅས་ལུ་ནཱ་ནང་མི་གི་ཨ་ནི་ཐབས་ཤེས་དང་ཨ་ནི་འདི་ཚུ་བལྟཝ་ད་འདི་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ངོ་མ་ར་ང་བཅས་ཚོད་བསྲེ་འདི་ཟེར་བ་ཅིན་ཟེར་རུང་ཀེ་བ་འདི་བཞག་ཚུགསཔ་བཟུམ་ཅིག་འདུག་ལགས། ཀེ་བ། ཏེ་ཨེ་པཱལ་ཤིང་འབྲས་འབད་བ་ཅིན་ཨེ་པཱལ་དེ་ལས་ཚལ་ལུ་ཨ་ནི་བཞག་ནི་གི་ཨ་ཙི་གོ་སྐབས་འདུག་ཟེར་ཞུ་ནི་ལགས། ད་རེས་མཐུན་རྐྱེན་འདི་ནང་ལུ་སྒེར་གྱི་ཚོང་པ་ཚུ་ལས་ས་གོ་ཕིཊ་གྲུ་བཞི་རེ་ལུ་དངུལ་ཀྲམ་42རེ་ལེན་ནི་ཨིན་རུང་ཞིང་ལཱ་འབད་མི་དང་སོ་ནམ་སྡེ་ཚན་དེ་ལས་མཉམ་ལས་ཚོགས་པ་ཚུ་གིས་དངུལ་ཀྲམ་27ལས་བརྒལ་སྤྲོད་མི་དགོ་ནི་ཨིན་མས། ཏེ་གསར་སྤང་ལུ་ཡོད་པའི་སོ་ནམ་པའི་སྡེ་ཚན་དང་ཚོད་བསྲེ་ཚོང་རྐྱབ་མི་བདུན་གྱིས་མཐུན་རྐྱེན་འདི་ལག་ལེན་འཐབ་ནི་སྦེ་འབྲུག་བཟའ་སྤྱོད་ལས་འཛིན་དང་ཕྱག་ཐོ་བཀོད་འབད་ནུག། དེ་བཟུམ་སྦེ་མགར་ས་དང་སྤུ་ན་ཁ་དབང་འདུས་ཕོ་བྲང་གི་མི་སེར་ཚུ་གི་དོན་ལས་དབང་འདུས་ཕོ་བྲང་ལུ་རྐྱབ་སྟེ་ཡོད་པའི་གསོལ་མཛོད་ཁང་འདི་ཡང་གཡོག་མ་བཀོལ་བར་ཡོདཔ་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་བཀོད་མི་ནང་ཁོང་གི་ཧོངས་ལས་མཐུན་རྐྱེན་འདི་ནང་ཧུམ་ཆ་བཀལ་ནི་དང་རྩིས་སྤྲོད་ཀྱི་ལཱ་ཚུ་འབད་བའི་བསྒང་ཡོད་ཟེར་ཨིན་མས། ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་མཐུན་རྐྱེན་འདི་གྲ་སྒྲིག་འགྱོཝ་དང་བསྟུན་གོ་བརྡའི་ལས་རིམ་གྱིས་མ་ཚད་པར་གསལ་བསྒྲགས་ཅིག་ཡང་འབད་འོང་ཟེར་ཨིན་མས། དེ་ལས་བཀྲ་ཤིས་སྒང་ལུ་གསོལ་མཛོད་ཁང་འདི་རྐྱབ་པའི་བསྒང་ར་ཡོདཔ་ཨིན་མས། གཞུང་གིས་གསོལ་མཛོད་ཁང་ཚུ་རྐྱབ་ནི་འདི་བཟའ་འཐུང་ཉེན་སྲུང་དང་བཟའ་འཐུང་རང་མགོ་རང་འདྲོངས་ཀྱི་དོན་ལས་སྤྱི་ལོ་2001ལས་2021གི་བར་ན་དཔལ་འབྱོར་བྱུང་རིམ་འཆར་གཞི་ནང་ཁག་ཆེ་བའི་དོན་ཚན་ཅིག་སྦེ་བཙུགས་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསར་སྤང་དང་བཀྲ་ཤིས་སྒང་དེ་ལས་དབང་འདུས་ཕོ་བྲང་ལུ་གསོལ་མཛོད་ཁང་ཚུ་རྐྱབ་ནི་ལུ་གཙོ་རིམ་བཟུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་དང་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ལགས་སོ། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ཏེ་ལས་རིམ་གཟིགས་གནང་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྡོར་ཁ་འགྱུར་མེད་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ཤུལ་མའི་བདུན་ཕྲག་ནང་ལུ་ཡང་ལས་རིམ་འདི་ལོག་ཕུལཝ་དང་གཅིག་ཁར་ལུ་སྐུ་གཟུགས་བཟང་པོ་སྦེ་མཇལ་འོང་། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336 454དང་ཀླད་ཀོར་2336 523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་13གྱི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། གདམ་འཐུའི་ཚེས་གྲངས་དང་ས་གོ་ཚུའི་སྐོར་ལས་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བརྒྱུད་འབད་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17116998དང་77165197གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་རྫོང་ཁག་ཚུ་ནང་ལུ་རྒན་ཤོས་ངོ་ཚབ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་https://corp.bll.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་0991གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུ་ལྷག་ལུས་ཚུ་སྤྱི་ཟླ་5པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་4ལས་འགོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷ་གྲུ་དང་གཅིག་ཁར་1763595་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་3པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆོད་དང་འབྲེལ་དགོན་སྡེ་དེ་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་5པ་ལས་6པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་3པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 Plus དེ་ལས་S23 Ultra ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་ འགོ་འདྲེན་འཐབ་འོང་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760-1176-1135 དང་776-1135 ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བ་ཛ་ Kuzuzangpo, you're watching BBS News with Kezang Wangmo. In the headlines. Investments in blockchain and digital assets to brighten Bhutan's future, DHI says. Former MOIC Minister Karma Donen Wangdi resigns from cabinet position. And increasing career prospects in football encourage parents and children in taking up coaching. The country can expect to have a better future, according to the Druk Holding and Investments, or DHI. The company, which manages the country's national wealth, says this is possible thanks to its investment in emerging technologies, including blockchain and digital asset mining project. Blockchain is a digital ledger which records transactions in a secure and decentralized way. Digital assets are digital currencies such as Bitcoin and Ethereum that uses blockchain technology to facilitate these transactions. According to a statement by the DHI, the company manages a number of investments that are spread across different locations around the world. They are also investing in new and modern technology like digital identity and blockchain. This is in line with their goal to create a sustainable and connected future for the country by investing and building a diversified investment portfolio that will help the country grow and be in a position to be a frontier in innovation and technology. It is also to stay relevant in the world fueled by exponential growth of technology. According to Ujjwal Deep Dahal, DHI's chief executive officer, realizing the huge potential, Bhutan was able to make investments early on and current positions are good. One of the criticisms of digital asset mining is that it uses a lot of energy, which contributes to climate change and carbon emissions. The DHI, however, clarifies that Bhutan is using 100% green energy to power the digital asset mining activities. Digital asset mining is the process for verifying transactions by solving math equations using specialized computers. And those who solve the equations are rewarded with certain amount of the asset. On the recent international article which has put DHI's investment in a negative light, the CEO says although there were some payment and timing issues in closing the deal, it has now been settled and has no net negative impact in the portfolio. He clarified that the investment portfolio is in the net positive at this point in time, considering the diversified portfolio DHI has created and risk management framework in place. And while there may be challenges and criticisms along the way, DHI says it is looking to the future with utmost confidence and is committed to investing today to deliver a better tomorrow for the people of Bhutan. For Yeshi Gyalsey, this is Kipchu for BBS News. Her Majesty the Queen of Denmark has bestowed the Order of Dannebrog to Pelden Dorji, Honorary Consul General of Denmark to Bhutan. The Danish Ambassador Freddy Svane presented the Order of Dannebrog to Pelden Dorji yesterday in Thimphu. The Order of the Dannebrog is bestowed on doing an extraordinary service in the interest of Denmark. It was conferred in 2021, but due to COVID restrictions, it was presented yesterday. Her Royal Highness Azhi Kezang Wangmo Wangchuck graced the event. The diplomatic relations between Bhutan and Denmark were established in 1985. Very honored la to receive the Order of Dannebrog. The Order of Dannebrog is given not for any specific deed or action on my part la. It is more for meritorious service over a number of years in serving the interests of the Danish people and Denmark. So it is an award of having served as the Honorary Consul General for Denmark for a certain number of years ལགས། With the reorganization of 10 ministries to nine, Karma Donen Wangdi, the former minister for the erstwhile Information and Communications Ministry, voluntarily resigned from his cabinet position yesterday. This is according to the Prime Minister's office. The Lheng Gye Zhung Tso Act states that a minister may resign after submitting an application of resignation to the Prime Minister at least 30 days in advance and subject to acceptance by the Druk Gyalpo. The opposition in March this year demanded the government to reduce the number of ministers to nine in keeping with the Civil Service Reform Act and the Constitution. Bumthang is renowned not just for its cultural significance and sacred landmarks, it is also known for its local delicacies and food. One of the widely cited local edibles in the market is the chogo, or dried cheese snack. In this report, we will look at a man who is now in his 70s, how he kick-started making his homemade soft chogos and passed on his craft to many others. 77-year-old Tsewang Dorji from Tamzhing in Chhoekhor Gewog has been operating his chogo-making business for almost two decades now. He learned to make the snack at the age of 17 from his parents who were yak herders. ངེ་གི་ཕམ་འདི་གསུང་སྤྲུལ་གྱི་གཡག་ཚོང་། My parents used to be Sungtrul Rinpoche's yak herders. There used to be around 200 yaks. Since my parents worked with yaks, I had the experience of how to make the products. If I was to run any other business, I have to know how to read and write and do calculations. Thus, I prefer chogo making in my capacity because it is just 2-3 days of work. དེ་སྦེ་མནོ་སྟེ་ལགས། Every day, Tsewang buys about 60 to 70 liters of milk from Tamzhing Milk Processing Unit. After buying it, he separates the butter and boils the buttermilk for more than 2 hours, and then adds whey to the mixture. He follows the traditional method by using firewood and an earthen oven. He then separates the mixture and compresses the chogo with a heavy stone for more than an hour. After cutting it into slices, he boils it again and dries it for 2 to 3 days. However, in winter, it takes longer time to dry. And Tsewang repeats this process all again the next day. རང་གི་ཅ་ལ་འདི་སྤུས་དག་ཏོག་ཏོ་དགོ་པས་ལགས། ཏེ་ཅ་ལ་ The most important thing is to have good quality ingredients. People who come to buy first taste it. They ask about my secret recipes. There is no secret recipe. I make it traditionally. If you make it the traditional way, you don't need artificial ingredients. དང་པོ་དང་པོ་གི་ལུགས་སྲོལ་འདི་སྦེ་ར་བཙོ་བ་ཅིན་ཁོ་ལུ་སྨན་ཡང་ག་ནི་ལུ་མི་དགོ་ལགས། Tsewang makes 20,000 to 25,000 ngultrum a month by selling the chogos. However, he says with the increasing price of milk, now the business is not so lucrative. But he added that there is no dearth of customers. He taught the process to about 60 people. The chogos are sold in Jamkhar town, Pelela, Thimphu and nearby towns. This is Tashi Yangden from Bumthang reporting for BBS News. It is not often that people who undergo trainings implement the knowledge they acquire from such trainings into action. However, in Nganglam Dungkhag under Pema Gatshel, a group of housewives who received a 3-month tailoring training are now one of the newest tailors in the town. The tailoring business they started some 7 months ago is now successfully running. These five women, all from Nganglam, started the business in September of last year. They learned how to stitch kira, tego, monju, kutang, or scroll painting, among others, and then started their business. We decided to form a group so that the government's budget that was spent for the training will not be in waste. So we have formed a group and we are working these days. Some people do establish a business after attending training, but some do not. And we thought it is not good to waste government resources. Since they only received basic training, they are not able to stitch Gho and Western garments. Pant shirt का ड्रेस खेपे, नि ओटो खेपे हे training. If we are provided with training to learn how to stitch pants and shirts, we will attend it. We would be thankful if we get this opportunity. According to the group, besides the earning from the tailoring shop, the Youth Engagement and Livelihood Program provides 5,000 ngultrum every month to sustain the business. During the initial period of the establishment, we faced challenges. So to sustain the business, YELP provides us with 5,000 ngultrum each for a year. Today, there are more than five tailoring shops in Nganglam town. For Thinley Dorji in Pema Gatshel, Tshering Deki for BBS News. The farmers of Pangna Patala Chowk under Dujikang Gewog in Dagana have been facing challenges to guard their crops due to wildlife attacks for over a decade now. The reason, according to the farmers, is because of the uncleared bushes by most of the landowners. The Dujikang Gewog office is, however, exploring other measures to address the issue. Farmers say the nearby fields, which have been left fallow for years, are allowing wild animals to inhabit it near the cultivated fields. Landowners have mostly moved to urban areas and overseas for better economic opportunities, leaving their land to their elderly parents at home. Farmers mostly grow paddy, vegetables, and cash crops like orange and cardamom, among others. ང་བཅས་ཁོང་ལཱ་མ་འབད་མི་དང་ང་བཅས་ལཱ་འབད་འབད་གནོད་པ་འདི་སྦོམ་ར་ཡོད་ང་བཅས་ལུ་འདི། ཏེ་ཀ་ཤ་དང་ཕགཔ། Most of the fields are registered private land, but we are facing the challenges when they are not cultivated. Deer, wild boars, and monkeys come to attack our crops, even if we feel like working in the field. ཆུང་ས་པེག་གི་ང་བཅས་རྩྭ་ཡོད་མི་གུ་ཡང་དེ་གུ་ཡང་དོམ་དང་ཕགཔ་ཀ་ཤ་སྤྱ་གི་ར་ནི་མེད་ལགས་ང་བཅས་ནཱ་ལཱ་འབད་དགོ་མནོ་རུང་ར། Most of the farmers use green nets around the farm, but they last for a few months only, according to the farmers. Moreover, nets do not keep the monkeys away. Some have fenced the land using wire mesh and wooden fences, but to no avail. Farmers say they can only harvest around a third of the yield annually. We work the whole day and the deer attack them at night. We are discouraged to cultivate crops. If they cleared those bushes, it would at least keep those animals away. पहिला यहाँ कोपी मटरको खेती गरेको थियो। त्यो खेती चाहिँ Earlier, I cultivated cabbage and lentils, but the wild animals ate 18 to 19 cabbages every night. Porcupines and deer live nearby the forested private land. दुम्सी मृगहरू बस्ने वन जङ्गलहरू चाहिँ यता यो साइडमा पुरै। फेन्सिङ त दुःखले पनि लगायो, फेन्सिङ त लगाएकै। We have fenced our fields, but that has not worked. We are confused what to do next. त्यो चाहिँ अब के गर्नुपर्छ अब सरहरूले भन्छ होला। We would be grateful if there are some immediate solutions to our problems. If all the landowners here cultivate their land, it would benefit us the most. Despite the challenges, 14 households of the Chiwog still cultivate crops in more than 50 acres of land. However, over 40 households have left their land fallow for decades. Meanwhile, in a bid to address the issue, the Gewog administration has informed landowners to clear the bushes in their fields. Some owners are civil servants and the others have migrated to do business in other areas, keeping elderly people at home. The land looks forested, but there are fruit trees planted through the Millennium Fruit Tree Plantation. We hope they won't abandon those land. ཧེ་མ་ས་ཅིག་ང་བཅས་ཀྱི་ནཱ་རྒེད་འོག་ནང་འཁོད་ལས་ཕར་གཞུང་གི་ཁ་ཐུག་ལས་མི་སེར་གྱི་མི་སེར་ལུ་ཏེ་གྲོགས་རམ་གནང་སྟེ་གིས་སྦེ་ད་ཨ་ནི་གློག་མེ་གི་ད་ཨ་ནི། Earlier, the government has provided the farmers with electric fencing, but there is no option for the monkeys. The monkeys destroy the crop the most. Other animals like wild boars and deer do not destroy the crops much. But we are exploring other options to improve the crop productivity, like the construction of bentonite pond with the help of ARDC Phajo. ཨ་ནི་རི་ཕར་ལུ་ཨ་ནི་ཚུ་འདི་ད་རེམ་ནེམ་འདི་འོང་མས་ལགས། ཨིན་རུང་ད་སེམས་ཅན་སྤྱ་བཟུམ་ཅིག་འདི་ཁོང་གིས་གནོད་པ་མེད་ཟེར་ཞུ་ནི་ལགས། For now, The farmers can only count on a serious intervention from the government and also hope their fellow villagers return home and recultivate their fields again. For Krishna Ghale in Dagana, Devika Pradhan for BBS News. Aspiring Bhutanese athletes' love for the game of football initially began as a means of exercise. Over the years, the game drew bigger attention as the country saw some of its young athletes playing for international clubs. Many young Bhutanese football enthusiasts and parents alike started to see career prospects in pursuing the game as a profession and are undergoing training from a young age. In Paro, over 100 youths are undergoing grassroots football coaching at the Wochu Sports Arena. 12-year-old Smriti Rai flaunts crossovers and scissors, which are some of the basic football skills. She has learned these techniques during the training that she has been undergoing for over a year now. She is a happy girl pursuing her dreams with the support of her family. You should always follow your passions, no matter what. When I play football, I feel like I'm living my dream and my passion. Like Smriti, there are 130 youths aged 5 to 18 taking coaching classes. The training is conducted for 2 hours every weekend and on other holidays. I like Messi the most and Ronaldo as well. I want to be like them and bring home cups. I hope to win titles for the country and do my parents proud. So I can get better, and so one day I might be a professional player, so I can earn money and keep table on the food. I mean, keep food on the table. They said to focus and focus more in what I'm doing and make my team proud. The children's love for the game have also reshaped parents' perspective. Besides studies, they can now be seen encouraging their children to give importance to sports as well. Children get engaged meaningfully in such events and develop their skills. Otherwise, they get hooked up with electronic gadgets. I personally feel football is quite popular in our country and there are plenty of scope in the future. When they do not have to go to school, they can take part in such trainings and spend their holidays meaningfully. Now, with time, even if a child is not excellent in studies, they can make a living by taking sports as a career. Paro FC, formed in 2018, is giving the coaching class by collecting a nominal fee. In the process, the club is also able to identify talented footballers who can play for the club in the future. ཀླབ་རན་འབདཝ་ད་ལགས། ཀླབ་རན་འབདཝ་ད་ང་བཅས་ཀྱི་དཀའ་ངལ་ཅིག While running a club, we had an understanding that we would face shortage of senior players without a grassroots or youth program. So we met with our board, investors and technical team and decided to start with this coaching program so that we can have young backup team ready to replace the senior members whenever required. Paro FC started providing the grassroots level football coaching from 2019. For Namgay Wangchuk in Paro, Pupkim for BBS News. And now a reminder of the headlines. Investments in blockchain and digital assets to brighten Bhutan's future, DHI says. Former MOIC Minister Karma Donen Wangdi resigns from cabinet position. And increasing career prospects in football encourage parents and children in taking up coaching. And now, let's look at the weather update from the National Centre for Hydrology and Meteorology. Cloudy weather with moderate rain is expected over southern and eastern parts of the country in the next 3 days. Rest of the regions can expect cloudy to mostly cloudy weather with light rain. Thunderstorms with lightning and gusty wind are likely over isolated places of the country during the same period. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Jigme Namgyal Engineering College in Dewathang announces vacancy for the post of one incubation manager for immediate recruitment. Interested candidates fulfilling the set eligibility criteria may submit your applications along with the relevant documents. For detailed information on position profile, eligibility criteria, documents required, and process of application, please log on to their website www.jnec.edu.bt. The Royal University of Bhutan announces vacancy for the post of one chief in ICT division, one chief in external relation division, one senior ICT officer, one civil engineer or senior engineer or deputy chief engineer, one electrical engineer or senior engineer or deputy chief engineer, one assistant planning or planning or senior planning or deputy chief planning officer, and 16 assistant lecturer or associate lecturer or lecturer. Details on eligibility criteria, position and position level, and placement are provided on their website. Therefore, eligible candidates are required to submit application via online portal RUBIMS, http://ims.rub.edu.bt within 12th of May 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The headquarters Royal Bhutan Army in Lungtenphu announces the availability of four male candidates in IMA 155, five male candidates in NDA 150, and two female candidates in OTA Chennai SSCW 32 for pre-commission training for officers in India. For IMA 155 and SSCW 32, the candidates must have technical degree from recognized universities. Furthermore, the candidates must not exceed 26 years of age when joining the institutions. For NDA 150, candidates must be class 12 science graduate and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degree. Details will be made to candidates along with their application or registration forms. Candidates will also have to undergo preliminary medical tests. Application or registration form with detailed instruction may be collected from the Officers Institute in Lungtenphu from 8th till 13th of May 2023 from 9 a.m. to 2 p.m. Mandatory documents that are required to be produced are indicated in the application or registration form. For further details, please call 17605400 before 9 p.m. The management of Bhutan Development Bank announces the vacancy for the posts of General Manager, Administration and Human Resource Management Department, and General Manager, Credit Department. Interested Bhutanese nationals who meet the eligibility criteria may apply along with the relevant documents to the Head, Human Resource and Management Division within 13th of May 2023 before 12 p.m. Please note that the original documents must be presented during the time of job application submission. The date and venue of selection interview will be notified to the shortlisted candidates only. For any queries, please contact the HRMD at 17116998 or 77165197 during office hours. The Bhutan Lottery Limited re-invites expression of interest for the appointment of lottery agents in the empty dzongkhags. Interested applicants may submit your EOI to the Chief Executive Officer within 5th May 2023 before 5 p.m. For details on eligibility criteria and terms of reference, please log on to https://corp.bll.bt. For further information, please contact Marketing Department at 05253091 during office hours. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. The Bhutan Telecom Limited announces vacancy for the post of sales representative. Interested candidates fulfilling the required eligibility criteria may submit your applications along with the relevant documents in hard copy to the Human Resource and ADM Section, Corporate Support Services Division in Thimphu within 10th of May 2023 before 4 p.m. For details, please log on to www.bt.bt or call 02343434, extension number 0433 during office hours. The Drugyel Dzong Reconstruction Project in Paro notifies all the interested Bhutanese bidders that the open public auction for disposal of stone wastage is scheduled on 29th of May 2023 at 10 a.m. in front of the project's office at Drugyel. The auction registration and issuance of token will commence from 4th of May 2023 during office hours at the project office at Drugyel. The bidders are requested to inspect the item available at the stacking yard prior to the date of public auction. Furthermore, the bidders are requested to refer the terms and conditions and kindly note that any complaint after the auction shall not be entertained. For further details, please contact Mr. Lhatu at 17635950 during office hours. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. Kuzuzangpo and welcome to this week's edition of the Bhutan This Week, our weekly news magazine program. I am Sherab Dorji and these are our top stories of the week. His Majesty returns to the capital after a 9-day tour of the southern districts. His Holiness the Je Khenpo to preside over Kabum oral transmission in Lhuentse. And despite spending millions, cold storages in the country remain underutilized. His Majesty the King concluded a 9-day royal tour of the southern districts and returned to the capital last Sunday. During the tour, His Majesty visited Punakha, Tsirang, Sarpang and Gelephu, Samdrup Jongkhar, Samtse and Phuentsholing, meeting with members of the community represented by sector heads, civil servants, local leaders and the private sector. While on the tour, His Majesty granted audiences to the participants of the 57th batch accelerated Desuung training program. The 57th batch training is ongoing simultaneously in Dewathang, Tendu, Tashicholing, Jigmeling and Tashi Gatsal. With 1,159 participants, the 57th batch training takes up the number of Desuups trained so far to 38,935. His Majesty also visited the Gyalsung Academy site being developed in Jamtsoling in Samtse and met with the people working on the site, including participants of the Desuung for Gyalsung program who are being trained on the job in high-quality infrastructure development works. His Majesty was accompanied by the Prime Minister on the tour. Sonam Pem for BBS News. His Holiness the Je Khenpo will preside over the oral transmission of 11 volumes of his Kabum at the Autsho Central School in Lhuentse from 3rd of May onwards. This will be the first ever oral transmission of any kind in the eastern districts. Preparations are in full swing at the Autsho Central School football ground for the event. The oral transmission will be conducted at the request of the administration and Rabde of six eastern districts. The fourth National Council elections have concluded and the results were officially declared on the 21st of April. It seems that voters have once again shown a preference for fresh faces in the National Council, as 18 new candidates have been chosen to represent them. Out of the 11 incumbents seeking re-election, only two were successful in securing a seat in the House. The people of Bumthang elected 40-year-old Kencho Tshering. He won the election with 4,381 votes. He had previously served as an administrative officer with the Department of Local Governance. One of the incumbent National Council members, 42-year-old Sangay Dorji of Chukha, got 7,958 votes. The NC elect of Dagana is 40-year-old Birendra Chimoriya. He was elected after securing 7,143 votes. He contested in past elections and worked at the Bhutan Football Federation. Voters in Gasa chose 48-year-old Tshering. He secured 986 votes. He had served in Rapa and Zorig Chusum. Securing 2,690 votes, Dago Tsheringla is the NC elect from Haa. The 45-year-old had served as a school principal. 48-year-old Kezang Lhundup from Lhuentse was elected after securing 4,600 votes. He served as a civil servant. Mongar elected 42-year-old Tshering Wangchen. He secured 6,066 votes. He had served in the civil society organizations and as the regional coordinator of the Desuung Regional Office. Voters in Paro chose the incumbent National Council member Ugyen Tshering. The 53-year-old won the election after securing 3,547 votes. And in Pema Gatshel, 34-year-old Jamyang Namgay is the NC elect. He secured 7,149 votes. He had worked as a deputy chief veterinary officer and statistical analyst. The people of Punakha chose 41-year-old Namgay Dorji. He secured 3,316 votes. He contested in the past elections and worked in the private sector. 37-year-old Tsewang Rinchen from Samdrup Jongkhar is the NC elect. He got 5,639 votes. He had served in civil service. In Samtse, voters chose 43-year-old Tashi Dendup. He secured 7,161 votes. He had served as a teacher and in the private sector. 38-year-old Pema Tashi won the election in Sarbang. He secured 5,253 votes. He was the founder and chief executive officer of a legal consultancy. Securing 4,102 votes, Leki Tshering will represent Thimphu. The 43-year-old had served as a teacher. 43-year-old Som Tobgay from Trashigang is the NC elect. He secured 12,958 votes. He previously worked at Bhutan Broadcasting Service. 36-year-old Sonam Tenzin, a former general manager of Bhutan Industrial Gas, was elected with 3,624 votes in Trashyansi. From Trongsa, 45-year-old Rinzin Namgay won the election. He secured 3,109 votes. He served as a school principal. 42-year-old Nyima Wangdi from Tsirang won the election by securing 5,359 votes. He served as a teacher. A former television producer, 40-year-old Phub Dorji, was elected from Wangdue Phodrang. He secured 4,143 votes. And 39-year-old Tshering Tshomo, the lone female candidate elected this election, will represent Zhemgang. She got 3,170 votes. She had served as a teacher. For Deki Lhazom, Tshering Deki for BBS News. Pitched against her four male counterparts in Zhemgang, 39-year-old Tshering Tshomo began her National Council elections campaign a few months ago with zeal and determination, and her efforts during the campaign were rewarded by the people of Khenrig Namsum when Tshering Tshomo got elected as Zhemgang's National Council Member of Parliament. Tshering Tshomo is from Sonamthang village. A mother of two was the only woman candidate from Zhemgang in this National Council election. She secured over 3,000 votes to win Zhemgang's seat in the National Council. A day after the election, Tshering Zhamo was greeted by her well-wishers in the Lower Kheng region of Panbang. After giving a thorough introduction, a group of women came to me and this is what they told me. "Wow, we never knew you would be able to speak like that. First of all, you're small in stature. Second, we didn't think you would have so much confidence. When you were able to do that, it makes us really proud. You have our support, and if you get elected, other women will get the motivation. Us women should give our 100% once we decide to contest the election." Tshering believes her pledges were realistic and that is what made people to support her. Apart from her many campaign pledges, Tshering sees promoting ecotourism in the district as a first priority. We'll discuss this with the relevant agencies and people. We'll discuss promoting tourism in Zhemgang from a policy perspective. It is high time we promote eco-tourism in Zhemgang. Eco-tourism འདི་ད་གོང་འཕེལ་བཏང་ནི་གི། Tshering Zhamo is the second woman from Zhemgang to be elected as National Council MP. In Zhemgang, a total of 11,591 voters came to franchise their voting rights this election. The 2023 National Council elections saw five women candidates. For Pema Samdrup in Zhemgang, Sonam Pem for BBS News. The Royal Civil Service Commission has increased the retirement age of all civil servants. The commission, in a notification last week, announced that the decision was made considering the increase in the life expectancy to 70.2 years. The last revision of the superannuation was made two decades ago. According to the Bhutan Civil Service Rules and Regulations 2018, the executives and specialist level civil servants had to retire from service at the age of 60. Professional and management level civil servants at 58 years, civil servants falling under the category of SS4 to SS1 at 58 years, S5 to S1 and operational category at 56 years. However, with the amendment, the executives and specialist category civil servants can retire at 63, an increase of 3 years. While the civil servants in professional and management category can retire at 60, which is an increase of 2 years. Similarly, the retirement age for SS4 to SS1, S5 to S1, and operational category has been increased by a year. The decision to increase the retirement age of civil servants was made during the 179th Commission meeting. Kinzang Lhaden, BBS News. Now, many students are facing mental health issues that affect them academically, socially, and emotionally. But tackling the problem is more challenging without enough counselors. Of the 175 full-fledged counselors in the country, 27 of them resigned between last year and March of this year. In Yangchiphu Higher Secondary School in Thimphu, there are more than 1,200 students. The school has two counselors who catered counseling and guidance services to the students. However, they resigned last year. Although the school received a counselor this year, the school management said it is difficult for the lone counselor to cater services to a large number of students. In a month, a counselor caters services to more than 20 students. ང་བཅས་དབྱངས་ཆི་ཕུག་སློབ་གྲྭ་ཆེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀའུན་སི་ལརསི་འདི་ཏེ་ཧེ་མ་འབད་བ་ཅིན་གཉིས་དེ་ཅིག་ཡོད་ཟེར་ཞུ་ནི་ལགས། When it comes to Yangchiphu Higher Secondary School, we had two counselors. However, they resigned and we received only one recently. I don't know how we can cope up, as many students need psychological support. I'm in doubt about how we will be able to support the students with only one counselor. འབད་ཚུགས་ག་ཟེར་ཏེ་ང་བཅས་གནམ་མེད་ས་མེད་ཚ་གྱང་ལང་སྟེ་ཡོད་ཟེར་ཞུ་ནི་ལགས། Even the school's full-fledged counselor, Tashi Norbu, shared similar views. Me being only the one in this school, actually, I have a tough time to cover a more number of students because we have around more than 1,200 plus students in this school, and in order to cater our services to those students, it's very difficult. According to the Ministry of Education and Skills Development, besides the 15 counselors who resigned last year, three more applied for resignation this month. As mental health is a concern among all age group of students, it is important to deploy adequate counselors in schools across the country. However, currently, the ministry doesn't send counselors to primary schools. As a result, in some of the primary schools, the management identifies a focal teacher for counseling. Without a full-fledged counselor, a few focal teachers say they are facing challenges as they have to multitask alongside teaching. The current scenario in the counselors in the primary schools is that, as far as I'm concerned and I know, I think we don't have counselors assigned to primary schools. And from what I see, I think primary schools need counselors the most, like full-fledged counselors. According to the officials from the ministry, initially when they were recruiting counselors, mental health issues and the need for guidance were more prominent in secondary schools. That's why the ministry has sent counselors to secondary schools only. Officials added that the ministry is now discussing with the Royal Civil Service Commission and the Royal University of Bhutan to recruit more counselors. There are around 500 schools in the country. The Ministry of Education and Skills Development is also increasing the intake at the College of Education in Samtse. And the Ministry of Education and Skills Development is also in discussion with RCSC in placing two counselors in secondary schools, preferably one male and one female counselor, and also trying to place counselors in the primary schools. According to the Samtse College of Education, the institution doesn't receive enough applicants. Every year, the college announces 35 slots for counseling courses. In many developed countries, there is a minimum requirement of student-to-counselor ratio. For instance, in the US, American School Counselor Association recommends one counselor for 250 students. For Sonam Yuden, Karma Samten Wangda, BBS News. The recent surveillance and risk assessment of the six southern districts revealed the high risk of dengue outbreak in 2023 with the onset of the monsoon season. According to the Dengue Vector Surveillance and Risk Assessment Report, dengue cases were only detected around May in the past. However, around 40 cases are already detected as of the 14th of April. Hence, the Ministry of Health advises the public to take extra precautions to avert a major outbreak of dengue. Bhutan saw the worst dengue outbreak in 2019 with about 5,000 cases and six deaths, including two pregnant women. Common dengue infection symptoms are fever, headache, joint pain, rashes on the body, and pain in the back of the eyes. Severe dengue can be life-threatening within a few hours and often requires care at a hospital. As of the second week of April, 40 cases were reported from Sarpang, Chukha, Samdrup Jongkhar, Gomtu in Samtse, Pemagatshel and Zhemgang. The 2019 outbreak report states inadequate support from the public and the lack of assistance from relevant sectors. The report found southern residents having empty containers, barrels, and tires with stagnant water in the surroundings. People not using mosquito nets, wearing short-sleeved shirts, and keeping stagnant water in flower pots were some of the reasons cited for the dengue outbreak in 2019. The 2019 report also found that most infected people had mosquitoes breeding in the water stored in the refrigerated drip pans in their homes. The Ministry of Health calls for collective cooperation from everyone to prevent a major outbreak. People who are owning the workshops, they have to make sure that unused tires left unattended, they have to cover it nicely. The people have to, if they have the stored water, they have to keep the bucket closed, and even the toilets and surroundings should be kept clean. And we can see lots of flower pots in the south, around their buildings and the corridors. They should not be keeping that filled with water, so that should be kept clean. Moreover, the ministry also urges people traveling to the southern districts take extra precautions. Mosquitoes usually bite in the morning and evening hours. The ministry urges Thromdes and building owners to initiate cleaning campaigns around their respective areas. Devika Pradhan for BBS News. Now, if you are constructing a house at the moment, we have bad news for you. The Natural Resources Development Corporation sand stockyard in Wangdue Phodrang, which supplies sand to the western region, might run out of sand in a few weeks. The NRDCL officials say even the sand deposits in the Punatsangchhu are low, and this might lead to a drastic decrease in sand supply from Wangdue Phodrang starting mid of next month. The sand stockyard at Tsokarna village carries a deserted look. Usually, almost 200 truckloads of sand is supplied from Wangdue Phodrang daily. Tsokarna stockyard is running out of sand. According to the NRDCL's Shar branch office, it has stopped dredging sand from the Punatsangchhu in Tsokarna. The branch office also stopped taking online sand orders. ཏེ་ན་ཧིང་ཆུ་གནམ་མེད་ས་མེད་མ་འགྲིགཔ་ལས་བརྟེན་ཏེ་བྱེམ་འདི་གནམ་མེད་ས་མེད་མ་ཆགས་པས་ལགས། There is no sand in the river this time, as there was no flood last year. So it is true that we have low sand production. We are thinking that sand in our stockyard will last only up to the mid of next month. ཨ་ནེམ་ཅིག་ཚུན་ཚོད་ཟེར་མནོཝ་མས་ལགས། The office supplies three types of sand, one directly from the river, another from the stockyard, and the third from the dredging sites. Sand is supplied from dredging sites only after sand at the stockyard is exhausted. We will not be able to supply more than 60 to 70 truckloads of sand from next month onwards. With the next best option to get sand for the western region being Phuentsholing and Kalikhola in Dagana, truckers who ferry sand say sand prices in the market will increase drastically. One sand extraction site is in Phuentsholing and it takes at least 3 days to reach one truckload of sand to Thimphu. Accordingly, the transportation charges will increase since expenses will increase. Therefore, everybody is facing problem when consumers question the NRDCL about increased transportation charges. སྟབས་བདེཝ་མ་འདུག་ལེ་ཤ་ཐོན་འབད་འབད་ར་ཡོད་ཟེར་ཞུ་ནི་ཨིན་ལགས། ད་བྱེམ་འདི་ད་ང་བཅས་ད་ལྟོ། It is just in the fourth month and there is a sand shortage. Later, for a truckload of sand, we would have to charge almost 29,000 ngultrum per truckload because we normally charge that much when we transport it from Phuentsholing and Kalikhola. ཀ་ལི་ཁོ་ལ་ལས་ཚུར་འདྲཝ་སྦེ་ཏེ་བྱེམ་འདི་ཨ་ནི་སྦེ་ར་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། Concerns have also been raised about increased sand trade in the black market. The Natural Resources Development Corporation has six sand dredging machines at the Punatsangchhu site below Rinchengang village. The branch office will deploy a further two machines at the site soon. For Changa Dorji in Wangdue Phodrang, Kinzang Lhadon, BBS News. The cold storage facilities in Sarpang and Wangdue Phodrang, built at a combined cost of over 94 million ngultrum, are still not in use after they were opened to the public around 5 months ago. People point out the lack of awareness on the availability of the facilities. They also say the facilities were inaugurated when fruits and vegetables were mostly out of season. However, officials in both the districts started reaching out to the people recently in preparation for the upcoming harvest season. This is the integrated cold storage along the Gelephu-Sarpang highway at Samtiling Gewog. It is constructed at a cost of over 38 million ngultrum. Though it is meant for farmers to preserve their surplus vegetables, fruits and livestock products during summer and supply to schools, institutions and the market during winter, it is empty as of now. However, officials from the Food Corporation of Bhutan and the Regional Agricultural Marketing and Cooperatives Office in Gelephu think this will change. They met members of farmers' groups and cooperatives and local vegetable vendors to encourage them to make use of the facility. We received clients from FCB officials at Wangsisna in Thimphu who wanted to keep their apples in our facility if we give them a discount of 50 ngultrum. But I didn't accept it. Firstly, I have to facilitate the service to the people of Sarpang, and if there are no users there, then we will give the opportunity to the farmers of Tsirang and other neighboring districts. The farmers are now planning to use the facility for storing apple, potato and other farm produce this season. When the cold storage was opened, apple season was over and the potato season didn't start. That way we couldn't make use of the facility. This year, the 2023 ནང་འདི་ང་བཅས་ཨེ་པཱལ་འབད་རུང་ We were not aware if the cold storage construction was completed. After attending the meeting today, we came to know that the facility is initiated for the people of Sarpang and specially for groups and cooperatives. Moreover, as the charges are lower for the groups and cooperatives, we are really happy about it. ནང་མི་གིས་ཨ་ནི་ཐབས་ཤེས་དང་ཨ་ནི་འདི་ཚུ་བལྟཝ་ད་འདི་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། When the vegetable season starts, we can keep potatoes, apples and oranges in the cold storage. ཨེ་པཱལ་ཤིང་འབྲས་འབད་བ་ཅིན་ཨེ་པཱལ་དེ་ལས་ཚལ་ལུ་ཨ་ནི་བཞག་ནི་གི་ཨ་ཙི་གོ་སྐབས་འདུག་ཟེར་ཞུ་ནི། Currently, private businesses will be charged 42 ngultrum per square feet of space for using the facility. However, farmers' groups and cooperatives can use the same space paying 27 ngultrum. Meanwhile, seven farmers' groups and a vegetable retailer in Sarpang registered with the FCB to use the facility. In Wangdue Phodrang, the facility, which is meant for the people of Gasa, Punakha and Wangdue Phodrang, is also not in use. The FCB said they are carrying out some final finishing and handing taking over works. The Chief Executive Officer of the corporation says an announcement will be made soon on the availability of facility besides their awareness programs. Meanwhile, the cold storage in Trashigang is still under construction. The government included the construction of cold storage as one of the critical components of the Economic Contingency Plan 2020-2021 to ensure food security and achieve self-reliance. The Agriculture and Livestock Ministry prioritized and initiated the construction of three multi-chambered cold stores at strategic locations in Sarpang, Trashigang and Wangdue Phodrang. For Karma Wangdi and Changa Dorji, Tsering Zam, BBS News. And that's all we have in this week's edition of the Bhutan This Week. Tune in again, same time next week. I'm Sherab Dorji. Thank you for watching. Goodbye. The Jigme Namgyal Engineering College in Dewathang announces vacancy for the post of one incubation manager for immediate recruitment. Interested candidates fulfilling the set eligibility criteria may submit your applications along with the relevant documents. For detailed information on position profile, eligibility criteria, documents required, and process of application, please log on to their website www.jnec.edu.bt. The Royal University of Bhutan announces vacancy for the post of one chief in ICT division, one chief in external relation division, one senior ICT officer, one civil engineer or senior engineer or deputy chief engineer, one electrical engineer or senior engineer or deputy chief engineer, one assistant planning or planning or senior planning or deputy chief planning officer, and 16 assistant lecturer or associate lecturer or lecturer. Details on eligibility criteria, position and position level and placement are provided on their website. Therefore, eligible candidates are required to submit application via online portal RUBIMS, http://ims.rub.edu.bt within 12th of May 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Headquarters Royal Bhutan Army in Lungtenphu announces the availability of four male candidates in IMA 155, five male candidates in NDA 150, and two female candidates in OTA Chennai SSCW 32 for pre-commission training for officers in India. For IMA 155 and SSCW 32, the candidates must have technical degree from recognized universities. Furthermore, the candidates must not exceed 26 years of age when joining the institutions. For NDA 150, candidates must be class 12 science graduate and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degree. Details will be made to candidates along with their application or registration forms. Candidates will also have to undergo preliminary medical tests. Application or registration form with detailed instruction may be collected from the Officers Institute in Lungtenphu from 8th till 13th of May 2023 from 9 a.m. to 2 p.m. Mandatory documents that are required to be produced are indicated in the application or registration form. For further details, please call 17605400 before 9 p.m. The management of Bhutan Development Bank announces the vacancy for the post of General Manager, Administration and Human Resource Management Department, and General Manager, Credit Department. Interested Bhutanese nationals who meet the eligibility criteria may apply along with the relevant documents to the Head, Human Resource and Management Division within 13th of May 2023 before 12 p.m. Please note that the original documents must be presented during the time of job application submission. The date and venue of selection interview will be notified to the shortlisted candidates only. For any queries, please contact the HRMD at 17116998 or 77165197 during office hours. The Bhutan Lottery Limited reinvites expression of interest for the appointment of lottery agents in the MT Dzongkhags. Interested applicants may submit your EOI to the Chief Executive Officer within 5th May 2023 before 5 p.m. For details on eligibility criteria and terms of reference, please log on to https://corp.bll.bt. For further information, please contact Marketing Department at 05253091 during office hours. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. The Bhutan Telecom Limited announces vacancy for the post of sales representative. Interested candidates fulfilling the required eligibility criteria may submit your applications along with the relevant documents in hard copy to the Human Resource and ADM Section, Corporate Support Services Division in Thimphu within 10th of May 2023 before 4 p.m. For details, please log on to www.bt.bt or call 02343434, extension number 0433 during office hours. The Drugyel Dzong Reconstruction Project in Paro notifies all the interested Bhutanese bidders that the open public auction for disposal of stone wastage is scheduled on 29th of May 2023 at 10 a.m. in front of the project's office at Drugyel. The auction registration and issuance of token will commence from 4th of May 2023 during office hours at the project office at Drugyel. The bidders are requested to inspect the item available at the stacking yard prior to the date of public auction. Furthermore, the bidders are requested to refer the terms and conditions and kindly note that any complaint after the auction shall not be entertained. For further details, please contact Mr. Lhatu at 17635950 during office hours. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. Kuzuzangpo, you're watching BBS News with Kezang Wangmo. In the headlines. Investments in blockchain and digital assets to brighten Bhutan's future, DHI says. Former MOIC Minister Karma Donen Wangdi resigns from cabinet position. And increasing career prospects in football encourage parents and children in taking up coaching. The country can expect to have a better future, according to the Druk Holding and Investments, or DHI. The company, which manages the country's national wealth, says this is possible thanks to its investment in emerging technologies, including blockchain and digital asset mining project. Blockchain is a digital ledger which records transactions in a secure and decentralized way. Digital assets are digital currencies such as Bitcoin and Ethereum that uses blockchain technology to facilitate these transactions. According to a statement by the DHI, the company manages a number of investments that are spread across different locations around the world. They are also investing in new and modern technology like digital identity and blockchain. This is in line with their goal to create a sustainable and connected future for the country by investing and building a diversified investment portfolio that will help the country grow and be in a position to be a frontier in innovation and technology. It is also to stay relevant in the world fueled by exponential growth of technology. According to Ujjwal Deep Dahal, DHI's chief executive officer, realizing the huge potential, Bhutan was able to make investments early on and current positions are good. One of the criticisms of digital asset mining is that it uses a lot of energy, which contributes to climate change and carbon emissions. The DHI, however, clarifies that Bhutan is using 100% green energy to power the digital asset mining activities. Digital asset mining is the process for verifying transactions by solving math equations using specialized computers. And those who solve the equations are rewarded with certain amount of the asset. On the recent international article which has put DHI's investment in a negative light, the CEO says although there were some payment and timing issues in closing the deal, it has now been settled and has no net negative impact in the portfolio. He clarified that the investment portfolio is in the net positive at this point in time, considering the diversified portfolio DHI has created and risk management framework in place. And while there may be challenges and criticisms along the way, DHI says it is looking to the future with utmost confidence and is committed to investing today to deliver a better tomorrow for the people of Bhutan. For Yeshi Gyalsey, this is Kipchu for BBS News. Her Majesty the Queen of Denmark has bestowed the Order of Dannebrog to Pelden Dorji, Honorary Consul General of Denmark to Bhutan. The Danish Ambassador Freddy Svane presented the Order of Dannebrog to Pelden Dorji yesterday in Thimphu. The Order of the Dannebrog is bestowed on doing an extraordinary service in the interest of Denmark. It was conferred in 2021, but due to COVID restrictions, it was presented yesterday. Her Royal Highness Azhi Kezang Wangmo Wangchuck graced the event. The diplomatic relations between Bhutan and Denmark were established in 1985. Very honored la to receive the Order of Dannebrog. The Order of Dannebrog is given not for any specific deed or action on my part la. It is more for meritorious service over a number of years in serving the interests of the Danish people and Denmark. So it is an award of having served as the Honorary Consul General for Denmark for a certain number of years la. With the reorganization of 10 ministries to nine, Karma Donen Wangdi, the former minister for the erstwhile Information and Communications Ministry, voluntarily resigned from his cabinet position yesterday. This is according to the Prime Minister's office. The Lheh Nge Zhung Tso Act states that a minister may resign after submitting an application of resignation to the Prime Minister at least 30 days in advance and subject to acceptance by the Druk Gyalpo. The opposition in March this year demanded the government to reduce the number of ministers to nine in keeping with the Civil Service Reform Act and the Constitution. Bumthang is renowned not just for its cultural significance and sacred landmarks, it is also known for its local delicacies and food. One of the widely cited local edibles in the market is the chogo, or dried cheese snack. In this report, we will look at a man who is now in his 70s, how he kick-started making his homemade soft chogos and passed on his craft to many others. 77-year-old Tsewang Dorji from Tamzhing in Chhoekhor Gewog has been operating his chogo-making business for almost two decades now. He learned to make the snack at the age of 17 from his parents who were yak herders. ངེ་གི་ཕམ་འདི་གསུང་སྤྲུལ་གྱི་གཡག་ཚོང་། My parents used to be Sungtrul Rinpoche's yak herders. There used to be around 200 yaks. Since my parents worked with yaks, I had the experience of how to make the products. If I was to run any other business, I have to know how to read and write and do calculations. Thus, I prefer chogo making in my capacity because it is just 2-3 days of work. Every day, Tsewang buys about 60 to 70 liters of milk from Tamzhing Milk Processing Unit. After buying it, he separates the butter and boils the buttermilk for more than 2 hours, and then adds whey to the mixture. He follows the traditional method by using firewood and an earthen oven. He then separates the mixture and compresses the chogo with a heavy stone for more than an hour. After cutting it into slices, he boils it again and dries it for 2 to 3 days. However, in winter, it takes longer time to dry. And Tsewang repeats this process all again the next day. རང་གི་ཅ་ལ་འདི་སྤུས་དག་ཏོག་ཏོ་དགོ་པས་ལགས། ཏེ་ཅ་ལ། The most important thing is to have good quality ingredients. People who come to buy first taste it. They ask about my secret recipes. There is no secret recipe. I make it traditionally. If you make it the traditional way, you don't need artificial ingredients. དང་པོའི་དང་པོའི་གི་ལུགས་སྲོལ་འདི་སྦེ་ར་བཙོ་བ་ཅིན་ཁོ་ལུ་སྨན་ཡང་ག་ནི་ལུ་མི་དགོ་ལགས། Tsewang makes 20,000 to 25,000 ngultrum a month by selling the chogos. However, he says with the increasing price of milk, now the business is not so lucrative. But he added that there is no dearth of customers. He taught the process to about 60 people. The chogos are sold in Jamkhar town, Pelela, Thimphu and nearby towns. This is Tashi Yangden from Bumthang reporting for BBS News. It is not often that people who undergo trainings implement the knowledge they acquire from such trainings into action. However, in Nganglam Dungkhag under Pema Gatshel, a group of housewives who received a 3-month tailoring training are now one of the newest tailors in the town. The tailoring business they started some 7 months ago is now successfully running. These five women, all from Nganglam, started the business in September of last year. They learned how to stitch kira, tego, monju, kutang, or scroll painting, among others, and then started their business. We decided to form a group so that the government's budget that was spent for the training will not be in waste. So we have formed a group and we are working these days. Some people do establish a business after attending training, but some do not. And we thought it is not good to waste government resources. Since they only received basic training, they are not able to stitch Gho and Western garments. If we are provided with training to learn how to stitch pants and shirts, we will attend it. We would be thankful if we get this opportunity. According to the group, besides the earning from the tailoring shop, the Youth Engagement and Livelihood Program provides 5,000 ngultrum every month to sustain the business. ཧེ་མ་གཞི་བཙུགས་འབདཝ་ད་གནམ་མེད་ས་མེད་དཀའཝ་སྤྱད་མས་པ་ལགས། ཏེ་ཨ་ནི་དཀའཝ་མི་སྤྱད་ནི་གི་དོན་ལུ་ཏེ་ཨ་ནི། During the initial period of the establishment, we faced challenges. So to sustain the business, YELP provides us with 5,000 ngultrum each for a year. ང་བཅས་ཆ་རོགས་ལྔ་ཡོད་ལགས། ཏེ་ང་བཅས་ལྔ་ཆ་ར་ར་སྟོང་ཕྲག་ལྔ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 ་ཐོབ་ནི་ལགས། Today, there are more than five tailoring shops in Nganglam town. For Thinley Dorji in Pema Gatshel, Tshering Deki for BBS News. The farmers of Pangna Patala Chowk under Duje Gangyok in Dagana have been facing challenges to guard their crops due to wildlife attacks for over a decade now. The reason, according to the farmers, is because of the uncleared bushes by most of the landowners. The Duje Gangyok office is, however, exploring other measures to address the issue. Farmers say the nearby fields, which have been left fallow for years, are allowing wild animals to inhabit it near the cultivated fields. Landowners have mostly moved to urban areas and overseas for better economic opportunities, leaving the land to their elderly parents at home. Farmers mostly grow paddy, vegetables, and cash crops like orange and cardamom, among others. ང་བཅས་ཁོང་ལཱ་མ་འབད་མི་དང་ང་བཅས་ལཱ་འབད་འབད་གནོད་པ་འདི་སྦོམ་ར་ཡོད་ང་བཅས་ལུ་འདི། ཏེ་ཀ་ཤ་དང་ཕགཔ། Most of the fields are registered private land, but we are facing the challenges when they are not cultivated. Deer, wild boars, and monkeys come to attack our crops, even if we feel like working in the field. ཤིང་རྩ་པེག་གི་ང་བཅས་རྩྭ་ཡོད་མི་གུ་ཡང་དེ་གུ་དོམ་དང་ཕགཔ་ཀ་ཤ་ལྕགས་ཀྱི་ར་ནི་མེད་ལགས་ང་བཅས་ནཱ་ལཱ་འབད་དགོ་མནོ་རུང་ར། Most of the farmers use green nets around the farm, but they last for a few months only, according to the farmers. Moreover, nets do not keep the monkeys away. Some have fenced the land using wire mesh and wooden fences, but to no avail. Farmers say they can only harvest around a third of the yield annually. We work the whole day and the deer attack them at night. We are discouraged to cultivate crops. If they clear those bushes, it would at least keep those animals away. पहिला यहाँ कोपी मटरको खेती गरेको थियो। त्यो खेती चाहिँ Earlier, I cultivated cabbage and lentils, but the wild animals ate 18 to 19 cabbages every night. Porcupines and deer live nearby the forested private land. दुम्सी मृगहरू बस्ने वन जङ्गलहरू चाहिँ यता यो साइडमा पुरै। फेन्सिङ त दुःखले पनि लगायो, फेन्सिङ त लगाएकै। We have fenced our fields, but that has not worked. We are confused what to do next. त्यो चाहिँ अब के गर्नुपर्छ सर, अब सरहरूले भन्छ होला। ཏེ་ཨ་ནི་ལུ་བཟློག་ཐབས་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། We would be grateful if there are some immediate solutions to our problems. རང་བཞིན་གྱིས་ར་རྩ་ཤེས་དོ་མས་ཟེར་ཞུ་ནི་ལགས། If all the landowners here cultivate their land, it would benefit us the most. Despite the challenges, 14 households of the Chiwog still cultivate crops in more than 50 acres of land. However, over 40 households have left the land fallow for decades. Meanwhile, in a bid to address the issue, the Gewog administration has informed landowners to clear the bushes in their fields. Some owners are civil servants and the others have migrated to do business in other areas, keeping elderly people at home. The land looks forested, but there are fruit trees planted through the Millennium Fruit Tree Plantation. We hope they won't abandon those land. ཤིང་སྤང་མེ་ཤ་དོ་རེ་བ་རེ་ཆེ་སྦོམ་སྦེ་ར་སྐྱེ་དོ་ལགས། ཧེ་མ་ས་ཅིག་ང་བཅས་ཀྱི་ནཱ་རྒེད་འོག་ནང་འཁོད་ལས་ཕར་གཞུང་གི་ཁ་ཐུག་ལས་མི་སེར་ལུ་ཏེ་གྲོགས་རམ་གནང་སྟེ་གིས་སྦེ་ད་ཨ་ནི་གློག་མེ་གི་ད་ཨ་ནི། Earlier, the government has provided the farmers with electric fencing, but there is no option for the monkeys. The monkeys destroy the crop the most. Other animals like wild boars and deer do not destroy the crops much. But we are exploring other options to improve the crop productivity, like the construction of bentonite pond with the help of ARDC Pajhung. ཨ་ནི་རི་ཕར་ལུ་ཨ་ནི་ཚུ་འདི་ད་རེམ་ནིམ་འདི་འོང་མས་ལགས། ཨིན་རུང་ད་སེམས་ཅན་སྤྱ་བཟུམ་ཅིག་འདི་ཁོང་གིས་གནོད་པ་མེད་ཟེར་ཞུ་ནི་ལགས། For now, the farmers can only count on a serious intervention from the government and also hope their fellow villagers return home and recultivate their fields again. For Krishna Ghale in Dagana, Devika Pradhan for BBS News. Aspiring Bhutanese athletes' love for the game of football initially began as a means of exercise. Over the years, the game drew bigger attention as the country saw some of its young athletes playing for international clubs. Many young Bhutanese football enthusiasts and parents alike started to see career prospects in pursuing the game as a profession and are undergoing training from a young age. In Paro, over 100 youths are undergoing grassroots football coaching at the Wochu Sports Arena. 12-year-old Smriti Rai flaunts crossovers and scissors, which are some of the basic football skills. She has learned these techniques during the training that she has been undergoing for over a year now. She is a happy girl pursuing her dreams with the support of her family. You should always follow your passions, no matter what. When I play football, I feel like I'm living my dream and my passion. Like Smriti, there are 130 youths aged 5 to 18 taking coaching classes. The training is conducted for 2 hours every weekend and on other holidays. I like Messi the most and Ronaldo as well. I want to be like them and bring home cups. I hope to win titles for the country and do my parents proud. So I can get better, and so one day I might be a professional player, so I can earn money and keep table on the food. I mean, keep food on the table. They said to focus and focus more in what I'm doing and make my team proud. The children's love for the game have also reshaped parents' perspective. Besides studies, they can now be seen encouraging their children to give importance to sports as well. Children get engaged meaningfully in such events and develop their skills. Otherwise, they get hooked up with electronic gadgets. I personally feel football is quite popular in our country and there are plenty of scope in the future. When they do not have to go to school, they can take part in such trainings and spend their holidays meaningfully. Now, with time, even if a child is not excellent in studies, they can make a living by taking sports as a career. Paro FC, formed in 2018, is giving the coaching class by collecting a nominal fee. In the process, the club is also able to identify talented footballers who can play for the club in the future. ཀླབ་རན་འབདཝ་ད་ལགས། ཀླབ་རན་འབདཝ་ད་ང་བཅས་ཀྱི་དཀའ་ངལ་ཅིག While running a club, we had an understanding that we would face shortage of senior players without a grassroots or youth program. So we met with our board, investors and technical team and decided to start with this coaching program so that we can have young backup team ready to replace the senior members whenever required. Paro FC started providing the grassroots level football coaching from 2019. For Namgyal Wangchuck in Paro, Phub Khen for BBS News. And now a reminder of the headlines. Investments in blockchain and digital assets to brighten Bhutan's future, DHI says. Former MOIC Minister Karma Domen Wangdi resigns from cabinet position. And increasing career prospects in football encourage parents and children in taking up coaching. And now, let's look at the weather update from the National Centre for Hydrology and Meteorology. Cloudy weather with moderate rain is expected over southern and eastern parts of the country in the next 3 days. Rest of the regions can expect cloudy to mostly cloudy weather with light rain. Thunderstorms with lightning and gusty wind are likely over isolated places of the country during the same period. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Jigme Namgyal Engineering College in Dewathang announces vacancy for the post of one incubation manager for immediate recruitment. Interested candidates fulfilling the set eligibility criteria may submit your applications along with the relevant documents. For detailed information on position profile, eligibility criteria, documents required, and process of application, please log on to their website www.jnec.edu.bt. The Royal University of Bhutan announces vacancy for the post of one chief in ICT division, one chief in external relation division, one senior ICT officer, one civil engineer or senior engineer or deputy chief engineer, one electrical engineer or senior engineer or deputy chief engineer, one assistant planning or planning or senior planning or deputy chief planning officer, and 16 assistant lecturer or associate lecturer or lecturer. Details on eligibility criteria, position and position level and placement are provided on their website. Therefore, eligible candidates are required to submit application via online portal RUBIMS, http://ims.rub.edu.bt within 12th of May 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The headquarters Royal Bhutan Army in Lungtenphu announces the availability of four male candidates in IMA 155, five male candidates in NDA 150, and two female candidates in OTA Chennai SSCW 32 for pre-commission training for officers in India. For IMA 155 and SSCW 32, the candidates must have technical degree from recognized universities. Furthermore, the candidates must not exceed 26 years of age when joining the institutions. For NDA 150, candidates must be class 12 science graduate and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degree. Details will be made to candidates along with their application or registration forms. Candidates will also have to undergo preliminary medical tests. Application or registration form with detailed instruction may be collected from the Officers Institute in Lungtenphu from 8th till 13th of May 2023 from 9 a.m. to 2 p.m. Mandatory documents that are required to be produced are indicated in the application or registration form. For further details, please call 17605400 before 9 p.m. The management of Bhutan Development Bank announces the vacancy for the posts of General Manager, Administration and Human Resource Management Department, and General Manager, Credit Department. Interested Bhutanese nationals who meet the eligibility criteria may apply along with the relevant documents to the Head, Human Resource and Management Division within 13th of May 2023 before 12 p.m. Please note that the original documents must be presented during the time of job application submission. The date and venue of selection interview will be notified to the shortlisted candidates only. For any queries, please contact the HRMD at 17116998 or 77165197 during office hours. The Bhutan Lottery Limited re-invites expression of interest for the appointment of lottery agents in the empty dzongkhags. Interested applicants may submit your EOI to the Chief Executive Officer within 5th May 2023 before 5 p.m. For details on eligibility criteria and terms of reference, please log on to https://corp.bll.bt. For further information, please contact Marketing Department at 05253091 during office hours. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view view of the importance of the initiative, they kindly request that residents and property owners extend full support and provide correct details during the enumeration. The Bhutan Telecom Limited announces vacancy for the post of sales representative. Interested candidates fulfilling the required eligibility criteria may submit your applications along with the relevant documents in hard copy to the Human Resource and ADM Section, Corporate Support Services Division in Thimphu within 10th of May 2023 before 4 p.m. For details, please log on to www.bt.bt or call 02343434, extension number 0433 during office hours. The Drugyel Dzong Reconstruction Project in Paro notifies all the interested Bhutanese bidders that the open public auction for disposal of stone wastage is scheduled on 29th of May 2023 at 10 a.m. in front of the project's office at Drugyel. The auction registration and issuance of token will commence from 4th of May 2023 during office hours at the project office at Drugyel. The bidders are requested to inspect the item available at the stacking yard prior to the date of public auction. Furthermore, the bidders are requested to refer the terms and conditions and kindly note that any complaint after the auction shall not be entertained. For further details, please contact Mr. Lhatu at 17635950 during office hours. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. Kuzuzangpo and welcome to this week's edition of the Bhutan This Week, our weekly news magazine program. I am Sherab Dorji and these are our top stories of the week. His Majesty returns to the capital after a 9-day tour of the southern districts. His Holiness the Je Khenpo to preside over Kabum oral transmission in Lhuentse. And despite spending millions, cold storages in the country remain underutilized. His Majesty the King concluded a 9-day royal tour of the southern districts and returned to the capital last Sunday. During the tour, His Majesty visited Punakha, Tsirang, Sarpang and Gelephu, Samdrup Jongkhar, Samtse and Phuentsholing, meeting with members of the community represented by sector heads, civil servants, local leaders and the private sector. While on the tour, His Majesty granted audiences to the participants of the 57th batch accelerated Desuung training program. The 57th batch training is ongoing simultaneously in Dewathang, Tendu, Tashicholing, Jigmeling and Tashi Gatsal. With 1,159 participants, the 57th batch training takes up the number of Desuups trained so far to 38,935. His Majesty also visited the Gyalsung Academy site being developed in Jamtsoling in Samtse and met with the people working on the site, including participants of the Desuung for Gyalsung program who are being trained on the job in high-quality infrastructure development works. His Majesty was accompanied by the Prime Minister on the tour. Sonam Pem for BBS News. His Holiness the Je Khenpo will preside over the oral transmission of 11 volumes of his Kabum at the Autsho Central School in Lhuentse from 3rd of May onwards. This will be the first ever oral transmission of any kind in the eastern districts. Preparations are in full swing at the Oso Central School football ground for the event. The oral transmission will be conducted at the request of the administration and Rabde of six eastern districts. The fourth National Council elections have concluded and the results were officially declared on the 21st of April. It seems that voters have once again shown a preference for fresh faces in the National Council, as 18 new candidates have been chosen to represent them. Out of the 11 incumbents seeking re-election, only two were successful in securing a seat in the House. The people of Bumthang elected 40-year-old Kencho Tsering. He won the election with 4,381 votes. He had previously served as an administrative officer with the Department of Local Governance. One of the incumbent National Council members, 42-year-old Sangay Dorji of Chukha, got 7,958 votes. The NC elect of Dagana is 40-year-old Birendra Chimoriya. He was elected after securing 7,143 votes. He contested in past elections and worked at the Bhutan Football Federation. Voters in Gasa chose 48-year-old Tsering. He secured 986 votes. He had served in Rapa and Zorig Chusum. Securing 2,690 votes, Dago Tseringla is the NC elect from Haa. The 45-year-old had served as a school principal. 48-year-old Kezang Lhendup from Lhuentse was elected after securing 4,600 votes. He served as a civil servant. Mongar elected 42-year-old Tsering Wangchen. He secured 6,066 votes. He had served in the civil society organizations and as the regional coordinator of the Desuung Regional Office. Voters in Paro chose the incumbent National Council member Ugyen Tsering. The 53-year-old won the election after securing 3,547 votes. And in Pema Gatshel, 34-year-old Jamyang Namgay is the NC elect. He secured 7,149 votes. He had worked as a deputy chief veterinary officer and statistical analyst. The people of Punakha chose 41-year-old Namgay Dorji. He secured 3,316 votes. He contested in the past elections and worked in the private sector. 37-year-old Tsewang Rinchen from Samdrup Jongkhar is the NC elect. He got 5,639 votes. He had served in civil service. In Samtse, voters chose 43-year-old Tashi Dendup. He secured 7,161 votes. He had served as a teacher and in the private sector. 38-year-old Pema Tashi won the election in Sarpang. He secured 5,253 votes. He was the founder and chief executive officer of a legal consultancy. Securing 4,102 votes, Leki Tsering will represent Thimphu. The 43-year-old had served as a teacher. 43-year-old Som Topgay from Trashigang is the NC elect. He secured 12,958 votes. He previously worked at Bhutan Broadcasting Service. 36-year-old Sonam Tenzin, a former general manager of Bhutan Industrial Gas, was elected with 3,624 votes in Trashyansi. From Trongsa, 45-year-old Rinzin Namgay won the election. He secured 3,109 votes. He served as a school principal. 42-year-old Nyima Wangdi from Tsirang won the election by securing 5,359 votes. He served as a teacher. A former television producer, 40-year-old Phub Dorji, was elected from Wangdue Phodrang. He secured 4,143 votes. And 39-year-old Tsering Tsomo, the lone female candidate elected this election, will represent Zhemgang. She got 3,170 votes. She had served as a teacher. For Deki Lhazom, Tsering Deki for BBS News. Pitched against her four male counterparts in Zhemgang, 39-year-old Tsering Tsomo began her National Council elections campaign a few months ago with zeal and determination, and her efforts during the campaign were rewarded by the people of Khenrig Namsum when Tsering Tsomo got elected as Zhemgang's National Council Member of Parliament. Tsering Tsomo is from Sonamthang village. A mother of two was the only woman candidate from Zhemgang in this National Council election. She secured over 3,000 votes to win Zhemgang's seat in the National Council. A day after the election, Tsering Tsomo was greeted by her well-wishers in the Lower Kheng region of Panbang. After giving a thorough introduction, a group of women came to me and this is what they told me. "Wow, we never knew you would be able to speak like that. First of all, you're small in stature. Second, we didn't think you would have so much confidence. When you were able to do that, it makes us really proud. You have our support, and if you get elected, other women will get the motivation. Us women should give our 100% once we decide to contest the election." 100% རང་གི་ཧོན་ཏོ་ལས། Tsering believes her pledges were realistic and that is what made people to support her. Apart from her many campaign pledges, Tsering sees promoting ecotourism in the district as her first priority. སྲིད་བྱུས་ཧོན་ཏོ་ལས་ད་ང་བཅས་ We'll discuss this with the relevant agencies and people. We'll discuss promoting tourism in Zhemgang from a policy perspective. It is high time we promote ecotourism in Zhemgang. Ecotourism དེ་ད་གོང་འཕེལ་བཏང་ནི་གི། Tsering Tsomo is the second woman from Zhemgang to be elected as National Council MP. In Zhemgang, a total of 11,591 voters came to franchise their voting rights this election. The 2023 National Council elections saw five women candidates. For Pema Samdrup in Zhemgang, Sonam Pem for BBS News. The Royal Civil Service Commission has increased the retirement age of all civil servants. The commission, in a notification last week, announced that the decision was made considering the increase in the life expectancy to 70.2 years. The last revision of the superannuation was made two decades ago. According to the Bhutan Civil Service Rules and Regulations 2018, the executives and specialist level civil servants had to retire from service at the age of 60. Professional and management level civil servants at 58 years, civil servants falling under the category of SS4 to SS1 at 58 years, S5 to S1, and operational category at 56 years. However, with the amendment, the executives and specialist category civil servants can retire at 63, an increase of 3 years, while the civil servants in professional and management category can retire at 60, which is an increase of 2 years. Similarly, the retirement age for SS4 to SS1, S5 to S1, and operational category has been increased by a year. The decision to increase the retirement age of civil servants was made during the 179th Commission meeting. Kinzang Lhaden, BBS News. Now, many students are facing mental health issues that affect them academically, socially, and emotionally. But tackling the problem is more challenging without enough counselors. Of the 175 full-fledged counselors in the country, 27 of them resigned between last year and March of this year. In Yangchipo Higher Secondary School in Thimphu, there are more than 1,200 students. The school has two counselors who catered counseling and guidance services to the students. However, they resigned last year. Although the school received a counselor this year, the school management said it is difficult for the lone counselor to cater services to a large number of students. In a month, a counselor caters services to more than 20 students. ང་བཅས་དབྱངས་ཆི་ཕུག་སློབ་གྲྭ་ཆེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀའུན་སི་ལརསི་འདི་ཏེ་ཧེ་མ་འབད་བ་ཅིན་གཉིས་དེ་ཅིག་ཡོད་ཟེར་ཞུ་ནི་ལགས། When it comes to Yangchiphu Higher Secondary School, we had two counselors. However, they resigned and we received only one recently. I don't know how we can cope up, as many students need psychological support. I'm in doubt about how we will be able to support the students with only one counselor. འབད་ཚུགས་ག་ཟེར་ཏེ་ང་བཅས་གནམ་མེད་ས་མེད་ཚ་གྱང་ལང་སྟེ་ཡོད་ཟེར་ཞུ་ནི་ལགས། Even the school's full-fledged counselor, Tashi Norbu, shared similar views. Me being only the one in this school, actually, I have a tough time to cover a more number of students because we have around more than 1,200 plus students in this school, and in order to cater our services to those students, it's very difficult. According to the Ministry of Education and Skills Development, besides the 15 counselors who resigned last year, three more applied for resignation this month. As mental health is a concern among all age group of students, it is important to deploy adequate counselors in schools across the country. However, currently, the ministry doesn't send counselors to primary schools. As a result, in some of the primary schools, the management identifies a focal teacher for counseling. Without a full-fledged counselor, A few vocal teachers say they are facing challenges as they have to multitask alongside teaching. The current scenario in the counselors in the primary schools is that, as far as I'm concerned and I know, I think we don't have counselors assigned to primary schools. And from what I see, I think primary schools need counselors the most, like full-fledged counselors. According to the officials from the ministry, initially when they were recruiting counselors, mental health issues and the need for guidance were more prominent in secondary schools. That's why the ministry has sent counselors to secondary schools only. Officials added that the ministry is now discussing with the Royal Civil Service Commission and the Royal University of Bhutan to recruit more counselors. There are around 500 schools in the country. The Ministry of Education and Skills Development is also increasing the intake at the College of Education in Samtse. And the Ministry of Education and Skills Development is also in discussion with RCSC in placing two counselors in secondary schools, preferably one male and one female counselor, and also trying to place counselors in the primary schools. According to the Samtse College of Education, the institution doesn't receive enough applicants. Every year, the college announces 35 slots for counseling courses. In many developed countries, there is a minimum requirement of student-to-counselor ratio. For instance, in the US, American School Counselor Association recommends one counselor for 250 students. For Sonam Yuden, Karma Samten Wangda, BBS News. The recent surveillance and risk assessment of the six southern districts revealed the high risk of dengue outbreak in 2023 with the onset of the monsoon season. According to the Dengue Vector Surveillance and Risk Assessment Report, dengue cases were only detected around May in the past. However, around 40 cases are already detected as of the 14th of April. Hence, the Ministry of Health advises the public to take extra precautions to avert a major outbreak of dengue. Bhutan saw the worst dengue outbreak in 2019 with about 5,000 cases and six deaths, including two pregnant women. Common dengue infection symptoms are fever, headache, joint pain, rashes on the body, and pain in the back of the eyes. Severe dengue can be life-threatening within a few hours and often requires care at a hospital. As of the second week of April, 40 cases were reported from Sarpang, Chukha, Samdrup Jongkhar, Gomtu in Samtse, Pemagatshel and Zhemgang. The 2019 outbreak report states inadequate support from the public and the lack of assistance from relevant sectors. The report found southern residents having empty containers, barrels, and tires with stagnant water in the surroundings. People not using mosquito nets, wearing short-sleeved shirts, and keeping stagnant water in flower pots were some of the reasons cited for the dengue outbreak in 2019. The 2019 report also found that most infected people had mosquitoes breeding in the water stored in the refrigerated drip pans in their homes. The Ministry of Health calls for collective cooperation from everyone to prevent a major outbreak. People who are owning the workshops, they have to make sure that unused tires left unattended, they have to cover it nicely. The people have to, if they have the stored water, they have to keep the bucket closed, and even the toilets and surroundings should be kept clean. And we can see lots of flower pots in the south, around their buildings and the corridors. They should not be keeping that filled with water, so that should be kept clean. Moreover, the ministry also urges people traveling to the southern districts take extra precautions. Mosquitoes usually bite in the morning and evening hours. The ministry urges Thromdes and building owners to initiate cleaning campaigns around their respective areas. Devika Pradhan for BBS News. Now, if you are constructing a house at the moment, we have bad news for you. The Natural Resources Development Corporation's sand stockyard in Wangdue Phodrang, which supplies sand to the western region, might run out of sand in a few weeks. The NRDCL officials say even the sand deposits in the Punatsangchhu are low, and this might lead to a drastic decrease in sand supply from Wangdue Phodrang starting mid of next month. The sand stockyard at Tsokarna village carries a deserted look. Usually, almost 200 truckloads of sand is supplied from Wangdue Phodrang daily. Tsokarno stockyard is running out of sand. According to the NRDCL's Shar branch office, it has stopped dredging sand from the Punatsangchhu in Tsokarno. The branch office also stopped taking online sand orders. ཏེ་ན་ཧིང་ཆུ་གནམ་མེད་ས་མེད་མ་འགྲིག་ལས་བརྟེན་ཏེ་བྱེམ་དེ་གནམ་མེད་ས་མེད་མ་ཆགས་པ་ལགས། There is no sand in the river this time, as there was no flood last year. So it is true that we have low sand production. We are thinking that sand in our stockyard will last only up to the mid of next month. ཨ་ནེམ་ཅིག་ཚུན་ཚོད་ལུ་འཐུས་ཚུགས་ཟེར་མནོཝ་མས་ལགས། The office supplies three types of sand, one directly from the river, another from the stockyard, and the third from the dredging sites. Sand is supplied from dredging sites only after sand at the stockyard is exhausted. We will not be able to supply more than 60 to 70 truckloads of sand from next month onwards. With the next best option to get sand for the western region being Phuentsholing and Kalikhola in Dagana, truckers who ferry sand say sand prices in the market will increase drastically. One sand extraction site is in Phuentsholing and it takes at least 3 days to reach one truckload of sand to Thimphu. Accordingly, the transportation charges will increase since expenses will increase. Therefore, everybody is facing problem when consumers question the NRDCL about increased transportation charges. It is just in the fourth month and there is a sand shortage. Later, for a truckload of sand, we would have to charge almost 29,000 ngultrum per truckload, because we normally charge that much when we transport it from Phuentsholing and Kalikhola. Concerns have also been raised about increased sand trade in the black market. The Natural Resources Development Corporation has six sand dredging machines at the Punatsangchhu site below Rinchengang village. The branch office will deploy a further two machines at the site soon. For Changa Dorji in Wangdue Phodrang, Kinzang Lhaden, BBS News. The cold storage facilities in Sarpang and Wangdue Phodrang, built at a combined cost of over 94 million ngultrum, are still not in use after they were opened to the public around 5 months ago. People point out the lack of awareness on the availability of the facilities. They also say the facilities were inaugurated when fruits and vegetables were mostly out of season. However, officials in both the districts started reaching out to the people recently in preparation for the upcoming harvest season. This is the integrated cold storage along the Gelephu-Sarpang highway at Samtiling Gewog. It is constructed at a cost of over 38 million ngultrum. Though it is meant for farmers to preserve their surplus vegetables, fruits and livestock products during summer and supply to schools, institutions and the market during winter, it is empty as of now. However, officials from the Food Corporation of Bhutan and the Regional Agricultural Marketing and Cooperatives Office in Gelephu think this will change. They met members of farmers' groups and cooperatives and local vegetable vendors to encourage them to make use of the facility. We received clients from FCB officials at Wangsisna in Thimphu who wanted to keep their apples in our facility if we give them a discount of 50 ngultrum. But I didn't accept it. Firstly, I have to facilitate the service to the people of Sarpang, and if there are no users there, then we will give the opportunity to the farmers of Tsirang and other neighboring districts. The farmers are now planning to use the facility for storing apple, potato and other farm produce this season. When the cold storage was opened, apple season was over and the potato season didn't start. That way we couldn't make use of the facility. This year, the 2023 ནང་འདི་ང་བཅས་ཨེ་པཱལ་འབད་རུང་འགྲུབ་ནུག་ཟེར་ང་བཅས་ཀྱིས་ལེགས་ཤོམ་སྦེ་ཧ་མ་གོ། We were not aware if the cold storage construction was completed. After attending the meeting today, we came to know that the facility is initiated for the people of Sarpang and specially for groups and cooperatives. Moreover, as the charges are lower for the groups and cooperatives, we are really happy about it. ནང་མི་གིས་ཨ་ནི་ཐབས་ཤེས་དང་འདི་ཚུ་བལྟཝ་ད་འདི་ཅིག་གནམ་མེད་ས་མེད་སེམས་དགའ་ཡི་ལགས། When the vegetable season starts, We can keep potatoes, apples and oranges in the cold storage. ཨེ་པཱལ་ཤིང་འབྲས་འབད་བ་ཅིན་ཨེ་པཱལ་དེ་ལས་ཚལ་ལུ་ཨ་ནི་བཞག་ནི་གི་ཨ་ཙི་གོ་སྐབས་འདུག་ཟེར་ཞུ་ནི། Currently, private businesses will be charged 42 ngultrum per square feet of space for using the facility. However, farmers groups and cooperatives can use the same space paying 27 ngultrum. Meanwhile, seven farmers groups and a vegetable retailer in Sarpang registered with the FCB to use the facility. In Wangdue Phodrang, the facility, which is meant for the people of Gasa, Punakha and Wangdue Phodrang, is also not in use. The FCB said they are carrying out some final finishing and handing taking over works. The chief executive officer of the corporation says an announcement will be made soon on the availability of facility besides their awareness programs. Meanwhile, the cold storage in Trashigang is still under construction. The government included the construction of cold storage as one of the critical components of the Economic Contingency Plan 2020-2021 to ensure food security and achieve self-reliance. The Agriculture and Livestock Ministry prioritized and initiated the construction of three multi-chambered cold stores at strategic locations in Sarpang, Trashigang and Wangdue Phodrang. For Karma Wangdi and Changa Dorji, Tshering Zam, BBS News. And that's all we have in this week's edition of the Bhutan This Week. Tune in again, same time next week. I'm Sherab Dorji. Thank you for watching. Goodbye. The Jigme Namgyal Engineering College in Dewathang announces vacancy for the post of one incubation manager for immediate recruitment. Interested candidates fulfilling the set eligibility criteria may submit your applications along with the relevant documents. For detailed information on position profile, eligibility criteria, documents required, and process of application, please log on to their website www.jnec.edu.bt. The Royal University of Bhutan announces vacancy for the post of one chief in ICT division, one chief in external relation division, one senior ICT officer, one civil engineer or senior engineer or deputy chief engineer, one electrical engineer or senior engineer or deputy chief engineer, one assistant planning or planning or senior planning or deputy chief planning officer, and 16 assistant lecturer or associate lecturer or lecturer. Details on eligibility criteria, position and position level and placement are provided on their website. Therefore, eligible candidates are required to submit application via online portal RUB IMS, http://ims.rub.edu.bt within 12th of May 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Headquarters Royal Bhutan Army in Lungtenphu announces the availability of four male candidates in IMA 155, five male candidates in NDA 150, and two female candidates in OTA Chennai SSCW 32 for pre-commission training for officers in India. For IMA 155 and SSCW 32, the candidates must have technical degree from recognized universities. Furthermore, the candidates must not exceed 26 years of age when joining the institutions. For NDA 150, candidates must be class 12 science graduate and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degree. Details will be made to candidates along with their application or registration forms. Candidates will also have to undergo preliminary medical tests. Application or registration form with detailed instruction may be collected from the Officers Institute in Lungtenphu from 8th till 13th of May 2023 from 9 a.m. to 2 p.m. Mandatory documents that are required to be produced are indicated in the application or registration form. For further details, please call 17605400 before 9 p.m. The management of Bhutan Development Bank announces the vacancy for the post of General Manager, Administration and Human Resource Management Department, and General Manager, Credit Department. Interested Bhutanese nationals who meet the eligibility criteria may apply along with the relevant documents to the Head, Human Resource and Management Division within 13th of May 2023 before 12 p.m. Please note that the original documents must be presented during the time of job application submission. The date and venue of selection interview will be notified to the shortlisted candidates only. For any queries, please contact the HRMD at 17116998 or 77165197 during office hours. The Bhutan Lottery Limited re-invites expression of interest for the appointment of lottery agents in the empty dzongkhags. Interested applicants may submit your EOI to the Chief Executive Officer within 5th May 2023 before 5 p.m. For details on eligibility criteria and terms of reference, please log on to https://corp.bll.bt. For further information, please contact Marketing Department at 05253091 during office hours. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. The Bhutan Telecom Limited announces vacancy for the post of sales representative. Interested candidates fulfilling the required eligibility criteria may submit your applications along with the relevant documents in hard copy to the Human Resource and ADM Section, Corporate Support Services Division in Thimphu within 10th of May 2023 before 4 p.m. For details, please log on to www.bt.bt or call 02343434, extension number 0433 during office hours. The Drugyel Dzong Reconstruction Project in Paro notifies all the interested Bhutanese bidders that the open public auction for disposal of stone wastage is scheduled on 29th of May 2023 at 10 a.m. in front of the project's office at Drugyel. The auction registration and issuance of token will commence from 4th of May 2023 during office hours at the project office at Drugyel. The bidders are requested to inspect the item available at the stacking yard prior to the date of public auction. Furthermore, the bidders are requested to refer the terms and conditions and kindly note that any complaint after the auction shall not be entertained. For further details, please contact Mr. Lhatu at 17635950 during office hours. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. སོ། ལགས་སོ། བཀའ་དྲིན་ཆེ་ལགས་སློབ་དཔོན་རྡོ་རྗེ། སྐུ་གཟུགས་བཟང་པོ་ལགས།